ཕོ་བྲང་ལས་ཟེར་བའི་གི་གླུ་གཞས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་སྤེན་པ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་དང་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དག་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། འབྲུག་པའི་གྲུ་བཏང་ནི་གི་སློབ་སྟོན་པ་བརྒྱད་ཀྱིས་རྒྱལ་སྤྱིའི་གནས་ཚད་ཁར་ལུ་གྲུ་བཏང་ནི་གི་ལམ་སྟོན་པ་སྦེ་ལཱ་འབད་ནིའི་དོན་ལས་ངོ་སྦྱོར་ཐོབ་སྟེ་འདུག། ཏེ་སྤུ་ན་ཁ་ལུ་སྦེ་བདུན་ཕྲག་གཉིས་ཀྱི་རིང་འགོ་འདྲེན་འཐབ་མི་རྒྱལ་སྤྱིའི་གྲུ་བཏང་ནི་གི་ལམ་སྟོན་སྦྱོང་བརྡར་དང་སྲོག་སྐྱབས་ཀྱི་ལས་རིམ་ནང་ལུ་སློབ་སྟོན་པ་10་གྱི་གྲལ་ཁར་གཏོགས་ནུག། རྒྱལ་སྤྱིའི་གྲུ་བཏང་ནི་གི་ལམ་སྟོན་སྦྱོང་བརྡར་དང་སྲོག་སྐྱབས་ཀྱི་སྦྱོང་བརྡར་འདི་འབྲུག་ལུ་ད་རིས་འགོ་དང་པ་འགོ་འདྲེན་འཐབ་ནུག། ཏེ་ཁ་ཙ་མཇུག་བསྡུ་ཡོད་མི་སྦྱོང་བརྡར་འདི་ཡང་རྒྱལ་སྤྱིའི་འབྲེལ་མཐུན་ལས་སྡེ་ཅིག་ཨིན་མི་ཨེཌ་ཝེན་ཅར་ཀོན་སཱལ་ཊེན་སི་ལས་སྡེ་གིས་བྱིན་ཡོདཔ་ཨིན་མས། One of the challenges was the time. We had a very སྦྱོང་བརྡར་ནང་སྟབས་མ་བདེཝ་སྦོམ་ཤོས་ར་དུས་ཚོད་ལངམ་སྦེ་མ་ཐོབ་མི་འདི་ཨིན། མ་གཞི་སྦྱོང་བརྡར་འདི་དུས་ཡུན་རིངམོ་སྦེ་འགོ་འདྲེན་འཐབ་དགོཔ་ཅིག་ཨིན་རུང་སློབ་སྟོན་ཚུ་དུས་ཡུན་ཐུང་ཀུ་ཅིག་ནང་འབད་དགོཔ་ཐོན་ཡི། ང་གིས་ལོ་ལེ་ཤ་ཅིག་གི་རིང་ཁོང་ལམ་སྟོན་པ་ལེ་ཤ་དང་གཅིག་ཁར་ལཱ་ཚུ་གཅིག་ཁར་འབད་ཡོདཔ་ལས་ཁོང་གི་ཉམས་མྱོང་ཚུ་ལེགས་ཤོམ་སྦེ་ཧ་གོ། དེ་གིས་སྦེ་འབྲུག་པའི་ལམ་སྟོན་པ་ཚུ་ལུ་སྦྱོང་བརྡར་འདི་ལེགས་ཤོམ་སྦེ་ར་འགོ་འདྲེན་འཐབ་ཚུགས་ཅི། Program for the guides in Bhutan. ལྟ་བཤལ་ལས་ཁུངས་དང་འཁྲིལཝ་ད་ད་རིས་ངོ་སྦྱོར་ཐོབ་མི་ལམ་སྟོན་པ་ཚུ་གིས་གཞན་མི་ལམ་སྟོན་པ་ཚུ་ལུ་ཁ་གསོའི་སྦྱོང་བརྡར་ཚུ་བྱིན་འོང་ཟེར་ཨིན་མས། ཏེ་ཁོང་ལམ་སྟོན་པ་10་ཡང་ཁོང་རའི་ཉམས་མྱོང་དང་དམིགས་བསལ་གྱི་ཁྱད་ཆོས་ཚུ་ལུ་གཞི་བཞག་སྟེ་གདམ་ཁ་རྐྱབ་ནུག། ད་ཨ་ནི་གི་ཊེ་ནིང་འདི་ང་བཅས་ཀྱིས་ད་ཧེ་མ་ལས་ར་སྒུག་སྡོད་སྡོདཔ་ཨིན་ལགས། སྦྱོང་བརྡར་ལེན་ནི་གི་དོན་ལས་to get the experience མར་ནེ་པཱལ་ལུ་འགྱོ་དགོ་པས་ལགས། ཊེ་ནིང་སར་ཊི་ཕི་ཀེཊ་གི་དོན་ལས། ཕརསཊ་ཊའིམ་ད་ང་བཅས་ར་གི་རྒྱལ་ཁབ་ནང་ལུ་སྦེ་ དེ་རུང་ད་ཨ་ནི་བཟུམ་གྱི་ཨིནསི་ཊྲག་ཊར་གྱི་ཊེ་ནིང་ཅིག་ཨིན་ཊྲོ་ཌིའུསི་འབད་འབདཝ་ད་ལུ་ད་གནམ་མེད་ས་མེད་ཡང་སེམས་དགའ་ཡི་ཟེར་ཞུ་ནི་སྦེ་ལགས། ད་རྒྱལ་ཡོངས་ཀྱི་ཉེན་སྲུང་ལུ་ཕན་ཐོགས་ནི་གི་དོན་ལས་ཏེ་གའིཌ་ར་ཊེ་ནིང་དགོ་པས་ཟེར་ཞུ་ནི་སྦེ་ལགས། ཏེ་ཊེ་ནིང་འདི་ད་ད་རེས་ང་བཅས་ཐོབ་འགྱོ་ཅིག་འབད་བ་ཅིན་ཏེ་ད་ཤུལ་མ་གི་གྲུ་བཏང་མི་ཚུ་ལུ་ང་བཅས་ཊེ་ནིང་བྱིན་ཚུགས་པས། International level certificate is going to help all the ཨ་ནི་རྒྱལ་སྤྱིའི་གནས་ཚད་ཀྱི་ལག་ཁྱེར་འདི་ང་བཅས་ལུ་ཕན་སྦོམ་སྦེ་ར་ཐོགས་འོང་། ང་གིས་སྦྱོང་བརྡར་ཐོབ་སྟེ་མེད་རུང་གྲུ་བཏང་མི་ལམ་སྟོན་པ་ལེ་ཤ་ཅིག་ལུ་སློབ་སྟོན་ཚུ་འབད་ཡི། ཨིན་རུང་ད་རེས་ལག་ཁྱེར་ཐོབ་ཡོདཔ་ལས་སློབ་སྟོན་འབད་ཆོག་པའི་གནང་བ་ཐོབ་ཡོདཔ་ཨིན། ཏེ་སྦྱོང་བརྡར་འདི་གིས་རྒྱལ་ཁབ་ནང་གྲུ་བཏང་ནི་དང་འབྲེལ་བའི་ཞབས་ཏོག་ཚུ་ཡར་དྲག་བཏང་ཚུགས། Quality and the standard in the rafting service. ངོ་སྦྱོར་ཐོབ་མི་ལམ་སྟོན་པ་ཚུ་ལུ་ལག་ཁྱེར་ཚུ་ཡང་ད་རེས་ཐིམ་ཕུག་ལུ་སྦེ་བྱིན་ཡོདཔ་ཨིན་མས། ཏེ་སྦྱོང་བརྡར་འདི་ཡང་ལྟ་བཤལ་ལས་ཁུངས་དང་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་ཨེགསི་པོར་བྷུ་ཊཱན་ཟེར་མི་སྒེར་གྱི་ལས་སྡེ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་རྫོང་ཁག་ས་གནས་དགའ་ཤ་རི་བ་ལི་ལུ་ད་ས་དྲོ་པ་ཆུ་ཚོད་10དེ་ཅིག་ཁར་སྣུམ་འཁོར་བོ་ལེ་རོ་ཅིག་ཕིཊ་10དེ་ཅིག་གི་ས་ཁར་འབུབ་སྦེ་འགྱོ་བའི་རྐྱེན་ངན་ནང་ལུ་སྐྱེས་ལོ་29ལང་མི་ཕོ་རྒས་ཅིག་ལུ་ཤི་རྐྱེན་བྱུང་ནུག། ཤུལ་མར་རྒེད་འོག་དན་ཆི་ལས་ཨིན་མི་ཕོ་རྒས་དེ་མགུ་ཏོ་གུ་རྨ་སྐྱོན་ལེ་ཤ་བྱུང་ཡོདཔ་ལས་ཐུག་རྐྱེན་བྱུང་སའི་གི་ས་གནས་དེ་ནང་ར་གྱོངས་སོཔ་ཨིན་མས། ཏེ་དེ་ཡོདཔ་དེ་ལུ་རྨ་སྐྱོན་དུམ་གྲ་རེ་བྱུང་ཡོདཔ་ལས་ངང་ལམ་སྨན་ཁང་ནང་བསྐྱལ་ཡོདཔ་ཨིན་མས། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་རྐྱེན་ངན་དེ་བྱུང་བའི་སྐབས་སྣུམ་འཁོར་དེ་སྒེར་གྱི་ཁྱིམ་ཅིག་ནང་རྡོ་དང་བྱེམ་ལེན་པར་འགྱོ་བའི་སྒང་ཨིན་མས་ཟེར་བཤད་ཅི། ཏེ་ད་རེས་ཁྲིམས་སྲུང་འགག་པ་གིས་ཐུག་རྐྱེན་དེ་གི་སྐོར་ལས་ཞིབ་དཔྱད་འབད་བའི་སྒང་ར་འདུག། སྤ་རོ་ལུ་ད་ས་དྲོ་པ་ཆུ་ཚོད་1དེ་ཅིག་ཁར་སློབ་གྲྭ་ཆུང་བ་ཅིག་མེ་གིས་འཚིག་ནུག། ཏེ་རྐྱེན་ངན་དེ་ནང་སློབ་ཁང་དང་དཔེ་མཛོད་ཁང་དེ་ལས་བདག་སྐྱོང་གི་ཡིག་ཚང་དང་གློག་རིག་ཁང་ཅིག་ཡོད་མི་དེ་ཡོད་མི་གི་ཏེ་གནས་སྐབས་ཀྱི་ཁྱིམ་བརྒྱད་འཚིག་སོཔ་ཨིན་མས། ཏེ་མེ་འབར་ས་ལྟ་སྐོར་ནང་ཡོད་མི་འགག་སྡེ་ཚུ་གིས་མཐོང་ཡོདཔ་ད་ཏེ་འགག་སྡེའི་མི་སེར་སྡེ་ཚན་གྱིས་མེ་དེ་སྦོ་ལོགས་ཁར་ཡོད་པའི་ཁྱིམ་ཚུ་གུ་བཤིག་ནི་ལས་བཀག་ཚུགས་ནུག། སློབ་གྲྭའི་བཱསི་དང་སྤྱི་དོན་ཁང་དེ་ལས་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་གི་སྒྲིང་ཁྱིམ་ཚུ་ཡང་ཉེན་སྲུང་འབད་ཚུགས་ཏེ་ཡོདཔ་ཨིན་མས། མེ་དེ་ཡང་སློབ་གྲྭའི་ཟ་ཁང་ནང་ལས་ཤོར་ཡོད་པའི་གི་དོགས་པ་འདུག། ཏེ་ད་ལས་ཕར་སློབ་གྲྭ་དེ་སྒོ་བསྡམས་བཞག་ནི་ཨིནམ་ད་ཏེ་སློབ་གྲྭའི་འཛིན་སྐྱོང་གིས་སྤ་རོ་ཚེས་16ཞིནམ་ལས་ས་གནས་གཞན་ཅིག་ཁར་སྤོ་ནི་གི་འཆར་གཞི་འདུག། བསམ་གྲུབ་ལྗོངས་མཁར་ལུ་སྒོམ་དར་རྒེད་འོག་བདག་སྐྱོང་གི་ཡིག་ཚང་གསརཔ་ཅིག་ཁོ་ཡ་ཟེར་ས་ལུ་རྐྱབ་སྟེ་ཡོད་རུང་ཏེ་དེ་ཁར་མ་སྤོ་ཡོདཔ་ཨིན་མས། ཏེ་ཡིག་ཚང་གསརཔ་དེ་ཟླཝ་བདུན་དེ་ཅིག་གི་ཧེ་མ་རྐྱབ་ཚར་ཏེ་འབད་རུང་ཏེ་མི་ཚུ་གི་བར་ན་ལུ་མ་འགྲིགཔ་ཐོན་ཏེ་སྤོ་མ་ཚུགས་པར་ལུས་སོ་ནུག། ཏེ་སྤྱི་ལོ་2021ལུ་རྒེད་འོག་གི་ཡིག་ཚང་རྙིངམ་དེ་ས་རུད་ཀྱི་འོག་ལུ་ཚུད་པའི་ཤུལ་ལུ་བདག་སྐྱོང་གི་ལཱ་ཚུ་ཡང་རྒེད་འོག་གི་མགྲོན་ཁྱིམ་ནང་ལས་འབད་དགོཔ་ཐོན་ཡོདཔ་ལས་ཏེ་རྒེད་འོག་གི་ཡིག་ཚང་གསརཔ་དེ་རྐྱབ་ནུག། དངུལ་ཀྲམ་ས་ཡ་12གྲོང་ཚོ་བཏང་སྟེ་རྐྱབ་ཡོད་མི་རྒེད་འོག་ཡིག་ཚང་གསརཔ་དེ་ད་རེས་སྟོངམ་སྦེ་འདུག། ཏེ་ཡིག་ཚང་གསརཔ་དེ་གཙང་ཆུ་ལུ་ལུ་ད་རེས་ཀྱི་རྒེད་འོག་ཡིག་ཚང་ཡོད་ས་ལས་ཀི་ལོ་མི་ཊར་10དེ་ཅིག་གི་ས་ཁར་ཨིན་མས། མི་ཚུ་གིས་སླབ་མི་ནང་དངུལ་ཁང་དང་སློབ་གྲྭ་དེ་ལས་སྨན་ཁང་ཚུ་གཙང་ཆུ་ལུ་ལུ་འབདཝ་ལས་རྒེད་འོག་གི་ཡིག་ཚང་དེ་ཁོ་ཡར་ལུ་སྤོ་བ་ཅིན་མི་སེར་ཚུ་ལུ་སྟབས་མི་བདེ་ནི་མས་ཟེར་བཤད་ཅི། ནཱ་ལུ་འབད་བ་ཅིན་མི་ཚུ་སྨན་ཁང་ནང་འགྱོ་ནི་དང་སློབ་གྲྭ་ནང་ཡོད་མི་ཁོང་རའི་ཨ་ལུ་ཚུ་འཁྱིད་ནི་དེ་ལས་རྒེད་འོག་ཡིག་ཚང་ནང་འགྱོ་ནི་ཚུ་སྟབས་གཅིག་ལུ་འབད་ཚུགས་ནི་མས། ཡིག་ཚང་འདི་ནཱ་ར་བཞག་པ་ཅིན་སྟབས་བདེ་བས། སྦོ་ལོགས་ཁར་སྡོད་མི་ཚུ་ལཱ་ཁག་མི་བཏང་ནི་ཨིན་རུང་ཐག་རིང་ས་ལས་འོང་མི་ཚུ་འབད་བ་ཅིན་ལཱ་ཁག་བཏང་འོང་། ཡིག་ཚང་གསརཔ་འདི་ཐག་རིང་ས་འབདཝ་ལས་ད་རེས་ཡོད་ས་ར་སྟབས་བདེ་བས། རྒེད་འོག་ཡིག་ཚང་འདི་ད་རེས་ཡོད་ས་ར་བཞག་པ་ཅིན་དགའ་ནི་མས། དེ་མེན་པ་ཅིན་དུས་ཡུན་ཆུ་ཚོད་2དེ་ཅིག་རྐང་སྟོང་སྦེ་འགྱོ་དགོཔ་ཨིནམ་མ་ཚད་སྣུམ་འཁོར་འཚོལ་ཏེ་འགྱོ་བ་ཅིན་དངུལ་ཀྲམ་2000དེ་ཅིག་སྤྲོད་དགོ། ད་རུང་མི་ཚུ་གིས་སླབ་མི་ནང་ད་རེས་ཡིག་ཚང་སྤོ་ནི་ཐད་ཁར་ཁོང་ལས་ངོས་ལེན་མེད་མི་དེ་ཡང་ཧེ་མའི་མི་སྡེ་འགོ་ཁྲིདཔ་དེ་གིས་མི་མང་བསྟུན་གྲོས་ལེགས་ཤོམ་སྦེ་མ་འབདཝ་མ་ཚད་དེ་སྦེ་ཡིག་ཚང་སྤོ་ནི་ཨིན་པའི་སྐོར་ལས་བཤད་ཡང་མ་བཤད་ཟེར་ཨིན་མས། ཨིན་རུང་རྒཔོ་བགྲེསཔ་དེ་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་རྒེད་འོག་ཡིག་ཚང་ཁོ་ཡར་ལུ་སྤོ་ནིའི་དོན་ལུ་བྱ་སྒོའི་རིམ་པ་ཚུ་ག་ར་འགོ་འདྲེན་འཐབ་ཅི་ཟེར་ཨིན་མས། རྒེད་འོག་བདག་སྐྱོང་ལུ་ཡང་རྒཔོ་བགྲེསཔ་དེ་གིས་ཡིག་ཚང་སྤོ་ནིའི་སྐོར་ལས་མི་སྡེ་དང་བསྟུན་གྲོས་རྐྱབ་ཡོད་པའི་སྙན་ཞུ་ཚུ་འདུག། ཏེ་སྒོམ་དར་རྒེད་འོག་བདག་སྐྱོང་གིས་ཡིག་ཚང་གསརཔ་རྐྱབ་ནིའི་དོན་ལུ་ཟད་འགྲོ་སྦོམ་བཏང་ཡོདཔ་ལས་མི་སེར་ལ་ལུ་ཅིག་གིས་བཤད་མི་ནང་རྒེད་འོག་ཡིག་ཚང་གིས་ཡིག་ཚང་གསརཔ་ནང་མ་སྤོ་བར་གཞུང་གི་མཐུན་རྐྱེན་འཕྲོ་བརླག་བཏངམ་མས་ཟེར་ཨིན་མས། གཞུང་གིས་ནཱ་ལུ་ཡིག་ཚང་རྐྱབ་ནི་གི་དོན་ལས་ཟད་འགྲོ་སྦོམ་བཏང་ཡི། ཨིན་རུང་རྒེད་འོག་ཡིག་ཚང་འདི་ནཱ་ལུ་མ་སྤོ་བར་ཡོད། སྟབས་མ་བདེཝ་འདི་ག་ཅི་ཨིན་ན་ཧ་མ་གོ། ཡིག་ཚང་གསརཔ་ནང་མ་སྤོ་བ་ཅིན་ཡིག་ཚང་འདི་མེདཔ་ཐལ་འོང་། ཡིག་ཚང་གསརཔ་འདི་གྲུབ་སྟེ་ཡོདཔ་ལས་དེ་ཁར་སྤོ་བ་ཅིན་ལེགས་ཤོམ་འོང་། ཁོང་ཆ་ཁྱབ་ནཱ་ལུ་མ་སྤོ་མི་འདི་ག་ཅི་སྦེ་ཨིན་ན་མ་ཤེས། ཡིག་ཚང་འདི་གྲུབ་སྟེ་ཡོདཔ་ལས་ཧིང་རིངམོ་སྦེ་སྟོངམ་སྦེ་བཞག་པ་ཅིན་ཡིག་ཚང་ཡང་མེདཔ་ཐལ་དོ་འོང་། ནང་ཁ་ལས་ཨོབ་ཏེ་ཞིང་ཐ་ནང་ནི་དེ་དེ་ཀེ་ལགས། གནད་དོན་འདི་གི་སྐོར་ལས་ཁ་ཙ་རྫོང་ཁག་ཚོགས་འདུ་ནང་གསུང་གྲོས་གནང་ཡོདཔ་ད་དེ་སྒང་སྒོམ་དར་རྒཔོ་གིས་རྫོང་ཁག་ཚོགས་འདུ་ལུ་རྒེད་འོག་ཡིག་ཚང་སྤོ་ནི་ཨིན་ན་མེན་ན་གི་ཐད་ལུ་གཡུས་ཁའི་མི་སེར་ཚུ་ལས་ཚོགས་རྒྱན་12ཀྱིས་གནང་བ་ཞུ་ནུག། མ་པ་རྒེད་འོག་འདི་རྐྱབ་སྦེ་ད་ཟླཝ་བདུན་དེ་ཅིག་འགྱོ་སྟེ་འབད་རུང་ཏེ་སྤོ་མ་ཚུགས་མི་གི་གནད་དོན་འདི་ཏེ་དང་པ་ང་བཅས་མི་སེར་གྱིས་གནམ་མེད་ས་མེད་ང་བཅས་ལུ་ཉོགས་བཤད་བཀལ་ཨ་ནི་འོང་ནི་འདི་གིས་ད་སྤོ་མ་ཚུགས་ཟེར་ཞུ་ནི་ལགས། ཏེ་གཉིས་པ་འདི་འབདཝ་ད་ལུ་ང་བཅས་ཀྱི་ཅ་ཆས་ཡིག་ཚང་ནང་གི་ཅ་ཆས་འདི་ཚུ་ག་ནི་ཡང་མེད་ནི་འདི་གིས་ལགས། ཨ་ནི་འབད་ནི་འདི་གིས་མ་པ་ལས་སྤོ་མ་ཚུགས་མི་འདི་གནད་དོན་འདི་ཅིག་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཨིན་རུང་ཡིག་ཚང་གསརཔ་འདི་རྒེད་འོག་ཡིག་ཚང་སྦེ་རྐྱབ་ཡོདཔ་ལས་རྒཔོ་གིས་ཞུ་བ་ཕུལ་མི་འདི་ཆ་མེད་གནང་ཡོདཔ་ཨིན་མས། ཏེ་རྫོང་ཁག་ཚོགས་འདུ་གིས་རྫོང་ཁག་བདག་སྐྱོང་ལུ་སྒོམ་དར་རྒེད་འོག་བདག་སྐྱོང་ལུ་རྒེད་འོག་ཡིག་ཚང་འདི་ཁོ་ཡར་ལུ་སྤོ་དགོ་པའི་ཡི་གུ་བཏང་དགོ་པའི་བཀའ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་བྱང་དང་བྱང་ཤར་དེ་ལས་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་2པའི་ཚེས་7གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ལྷ་གསོལ་གསོལ་ནི་ཁྱིམ་ཐོག་བཀབ་ནི་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་གཉེན་རྐྱབ་ནི་སྡོད་གནས་སྤོ་ནི་ལཱ་འབད་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་རླུང་རྟ་འཕྱར་ནི་ཁྱིམ་གསར་པའི་ནང་ལུ་འཛུལ་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་ཚེས་8གཟའ་ཟླཝ་ལུ་ཏེ་གཟའ་སྐར་འཕྲོད་སྦྱོར་ངན་པའི་ཁར་ཉི་ནག་དང་དབྱིབས་ལག་སྟོང་ཕོགཔ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་རབ་གནས་འབད་ནི་སྦྱིན་སྲེག་རྐྱབ་ནི་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་བང་མཛོད་བཙུགས་ནི་རྟེན་འབྲེལ་བརྩི་ནི་ལཱ་འབད་བསྟུན་གྲོས་འབད་ནི་དང་གཉེན་རྐྱབ་ནི་ཏེ་དུར་ས་བཅག་ནི་དང་ས་བརྐོ་རྡོ་སློག་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཚུ་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་5པའི་སྤྱི་ཚེས་7ལས་27ཚུན་ཉིན་གྲངས་21གི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིན་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཨ་མཚར་ལྟ་བཤལ་ལས་སྡེ་གིས་སྤྱི་ཟླ་4པ་ལས་སྤྱི་ཟླ་11པ་གི་ནང་འཁོད་ལུ་ཉིན་གྲངས་21གི་རིང་ཐོལ་དངུལ་ཀྲམ་165,065སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་ཡང་གནམ་གྲུའི་ནང་ལུ་སྤ་རོ་ལས་ནེ་པཱལ་དང་ནེ་པཱལ་ལས་ལྷ་ས་ཚུན་འགྲུལ་འཁོར་གྱི་ཐོག་ལས་འཁྱིད་འོང་ཟེར་ཨིན་མས། ལྟ་བཤལ་ལས་སྡེ་དེ་གིས་དད་ཅན་གྱི་མི་སེར་ཚུ་ལུ་གོང་ཚད་རན་ཏོག་ཏོ་དང་ཞབས་ཏོག་ཚུ་བྱ་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་མ་ཚད་ཨ་མཚར་ལྟ་བཤལ་ལས་སྡེ་དེ་ནེ་པཱལ་དང་ལྷ་ས་ལུ་ཡོད་པའི་ལྟ་བཤལ་ལས་སྡེ་དྲག་ཤོས་ཚུ་དང་མཉམ་འབྲེལ་གྱི་མཐུན་ལམ་ཚུ་ཡོད་ཟེར་ཨིན་པས། འབྱོན་འདོད་ཡོད་མི་ཚུ་གིས་17575888ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཁ་འབག་ཐོག་ལུ་ཆོས་ཚན་ཁག་གི་ནང་ལུ་སློབ་དཔོན་50དང་བདག་སྐྱོང་ལས་རོགསཔ་གཅིག་བརྡ་དོན་འཕྲུལ་རིག་ཁང་ལས་རོགསཔ་གསུམ་མཛོད་ཁང་ལས་རོགསཔ་གསུམ་དཔེ་མཛོད་ཁང་ལས་རོགསཔ་གསུམ་བརྟག་དཔྱད་ཁང་ལས་རོགསཔ་ལྔ་སློབ་ཕྲུག་བུ་བདག་འཛིན་འབད་མི་གཉིས་སློབ་ཕྲུག་བུམོ་བདག་འཛིན་འབད་མི་གཉིས་ཐབ་ཚངཔ་12ཁྱིམ་ཟུརཔ་13དེ་ལས་འཆམ་འཆམ་མི་གསུམ་གྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུ་https://jobs.rcsc.gov.bt གི་ཐོག་ལས་བཙུགས་གནང་ཟེར་ཨིན་མས། ཀྲོང་གསར་ཀུན་དགའ་རབ་བརྟན་ཀརྨ་སྒྲུབ་སྡེ་པདྨ་ཆོས་ཀྱི་སྡིངས་ལྷ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་འགོ་བཟུང་གྲྭ་ས་འདི་འགག་འགྲམ་ཕོག་སྟེ་གནོད་སྐྱོན་ཤུགས་སྦེ་ར་བྱུང་ཡོདཔ་ལས་ས་ཆ་གཞན་ཁར་སྤོ་བཤུད་མ་འབད་བར་ཐབས་མེདཔ་ལས་དགོན་པ་གསར་བཞེངས་ཀྱི་མ་དངུལ་བསྡུ་ལེན་འབད་ནི་གི་དོན་ལུ་ཐིམ་ཕུག་དགོངས་རྫོགས་མཆོད་རྟེན་སྐུ་མདུན་ལུ་ཨ་ནེམ་ཞལ་གྲངས་50ལྷག་ཙམ་གྱིས་སྤྱི་ཟླ་3པའི་སྤྱི་ཚེས་17ལས་25ཚུན་སྒྲོལམ་འབུམ་ཐེར་བསགས་གནང་ནི་དང་ཉིནམ་དང་པ་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གིས་སྒྲོལ་མའི་རྗེས་གནང་བཀའ་དྲིན་སྩལ་གནང་ནི་དང་ཉིནམ་མཐའ་མ་ལུ་རྒྱལ་བ་ཀརྨ་པ་སྐུ་ཕྲེང་གསུམ་པ་རང་བྱུང་རྡོ་རྗེས་མཛད་པའི་གཅོད་ཚོགས་རིན་ཆེན་ཕྲེང་བའི་ཚོགས་འཁོར་བསྐོར་ནི་ཨིནམ་ལས་དད་འདོད་ཅན་གྱི་ཕོ་མོ་ག་ར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77893058དང་17759614དང་1725594ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS་inverters དང་DC་fans བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་26 དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁུངས་ལྔ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR code scan འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གནམ་སེར་ཁ་ཚེས་པའི་དུས་སྟོན་ལུ་དམིགས་ཏེ་Spring Giveaway ཟེར་མི་ལས་རིམ་ཅིག་འགོ་འདྲེན་འཐབ་འོང་ཟེར་ཨིན་མས། དེ་ཡང་སྤྱི་ཟླ་3པའི་སྤྱི་ཚེས་11ལས་སྤྱི་ཚེས་20ཚུན་དངུལ་ཀྲམ་99གི་རྩིས་ཤོག་བཙུགས་ཏེ་དངུལ་ཀྲམ་1148990དང་ཡང་ཅིན་MB25975གི་ཌེ་ཊ་ཨིན་མི་iPhone 15 Pro Max 1 TB ཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། ཁྱོད་ཀྱིས་རྩིས་ཤོག་ཚར་རེ་བཙུགསཔ་ད་ཁྱོད་ལུ་ཤོག་འཛིན་ཨང་རེ་ཐོབ་ཞིནམ་ལས་ཁ་རྗེ་གདམ་འཐུ་འབད་འོང་ཟེར་ཨིན་མས། གསོལ་རས་ཐོབ་མི་ཚུ་གི་གྲུབ་འབྲས་ཚུ་སྤྱི་ཟླ་3པའི་སྤྱི་ཚེས21ལུ་གསལ་བསྒྲགས་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tashicell.com དང་ཡང་ཅིན་7700གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་མཁོ་ཆས་དང་ཡིག་ཚང་ནང་ཆས་དེ་ལས་Microsoft License བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཡིག་ཚང་མཁོ་ཆས་དང་ཡིག་ཚང་ནང་ཆས་ཀྱི་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་གི་སྤྱི་ཚེས་8ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་9ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་Microsoft License གི་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་གི་སྤྱི་ཚེས་1ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་2ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་གློག་འཕྲིན་ཁ་བྱང་procurement@bt.bt དེ་ལས་17939055དང་17113756གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་3པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྒོ་ནོར་སེམས་ཅན་དག་པ་ཅིག་བདག་འཛིན་འཐབ་མི་མེད་པར་རྒྱལ་པོ་ཞིང་ཁྲོམ་ནང་ལས་ཕར་བརྐྱངས་འཁྱམས་ཏེ་ཡོདཔ་མ་ཚད་སེམས་ཅན་ཚུ་གིས་སྐྱེ་ཤིང་མེ་ཏོག་དང་ལྡུམ་ར་ཚུ་ལུ་གནོདཔ་བཀལཝ་ལས་བརྟེན་རྒྱལ་པོ་ཞིང་ཁྲོམ་སྡེ་གིས་བདག་འཛིན་དང་གསོ་སྐྱོང་འབད་དེ་ཡོདཔ་ལས་སྒོ་ནོར་སེམས་ཅན་ཚུ་ག་གིས་ར་ཨིན་རུང་སྤྱི་ཟླ་3པའི་སྤྱི་ཚེས་16ལས་20ཚུན་ཉིན་གྲངས་ལྔའི་ནང་འཁོད་ལུ་ཨིན་ཅི་མིན་ཅི་རྒྱལ་པོ་ཞིང་ཁྲོམ་སྡེ་ལས་འབག་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་ལེན་མི་མ་འོང་པ་ཅིན་སྤྱི་ཚེས་21ལས་འགོ་བཟུང་སེམས་ཅན་ཚེ་ཐར་ཚོགས་པ་ལུ་རྩིས་སྤྲོད་འབད་ནི་ཨིནམ་ད་ཤུལ་ལས་གནད་དོན་འདི་གི་སྐོར་ལས་རྙོག་དྲ་བཀོད་མི་རེ་ཐོན་པ་ཅིན་རྫོང་ཁག་དང་རྒེད་འོག་བདག་སྐྱོང་གཉིས་ཀྱི་ཁ་ཐུག་ལས་ཉེན་ཁ་མེད་པ་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཨོ་མོ་ཆུ་ཡི་ས་གནས་ས་ཁོངས་འཆར་གཞི་ནང་ཚུད་མི་སའི་ཇོ་བདག་ཚུ་གིས་སྤྱི་ཟླ་6པའི་ནང་འཁོད་འཁོར་ལམ་དང་གཞུང་ས་ནང་ཚུད་མི་གཞི་རྟེན་ཚུ་བཤུབ་དགོ་ཟེར་ཨིན་མས། དེ་འབདཝ་ལས་ཁྲོམ་སྡེ་གིས་ས་གནས་ས་ཁོངས་འཆར་གཞི་ནང་ལུ་གོང་འཕེལ་གྱི་ལས་སྣ་འགོ་འདྲེན་འཐབ་ནི་གི་དོན་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.pintrom.bt ནང་ལུ་གཟིགས་གནང་ཟེར་ཨིན་མས། བསམ་རྩེ་བཀྲ་ཤིས་ཆོས་གླིང་བལ་པོ་སྟེང་ལུ་ཡོད་པའི་ནོར་བུ་མཆོད་བཤམ་བཟོ་ཁང་གིས་ཁྱིམ་ནང་ལུ་ཉེ་བར་མཁོ་བའི་མཆོད་བཤམ་དང་བླ་མའི་གི་བཞུགས་ཁྲི། དེ་ལས་བཅོས་སྒྲོམ་པ་ཏྲ་ཅནམ་ཚུ་བཟོཝ་ཨིན། མཆོད་བཤམ་འབྲི་མི་ཚུ་ཡང་ལོ་ངོ་15ལས་18ཀྱི་བར་ན་ཉམས་མྱོང་ཡོད་མི་ཚུ་ཨིནམ་མ་ཚད་ཚོན་ཚུ་ཡང་རང་ལུགས་ཀྱི་བཟོ་བཀོད་ལྟར་དུ་གདམ་ཁ་ཕུལ་ཐོག་ལས་ཞབས་ཏོག་ཚུ་ཕུལཝ་ཨིན། མཆོད་བཤམ་གྱི་བཟོ་བཀོད་དང་བཟོ་རྣམ་ཚུ་མཛེས་ཏོག་ཏོ་ཡོད་པའི་ཁར་མཆོད་ཆའི་རིགས་ཚུ་བཞག་ནི་གི་དོན་ལུ་བྱ་ཐབས་བདེ་ཏོག་ཏོ་སྦེ་བཟོཝ་ཨིན། དེ་བཟུམ་སྦེ་བསམ་རྩེ་རྫོང་ཁག་ནང་དང་ཉེ་འདབས་ཀྱི་ས་གནས་ཕུན་ཚོགས་གླིང་བཟུམ་ཅིག་ཨིན་པ་ཅིན་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལཝ་ཨིན། མཆོད་བཤམ་དང་མཆོད་ཆའི་རིགས་ཚུ་བཞེས་འདོད་ཡོད་མི་ཚུ་གིས་ 17742883 ནང་ལུ་འབྲེལ་བ་འཐབ་གནང་། ཝེ། ཡ་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་ལུ་ག་ཅི་འབདཝ། ཨ་ནཱ་ཆོ་ག་འགྱོ་ཆ་ཆ་འོང་མི་ས་ལགས། ད་རིས་ནཱ་སྒོ་བསྡམ་སྟེ་མས། ཡ་དཔྱད་བཏང་ཚེ་ལྗོངས་སུ་བཟའ་མི་ཕར་ཁ་ལུ་ཀུན་དགའ་ཚོང་ལས་ཁང་ཟེར་བའི་གི་ཚོང་ཁང་གསརཔ་ཅིག་སྒོ་ཕྱེ་ནུག་པ་ཏེ། ཅ་ལ་ཚུ་ག་ནི་བ་ཁྱད་ཏོག་ཏོ་སྦེ་བཙོངམ་མས་ལོ། ཨིན་མས་ག་ལགས། དེ་འབདཝ་ད་ང་སྨན་ཅིག་ཉོ་ནི་ཨིན་པས། ཁྱོད་དགོ་པའི་གི་སྨན་འདི་ག་ཅི་ཨིན་ན་ང་ཤེས། སྨན་འདི་ཡར་ཐོབ་སྟེ། ཤོག་འགྱོ་གེ། ལྗོངས་སུ་བཟའམ་རྒེད་འོག་སྤྱི་ཨོན་ཁ་ཐུག་ལས་སྦེ་བྱོནམ་ད་སྒྲིང་ཁྱིམ་དཀརཔོ་འདི་ནང་ལུ་བཙུགས་ཏེ་ཡོད་པའི་ཀུན་དགའ་ཚོང་ལས་ཁང་འདི་ནང་ལས་བཟའ་ཆས་འཐུང་ཆས་གོ་རོ་སི་རི་ཨའི་ཊེམ་ཚུ་ག་ར་ཐོབ་ཚུགས། དེ་མ་ཚད་ཅ་ལ་འདི་ཚུ་ཧོལ་སེལ་ཟེར་སྦོམ་སུ་གི་ཐོག་ལས་བཞེས་དགོ་དེ་གིས་འབད་རུང་ཨ་ལུ་གི་རྩེདམོ་གི་རིགས་སྨན་གྱི་རིགས་ཁྱོམ་གྱི་རིགས་གོང་ཚད་ག་ནི་བ་ཁྱད་ཏོག་ཏོ་སྦེ་བཞེས་ཚུགས། ཁ་གསལ་སྦེ་མཁྱེན་ནི་གི་དོན་ལུ་77387134 ནང་འབྲེལ་བ་མཛད་གནང་ད། ཝའི་ད་རིས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ངེ་གི་མི་ཚེ་ནང་ལུ་གཞུང་དང་མི་སེར་ལུ་ཕྱག་ཞུ་ནི་གི་འཆར་གཞི་ག་ནི་ཡང་འབྱོར་མ་ཚུགས་ཧེ་མ། ལཱ་ཆུང་ཀུ་མས་ལོ། མ་འོངས་པ་ལུ་ཕན་མི་ཐོགས་ལོ་ཟེར་རྩ་དང་སྤུ་ལས་མ་དེས་ཞུ་ནི་སྦེ་ཨིན་ལགས། དེ་ཅིག་དེ་ཅིག་འབད་འབད་འབདཝ་ད་འདི་ར་ཨ་ཙི་རེ་ཧ་གོ་ཡི་ལགས། ལཱ་ག་དེ་སྦེ་འབད་ནི་ཨིན་ན་ཊིམ་ཝརཀ་ག་དེ་སྦེ་བསྟེན་དགོཔ་ཨིན་ན་ཏེ་ཊའིམ་མེ་ནེཇ་མེནཊ་འདི་ཚུ་ རྡོ་བཤལ། དེ་ལས་བོའུ་སི་ཀེཊ་འདི་ཧེ་མ་ཆུང་ཀུ་སྒང་ལས་ཨ་ཙི་རེ་བཤལ། དེ་ལས་ཨ་ནི་ཊེ་ནིང་ཚུ་ཐོབ་སྦེ་ཧེང་གིས་བཤལ་མས་ལགས། ད་ང་ར་གི་ཨ་ནི་ཚོང་ཁང་སྒོ་ཕྱེ་ནི་ཟེར་ཟེར་རུང་ཨ་ནི་ཨི་ཟི་ལི་སྦེ་ང་གིས་སེཊ་ཨཔ་འབད་ཚུགས་ནི་མས་ལགས། ཨ་ནི་སོ་སོ་ཨ་ནི་རོགས་ལུ་རེ་མ་དགོ་པར་སྦེ་ཀི་ཅན་གྱི་སྐོར་ལས་ཕུཌ་ཝེསི་ཊེཇ་འདི་ཚུ་གི་སྐོར་ལས་ཊའིམ་མེ་ནེཇ་མེནཊ་གི་སྐོར་ལས་ག་ར་ཨ་ནི་ཨི་ཟི་ལི་སྦེ་འབད་ཚུགས་ནི་མས་ལགས། སྤྲོ་བ་ཡོད་མི་ལཱ་འདི་ལུ་ཏེ་ཧེང་སྐལ་འདི་ལུ་སྤྲོ་བ་བསྐྱེད་དེ་གིས་སྦེ་ཏེ་ལེགས་ཤོམ་སྦེ་འབད་བ་ཅིན་ཏེ་ང་བཅས་འབད་མ་ཚུགསཔ་འདི་ག་ཅི་ཡང་མིན་འདུག་ཟེར་ཞུ་ནི་ལགས། ང་བཅས་སྡོད་ཚུགསཔ་ཚུ་རྒྱལ་ཁབ་ནང་ཉན་ཚུགསཔ་ཐོནམ་ད་དུས་ཚོད་འཕྲོ་བརླག་མ་བཏང་། ད་ཕྱག་ཞུ་བར་ཐོན་ཟེར་སླབ་ད་ཁྱེད་ཀྱིས་ཏེ་ཁས་བླངས་ཚུ་ཕུལ། སྡོད་ཚུགསཔ་ཀྱི་སྦྱོང་བརྡར་ཚུ་དཀའཝ་སྤྱད་དེ་སྦེ་ར་མཐར་འཁྱོལ། དེ་འདི་གུ་ལུ་ཕྱག་ལེགས་ཤོམ་སྦེ་ཞུ། ཏེ་ཤུལ་མ་འཕྲོ་མཐུད་དེ་སྦེ་ང་ར་སླབ་པས། ད་སྡོད་ཚུགསཔ་ཚུ་ད་ཙང་དེ་སྦེ་མ་སྡོད། ཏེ་ཁྱེད་ར་DSP ཟེར་སྡོད་ཚུགསཔ་སི་ཀིལ་ལིང་གི་པོ་རོ་གརམ་ནང་ལུ་བཅའ་མར་གཏོགས་པ་ཅིན་ཏེ་ནེ་ཤ་ནཱལ་སར་བིསི་ཨིན་པས་ཟེར། ཏེ་ཁྱེད་ཨ་ནཱ་ལུ་ཏེ་གདོང་ཁར་ཐོན་ན་སོང་ད། You all were one of the first to answer that call. So I'm very proud of you all. གནམ་མེད་ས་མེད་ངལ་རངས་ཏེ་སྦེ་ཡོད་ཟེར། མི་དབང་མངའ་བདག་རིན་པོ་ཆེ་མཆོག་གིས་སྡོད་ཚུགསཔ་གི་སྦྱོང་བརྡར་གནངམ་མ་ཚད་དེ་གི་ཤུལ་ལས་སྡོད་ཚུགསཔ་རིག་རྩལ་སྦྱོང་བརྡར་ལས་རིམ་ཟེར་སྡོད་ཚུགསཔ་ཚུ་གི་ལྕོགས་གྲུབ་དང་རིག་རྩལ་གོང་འཕེལ་གཏང་ཐབས་ལུ་རིག་རྩལ་གྱི་སྦྱོང་བརྡར་ལས་རིམ་ཚུ་གཞི་བཙུགས་ཟེར་གནང་ནུག་ཟེར་ཞུ་ནི། ཏེ་སྡོད་ཚུགསཔ་ཀརྨ་དཀོན་མཆོག་འདི་ཡང་སྡོད་ཚུགསཔ་རིག་རྩལ་སྦྱོང་བརྡར་ལས་རིམ་ནང་བཅའ་མར་གཏོགས་ཏེ་ཁོ་རའི་མི་ཚེ་ནང་ཕན་སྦོམ་སྦེ་ར་ཐོགས་ཏེ་འདུག་ཟེར་ཞུ་ནི། ཏེ་ང་སྡོད་ཚུགསཔ་44th batch ནང་ལུ་སྦྱོང་བརྡར་ནང་ལུ་བཅའ་མར་གཏོགས་ཞིནམ་ད་ལས་དེ་ལས་DSP skilling program ནང་ལུ་གོ་སྐབས་ཐོབ་ཅི། ཏེ་འདི་ནང་ལུ་ང་གིས་པར་བཏབ་ནི་དང་དེ་ལས་གློག་བརྙན་བཟོ་ནི་གི་ཕོ་ཊོ་གར་ཕི་དང་བི་ཌིའོ་གར་ཕི་སི་ཀིལ་ལིང་ནང་ལུ་ཟླ་ངོ་གསུམ་བེ་སིཀ་ཕོ་ཊོ་གར་ཕི་དང་བི་ཌིའོ་གར་ཕི་ཊེ་ནིང་ནང་ལུ་བཅའ་མར་གཏོགས་ཡི། དེ་རྫོགས་ཞིནམ་ད་ལས་དེ་ལས་ཨིན་ཊར་མི་ཌི་ཡེཊ་ནང་ལུ་ཨེ་ཌི་ཊིང་དང་ཕོ་ཊོ་ཤོབ་ཨེ་ཌི་ཊིང་དེ་ལས་ང་བཅས་ཀྱི་བི་ཌིའོ་ཨེ་ཌི་ཊིང་པི་རི་མི་ཡར་པྲོ་དང་ཨེ་ཌོ་བི་ཕོ་ཊོ་ཤོབ་ནང་ལུ་སྦེ་ཏེ་ཨ་ཙི་ཅིག་ཟླ་ངོ་གཉིས་དེ་ཅིག་དེ་ནང་སྦྱོང་བརྡར་འབད་ཡི། དེ་མཇུག་བསྡུ་ཞིནམ་ད་ལས་དེ་ལས་མི་ཌི་ཡ་པྲོ་ཌག་ཤཱན་ནང་ལུ་ཟླཝ་གཅིག་དེ་ཅིག་བཅའ་མར་གཏོགས་ཡི། ད་རེས་ནངས་པ་ང་ར་ཏེ་ད་ཨ་ནི་ཕི་རི་ལེནསི་བཟུམ་ཅིག་སྦེ་ཕོ་ཊོ་གར་ཕར་དང་བི་ཌིའོ་གར་ཕར་ཏེ་ཨ་ནཱ་ལུ་ལཱ་ཨ་ཙི་རེ་འབད་དེ་སྦེ་ཡོད། ཏེ་དེ་མ་ཚད་ཏེ་ང་ར་གིས་ཧེ་མ་ང་ར་ལྟ་བཤལ་ལས་སྡེ་ནང་ལུ་ཏེ་ལམ་སྟོན་པ་སྦེ་ཕྱག་ཞུ་ནི་དེ་གིས་ཏེ་ང་ར་གི་ཆ་རོགས་དང་དེ་ལས་ལྟ་བཤལ་ལས་སྡེ་གི་སྦྱིན་བདག་ཚུ་གིས་ཏེ་ང་ལུ་གོ་སྐབས་ཁྲེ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 ་གནངམ་མས། ཏེ་གནངམ་ད་ལུ་ཏེ་ནཱ་ལྟ་བཤལ་ཚུ་ནཱ་འོངམ་ད་ལུ་ཁོང་གིས་པར་བཏབ་ནི་དང་བི་ཌིའོ་བཟོ་ནི་ཚུ་གི་ཏེ་ཨ་ནི་ཚུ་ཨ་ཙི་རེ་འབད་དེ་སྡོད་ཡི། དེ་མ་ཚད་དེ་ལས་ང་ད་ལྟོ་ཏེ་ད་རུང་ཕི་རི་ལེནསི་གི་ལཱ་ཨ་ཙི་རེ་པར་བཏབ་ནི་གི་ཨ་ནི་བཟུམ་ཨི་ཝེནཊ་ཕོ་ཊོ་གར་ཕི་འདི་ཚུ་ནང་ལུ་ཡང་བཅའ་མར་གཏོགས་དོ། ཏེ་དེ་བཟུམ་སྦེ་ར་བདེ་སྲུང་ཀུན་ལེགས་དཔལ་འབྱོར་འདི་ཡང་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་འདི་ལས་བརྟེན་ཏེ་ང་བཅས་རའི་གཞུང་དང་རྒྱལ་ཁབ་ལུ་ཕྱག་ཞུ་ཚུགས་ཏེ་ཡོདཔ་མ་ཚད་ཁོ་ར་རང་མགོ་རང་འདྲོངས་སྦེ་སྡོད་ཚུགས་ནི་དེ་གིས་དཔའ་ཉམས་སྐྱེས་ཏེ་འདུག་ཟེར་ཞུ་ནི། ང་བཅས་ནཱ་ལཱ་འབད་ས་འབད་བ་ཅིན་ནཱ་ཆུ་གོ་ཕེབ་ལེན་ཨིན། ཕྱུ་པ་ཚུ། ཏེ་ང་བཅས་ནཱ་ལཱ་གི་ད་པྲོ་ཌག་ཟེར་གསུངམ་མས། ད་པྲོ་ཌག་འབད་བ་ཅིན་ཨ་ནི་ཚུ་ཨིན་ཟེར་ཞུ་དོ། ད་ཨ་ནི་ཚུ་ཅ་ཆས་འདི་ག་ར་ཨ་ནི་མི་ཤིན་ནང་ལས་བཟོ་བཟོཝ་ཨིན། ཨ་ནི་མི་ཤིན་ཅིག་འབད་མི་ཅིག་ནང་ལས། ད་ཨ་ནི་ཨོ་པ་རེ་ཊར་ཟེར་སླབ་མི་ཟེར་འགོ་འདྲེན་པ་འདི་ཨ་ནི་གིས་འབད་འོང་ཟེར། ཏིང་བཟོ་ཚརཝ་ཅིག་ར་དེ་ལས་རང་ལཱ་འགོ་བཙུགས་ནི་ཅིག་ར་ཨིན་ཟེར། ཨ་ནི་འདི་དགུ་བཅུ་ནང་བཞག་དགོ་ཟེར། ལཱ་འདི་ག་ར་ནཱ་ལུ་འབད་ནི་སྨོ། ཨིན་ཟེར། ད་ཨ་ནི་གིས་འབད་བ་ཅིན་ད་ལཱ་ག་ཅི་སྨོ་ཟེར་བ་ཅིན་ཕར་ལུ་ལེ་ཟར་ཀ་ཊར་ཟེར་མེ་གི་ཤུགས་ཚད་དང་དེ་ལས་མགྱོགས་ཚད་ཟེར། ད་ཤུགས་དང་བསྟུན་མི་གི་མགྱོགས་ཚད་ཅིག་དགོ་པས་ཟེར། ཨ་ནི་བཟོ་དགོ་ཟེར། དེ་མེན་ཚིག་འབྱུང་ཟེར་ཕར་གྱི་པ་ལའི་ཝུཌ་འདི། ཨ་ནི་ཀར་བོཌ་འདི་ང་བཅས་ར་འཕྲོ་བརླག་བཏང་མི་འོང་ཟེར། ཀར་བོཌ་ད་ས་གོ་ཆུང་ཀུ་ཡོད་རུང་ཟེར་ལཱ་འབད་བཏུབ་ཟེར་ཨ་ནི་གིས། ཨ་ནི་ཅ་ལ་འདི་ག་ཏེ་ལས་འོང་། ཨ་ནི་ཅ་ལ་འདི་འབད་བ་ཅིན་ཕར་USA ལས་ཌོ་ནེཊ་འབད་འབདཝ་མས་ཟེར། ཟེར་ན། ལགས་ཟེར། ད་ནཱ་ཕར་གྱི་སེཊ་འབད་ས་ཨིན་སྨོ་ཟེར། ད་ནཱ་ཇོབ་ཊའི་ཊལ་ཟེར་ཐོན་ཟེར། ད་ཧེ་མ་མ་ཤེས་མི་གི་ཉམས་མྱོང་ད་སི་ཀི་ལིང་སླབ་ཅིན་ཉམས་མྱོང་བཟུམ་ཅིག་ར་མས་ལགས། རང་ལུ་ཁྱད་ཆོས་ཐོབ་ནི་ཅིག། ད་བཟུམ་ཅིག་ཐོབ་འབདཝ་ད་ང་རའི་མི་ཚེ་ནང་འགྱུར་བཅོས་ག་ཅི་འོང་ཡི་སླབ་ཅིན། འགྱུར་བཅོས་ཟེར་ང་གིས་ཅ་ལ་བཟོ་མ་ཚུགས་མི་ཧེ་མ་བཟོ་མ་ཤེས་མི་ཚུ་ད་འཇམ་ཏོང་ཏོ་སྦེ་བཟོ་ཚུགས་པས་ཟེར། དེ་ལས་ཧེ་མ་གནས་སྐབས་མ་ཐོབ་མི་ཚུ་ད་ཅ་ལ་བཟོ་ནི་གི་གནས་སྐབས་ཡོད་དེ་འབད་རུང་རང་ད་ཅ་ལ་ཅ་ཆས་ཨ་ནི་བཟུམ་ཨི་ལེག་ཊིག་སླབ་མི་ལགས། ཨ་ནི་བཟུམ་མེ་གི་ཅ་ཆས་མེད་པར་ད་རང་གིས་ཅ་ལ་ཨོ་ཏོག་ཏོ་ཅིག་བཟོ་མ་ཚུགས་ཞུ་ནི་སྦེ། དེ་འབད་ནི་དེ་གིས་ད་ལྟོ་ཅ་ལ་བཟོ་ཚུགས་པའི་སྐབས་སུ་ལུ་ཏེ་འགྱུར་བཅོས་འདི་ག་དེ་འོང་མི་ཟེར་བ་ཅིན་རང་གི་ཕར་གཞན་མི་མི་ཁག་ཆེ་བ་རེ་ཐོནམ་ད་ཏེ་ཁོང་ལུ་ངེའི་ཆ་རོགས་སྦེ་ད་ནི་དེ་སྦེ་ཏེ་ཁོང་གིས་ཅ་ལ་བཟོ་མ་ཚུགསཔ་ད་ར་ངེའི་ནཱ་འོང་ནཱ་ལས་ཌི་ཛའིན་རེ་ཨ་ཙི་རེ་འབད་ཏེ་ཁོང་ལུ་ཆ་རོགས་ཨ་ནི་དེ་སྦེ་འབད་འགྱུར་བཅོས་འབད་ཡི་ཟེར། ཏེ་བདེ་སྲུང་ཚེ་རིང་དཔལ་འབྱོར་འདི་ཡང་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་འདི་ལས་བརྟེན་ཏེ་ཁོ་ར་བཞེས་སྒོ་འབད་ནི་གི་ཡོན་ཏན་གསརཔ་ལེ་ཤ་ཐོབ་སྟེ་ཡོདཔ་མ་ཚད་ཁྱད་ཆོས་གསརཔ་མ་འདྲཝ་ལེ་ཤ་ལྷབ་སྦྱང་འབད་ཚུགས་ཏེ་འདུག་ཟེར་ཞུ་ནི། ཊེ་ནིང་མ་རྐྱབ་པའི་ཧེ་མ་འདི་ལགས་བཞེས་སྒོ་བཟོ་ནི་སླབ་ད་འོ་མི་དགའ་ཡ་ཟེར་ཨ་ཙི་ཅིག་ག་ཅི་སྨོ་ནམ་ཚེ་ཨ་ནི་སྦེ་འོང་གོ་ལགས། ད་འདི་བཟོ་ཡི་བཟོ་ཡི་ར་ང་བཅས་པེ་ཤཱན་སླབ་མི་ཅིག་འོང་མས་པ་ལགས། ཕུཌ་གི་ལྟོ་བཞེས་སྒོ་བཟོ་ད་ང་བཅས་ཝིད་ལབ་བཟོ་བ་ཅིན་ཞིམ་ན་ཏེ་ཞིམ་པས་ལགས། ཨ་ནི་ཏེ་ཨ་ནི་ཅིག་འགྱུར་བཅོས་ཨིན་ལགས། ནམ་ཚེ་ནི་ཟེར་མི་དེ་ལས་ཅིག་ཊའིམ་གྱི་ལགས། ཧེ་མ་འདི་ཡར་དང་མར་སྦེ་སྡོད་ནི་པ་ལགས། ལེ་ཟི་ཐོན་ཨ་ནི་སྦེ། ད་འདི་འདི་བཟུམ་གྱི་ནང་གཟིགས་བཞག་སྦེ་ང་ཊའིམ་མེ་ནེཇ་འབད་མ་ཤེས་པ་ཅིན་ལཱ་དུས་ཚོད་གུ་འགྱོ་མི་བཏུབ་ལགས། དུས་ཚོད་གུ་འགྱོ་མ་བཏུབ་ད་ག་ནི་ལེགས་ཤོམ་མི་འགྱོ་ལགས། ང་འདི་བཟུམ་གྱི་སི་ཀི་ལིང་ཅིག་རྐྱབ་ཚར་སྦེ་སྦེ་ད་ང་རའི་རྐངམ་ལུ་ལོང་ཚུགསཔ་ཅིག་སྦེ་ལགས། རོགས་ལུ་རེ་མ་དགོཔ་ཅིག་སྦེ་ཐལ་ཏེ་ཡོད་ཟེར་ཞུ་ནི་ལགས། ད་ང་རའི་ཕམ་ལུ་རེ་ཨ་ཙི་རེ་འདི་རྒྱབ་སྐྱོར་བཏང་ཚུགསཔ་ཅིག་སྦེ་ཐལ་ཏེ་ཡོད་ཟེར་ཞུ་ནི་ལགས། གསེར་གཞོང་ལུ་བེ་སིག་3་མནཐསི་དེ་ལས་འདི་རྫོགས་སྦེ་རྒྱལ་པོ་ཤིང་ནང་3་མནཐསི་གི་ཨིན་ཊར་མི་ཌི་ཡེཊ་གི་ཊེ་ནིང་རྐྱབ་ཚར་སྦེ་དེ་ལས་ད་ལྟོ་ནཱ་ཀ་ཇ་ཁྲོམ་ཐིམ་ཕུག་ཀ་ཇ་ཁྲོམ་ནང་ལཱ་འབད་དོ་ཟེར་ཞུ་ནི་ལགས། ཏེ་ང་རའི་སི་ཊེ་ཤཱན་འདི་འབད་བ་ཅིན་བྲིཀསི་སི་ཊེ་ཤཱན་ལགས། ཏེ་འགོ་དང་པ་ཅིག་ད་འདི་རང་ལཱ་འབད་ཐངས་གཅིག་གཅིག་གི་ལཱ་འབད་ཐངས་མི་ཤེས་སྨོ་ལགས། ཏེ་གཅིག་སླབ་ད་གཅིག་མ་ཉན། ཏེ་རང་ཨ་ནི་ག་ཅི་འབད་ན་མ་ཤེས་མགུ་འཐོམ་ཊིམ་ཝརཀ་ཟེར་མི་གནམ་མེད་ས་མེད་བསྟེན་མ་ཚུགས། ཨ་ནི་བཟུམ་ཅིག་གི་དཀའ་ངལ་བྱུངམ་མས་པ་ལགས། དེ་ཅིག་དེ་ཅིག་འབད་ཡི་འབད་ཡི་འབདཝ་ད་འདི་རང་ཨ་ཙི་རེ་ཧ་གོ་ཡི་ལགས། ལཱ་ག་དེ་སྦེ་འབད་ནི་ཨིན་ན་ཊིམ་ཝརཀ་ག་དེ་སྦེ་བསྟེན་དགོཔ་ཨིན་ན་ཏེ་ཊའིམ་མེ་ནེཇ་མེནཊ་འདི་ཚུ་ཡང་ར་ཧ་གོ་ཡི་ཟེར་ཞུ་ནི་ཨིན་ལགས། ཏེ་ཁོ་རའི་མཉམ་རོགས་ཀརྨ་བློ་གྲོས་འདི་ཡང་ཁོ་ར་ལོ་ན་ཆུང་ཀུའི་སྒང་ལས་བཅའ་གཏོང་ནི་ལུ་སྤྲོ་བ་ཡོདཔ་ལས་བདེ་སྲུང་གི་སྦྱོང་བརྡར་ནང་དེ་བཟུམ་གྱི་གོ་སྐབས་ཐོབ་ནི་འདི་གིས་ཁོ་རའི་ལྕོགས་གྲུབ་ཡར་རྒྱས་བཏང་ཚུགསཔ་མ་ཚད་ཡོན་ཏན་གོང་འཕེལ་བཏང་ཚུགསཔ་ལས་དཔའ་ཉམས་སྐྱེས་ཏེ་འདུག་ཟེར་ཞུ་ནི། ང་ཊེ་ནིང་འབད་ཚར་སྦེ་9་མནཐསི་དེམ་ཅིག་འགྱོ་ཡི་ལགས། 9་མནཐསི། དེ་ལས་ང་རའི་ཁེ་ཕན་ཟེར་རུང་ཧེ་མ་རང་གིས་འབད་མ་ཤེས་མི་ཚུ་ག་ར་དེ་ལས་རང་གིས་འབད་ཤེས། དེ་ལས་ཧེ་མ་ང་བཅས་འབད་མ་ཤེས་མི་ཡང་འབད་ཤེས། ཧེ་མ་འདི་ང་བུམོ་གིས་བཅའ་ཡང་གཏོགས་མི་ཤེས་པ་ལགས། ད་བུམོ་གིས་བཅའ་གཏོགས་ཤེས། དེ་ལས་བུཚ་གིས་འདི་ཧེ་མ་ཆུང་ཀུ་སྒང་ལས་ཨ་ཙི་རེ་ཤེས། དེ་ལས་ཨ་ནི་ཊེ་ནིང་ཚུ་ཐོབ་སྦེ་ཧེང་སྐལ་ཤེས་མས་ལགས། ཨ་ནི་ ཏེ་དེ་བཟུམ་སྦེ་ར་བདེ་སྲུང་ཡེ་ཤེས་ལྷ་མོ་ཡང་མོ་ར་བཞེས་སྒོ་གི་རིགས་མ་འདྲཝ་ཚུ་བཟོ་ནི་ལུ་སྤྲོ་བ་ཡོདཔ་ལས་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་འདི་ནང་བཅའ་མར་གཏོགས་ཏེ་མོ་ར་སྤྲོ་བ་ཡོད་པའི་ལཱ་ལུ་བརྩོན་ཤུགས་བསྐྱེད་དེ་ལྕོགས་གྲུབ་ཚུ་ཡར་རྒྱས་བཏང་ཚུགས་ཏེ་འདུག་ཟེར་ཞུ་ནི། ང་ཧེ་མ་འདི་ཨ་བཟུམ་ཨ་ནི་བཞེས་སྒོ་འདི་འབད་ཤེས་བཊ་ཨ་བཟུམ་ཕྱི་གླིངཔ་གི་ལྟོ་འདི་ཚུ་གི་སྐོར་ལས་ག་ཅི་འབད་མི་ཤེས་ལགས། ཧེ་མ་འདི་ང་ནུ་ཌལ་སི་ཊེ་ཤཱན་ནང་ལཱ་མ་འབད་ཧེ་མ་འདི་ནུ་ཌལ་སི་ག་དེ་སྦེ་བཟོ་ཨིན་ན་ར་མི་ཤེས་ལགས། དེ་ལས་འདི་གི་ཨ་ནི་སུབ་འདི་ཚུ་ག་དེ་སྦེ་བཟོ་ཨིན་ན་ཡང་མི་ཤེས་ལགས། ད་ལྟོ་འབདཝ་ད་ལུ་ནུ་ཌལ་སི་འདི་ང་བཅས་ར་ཧེནཌ་མེཌ་ཨིན་ལགས། གྲོ་འདི་ཚུ་ག་དེ་སྦེ་ནིཌ་འབདཝ་ཨིན་ན་ཨ་ནི་སྦེ་ག་དེ་སྦེ་བཟོ་ཨིན་ན་ཤེས་ཅི་ལགས། ཏེ་ང་བཅས་ཀྱི་སུབ་འདི་ཚུ་ཡང་ཨ་ནི་ལྷམ་རྣམ་པ་སྣ་ཚོགས་སྦེ་ལེ་ཤ་ཅིག་ར་ཡོད་ལགས། དེ་ཐོག་ཁ་ལས་ཊོ་པིང་འདི་ཚུ་ཤ་འདི་ཚུ་ག་དེ་སྦེ་གཏོགས་ཨིན་ན་ཕག་ཤ་ནོར་ཤ་ཅི་ཀན་འདི་ཚུ་ཧེ་མ་འདི་ལགཔ་གིས་གཏོགས་ར་མ་འོང་ཟེར་ཞུ་ནི་ལགས། ད་ལྟོ་འབདཝ་ད་ལུ་འདི་རང་རང་སོ་གིས་གཏོགས་ཚུགས་པས་ལགས། ཧོ་ཊེལ་ཨིན་ཌསི་ཊི་ནང་ལཱ་འབདཝ་ད་ག་བཟུམ་འབདཝ་ཨིན་ན་ཨེག་ཛེམ་པཱལ་ཊའིམ་མེ་ནེཇ་མེནཊ་གི་སྐོར་ལས་དེ་ལས་ཕུཌ་ཝེསི་ཊེཇ་གི་སྐོར་ལས་དེ་ལས་མེན་འདི་ནཱ་མར་ཀེཊ་ནང་འདི་ཀསི་ཊ་མར་འདི་ཚུ་གཅིག་ཁར་ག་དེ་སྦེ་ཌིལ་འབད་ན་སྨོ་བློ་སླབ་ཐངས་འདི་ཚུ་ག་དེ་སྦེ་དགོ་ཨིན་ན་བི་ལིང་འདི་ཚུ་སྐོར་ལས་ལེགས་ཤོམ་སྦེ་ལྷབ་ཚུགསཔ་ཅིག་སྦེ་ཞུ་ནི་ལགས། ད་ང་ར་གི་ཨ་ནི་ཚོང་ཁང་སྒོ་ཕྱེ་ནི་ཟེར་ཟེར་རུང་ཨ་ནི་ཨི་ཟི་ལི་སྦེ་ང་གིས་སེཊ་ཨཔ་འབད་ཚུགས་ནི་མས་ལགས། ཨ་ནི་སོ་སོ་ཨ་ནི་རོགས་ལུ་རེ་མ་དགོ་པར་སྦེ། ཏེ་དེ་བཟུམ་སྦེ་ར་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་ནང་ལུ་རྐང་འཁོར་བཟོ་ནི་དང་བཅོ་ཁ་རྐྱབ་ནི་གི་སྦྱོང་བརྡར་ཚུ་ཡང་འགོ་བཙུགས་ཏེ་ཡོདཔ་ལས་བདེ་སྲུངཔ་སུ་རཇ་གུ་རུང་ཡང་དེ་ནང་ལུ་བཅའ་མར་གཏོགས་ཏེ་ཁོ་རའི་མི་ཚེ་ནང་ཉམས་མྱོང་དང་ཡོན་ཏན་གསརཔ་ལེ་ཤ་ར་ལྷབ་སྦྱང་འབད་ཚུགས་ཏེ་འདུག་ཟེར་ཞུ་ནི། ཏེ་ཨ་ནཱ་འདི་ང་བཅས་DSP་བའིཀ་ཤོབ་ཨིན་ཟེར་ཞུ་ནི། ཏེ་ང་བཅས་ནཱ་ལུ་འདི་སི་པེར་པཱརཊསི་དེ་ལས་ང་བཅས་e-bikes for rental, ཏེ་ normal bikes for rental, དེ་ལས་ང་བཅས་bamboo bikes for sale, དེ་ལས་ང་བཅས་ཀྱི་ཨ་ནི་མེ་ཀ་ནིཀ་རི་པེར་བའིཀ་འདི་ཚུ་རི་པེར་འབད་མི་འདི་ཚུ་ག་ར་ང་བཅས་ནཱ་འབད་དོ་ཟེར་ཞུ་ནི་ལགས། དམིགས་ཡུལ་ངོ་མ་འདི་ག་ཅི་སྨོ་ལབ་པ་ཅིན་ཏེ་ང་བཅས་ཀྱིས་ད་ད་ལྟོ་ མང་ཤོས་ར་ང་བཅས་ཕེཀ་ཊི་རི་ནང་འབད་རུང་ད་རུང་ལྕགས་ཀྱི་མ་ལྕགས་ཀྱིས་ར་བཟོཝ་མས་པ་ལགས། ཏེ་ལྕགས་ཀྱིས་བཟོ་མི་འདི་ང་བཅས་ཏེ་རང་བཞིན་གནས་སྟངས་ལུ་འབད་རུང་ཏེ་ཨ་ཙི་ཙི་ཏེ་གནས་ནི་གི་མངམ་འདུག་པ་ལགས། ཏེ་ང་བཅས་བཟོ་མི་བཟོ་ཚར་འབད་རུང་ཏེ་མེདཔ་འགྱོ་སྟེ་འབད་རུང་ཐེངས་མ་ཅིག་བཀོ་བཞག་རུལ་མ་བཏུབ་པར་དེ་ལས་ཨ་ནི་སྦེ་མེདཔ་འགྱོཝ་མས་པ་ལགས། ཏེ་ང་བཅས་དམིགས་ཡུལ་ངོ་མ་འདི་ག་ཅི་སྨོ་ལབ་པ་ཅིན་ཏེ་ཨ་ནི་བེམ་བུ་ཨིན་ལགས། པགས་ཤིང་འདི་འབད་བ་ཅིན་ང་བཅས་ཏེ་ཨ་ནི་སྦེ་བཀོཝ་ཅིག་ར་ཏེ་ཨ་ནི་རུལ་འགྱོཝ་མས་པ་ལགས། ཏེ་ང་བཅས་དམིགས་ཡུལ་ངོ་མ་འདི་ཏེ་ཨིན་བའི་རོན་མེནཊ་ང་བཅས་ཀྱི་རང་བཞིན་གནས་སྟངས་ལུ་མ་གནོད་ནི་གི་དོན་ལུ་ལགས། ཨ་ནི་ཅིག་ཨིན་ལགས། ཏེ་ང་བཅས་ནཱ་ཌི་ཨེསི་པི་ནང་ལུ་འདི་ང་བཅས་ཨ་ནི་ཇསཊ་ཨ་ནི་ཕེརེམ་རྐྱངམ་ཅིག་ང་བཅས་ནཱ་བཟོཝ་ཨིན་ལགས། ཏེ་གཞན་མི་འདི་ཚུ་འདི་ང་བཅས་ཨིམ་པོརཊ་འབད་འབད་འགོ་དང་པ་ར་ང་བཅས་ཨ་ནི་པགས་ཤིང་སའི་ཀལ་འདི་མ་བཟོ་བའི་ཧེ་མ་ར་ང་བཅས་ཀྱིས་བའི་སའི་ཀལ་ཨ་ནི་པགས་ཤིང་འདི་ཚུ་འདི་ག་ར་ཏེ་ང་བཅས་ཀྱིས་ད་ཟླཝ་གཅིག་དེ་ཅིག་ང་བཅས་ཀིའུ་རིང་ནང་བཙུགས་ལགས། ད་ཨ་ནི་ཀིའུ་རིང་ནང་བཙུགས་ཞིནམ་ལས་དེ་ལས་རྐྱངམ་ཅིག་ང་བཅས་ཡུསི་འབད་ཡི་ལགས། ཏེ་ང་བཅས་ཨ་ནི་བཟོཝ་ད་ལུ་ང་བཅས་ཀྱིས་ད་ཨེ་ལའིན་མེནཊ་འབད་རུང་ག་ཅི་འབད་རུང་མེ་ཞར་མེནཊ་འབད་རུང་ག་ར་ང་བཅས་ལེགས་ཤོམ་སྦེ་བཟོ། ཊེ་བཱལ་ཐོག་ཁར་ལེགས་ཤོམ་སྦེ་བཟོཝ་ཨིན་ལགས་ང་བཅས། ཏེ་དེ་ཐོག་ཁ་ལས་ཏེ་ལཱསཊ་ནང་ལུ་ང་བཅས་གུ་ལུ་འབད་རུང་གུ་ལུ་དང་ཏེ་ཀར་བཱོན་ཕའི་བར་འདི་ཚུ་ཏེ་སྒྲིང་སྒྲི་སྦེ་བསྡམས་སྦེ་ལགས། ལེ་ཡར་གཉིས་གསུམ་དེ་ཅིག་བཏང་སྦེ་ལགས། ཨ་ནི་གིས་སྦེ་ཏེ་ཧོལ་ཨ་ནི་བེམ་བུ་བའི་སའི་ཀལ་འདི་སྲ་ཀྲག་སྦེ་སྡོདཔ་ཨིན་ལགས་ང་བཅས་ཀྱིས། དེ་ལས་གཞན་མི་འདི་ཚུ་འདི་གཞན་མི་པཱརཊསི་འདི་ཚུ་བའི་སའི་ཀལ་ཀོམ་པོ་ནེནཊསི་འདི་ཚུ་ང་བཅས་སོར་བཏུབ་ལགས། སོ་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 སྦེ་བཙུགས་རུང་བཏུབ་ལགས། ཏེ་དེ་བ་ལྷག་སྦེ་ལེགས་ཤོམ་འདི་ར་ང་བཅས་ཀོམ་པོ་ནེནཊསི་ཧའི་ཨེནཌ་འདི་ཚུ་བཙུགས་འདྲཝ་ཅིག་འབད་བ་ཅིན་ཏེ་བའི་སའི་ཀལ་འདི་ལའིཊ་འདི་ར་འགྱོཝ་ཨིན་ལགས། ཏེ་ཨ་ནི་འདི་ཏེ་ཨ་ནི་འདི་འབད་བ་ཅིན་ང་བཅས་ཨི་བའིཀ་ལགས། ང་བཅས་ནེ་དར་ལེནཌ་ལས་ང་བཅས་ཀྱི་སི་ཊེ་ལར་བའིཀ་ཀམ་པ་ནི་ཟེར་ང་བཅས་ཀྱི་སྦྱིན་བདག་ཅིག་གིས་ང་བཅས་100བའིཀསི་སི་པོན་སར་འབད་གནང་ནུག་ལགས། ཏེ་100བའིཀསི་ནང་ལས་ང་བཅས་25བའིཀསི་འདི་ང་བཅས་ཌི་ཨེསི་པི་གི་བིཛ་ནེསི་པར་པོསི་གི་དོན་ལུ་ང་བཅས་ནཱ་25བའིཀསི་དེ་ཅིག་ང་བཅས་ནཱ་བའིཀ་ཤོབ་ནང་ལུ་བསྐྱལ་བཞག་སྟེ་ཡོད་ལགས། ནཱ་གིས་ཨ་ནི་གི་སྐོར་ལས་བཤད་པ་རྐྱབ་ཚུགས་པ་ཅིན། ད་ནི་ཨི་བའིཀསི་སླབ་མི་འདི་ཡང་ང་བཅས་ཨི་བའིཀ་ནང་ལུ་ཏེ་ཨི་ལེག་ཊིག་བའིཀསི་ཟེར་སླབ་ཨིན་ལགས། ཨི་ལེག་ཊིག་བའིཀ་ནང་ལུ་ཕང་ཤཱན་མེན་འདི་ར་ང་བཅས་ཀྱི་བེ་ཊི་རི་དང་ཝིཐ་མོ་ཊར་ཟེར་ཞུ་མི་ལགས། ད་ཨ་ནི་གི་བེ་ཊི་རི་ནང་ལས་པ་ཝར་སཔ་ལའི་འབད་སྦེ་མོ་ཊར་ནང་ལུ་མོ་ཊར་གིས་སྦེ་ཏེ་རོགས་ར་ཨ་ཙི་ཙི་པེ་ཌལ་བཏངམ་ཅིག་ར་ཏེ་འདི་གིས་མངམ་ཁྱེར་དགོཔ་ཅིག་མས་ལགས། ཨི་བའིཀ་འདི་འབདན་ག་དེམ་ཅིག་སྦེ་ང་བཅས་ཐག་རིང་ས་འགྱོ་རུང་ཏེ་འཇམ་ཏོང་ཏོ་སྦེ་འགྱོ་ཚུགས་ལགས་ཨ་ནི་གིས། ཏེ་བེ་ཊི་རི་ལགས། ཏེ་བེ་ཊི་རི་འབད་བ་ཅིན་ང་བཅས་སོ་ཡི་སོ་ཡི་ཅེནཇ་འབད་འབད་ར་ང་བཅས་ཡུསི་འབད་རུང་བཏུབ་ལགས་འདི་གིས། ཨ་ནི་འདི་འབད་བ་ཅིན་ང་བཅས་ཞབས་དང་ཨ་ཞེ་གི་སའི་ཀལ་ཨིན་ལགས། ཏེ་ཞབས་དང་ཨ་ཞེ་གི་སའི་ཀལ་འདི་ནང་ལུ་ང་བཅས་ག་ར་ཏེ་ཀོམ་པོ་ནེནཊསི་འདི་ཚུ་ག་ར་ཧའི་ཨེནཌ་བཙུགས་ཏེ་ཨིན་ལགས། ཏེ་ཧའི་ཨེནཌ་ཀོམ་པོ་ནེནཊསི་གི་ཏེ་ཧའི་ཨེནཌ་ཀོམ་པོ་ནེནཊསི་འདི་མ་པ་ལས་རོགས་བཟོ་ཐངས་ད་བཟོ་ཐངས་ཀྱིས་ར་མ་འདྲཝ་ཅིག་སྦེ་ནི་ཏེ་ཉན་ཐོས་ཏེ་སྦེ་ཏེ་པར་ཕོར་མེནསི་འབད་རུང་ཏེ་ལེགས་ཤོམ་ཅིག་ཡོད་མི་ཅིག་ཨིན་ལགས་འདི་ཚུ། ཏེ་ཨ་ནི་ཧའི་ཨེནཌ་འདི་ཚུ་བེམ་བུ་བའིཀ་བེམ་བུ་གི་ཕེརེམ་ནང་ལུ་ཏེ་ཨེ་སེམ་བཱལ་འབད་སྦེ་ཡུསི་འབད་ད་པ་ཅིན་ཏེ་འདི་བའི་སའི་ཀལ་འདི་ཧེང་སྐལ་ལའིཊ་སྦེ་འགྱོ་འོང་ལགས། ཏེ་དཔེ་འབད་བ་ཅིན་ཏེ་ཨ་ནི་ལགས། ཨ་ཞེ་གི་འབད་བ་ཅིན་ལགས་ག་ར་ཧའི་ཨེནཌ་སའི་ཀལ་ཨིན་ལགས། ཨ་ནི་ཀོམ་པོ་ནེནཊསི་ཨིན་ལགས། ཧའི་ཨེནཌ་ཀོམ་པོ་ནེནཊསི་འབདཝ་ད་ལུ་གནམ་མེད་ས་མེད་ཡང་ཐོན་ཡང་ཐོན་སྦེ་འོང་ལགས། ཨིན་པས། མི་དབང་མངའ་བདག་རིན་པོ་ཆེ་མཆོག་གིས་གསུངས་དོ་བཟུམ་སྦེ་ད་ལྟོ་རྒྱལ་ཁབ་ནང་ལུ་བདེ་སྲུངཔ་རིག་རྩལ་སྦྱོང་བརྡར་ལས་རིམ་འདི་རྫོང་ཁག་20ཐེམ་ཐད་ཁར་ལས་ཕར་བདེ་སྲུངཔ་ཚུ་ཁོང་རའི་སྦྱོང་བརྡར་དང་ཁྱད་ཆོས་དང་བསྟུན་པའི་ལཱ་ཚུ་འབད་དེ་གྲུབ་འབྲས་མ་ཧེ་བཟུམ་ཅིག་སྟོན་གནང་ཡོདཔ་མ་ཚད་ཁོང་རའི་མི་ཚེ་རང་མགོ་རང་འདྲོངས་སྦེ་སྡོད་ཚུགས་པའི་དུས་ལུ་ལྷོད་དེ་འདུག་ཟེར་ཞུ་ནི། ཏེ་ང་བཅས་རའི་རྣམ་རྒྱལ་ལྷ་ཡི་གདུང་བརྒྱུད་བྱང་ཆུབ་སེམས་དཔའི་རྣམ་སྤྲུལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་བདེ་སྲུང་ལས་རིམ་དང་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་དེ་གིས་སྤྱིར་བཏང་ང་བཅས་རའི་འབྲུག་པའི་མི་སེར་ཡོངས་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ལས་མི་དབང་མངའ་བདག་རིན་པོ་ཆེ་མཆོག་ལུ་ཧིང་གི་གཏིང་ལས་ར་བཀའ་དྲིན་དགའ་ཚོར་ཕུལཝ་ཨིན་ཟེར་ཞུ་ནི། ད་མཉམ་རོགས་ག་ར་ལུ་ང་བཅས་ཀྱིས་དེ་བཟུམ་གྱི་གོ་སྐབས་ཐོབ་ད་ལུ་ལཱ་འདི་ས་འགན་གྱིས་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི་ལགས། འདི་མོ་གི་ལཱ་ཨིན་མས་འདི་ང་གི་ལཱ་ཨིན་མས་ཟེར་གནམ་མེད་ས་མེད་ཨ་ནི་བཀྲེན་སོང་སྡོད་ནི་མེན་པར་རང་གི་གདོང་ཁར་བཀལ་བའི་ལཱ་འདི་རྟགས་གསལ་བཀལ་སྦེ་འབད་བ་ཅིན་མ་འོངས་པ་ལུ་རང་གི་བསམ་པའི་དོན་དག་ཚུ་ལེགས་ཤོམ་སྦེ་འགྲུབ་ཚུགསཔ་སྦེ་ཞུ་ནི་ཨིན་ལགས། ང་དེ་བཟུམ་མའི་སི་ཀིལ་ལིང་དང་ཉམས་མྱོང་གསརཔ་ལེ་ཤ་ཐོབ་མི་འདི་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་ བདེ་སྲུངཔ་སྦྱོང་བརྡར་མཐར་འཁྱོལ་མི་ང་བཅས་བདེ་སྲུངཔ་ག་ར་འབད་རུང་ཏེ་རང་གི་སྤྲོ་བ་ཡོད་མི་ལཱ་འདི་ལུ་ཏེ་ཧེང་སྐལ་འདི་ལུ་སྤྲོ་བ་བསྐྱེད་དེ་གིས་སྦེ་ཏེ་ལེགས་ཤོམ་སྦེ་འབད་བ་ཅིན་ཏེ་ང་བཅས་འབད་མ་ཚུགསཔ་འདི་ག་ཅི་ཡང་མིན་འདུག་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་ང་བཅས་བདེ་སྲུངཔ་འདི་ཚུ་ལུ་བདེ་སྲུངཔ་ལུ་ཏེ་གོ་སྐབས་ཨ་ནི་བཟུམ་ཅིག་ཏེ་གོ་སྐབས་བཟང་པོ་ཅིག་གནང་སྟེ་གིས་སྦེ་ཏེ་རང་མགོ་རང་འདྲོངས་སྦེ་སྡོད་ཚུགས་མི་འདི་ལུ་ཏེ་མི་དབང་མཆོག་ལུ་ཏེ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི། ཁ་རྗེ་བཟང་ཤོས་ཅིག་དང་སྐལ་བ་བཟང་ཤོས་ཅིག་མི་དབང་མངའ་བདག་རིན་པོ་ཆེ་དབང་ཆེན་བརྒྱུད་འཛིན་གྱི་ཆབ་སྲིད་ཀྱི་འོག་ལུ་འབྲུག་པའི་གི་མི་སེར་སྦེ་སྐྱེ་བ་ལེན་ནི་འདི་གིས་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི། འདི་ནང་དོན་ཉིད་ལས་ཏེ་མི་དབང་མངའ་བདག་རིན་པོ་ཆེ་གིས་ཌི་ཨེསི་པི་གི་རིག་རྩལ་སྦྱོང་བརྡར་ནང་ལུ་ཡང་ཏེ་གོ་སྐབས་གནང་། འདི་ནང་ལུ་ང་གིས་གློག་བརྙན་བཟོ་ནི་དང་པར་བཏབ་ནི་གི་མ་བཏུབ་བཏུབ་སྦེ་སྦྱོང་བརྡར་འབད། ཚར་བའི་རྟིང་བདའ་སྟེ་ཏེ་ད་ལྟོ་ང་ར་གིས་སྦེ་ཏེ་དེ་སྦེ་ལཱ་འགོ་བཙུགས་འབད་ཚུགས་མི་འདི་ལུ་ཏེ་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་ཧིང་དྭངས་མའི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་ད་ང་བཅས་ར་བདེ་སྲུངཔ་མཉམ་རོགས་ཚུ་ཏེ་ད་ལྟོ་སྦྱོང་བརྡར་འབད་བའི་སྐབས་ལུ་ཡོད་པ་ཅིན་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལུ་ཏེ་ང་བཅས་ར་བདེ་སྲུངཔ་མཉམ་རོགས་འདི་ཚུ་ཏེ་ཨ་ནི་བཟུམ་མའི་གི་སྦྱོང་བརྡར་རིག་རྩལ་སྦྱོང་བརྡར་ཚུ་གནང་འབདཝ་ད་ལུ་དུས་ཚོད་འཕྲོ་བརླག་མ་བཏང་པར་རྩ་འགེངས་ཏེ་སྦེ་ཏེ་སེམས་བག་ཡངས་མ་ཤོར་བར་སྦྱོང་བརྡར་ལེགས་ཤོམ་སྦེ་མཛད་གནང་ཞིནམ་ད་ལས་དེ་ལས་རང་གིས་རང་སྦེ་མགུ་ཐོན་འགྱོ་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་པས། འཇིགས་མེད་རྡོ་རྗེ་དབང་ཕྱུག་སྨན་ཁང་ནང་ལུ་ཟླཝ་དགུ་གི་རིང་ལུ་ཕྱག་ཞུ་ཡི་ཟེར་ཞུ་ནི་ཨིན། ཏེ་སི་ཀི་ལིང་འབད་བ་ཅིན་ང་ཕར་ཟླཝ་དགུ་ཕྱག་ཞུ་ཚར་སྦེ་ཏེ་ཨ་ནི་སི་ཀི་ལིང་ཕར་བདེ་སྲུངཔ་ཨེཔ་ཨ་ནཱ་སི་ཀི་ལིང་གི་ཨ་ནི་གོ་སྐབས་ཅིག་ཐོབ་སྦེ་ད་ཨ་ནཱ་བཅའ་མར་གཏོགས་ཡི་ཟེར་ཞུ་ནི་ཨིན། ཏེ་དཀའཝ་སྤྱད་པའི་གི་འབྲས་བུ་འདི་ག་ཅི་ར་ཐོབ་ཟེར་བ་ཅིན་ད་ང་ར་བདེ་སྲུངཔ་ཅིག་དཔའ་ཉམས་བསྐྱེད་དེ་སྦེ་ང་ཡར་འཇིགས་མེད་རྡོ་རྗེ་དབང་ཕྱུག་སྨན་ཁང་ནང་ལུ་མི་ཚུ་ལུ་ཕྱག་ཞབས་ཏོག་ཞུ། ཨ་ནི་ད་སྦེ་གོངམ་ལུ་གུས་ཞབས་བསྐྱེད་ཡི་ར་ཏེ་ཁོང་ལུ་ཆ་རོགས་རེ་འབད་ཞིནམ་རང་འབད་ཚུགས་མི་ཅིག་འབད། ང་ར་ངལ་རངསམ་ཅིག་སྦེ་ཡོད་ལགས། ངལ་རངས་མས་ལགས། ནཱ་གཞན་བཟུམ་འབད་རུང་ཕྱག་ལཱ་ཟེར་ཡར་ལྷ་ཁང་དགོན་སྡེ་ཨ་ནི་བཟུམ་ལས་ཕར་ཕྱག་ཞབས་ཏོག་ཞུ་གེ་ཟེར་རང་དུས་ཚོད་མ་ཁོམ་ཨ་ནི་ད་སྦེ་ཏེ་ནཱ་སློབ་དཔོན་གཉིས་ལུ་ཆ་རོགས་འབད་ཏེ་སློབ་ཕྲུག་ཚུ་མ་ཤེསཔ་ཨ་ནི་ད་སྦེ་འབདཝ་ད་ཆ་རོགས་འབད་ཨ་ནི་འབད་ནི་འདི་གིས་ཏེ་སེམས་ཁར་དཔའ་ཉམས་ཅིག་སྐྱེ་འོང་མས་ཟེར་ཞུ་ནི་སྦེ་ཨིན། ཏེ་དུས་ཚོད་འདི་འཕྲོ་བརླག་མ་བཏང་ཟེར་ཞུ་ནི་སྦེ་ཨིན་ལགས། ཏེ་དུས་ཚོད་འདི་འཕྲོ་བརླག་མ་བཏང་སྟེ་གོ་སྐབས་ཐོབ་རེ་ཐོབ་ཟེར་ཏེ་རང་ལུ་གོ་སྐབས་ག་ཐོབ་ཅི་ཏེ་ལཱ་ག་ཅི་འབད་ཨ་ནི་ཅིག་ར་རང་ལུ་ཉམས་མྱོང་ཐོབ་དེས་མས་ལགས། ཁེ་ཕན་མས་ལགས་ཨ་ནི་འདི། ད་དེ་བཟུམ་གྱི་སི་ཀི་ལིང་གནང་མི་འདི་ལུ་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་གཉིས་པ་ཟེརཝ་ད་ཤེཕ་འདི་ཚུ་ལུ་ལགས། ང་བཅས་ལུ་ཡོན་ཏན་འདི་བཟུམ་ནང་ག་དེ་སྦེ་བཟོ་ནི་ཨིན་ན་འདི་ཚུ་སྟོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ངེའི་མཉམ་རོགས་འདི་ཚུ་ལུ་ལགས། ད་དེ་སྦེ་ར་ཞུ་ནི་མེན་པར་ལགས། སི་ཀི་ལིང་རྐྱབ་ཚར་མི་འདི་ཚུ་ཏེ་ཨ་ནི་ལག་ལེན་འཐབ་སྟེ་ར་ཞུ་ན་ཏེ་མ་རྐྱབ་མི་འདི་ཚུ་ཡོད་པ་ཅིན་ལགས། ཏེ་སི་ཀི་ལིང་ཅིག་རྐྱབ་གནང་ཟེར་ཞུ་ནི་ཨིན་ལགས། ཏེ་རང་གི་མི་ཚེ་ལུ་ཕན་ཐོགས་ར་ཐོགས་ཟེར་ཞུ་ནི་ཨིན་ལགས། ཌིའུ་ཊི་འབད་དེ་ལས་ཁྱིམ་ནང་ཧེ་ག་ནི་ཡང་འབད་མ་ཤེས་པར་དེ་ལས་ཧེ་མ་ཆུང་ཀུ་སྒང་ལས་ར་སྤྲོ་བ་དེ་སྦེ་ཇ་བཏོག་ནི་བཟོ་བཟོ་ནི་གི་ཚུ་དེ་ལས་སི་ཀི་ལིང་ཐོན་ཨ་ནཱ་ལས་གཟིགས་ལགས། དེ་ལས་ང་ཇ་བཏོག་མི་གི་ཊེ་ནིང་འདི་2023་May 10ལས་August10ཚུན་འབད་ལགས། 4months། རང་གི་སྤྲོ་བ་ཡོད་མི་ལཱ་འདི་རང་གིས་འབད་བ་ཅིན་ག་ནི་ཡང་འབད་མ་ཚུགས་མིན་འདུག་ལགས། དེ་འབད་ནི་དེ་གིས་ནཱ་ཆ་རོགས་ཚུ་གིས་རང་གི་སྤྲོ་བ་ཡོད་མི་ལཱ་འདི་བརྩོན་ཤུགས་བསྐྱེད་གནང་ལགས། ཏེ་འཇུ་མི་ཕམ་རིན་པོ་ཆེ་གི་ཞལ་ལས། གསེར་དང་བོང་བ་མཉམ་པའི་འཕགས་མཆོག་ལ། གླིང་བཞི་ཕུན་ཚོགས་བཏབ་ཀྱང་ཅི་དགེ་སྟེ། དེའི་ཐུགས་ལ་བརྣག་པའི་ཆོས་བཟུང་ན། དགོངས་པ་ཡོངས་སུ་རྫོགས་པར་འགྱུར་ཞེས་གྲགས་ཟེར་གསུངས་ཏེ་ཡོད་དོ་བཟུམ་སྦེ་ང་བཅས་ར་འབྲུག་པའི་མི་སེར་ག་ར་གིས་ལྷག་བསམ་རྣམ་དག་གི་ཐོག་ལས་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་སྒྲུབ་ནི་ལུ་བརྩོན་གནང་ཟེར་ཞུ་ནི་ཨིན། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྒོ་ནོར་སེམས་ཅན་དག་པ་ཅིག་བདག་འཛིན་འཐབ་མི་མེད་པར་རྒྱལ་པོ་ཞིང་ཁྲོམ་ནང་ལས་ཕར་སྤྱང་འཁྱམས་ཏེ་ཡོདཔ་མ་ཚད་སེམས་ཅན་ཚུ་གིས་སྐྱེ་ཤིང་མེ་ཏོག་དང་ལྡུམ་ར་ཚུ་ལུ་གནོདཔ་བཀལཝ་ལས་བརྟེན་རྒྱལ་པོ་ཞིང་ཁྲོམ་སྡེ་གིས་བདག་འཛིན་དང་གསོ་སྐྱོང་འབད་དེ་ཡོདཔ་ལས་སྒོ་ནོར་སེམས་ཅན་ཚུ་ག་གིས་ར་ཨིན་རུང་སྤྱི་ཟླ་3པའི་སྤྱི་ཚེས་16ལས་20ཚུན་ཉིན་གྲངས་ལྔའི་ནང་འཁོད་ལུ་ཨིན་ཅི་མིན་ཅི་རྒྱལ་པོ་ཞིང་ཁྲོམ་སྡེ་ལས་འབག་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་ལེན་མི་མ་འོང་པ་ཅིན་སྤྱི་ཚེས་21ལས་འགོ་བཟུང་སེམས་ཅན་ཚེ་ཐར་ཚོགས་པ་ལུ་རྩིས་སྤྲོད་འབད་ནི་ཨིནམ་ད་ཤུལ་ལས་གནད་དོན་འདི་གི་སྐོར་ལས་ཉོག་བཤད་བཀོད་མི་རེ་ཐོན་པ་ཅིན་རྫོང་ཁག་དང་རྒེད་འོག་བདག་སྐྱོང་གཉིས་ཀྱི་ཁ་ཐུག་ལས་ཉེན་ཁ་མེད་པ་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཨོ་མོ་ཆུ་ཡི་ས་གནས་ས་ཁོངས་འཆར་གཞི་ནང་ཚུད་མི་སའི་ཇོ་བདག་ཚུ་གིས་སྤྱི་ཟླ་6པའི་ནང་འཁོད་འཁོར་ལམ་དང་གཞུང་ས་ནང་ཚུད་མི་གཞི་རྟེན་ཚུ་བཤུབ་དགོ་ཟེར་ཨིན་མས། དེ་འབདཝ་ལས་ཁྲོམ་སྡེ་གིས་ས་གནས་ས་ཁོངས་འཆར་གཞི་ནང་ལུ་གོང་འཕེལ་གྱི་ལས་སྣ་འགོ་འདྲེན་འཐབ་ནི་གི་དོན་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.punthom.bt ནང་ལུ་གཟིགས་གནང་ཟེར་ཨིན་མས། བསམ་རྩེ་བཀྲ་ཤིས་ཆོས་གླིང་བལ་པོ་སྟེང་ལུ་ཡོད་པའི་ནོར་བུ་མཆོད་བཤམ་བཟོ་ཁང་གིས་ཁྱིམ་ནང་ལུ་ཉེ་བར་མཁོ་བའི་མཆོད་བཤམ་དང་བླ་མའི་གི་བཞུགས་ཁྲི། དེ་ལས་བཅུད་སྒྲོམ་པ་ཏྲ་ཅནམ་ཚུ་བཟོཝ་ཨིན། མཆོད་བཤམ་འབྲི་མི་ཚུ་ཡང་ལོ་ངོ་15ལས་18ཀྱི་བར་ན་ཉམས་མྱོང་ཡོད་མི་ཚུ་ཨིནམ་མ་ཚད་ཚོན་ཚུ་ཡང་རང་ལུགས་ཀྱི་བཟོ་བཀོད་ལྟར་དུ་གདམ་ཁ་ཕུལ་ཐོག་ལས་ཞབས་ཏོག་ཚུ་ཕུལཝ་ཨིན། མཆོད་བཤམ་གྱི་བཟོ་བཀོད་དང་བཟོ་རྣམ་ཚུ་མཛེས་ཏོག་ཏོ་ཡོད་པའི་ཁར་མཆོད་ཆའི་རིགས་ཚུ་བཞག་ནི་གི་དོན་ལུ་བྱ་ཐབས་བདེ་ཏོག་ཏོ་སྦེ་བཟོཝ་ཨིན། དེ་བཟུམ་སྦེ་བསམ་རྩེ་རྫོང་ཁག་ནང་དང་ཉེ་འདབས་ཀྱི་ས་གནས་ཕུན་ཚོགས་གླིང་བཟུམ་ཅིག་ཨིན་པ་ཅིན་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལཝ་ཨིན། མཆོད་བཤམ་དང་མཆོད་ཆའི་རིགས་ཚུ་བཞེས་འདོད་ཡོད་མི་ཚུ་གིས་17742883ནང་ལུ་འབྲེལ་བ་འཐབ་གནང་། ཝེ། ཡ་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་ལུ་ག་ཅི་འབདཝ། ཨ་ནཱ་ཆོ་ག་འགྱོ་ཆ་ཆ་འོང་མི་ས་ལགས། ད་རིས་ནཱ་སྒོ་བསྡམ་སྟེ་མས། ཡ་ཨ་ཅེ་བཏང་ཟེར། ལྗོངས་ས་བཟང་མི་ཕར་ཁ་ལུ་ཀུན་དགའ་ཚོང་ལས་ཁང་ཟེར་བའི་ཚོང་ཁང་གསརཔ་ཅིག་སྒོ་ཕྱེ་ནུག་པ་ཏེ། ཅ་ལ་ཚུ་ག་ནི་བ་ཁྱད་ཏོག་ཏོ་སྦེ་བཙོངམ་མས་ལོ། ཨིན་མས་ག་ལགས། དེ་འབདཝ་ད་ང་སྨན་ཅིག་ཉོ་ནི་ཨིན་ཟེར། ཁྱོད་དགོ་པའི་གི་སྨན་འདི་ག་ཅི་ཨིན་ན་ང་ཤེས། སྨན་འདི་ཡར་ཐོབ་སྟེ། ཤོག་འགྱོ་གེ། ལྗོངས་ས་བཟང་རྒེད་འོག་ཅིག་ཨོན་ཁ་ཐུག་ལས་སྦེ་འགྱོཝ་ད་སྒྲིང་ཁྱིམ་དཀརཔོ་འདི་ནང་ལུ་བཙུགས་ཏེ་ཡོད་པའི་ཀུན་དགའ་ཚོང་ལས་ཁང་འདི་ནང་ལས་བཟའ་ཆས་འཐུང་ཆས་གོ་རོ་སི་རི་ཨའི་ཊེམ་ཚུ་ག་ར་ཐོབ་ཚུགས། དེ་མ་ཚད་ཅ་ལ་འདི་ཚུ་ཧོལ་སེལ་ཟེར་སྦུངས་སུ་གི་ཐོག་ལས་བཞེས་དགོ་དེ་གིས་འབད་རུང་ཨ་ལུ་གི་རྩེདམོ་གི་རིགས་སྨན་གྱི་རིགས་ཁྱོམ་གྱི་རིགས་གོང་ཚད་ག་ནི་བ་ཁྱད་ཏོག་ཏོ་སྦེ་བཞེས་ཚུགས། ཁ་གསལ་སྦེ་མཁྱེན་ནི་གི་དོན་ལུ་77387134ནང་འབྲེལ་བ་མཛད་གནང་ད། ཝའི་ད་རིས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེར། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ནང་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་སྡེ་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཚུ་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་5པའི་སྤྱི་ཚེས་7ལས་27ཚུན་ཉིན་གྲངས་21གི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིན་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཨ་མཚར་ལྟ་བཤལ་ལས་སྡེ་གིས་སྤྱི་ཟླ་4ལས་སྤྱི་ཟླ་11པ་གི་ནང་འཁོད་ལུ་ཉིན་གྲངས་21གི་རིང་ཐོན་དངུལ་ཀྲམ་འབུམ་1,65,000སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་ཡང་གནམ་གྲུའི་ནང་ལུ་སྤ་རོ་ལས་ནེ་པཱལ་དང་ནེ་པཱལ་ལས་ལྷ་ས་ཚུན་འགྲུལ་འཁོར་གྱི་ཐོག་ལས་འཁྱིད་འོང་ཟེར་ཨིན་མས། ལྟ་བཤལ་ལས་སྡེ་དེ་གིས་དད་ཅན་གྱི་མི་སེར་ཚུ་ལུ་གོང་ཚད་རན་ཏོག་ཏོ་དང་ཞབས་ཏོག་ཚུ་བྱ་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་མ་ཚད་ཨ་མཚར་ལྟ་བཤལ་ལས་སྡེ་དེ་ནེ་པཱལ་དང་ལྷ་ས་ལུ་ཡོད་པའི་ལྟ་བཤལ་ལས་སྡེ་དྲག་ཤོས་ཚུ་དང་མཉམ་འབྲེལ་གྱི་མཐུན་ལམ་ཚུ་ཡོད་ཟེར་ཨིན་པས། བྱོན་འདོད་ཡོད་མི་ཚུ་གིས་17575888ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཁ་འབག་ཐོག་ལུ་ཆོས་ཚན་ཁག་གི་ནང་ལུ་སློབ་དཔོན་50དང་བདག་སྐྱོང་ལས་རོགསཔ་གཅིག་བརྡ་དོན་འཕྲུལ་རིག་ཁང་ལས་རོགསཔ་གསུམ་མཛོད་ཁང་ལས་རོགསཔ་གསུམ་དཔེ་མཛོད་ཁང་ལས་རོགསཔ་གསུམ་བརྟག་དཔྱད་ཁང་ལས་རོགསཔ་ལྔ་སློབ་ཕྲུག་བུཚ་བདག་འཛིན་འབད་མི་གཉིས་སློབ་ཕྲུག་བུམོ་བདག་འཛིན་འབད་མི་གཉིས་ཐབ་ཚངཔ་12ཁྱིམ་སྲུངཔ་13དེ་ལས་འཆམ་འཆམ་མི་གསུམ་གྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུ་https://jobs.rcsc.gov.bt གི་ཐོག་ལས་བཙུགས་གནང་ཟེར་ཨིན་མས། ཀྲོང་གསར་ཀུན་དགའ་རབ་བརྟན་ཀརྨ་སྒྲུབ་སྡེ་དཔལ་མོ་ཆོས་ཀྱི་སྡིངས་ལྷ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་འགོ་བཟུང་གྲྭ་ས་འདི་འགག་འགྲམ་ཕོག་སྟེ་གནོད་སྐྱོན་ཤུགས་སྦེ་ར་བྱུང་ཡོདཔ་ལས་ས་ཆ་གཞན་ཁར་སྤོ་བཤུད་མ་འབད་བར་ཐབས་མེདཔ་ལས་དགོན་པ་གསར་བཞེངས་ཀྱི་མ་དངུལ་བསྡུ་ལེན་འབད་ནི་གི་དོན་ལུ་ཐིམ་ཕུག་དགོངས་རྫོགས་མཆོད་རྟེན་སྐུ་མདུན་ལུ་ཨ་ནེམ་ཞལ་གྲངས་50ལྷག་ཙམ་གྱིས་སྤྱི་ཟླ་3པའི་སྤྱི་ཚེས་17ལས་25ཚུན་སྒྲོལམ་འབུམ་ཐེར་བསགས་གནང་ནི་དང་ཉིནམ་དང་པ་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གིས་སྒྲོལ་མའི་རྗེས་གནང་བཀའ་དྲིན་སྩལ་གནང་ནི་དང་ཉིནམ་མཐའ་མ་ལུ་རྒྱལ་བ་ཀརྨ་པ་སྐུ་ཕྲེང་གསུམ་པ་རང་བྱུང་རྡོ་རྗེས་མཛད་པའི་གཅོད་ཚོགས་རིན་ཆེན་ཕྲེང་བའི་ཚོགས་འཁོར་བསྐོར་ནི་ཨིནམ་ལས་དད་འདོད་ཅན་གྱི་ཕོ་མོ་ག་ར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77893008དང་17759614དང་1725594ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS ཨིན་ཝར་ཊརསི་དང་DC ཕེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་25དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གནམ་སེར་ཁ་ཚེས་པའི་དུས་སྟོན་ལུ་དམིགས་ཏེ་Spring Giveaway ཟེར་མི་ལས་རིམ་ཅིག་འགོ་འདྲེན་འཐབ་འོང་ཟེར་ཨིན་མས། དེ་ཡང་སྤྱི་ཟླ་3པའི་སྤྱི་ཚེས་11ལས་སྤྱི་ཚེས་20ཚུན་དངུལ་ཀྲམ་99གི་རྩིས་ཤོག་བཙུགས་ཏེ་དངུལ་ཀྲམ་1,048990དང་ཡང་ཅིན་MB 25,975གི་ཌེ་ཊ་ཨིན་མི་iPhone 15 Pro Max 1 TB ཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། ཁྱོད་ཀྱིས་རྩིས་ཤོག་ཚར་རེ་བཙུགསཔ་ད་ཁྱོད་ལུ་ཤོག་འཛིན་ཨང་རེ་ཐོབ་ཞིནམ་ལས་ཁ་རྗེ་གདམ་འཐུ་འབད་འོང་ཟེར་ཨིན་མས། གསོལ་རས་ཐོབ་མི་ཚུ་གི་གྲུབ་འབྲས་ཚུ་སྤྱི་ཟླ་3པའི་སྤྱི་ཚེས་21ལུ་གསལ་བསྒྲགས་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tashicell.com དང་ཡང་ཅིན་7700གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་མཁོ་ཆས་དང་ཡིག་ཚང་ནང་ཆས་དེ་ལས་མའི་ཀོ་སོཕ་ལའི་སེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཡིག་ཚང་མཁོ་ཆས་དང་ཡིག་ཚང་ནང་ཆས་ཀྱི་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་གི་སྤྱི་ཚེས་8ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་9ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་མའི་ཀོ་སོཕ་ལའི་སེནསི་གི་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་གི་སྤྱི་ཚེས་1ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་2ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་གློག་འཕྲིན་ཁ་བྱང་procurement@bt.bt དེ་ལས་17939055དང་17113756གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་གྱིས་རྒྱ་གར་ལུ་གཟིགས་སྐོར་གནང་བའི་བསྒང་ཡོད་མི་དང་བསྟུན་ད་རེས་སྲིད་འཛིན་དང་གཅིག་ཁར་ཕྱད་གནང་ནུག། འབྲུག་པའི་གྲུ་བཏང་ནི་གི་སློབ་སྟོན་པ་བརྒྱད་ཀྱིས་རྒྱལ་སྤྱིའི་གནས་ཚད་ཀྱི་ངོ་སྦྱོར་ཐོབ་སྟེ་འདུག། བསམ་གྲུབ་ལྗོངས་མཁར་ལུ་སྒོམ་མདའ་རྒེད་འོག་གི་ས་གསརཔ་འདི་མི་ཚུ་གི་བར་ན་མ་འགྲིགཔ་བརྟེན་ཏེ་སྤོ་མ་ཚུགསཔ་ལས་སྟོངམ་སྦེ་ར་ལུས་ཏེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཉིན་གྲངས་ལྔ་གི་རིང་རྒྱ་གར་ལུ་གཟིགས་སྐོར་གནང་བའི་བསྒང་ཡོད་མི་དང་བསྟུན་ཏེ་ད་རེས་ནིའུ་ལྡི་ལི་ལུ་སྦེ་རྒྱ་གར་གྱི་སྲིད་འཛིན་དྲོ་པ་དི་མུར་མུ་དང་གཅིག་ཁར་ཕྱད་གནང་ནུག། ད་རུང་བློན་ཆེན་གྱིས་འབྲུག་ལུ་ལྟ་བཤལ་ཡར་དྲག་གཏང་ནི་གི་དོན་ལས་ཏེ་རྒྱ་གར་གྱི་ལྟ་བཤལ་ལས་སྡེ་གི་འགོ་དཔོན་ཚུ་དང་གཅིག་ཁར་ཡང་ཕྱད་གནང་ཡོདཔ་ཨིན་མས། དེ་བཟུམ་སྦེ་བློན་ཆེན་གྱིས་མ་ཧཱཏ་མ་གཱན་དྷི་ལུ་ཡང་གུས་འདུད་ཞུ་གནང་ནུག། བློན་ཆེན་གྱིས་རཱཤ་ཊ་པ་ཏི་བྷ་ཝན་ལུ་སྦེ་རྒྱ་གར་གྱི་སྲིད་འཛིན་དྲོ་པ་དི་མུར་མུ་དང་གཅིག་ཁར་ཕྱད་གནང་ཡོདཔ་ཨིན། བློན་ཆེན་གྱི་ཕྱག་ཞུ་འདི་ཕྱི་འབྲེལ་དང་ཕྱིར་ཚོང་བློན་པོ་དང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་དེ་ལས་བཟོ་གྲྭ་ཚོང་ལཱ་དང་ལཱ་གཡོག་བློན་པོ་དང་གཞུང་གི་ཆེ་མཐོའི་འགོ་དཔོན་ཚུ་ཡོདཔ་ཨིན། ཏེ་བློན་ཆེན་དང་སྲིད་འཛིན་གྱིས་རྒྱལ་ཁབ་གཉིས་ཀྱི་མཐུན་ལམ་དང་མཉམ་འབྲེལ་འཐབ་ཇུས་ཚུ་གི་སྐོར་ལས་གསུང་གྲོས་གནང་བའི་ཤུལ་མ་བློན་ཆེན་དང་ཨམ་བཀྲ་ཤིས་སྒྲོལ་མ་གིས་རཱཇ་གྷཱཊ་ལུ་བྱོན་ཏེ་མ་ཧཱཏ་མ་གཱན་དྷི་ལུ་གུས་འདུད་ཞུ་སྟེ་མེ་ཏོག་གི་ཕྲེང་བ་ཕུལ་གནང་ནུག། ད་རུང་བློན་ཆེན་གྱིས་ལྟ་སྐོར་པའི་ཐོ་དེབ་ནང་ཡང་ཕྱག་རྟགས་བཀོད་གནང་ཡི། དེ་དང་གཅིག་ཁར་བློན་ཆེན་གྱིས་རྒྱ་གར་གྱི་གློག་མེ་དང་རང་བཞིན་ནུས་ཤུགས་བློན་པོ་རཱཇ་ཀུ་མར་སིང་དང་ཕྱད་དེ་ནུས་ཤུགས་ལས་སྡེ་དང་མཉམ་འབྲེལ་གྱི་གནད་དོན་ཚུ་གུ་ལུ་གསུང་གྲོས་གནང་ནུག། དེ་གི་ཤུལ་ལས་བློན་ཆེན་གྱིས་ཨ་དཱ་ནི་གུ་རུབ་ཟེར་མི་རྒྱ་གར་གྱི་ལས་སྡེའི་ཁྲི་འཛིན་དང་གཞི་བཙུགས་འབད་མི་ཡང་ཨིན་མི་གཽ་ཏམ་ཨ་དཱ་ནི་གཅིག་ཁར་ཕྱད་གནང་ཡོདཔ་ཨིན་མས། དེ་མ་ཚད་བློན་ཆེན་གྱིས་རྒྱ་གར་གྱི་ཚོང་དང་བཟོ་གྲྭའི་ཚོགས་སྡེ་གི་འགོ་འདྲེན་འཐབ་མི་ལྟ་བཤལ་གྱི་དུས་སྟོན་ཅིག་ནང་ཡང་གྲལ་བཞུགས་གནང་ནུག། དེ་ནངས་པ་བློན་ཆེན་དང་འབྲུག་པའི་འཐུས་མི་སྡེ་ཚན་འདི་ཁྲོམ་ཚོགས་མུམ་བཱའི་ལུ་བྱོན་ནི་གི་ལས་རིམ་ཡོདཔ་ད་དེ་སྒང་བློན་ཆེན་གྱིས་མ་ཧཱ་རཱཤ་ཊ་མངའ་སྡེའི་སྤྱི་ཁྱབ་དང་གཅིག་ཁར་ཕྱད་གནང་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་རྒྱ་གར་ནིའུ་ལྡི་ལི་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་རྒྱལ་ཁབ་ཀྱིས་དབང་པོ་སྐྱོན་ཅན་ཚུ་གི་དབང་ཆའི་རྒྱལ་སྤྱིའི་མཐུན་གྲོས་ཀྱི་རྒྱབ་སྣོན་ཆ་འཇོག་འདི་གཟའ་ཕུརཔ་གི་ཚེ་འཛམ་གླིང་སྤྱི་ཚོགས་ལུ་ཕུལ་ནུག། ཏེ་རྒྱབ་སྣོན་ཆ་འཇོག་གི་ཡིག་ཆ་འདི་ཡང་འཛམ་གླིང་སྤྱི་ཚོགས་ལུ་འབྲུག་པའི་གཏན་འཇགས་ཀྱི་དོན་གཅོད་ཡིག་ཚང་གི་གཞུང་ཚབ་ངོ་ཚབ་ཕུན་ཚོགས་ནོར་བུ་གིས་ཕུལ་ཡོདཔ་ཨིན་མས། ཏེ་ད་རེས་འབྲུག་རྒྱལ་ཁབ་ཀྱིས་རྒྱབ་སྣོན་ཆ་འཇོག་གི་འབད་མི་དང་བསྟུན་ཏེ་འཛམ་གླིང་སྤྱི་ཚོགས་ཀྱི་འཐུས་མི་རྒྱལ་ཁབ་191གིས་མཐུན་གྲོས་འདི་ཆ་འཇོག་འབད་དེ་འདུག། འབྲུག་རྒྱལ་ཁབ་ཀྱིས་མཐུན་གྲོས་དེ་གུ་ལུ་མཚན་རྟགས་འགོ་དང་པ་ར་སྤྱི་ལོ་2010ལུ་བཀོད་ཡོདཔ་ད་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་གིས་མཐུན་གྲོས་འདི་ན་ཧིང་རྒྱབ་སྣོན་ཆ་འཇོག་འབད་ཡོདཔ་ཨིན། ཏེ་མཐུན་གྲོས་འདི་ཡང་དབང་པོ་སྐྱོན་ཅན་ཚུ་ཡར་དྲག་གཏང་ནི་དང་ཉེན་སྲུང་འབད་ནི་དེ་ལས་འགྲོ་བ་མིའི་དབང་ཆ་དང་ཐོབ་དབང་ཡོདཔ་ངེས་གཏན་བཟོ་མི་གི་ཏེ་རྒྱལ་སྤྱིའི་འགྲོ་བ་མིའི་དབང་ཆ་གི་གན་ཡིག་ཅིག་ཨིན་མས། འབྲུག་པའི་གྲུ་བཏང་ནི་གི་སློབ་སྟོན་པ་བརྒྱད་ཀྱིས་རྒྱལ་སྤྱིའི་གནས་ཚད་ཁར་ལུ་གྲུ་བཏང་ནི་གི་ལམ་སྟོན་པ་སྦེ་ལཱ་འབད་ནི་གི་དོན་ལས་ངོ་སྦྱོར་ཐོབ་སྟེ་འདུག། ཏེ་སྤུ་ན་ཁ་ལུ་བདུན་ཕྲག་གཉིས་ཀྱི་རིང་འགོ་འདྲེན་འཐབ་མི་རྒྱལ་སྤྱིའི་གྲུ་བཏང་ནི་གི་ལམ་སྟོན་སྦྱོང་བརྡར་དང་སྲོག་སྐྱབས་ཀྱི་ལས་རིམ་ནང་ལུ་སློབ་སྟོན་པ་10གིས་གྲལ་ཁར་གཏོགས་ནུག། རྒྱལ་སྤྱིའི་གྲུ་བཏང་ནི་གི་ལམ་སྟོན་སྦྱོང་བརྡར་དང་སྲོག་སྐྱབས་ཀྱི་སྦྱོང་བརྡར་འདི་འབྲུག་ལུ་ད་རིས་འགོ་དང་པ་འགོ་འདྲེན་འཐབ་ནུག། ཏེ་ཁ་ཙ་མཇུག་བསྡུ་ཡོད་མི་སྦྱོང་བརྡར་འདི་ཡང་རྒྱལ་སྤྱིའི་འབྲེལ་མཐུན་ལས་སྡེ་ཅིག་ཨིན་མི་ཨེཌ་ཝེན་ཅར་ཀོན་སཱལ་ཊེན་སི་ལས་སྡེ་གིས་བྱིན་ཡོདཔ་ཨིན་མས། One of the challenges was the time we had a very སྦྱོང་བརྡར་ནང་སྟབས་མ་བདེཝ་སྦོམ་ཤོས་ར་དུས་ཚོད་ལངམ་སྦེ་མ་ཐོབ་མི་འདི་ཨིན། མ་གཞི་སྦྱོང་བརྡར་འདི་དུས་ཡུན་རིངམོ་སྦེ་འགོ་འདྲེན་འཐབ་དགོཔ་ཅིག་ཨིན་རུང་སློབ་སྟོན་ཚུ་དུས་ཡུན་ཐུང་ཀུ་ཅིག་ནང་འབད་དགོཔ་ཐོན་ཡི། ང་གིས་ལོ་ལེ་ཤ་ཅིག་གི་རིང་ཁོང་ལམ་སྟོན་པ་ལེ་ཤ་དང་ཕྱག་ལཱ་ཚུ་གཅིག་ཁར་འབད་ཡོདཔ་ལས་ཁོང་གི་ཉམས་མྱོང་ཚུ་ལེགས་ཤོམ་སྦེ་ཧ་གོ། དེ་གིས་སྦེ་འབྲུག་པའི་ལམ་སྟོན་པ་ཚུ་ལུ་སྦྱོང་བརྡར་འདི་ལེགས་ཤོམ་སྦེ་ར་འགོ་འདྲེན་འཐབ་ཚུགས་ཅི། Program for the guides in Bhutan. ལྟ་བཤལ་ལས་ཁུངས་དང་འཁྲིལཝ་ད་ད་རིས་ངོ་སྦྱོར་ཐོབ་མི་ལམ་སྟོན་པ་ཚུ་གིས་གཞན་མི་ལམ་སྟོན་པ་ཚུ་ལུ་ཁ་གསོའི་སྦྱོང་བརྡར་ཚུ་བྱིན་འོང་ཟེར་ཨིན་མས། ཏེ་ཁོང་ལམ་སྟོན་པ་10ཡང་ཁོང་རའི་ཉམས་མྱོང་དང་དམིགས་བསལ་གྱི་ཁྱད་ཆོས་ཚུ་ལུ་གཞི་བཞག་སྟེ་གདམ་ཁ་རྐྱབ་ནུག། ད་ཨ་ནི་གི་ཊེ་ནིང་འདི་ང་བཅས་ཀྱིས་ད་ཧེ་མ་ལས་ར་སྒུག་སྡོད་སྡོདཔ་ཨིན་ལགས། སྦྱོང་བརྡར་ལེན་ནི་གི་དོན་ལས་to get the experience མར་ནེ་པཱལ་ལུ་འགྱོ་དགོ་པས་ལགས། ཊེ་ནིང་སར་ཊི་ཕི་ཀེཊ་གི་དོན་ལས། ཕརསཊ་ཊའིམ་ད་ང་བཅས་ར་གི་རྒྱལ་ཁབ་ནང་ལུ་སྦེ་ད་རུང་ད་ཨ་ནི་བཟུམ་གྱི་ཨིནསི་ཊྲག་ཊར་གྱི་ཊེ་ནིང་ཅིག་ཨིན་ཊྲོ་ཌིའུསི་འབད་འབདཝ་ད་ལུ་ད་གནམ་མེད་ས་མེད་ཡང་སེམས་དགའ་ཡི་ཟེར་ཞུ་ནི་སྦེ་ལགས། ད་མགྱོནམ་གི་ཉེན་སྲུང་ལུ་ཕན་ཐོགས་ནི་གི་དོན་ལས་ཏེ་གའིཌ་ར་ཊེ་ནིང་དགོ་པས་ཟེར་ཞུ་ནི་སྦེ་ལགས། ཏེ་ཊེ་ནིང་འདི་ད་ད་རེས་ང་བཅས་ཐོབ་འདྲཝ་ཅིག་འབད་བ་ཅིན་ཏེ་ད་ཤུལ་མ་གི་གྲུ་བཏང་མི་ཚུ་ལུ་ང་བཅས་ཊེ་ནིང་བྱིན་ཚུགས་པས། International level certificate is going to help all the ཨ་ནི་རྒྱལ་སྤྱིའི་གནས་ཚད་ཀྱི་ལག་ཁྱེར་འདི་ང་བཅས་ལུ་ཕན་སྦོམ་སྦེ་ར་མཐོང་། ང་གིས་སྦྱོང་བརྡར་ཐོབ་སྟེ་མེད་རུང་གྲུ་བཏང་མི་ལམ་སྟོན་པ་ལེ་ཤ་ཅིག་ལུ་སློབ་སྟོན་ཚུ་འབད་ཡི། ཨིན་རུང་ད་རེས་ལག་ཁྱེར་ཐོབ་ཡོདཔ་ལས་སློབ་སྟོན་འབད་ཆོག་པའི་གནང་བ་ཐོབ་ཡོདཔ་ཨིན། ཏེ་སྦྱོང་བརྡར་འདི་གིས་རྒྱལ་ཁབ་ནང་གྲུ་བཏང་ནི་དང་འབྲེལ་བའི་ཞབས་ཏོག་ཚུ་ཡར་དྲག་བཏང་ཚུགས། Quality and the standard in the rafting service. ངོ་སྦྱོར་ཐོབ་མི་ལམ་སྟོན་པ་ཚུ་ལུ་ལག་ཁྱེར་ཚུ་ཡང་ད་རེས་ཐིམ་ཕུག་ལུ་སྦེ་བྱིན་ཡོདཔ་ཨིན་མས། ཏེ་སྦྱོང་བརྡར་འདི་ཡང་ལྟ་བཤལ་ལས་ཁུངས་དང་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་ཨེགསི་པི་ལོར་བྷུ་ཊཱན་ཟེར་མི་སྒེར་གྱི་ལས་སྡེ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་རྫོང་ཁག་ས་གནས་དགའ་ཤ་རི་བ་ལི་ལུ་ད་གཟའ་དྲུག་པ་ཆུ་ཚོད་10་དེ་ཅིག་ཁར་སྣུམ་འཁོར་བོ་ལེ་རོ་ཅིག་ཕིཊ་10་དེ་ཅིག་གི་ས་ཁར་འབབ་རིལ་འགྱོ་བའི་རྐྱེན་ངན་ནང་སྐྱེས་ལོ་29་ལང་མི་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་ནུག། ཤུ་མར་རྒེད་འོག་དན་ཆི་ལས་ཨིན་མི་ཕོ་སྐྱེས་དེ་མགུ་ཏོ་གུ་རྨ་སྐྱོན་ལེ་ཤ་བྱུང་ཡོདཔ་ལས་ཐུག་རྐྱེན་བྱུང་སའི་གི་ས་གནས་དེ་ནང་ར་གྱོངས་སོཔ་ཨིན་མས། ཏེ་དེ་ཡོདཔ་དེ་ལུ་རྨ་སྐྱོན་དུམ་གྲ་རེ་བྱུང་ཡོདཔ་ལས་ངང་ལམ་སྨན་ཁང་ནང་བསྐྱལ་ཡོདཔ་ཨིན་མས། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་རྐྱེན་ངན་དེ་བྱུང་བའི་སྐབས་ལུ་སྣུམ་འཁོར་དེ་སྒེར་གྱི་ཁྱིམ་ཅིག་ནང་ལུ་རྡོ་དང་བྱེམ་ལེན་པར་འགྱོ་བའི་སྒང་ཨིན་མས་ཟེར་བཤད་ཅི། ཏེ་ད་རེས་ཁྲིམས་སྲུང་འགག་པ་གིས་ཐུག་རྐྱེན་དེ་གི་སྐོར་ལས་ཞིབ་དཔྱད་འབད་བའི་སྒང་ར་འདུག། སྤ་རོ་ལུ་ད་གཟའ་དྲུག་པ་ཆུ་ཚོད་1་དེ་ཅིག་ཁར་སློབ་གྲྭ་ཆུང་བ་ཅིག་མེ་གིས་འཚིག་ནུག། ཏེ་རྐྱེན་ངན་དེ་ནང་སློབ་ཁང་དང་དཔེ་མཛོད་ཁང་དེ་ལས་བདག་སྐྱོང་གི་ཡིག་ཚང་དང་ཏེ་གློག་རིག་ཁང་ཅིག་ཡོད་མི་གི་གནས་སྐབས་ཀྱི་ཁྱིམ་བརྒྱད་འཚིག་སོཔ་ཨིན་མས། མེ་འབར་ས་ལྟ་སྐོར་ནང་ལྷོད་པའི་འགག་སྡེ་ཚུ་གིས་མཐོང་ཡོདཔ་ད་ཏེ་འགག་སྡེའི་མེ་གསད་སྡེ་ཚན་གྱིས་མེ་དེ་སྦོ་ལོགས་ཁར་ལྷོད་པའི་ཁྱིམ་ཚུ་གུ་ཤི་ནི་ལས་བཀག་ཚུགས་ནུག། ཏེ་སློབ་གྲྭའི་བཱསི་དང་སྤྱི་དོན་ཁང་དེ་ལས་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་གི་དྲན་ཁྱིམ་ཚུ་ཡང་ཉེན་སྲུང་འབད་ཚུགས་ཏེ་ཡོདཔ་ཨིན་མས། ཏེ་མེ་དེ་ཡང་སློབ་གྲྭའི་ཟ་ཁང་ནང་ལས་ཤོར་ཡོད་པའི་གི་དོགས་པ་འདུག། ད་ལས་ཕར་སློབ་གྲྭ་དེ་སྒོ་བསྡམས་བཞག་ནི་ཨིནམ་ད་ཏེ་སློབ་གྲྭའི་འཛིན་སྐྱོང་གིས་སྤ་རོ་ཚེས་བཅུ་གྲོལ་ཞིནམ་ལས་ས་གནས་གཞན་ཅིག་ཁར་སྤོ་ནི་གི་འཆར་གཞི་འདུག། བསམ་རྩེ་ཁྲོམ་ཁར་སྡོད་མི་ཚུ་ཏེ་ལམ་ཐལཝ་ཁོག་ཁོག་བདའ་སྟེ་རྒྱུན་འགྲུལ་འཐབ་སྟེ་ཡུན་རིངམོ་སྦེ་ར་འགྱོ་བའི་ཤུལ་ལུ་ཏེ་ད་རེས་ཁྲོམ་གྱི་མཐའ་འཁོར་ལུ་ཡོད་པའི་གི་ལམ་ཚུ་རྩི་ནག་བཏང་དོ་ཡོདཔ་ལས་མི་སེར་ཚུ་སེམས་དགའ་སྟེ་འདུག། ཏེ་ཁྲོམ་གྱི་ལམ་ཚུ་སྤྱི་ལོ་2018་ལས་ཚུར་བཅོ་ཁ་རྐྱབ་ནི་གི་ལཱ་ཆམ་ཆིམ་རེ་འབད་ཡོདཔ་མ་གཏོགས་ཏེ་བཅོ་ཁ་སྦོམ་སྦེ་མ་རྐྱབ་ཨིན་མས། ལོ་བཞི་གི་རིང་བསམ་རྩེ་ཁྲོམ་དང་མཐའ་འཁོར་གྱི་ས་གནས་ཚུ་ནང་ལམ་གྱི་གནས་སྟངས་སྐྱོ་དྲགས་ཐོན་ཏེ་ཡོདཔ་ད་དེ་གི་ནང་ལས་གནམ་ས་སྐམ་རྡོ་སྐམ་གྱི་དུས་ཚོད་ཁར་ལམ་ཚུ་ཐལཝ་ཁོག་ཁོག་སྦེ་སྡོད་ཡོདཔ་ཨིན་མས། ཏེ་བསམ་རྩེ་གི་ཁྲོམ་སྡེ་ཡིག་ཚང་གི་ཁ་ཐུག་ལས་དཀའ་ངལ་སེལ་ནིའི་དོན་ལུ་ལམ་བདའ་སྟེ་ཆུ་གཏོར་ནི་བཟུམ་མའི་ཐབས་ལམ་ཚུ་བཏོན་ཏེ་འབད་རུང་མི་སེར་ཚུ་ལུ་སྟབས་མ་བདེཝ་ཐོནམ་ཐོན་ས་སྡོད་ནུག། ཨིན་རུང་ད་རེས་ཁྲོམ་གྱི་མཐའ་འཁོར་ལུ་ལམ་ཀི་ལོ་མི་ཊར་9་དེ་ཅིག་རྩི་ནག་བཏང་དོ་ཡོདཔ་ལས་མི་སེར་ཚུ་ཡང་སེམས་དགའ་སྟེ་འདུག། ཧེ་མ་བཟུམ་ཅིག་འབད་བ་ཅིན་ད་ལམ་འདི་ཧ་ཀ་ཧོ་ཀ་སྦེ་དེ་ལས་ཏེ་ཉམས་བཅོས་མ་འབད་བར་ཧ་ལམ་ཡར་སོ་ནུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་སྣུམ་འཁོར་བཏང་མི་ཚུ་ལུ་ཨ་ཙི་རེ་ད་དཀའ་ངལ་ཨ་ཙི་རེ་ཐོན་ཏེ་ད་ད་ལས་ཕར་ཏེ་ད་ཨ་ཙི་ཅིག་ལེགས་ཤོམ་འགྱོ་འོང་ཟེར་མནོཝ་མས་ལགས་ང་ར་ཁ་ཐུག་ལས། ཕར་དང་ཚུར་འགྱོ་བའི་སྒང་ལས་ཏེ་ནཱ་བ་ཛར་སྦུག་ལས་ཕར་ག་ར་ང་བཅས་ག་རི་ཏེ་འགྲུལ་སྐྱོད་སྦེ་འགྱོ་རུང་ར་ཏེ་རོགས་མི་འགྲུལ་པ་འདི་ཚུ་ལས་ག་ར་ཐལཝ་རིལ་ཏེ་གནམ་མེད་ས་མེད་སྟབས་མ་བདེ་སྦེ་ཡོད་ལགས། ཏེ་ང་བཅས་ར་ནཱ་ཁྲོམ་ནང་འཁོད་ར་འབད་རུང་ར་ཏེ་ད་ག་ཅི་ལོ་ད་ད་ལྟོ་ད་ཧ་ལམ་ཏེ་ད་རུང་ཁྲོམ་རྒྱ་སྐྱེད་བཏང་ནི་གི་ལཱ་འདི་ཚུ་ཧ་ལམ་མཇུག་བསྡུ་རེ་ནི་གི་དུས་ཚོད་ཁར་ལྷོད་སོ་ནུག་ཟེར་ཞུ་དོ་ལགས། ཁྲོམ་འདི་ནང་ལུ་རྩི་ནག་ཅིག་བཏང་སྦེ་ཧིང་སངས་ས་སྦེ་འབད་ད་པ་ཅིན་ཏེ་ད་མགྱོགས་པ་ར་ཨ་ནི་གི་ཕྱག་ལཱ་ཅིག་འགོ་བཙུགས་གནང་པ་ཅིན་ཏེ་ང་བཅས་ར་རོགས་ཕྱི་རྒྱལ་ཁབ་ལས་འོང་མི་གི་མི་འདི་ཚུ་འབད་རུང་ཡང་ཏེ་གནམ་མེད་ས་མེད་ཧིང་སངས་ས་སྦེ་མཐོང་ནི་བཟུམ་ཅིག་འདུག་ཟེར་ཞུ་དོ་ལགས། ཨིན་རུང་ཁྲོམ་སྡེ་ཡིག་ཚང་གིས་བཀོད་མི་ནང་ཁྲོམ་གྱི་ས་གོ་ངོ་མའི་ནང་ཚུད་མི་ལམ་ཚུ་ད་རེས་རྩི་ནག་མི་བཏང་ཟེར་ཨིནམ་ད་དེ་ཡང་ཤུལ་ལས་བཏང་ནི་ལཱ་འགོ་ཡོད་ཟེར་བཤད་ཅི། ད་རེས་ལམ་རྩི་ནག་བཏང་མི་དེ་གིས་ཀོ་རོང་བ་སྟི་ལས་བསམ་རྩེ་གི་ས་མཚམས་འགག་སྲུང་ཚུན་ཚོད་ཁྱབ་ནི་ཨིན་མས། དེ་གུ་ཁྲོམ་ཁ་ལས་སྨན་ཁང་རྩ་བ་ཚུན་ཚོད་དང་དེ་ཁ་ལས་དམ་དུམ་གྱི་ས་གོ་ནང་བསམ་རྩེ་བཙོན་ཁང་ཡོད་ས་ཚུན་ཚོད་འཕྲོ་མཐུད་ནི་ཨིན་མས། དངུལ་ཀྲམ་ས་ཡ་17་གནས་པའི་ལས་འགུལ་དེ་ཡང་གཞུང་གིས་བསམ་རྩེ་བརྩིས་ཏེ་ཁྲོམ་སྡེ་གི་ས་གོ་ཆ་མཉམ་ནང་ཧ་ཀ་ཧོ་ཀ་མེད་པའི་ལམ་དང་མི་ལམ་སེལ་ནི་འཆར་གཞི་ཡོད་མི་དང་འཁྲིལ་ཏེ་ཨིན་མས། དེ་གིས་མ་ཚད་ལས་འགུལ་དེ་གིས་ས་གནས་དེ་ནང་ཐལཝ་མར་ཕབ་འབད་དེ་ཧིང་སངས་ས་བཟོ་ནི་རྩིས་རྐྱབ་ཨིན་མས། ལམ་རྩི་ནག་བཏང་ནིའི་ལཱ་ཚུ་ཡང་ཤུལ་མའི་བདུན་ཕྲག་ནང་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་ལུ་སྒོམ་དར་རྒེད་འོག་བདག་སྐྱོང་གི་ཡིག་ཚང་གསརཔ་ཅིག་ཁོ་ཡར་ཟེར་ས་ལུ་རྐྱབ་སྟེ་ཡོད་རུང་ཏེ་དེ་ཁར་ལུ་མ་སྤོ་བར་ཡོདཔ་ཨིན་མས། ཏེ་ཡིག་ཚང་གསརཔ་དེ་ཟླཝ་7་གྱི་ཧེ་མ་རྐྱབ་ཚར་ཏེ་འབད་རུང་མི་ཚུ་གི་བར་ན་མ་འགྲིགཔ་ཐོན་ཏེ་སྤོ་མ་ཚུགས་པར་ལུས་སོ་ནུག། ཏེ་སྤྱི་ལོ་2021་ལུ་རྒེད་འོག་གི་ཡིག་ཚང་རྙིངམ་དེ་ས་རུད་ཀྱི་འོག་ལུ་ཚུད་པའི་ཤུལ་བདག་སྐྱོང་གི་ལཱ་ཚུ་རྒེད་འོག་གི་མགྲོན་ཁྱིམ་ནང་ལས་འབད་དགོཔ་ཐོན་ཡོདཔ་ལས་ཏེ་རྒེད་འོག་གི་ཡིག་ཚང་གསརཔ་དེ་རྐྱབ་ནུག། དངུལ་ཀྲམ་ས་ཡ་12་འགྲོ་སོང་བཏང་སྟེ་རྐྱབ་ཡོད་མི་རྒེད་འོག་ཡིག་ཚང་གསརཔ་དེ་ད་རེས་སྟོངམ་སྦེ་འདུག། ཏེ་ཡིག་ཚང་གསརཔ་དེ་གཙང་ཆུ་ལུ་ལུ་ད་རེས་ཀྱི་རྒེད་འོག་ཡིག་ཚང་ཡོད་ས་ལས་ཀི་ལོ་མི་ཊར་10་དེ་ཅིག་གི་ས་ཁར་ཨིན་མས། མི་ཚུ་གིས་སླབ་མི་ནང་དངུལ་ཁང་དང་སློབ་གྲྭ་དེ་ལས་སྨན་ཁང་ཚུ་གཙང་ཕྱི་ལུ་ལུ་འབདཝ་ལས་རྒེད་འོག་གི་ཡིག་ཚང་འདི་ཁོག་ཡར་ལུ་སྤོ་བ་ཅིན་མི་སེར་ཚུ་ལུ་སྟབས་མི་བདེ་ནི་མས་ཟེར་བཤད་ཅི། ནཱ་ལུ་འབད་བ་ཅིན་མི་ཚུ་སྨན་ཁང་ནང་འགྱོ་ནི་དང་སློབ་གྲྭ་ནང་ཡོད་མི་ཁོང་རའི་ཨ་ལུ་ཚུ་འཁྱིད་ནི་དེ་ལས་རྒེད་འོག་ཡིག་ཚང་ནང་འགྱོ་ནི་ཚུ་སྟབས་གཅིག་ལུ་འབད་ཚུགས་ནི་མས། ཡིག་ཚང་འདི་ནཱ་ར་བཞག་པ་ཅིན་སྟབས་བདེ་བས། སྦོ་ལོགས་ཁར་སྡོད་མི་ཚུ་ལཱ་ཁག་མི་བཏང་ནི་ཨིན་རུང་ཐག་རིང་ས་ལས་འོང་མི་ཚུ་འབད་བ་ཅིན་ལཱ་ཁག་བཏང་འོང་། ཡིག་ཚང་གསརཔ་འདི་ཐག་རིང་ས་འབདཝ་ལས་ད་རེས་ཡོད་ས་ར་སྟབས་བདེ་བས། རྒེད་འོག་ཡིག་ཚང་འདི་ད་རེས་ཡོད་ས་ར་བཞག་པ་ཅིན་དགའ་ནི་མས། དེ་མེན་པ་ཅིན་དུས་ཡུན་ཆུ་ཚོད་2་དེ་ཅིག་རྐང་སྟོང་སྦེ་འགྱོ་དགོཔ་ཨིནམ་མ་ཚད་སྣུམ་འཁོར་འཚོལ་ཏེ་འགྱོ་བ་ཅིན་དངུལ་ཀྲམ་2000་དེ་ཅིག་སྤྲོད་དགོ། ད་རུང་མི་ཚུ་གིས་སླབ་མི་ནང་ད་རེས་ཡིག་ཚང་སྤོ་ནིའི་ཐད་ཁར་ཁོང་ལས་ངོས་ལེན་མེད་མི་འདི་ཡང་ཧེ་མའི་མི་སྡེ་འགོ་ཁྲིདཔ་འདི་གིས་མི་མང་བསྟུན་གྲོས་ལེགས་ཤོམ་སྦེ་མ་འབདཝ་མ་ཚད་དེ་སྦེ་ཡིག་ཚང་སྤོ་ནི་ཨིན་པའི་སྐོར་ལས་བཤད་ཡང་མ་བཤད་ཟེར་ཨིན་མས། ཨིན་རུང་རྒཔོ་བགྲེསཔ་འདི་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་རྒེད་འོག་ཡིག་ཚང་ཁོག་ཡར་ལུ་སྤོ་ནིའི་དོན་ལུ་བྱ་སྒོའི་རིམ་པ་ཚུ་ག་ར་འགོ་འདྲེན་འཐབ་ཅི་ཟེར་ཨིན་མས། རྒེད་འོག་བདག་སྐྱོང་ལུ་ཡང་རྒཔོ་བགྲེསཔ་འདི་གིས་ཡིག་ཚང་སྤོ་ནིའི་སྐོར་ལས་མི་སྡེ་དང་བསྟུན་གྲོས་རྐྱབ་ཡོད་པའི་སྙན་ཞུ་ཚུ་འདུག། ཏེ་སྒོམ་དར་རྒེད་འོག་བདག་སྐྱོང་གིས་ཡིག་ཚང་གསརཔ་རྐྱབ་ནིའི་དོན་ལུ་ཟད་འགྲོ་སྦོམ་བཏང་ཡོདཔ་ལས་མི་སེར་ལ་ལུ་ཅིག་གིས་བཤད་མི་ནང་རྒེད་འོག་ཡིག་ཚང་གིས་ཡིག་ཚང་གསརཔ་ནང་མ་སྤོ་བར་གཞུང་གི་མཐུན་རྐྱེན་འཕྲོ་བརླག་བཏངམ་མས་ཟེར་ཨིན་མས། གཞུང་གིས་ནཱ་ལུ་ཡིག་ཚང་རྐྱབ་ནི་གི་དོན་ལས་ཟད་འགྲོ་སྦོམ་བཏང་ཡི། ཨིན་རུང་རྒེད་འོག་ཡིག་ཚང་འདི་ནཱ་ལུ་མ་སྤོ་བར་ཡོད། སྟབས་མ་བདེཝ་འདི་ག་ཅི་ཨིན་ན་ཧ་མ་གོ། ཡིག་ཚང་གསརཔ་ནང་མ་སྤོ་བ་ཅིན་ཡིག་ཚང་འདི་མེདཔ་ཐལ་འོང་། ཡིག་ཚང་གསརཔ་འདི་གྲུབ་སྟེ་ཡོདཔ་ལས་དེ་ཁར་སྤོ་བ་ཅིན་ལེགས་ཤོམ་འོང་། ཁོང་ཆ་ཁྱབ་ནཱ་ལུ་མ་སྤོ་མི་འདི་ག་ཅི་སྦེ་ཨིན་ན་མ་ཤེས། ཡིག་ཚང་འདི་གྲུབ་སྟེ་ཡོདཔ་ལས་ཧིང་རིངམ་སྦེ་སྟོངམ་སྦེ་བཞག་པ་ཅིན་ཡིག་ཚང་ཡང་མེདཔ་ཐལ་དོ་འོང་། གནད་དོན་འདི་གི་སྐོར་ལས་ཁ་ཙ་རྫོང་ཁག་ཚོགས་འདུ་ནང་གསུང་གྲོས་གནང་ཡོདཔ་ད་དེ་སྒང་སྒོམ་དར་རྒཔོ་གིས་རྫོང་ཁག་ཚོགས་འདུ་ལུ་རྒེད་འོག་ཡིག་ཚང་སྤོ་ནི་ཨིན་ན་མེན་ན་གི་ཐད་ལུ་གཡུས་ཁའི་མི་སེར་ཚུ་ལས་ཚོགས་རྒྱན་12ཀྱིས་གནང་བ་ཞུ་ནུག། མ་པ་རྒེད་འོག་འདི་རྐྱབ་སྦེ་ད་ཟླཝ་བདུན་དེ་ཅིག་འགྱོ་སྟེ་འབད་རུང་ཏེ་སྤོ་མ་ཚུགས་མི་གི་གནད་དོན་འདི་ཏེ་དང་པ་ང་བཅས་མི་སེར་གྱིས་གནམ་མེད་ས་མེད་ང་བཅས་ལུ་ཉོགས་བཤད་བཀལ་ཨ་ནི་འོང་ནི་འདི་གིས་ད་སྤོ་མ་ཚུགས་ཟེར་ཞུ་ནི་ལགས། ཏེ་གཉིས་པ་འདི་འབདཝ་ད་ལུ་ང་བཅས་ཀྱི་ཅ་ཆས་ཡིག་ཚང་ནང་གི་ཅ་ཆས་འདི་ཚུ་ག་ནི་ཡང་མེད་ནི་འདི་གིས་ལགས། ཨ་ནི་འབད་ནི་འདི་གིས་མ་པ་ལས་སྤོ་མ་ཚུགས་མི་ནི་གནད་དོན་འདི་ཅིག་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཨིན་རུང་ཡིག་ཚང་གསརཔ་འདི་རྒེད་འོག་ཡིག་ཚང་སྦེ་རྐྱབ་ཡོདཔ་ལས་རྒཔོ་གིས་ཞུ་བ་ཕུལ་མི་འདི་ཆ་མེད་གནང་ཡོདཔ་ཨིན་མས། ཏེ་རྫོང་ཁག་ཚོགས་འདུ་གིས་རྫོང་ཁག་བདག་སྐྱོང་ལུ་སྒོམ་དར་རྒེད་འོག་བདག་སྐྱོང་ལུ་རྒེད་འོག་ཡིག་ཚང་འདི་ཁོག་ཡར་ལུ་སྤོ་དགོ་པའི་ཡི་གུ་བཏང་དགོ་པའི་བཀའ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། མོང་སྒར་ལོ་སི་ལམ་སྦིས་རྒེད་འོག་གི་མི་སེར་ཚུ་གིས་ཧུའེ་རིང་ལ་དྲུང་ཁ་དང་སི་ལམ་སྦིས་རྒེད་འོག་གི་བར་ན་རོ་མོ་གྲངས་དང་ཅུ་ལི་གྲངས་རོང་ཆུ་མཚོ་གུ་ལས་ཏེ་སྣུམ་འཁོར་ཐལ་བའི་ཟམ་གཉིས་དགོ་པའི་ཞུ་བ་འབདཝ་ཨིན་མས། ཏེ་མི་སེར་ཚུ་གིས་སླབ་མི་ནང་སྣུམ་འཁོར་ཐལ་བའི་ཟམ་མེད་པའི་སྒང་ལས་ཏེ་འཁོར་ལམ་ཡོད་དེ་འབད་རུང་ཇ་ལཱ་བཀོལ་མི་ཚུགས་པས་ཟེར་ཨིན་མས། ཏེ་ཇ་ཆུ་བྲལ་བའི་སྐབས་ས་གནས་དེ་ས་གནས་གཞན་ཚུ་དང་གཅིག་ཁར་འབྲེལ་བ་འཐབ་མ་ཚུགས་པར་ལུས་དོ་ཡོདཔ་ཨིན་མས། ཨ་ནི་འདི་སི་ལམ་སྦིས་རྒེད་འོག་ནང་རོ་མོ་གྲངས་རོང་ཆུ་ཨིནམ་ད་དེ་ཁ་ལུ་ལམ་ཆ་ཤས་ཅིག་གནམ་བྱཱར་ས་རུད་ཆད་དེ་བསུབ་ལུས་དོ་ཡོདཔ་ཨིན་མས། ཏེ་མི་སེར་ཚུ་གིས་སླབ་མི་ནང་འཕྲལ་འཕྲལ་ར་ལམ་བསུབ་མི་དང་ཆུ་འདྲེན་མི་ལུ་བརྟེན་ཁོང་ཆ་ཁྱབ་ཞག་ཡང་སི་ལམ་སྦིས་དང་ཧུའེ་རིང་ལ་གི་བར་ན་ལུསཔ་མས་ཟེར་བཤད་ཅི། དེ་བཟུམ་སྦེ་ཅུ་ལི་གྲངས་རོང་ཆུ་གི་རྩ་བ་ལུ་ཡང་གནས་སྟངས་འདི་ཅོག་འཐདཔ་སྦེ་འདུག། ཏེ་གནམ་བྱཱར་སི་ལམ་སྦིས་དང་གོང་བདེ་རྒེད་འོག་གི་བར་ན་ཡོད་མི་རོང་ཆུ་འདི་འདྲེན་ཞིནམ་ལས་ཕར་ཚུར་འགྱོ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ད་འོ་ད་ཨའི་སི་ལམ་སྦིས་རྒེད་འོག་ནང་ག་འོ་ད་ རོ་མོ་གྲངས་དང་ཅུ་ལི་གྲངས་ཀྱི་ས་ཁོངས་ནང་ལམ་བསུབ་ཨིན་མས། དེ་ཁ་ལུ་འཕྲུལ་ཆས་ཚུ་བཙུགས་ཏེ་འབད་རུང་སེལ་ཚུགས་པ་ལུ་ལཱ་ཁག་བཏངམ་མས། ཏེ་མོང་སྒར་དང་ངང་ལམ་གྱི་བར་ན་རྒྱུན་འབྲེལ་འཐབ་མི་དེད་གཡོགཔ་ཚུ་བཞེས་སྒོ་ཡང་མེད་པར་ལམ་བསུབ་ས་ལུ་ཐོགས་ལུསཔ་མས། ཨའི་རོ་མོ་གྲངས་དང་ཅུ་ལི་གྲངས་ཀྱི་ཟམ་པ། རོ་མོ་གྲངས་དང་ཅུ་ལི་གྲངས་རོང་ཆུ་གུ་ལས་སྣུམ་འཁོར་ཐལ་བའི་ཟམ་དགོཔ་ཁག་ཆེཝ་ཐོན་ཏེ་ཡོད། ང་ར་ཡང་དེད་གཡོགཔ་ཅིག་འབདཝ་ལས་གནམ་བྱཱར་ཆརཔ་དང་ས་རུད་ཆད་ས་ལས་ཕར་ལཱ་ཁག་བཏངམ་མས། ལམ་བསུབ་ས་ལུ་ཞག་ཡང་ལུསཔ་མས། འོ་ད་ལམ་ག་གནས་སྟངས་ག་ཡོདཔ་གནམ་མེད་ས་མེད་སྐྱོ་ར་ཐུར་གྱོ་ལགས་ཨ་ནི་ཞུ་ནི་ལགས། ལམ་གྱི་གནས་སྟངས་སྐྱོ་དྲགས་འབདཝ་ལས་སྣུམ་འཁོར་ཆུང་ཀུ་ཚུ་མི་ཐལ་བས། གནམ་བྱཱར་ཏེ་སྣུམ་འཁོར་སྦོམ་ཚུ་ཡང་ལཱ་ཁག་རྐྱབ་མས། ཏེ་ཟམ་ཅིག་མེདཔ་ལས་སྣུམ་འཁོར་ཚུ་ཟླཝ་ལས་བཅད་དེ་ཐོག་ལུསཔ་མས། སི་ལམ་སྦིས་རྒེད་འོག་བདག་སྐྱོང་གིས་བཀོད་མི་ནང་རོ་མོ་འཕྲང་གི་འོག་ལུ་ས་རུད་ལས་ཟུར་ཐབས་ལུ་ལམ་ཅིག་བསལ་ནི་དཔག་ཚད་བཀལ་ཡི་ཟེར་ཨིན་མས། ཨིན་རུང་མ་དངུལ་ལངམ་སྦེ་མེདཔ་ལས་ལམ་བསལ་ནི་དང་ཟམ་རྐྱབ་ནི་ཚུ་འབད་མ་ཚུགས་ཟེར་བཤད་ཅི། རྒེད་འོག་གིས་སྦེ་འགོ་འདྲེན་ཐོག་རྫོང་ཁག་ལུ་གནང་བ་ཞུ་ཞིནམ་ལས་ད་ལམ་འདི་མར་ལས་སྦེ་ཨ་ཙི་འོག་ལས་སྦེ་བསལ་སྦེ་ཕར་ཁ་ད་མ་ཆད་མི་འདི་ཚུ་ལུ་མཐུད་ནི་སྦེ་ད་མི་ཊར་འབད་བ་ཅིན་600་དེ་ཅིག་གི་རྩིས་ཨ་ནེམ་ཐོབ་ཡི། ཏེ་ད་ལྟོ་ཕོ་རེསཊ་ཀི་ལི་ཡ་རེནསི་འདི་ཚུ་ག་ར་ཐོབ་སྟེ་ཡོད་ལགས། དེ་ལས་ད་མ་དངུལ་ས་ཐོབ་པོ་ལས་མེད་པར་ད་ལྟོ་དེ་སྦེ་ར་ཡོད་ཟེར་ཞུ་ནི། ས་གནས་ནང་གི་མི་སེར་དང་རྒྱུན་འགྲུལ་འཐབ་མི་ཚུ་གིས་འབད་བ་ཅིན་ཀུ་རི་གོང་རི་གི་ཟམ་མེད་པའི་སྐབས་ཤར་ཕྱོགས་རྫོང་ཁག་གི་ཚོང་པ་དང་མི་སེར་ཚུ་ངང་ལམ་ལུ་ལམ་འདི་ཁ་ལས་འགྱོཝ་ཨིན་ཟེར་བཤད་ཅི། དེ་འབདཝ་ལས་སི་ལམ་སྦིས་དང་གོང་བདེ་རྒེད་འོག་གི་བར་ན་ལམ་ཀི་ལོ་མི་ཊར་30་དེ་ཅིག་བཅོ་ཁ་རྐྱབ་ཞིནམ་ལས་རྩི་ནག་བཏང་དགོཔ་ཡོད་ཟེར་ཨིན་མས། ད་རེས་ལམ་འདི་དག་འདི་ས་རུད་རྡོ་རུད་ཡང་ཞིབ་སྟེ་མེདཔ་ལས་སྣུམ་འཁོར་ཆུང་ཀུ་ཚུ་ལཱ་ཁག་བཏངམ་ཨིན་མས། དེ་གུ་ལམ་དག་འདི་ཡུར་བ་ཚུ་ཡང་ལེགས་ཤོམ་སྦེ་མེདཔ་ཨིན་མས། ལམ་འདི་ད་ཨ་ཙི་རེ་ད་མེདཔ་ཆོག་སྟེ་ཡོད་ལགས། ཨིན་རུང་ང་བཅས་ད་དེ་ཡོདཔ་ཚུ་ལུ་དཀའ་ངལ་ཆམ་ཆེམ་རེ་ཐོན་མས་ཞུ་ནི་ལགས། ནུས་པའི་ལགས་ཏེ་ང་བཅས་ཀྱིས་ད་དེ་ཡོདཔ་ཚུ་ལུ་ད་ང་བཅས་ག་རི་གི་ད་ཉམས་གསོ་ད་སྔོན་མ་དང་ཕྱདཔ་ད་དུས་ཅི་ཨ་ཙི་མངམ་སྦེ་ཐོན་མས་ཞུ་ནི་ལགས། དྲུང་ཁ་དང་ནཱ་གི་བར་ན་ལུ་ཡང་ང་བཅས་ད་བེསི་ཀོ་སི་ཡང་མ་ཐོབ། ཨལ་ཀ་ཏ་ཡང་མེད། ཏེ་ལམ་འདི་ཨ་རྟག་ར་ཆདཔ་ཆེ་ས་སྦེ་ད་ལམ་གྱི་ཁེ་ཕན་འདི་ང་བཅས་རྒེད་འོག་གཉིས་ཀྱི་མཐའ་དོན་ལུ་རྐྱངམ་ཅིག་མེན་པར་ཞིན་ན་ང་བཅས་ཀྱི་ད་ཤར་ཕྱོགས་རྫོང་ཁག་དང་ག་ར་ག་ཅི་སྨོ་ཟེར་བ་ཅིན་ཕར་ཀུ་རི་གོང་རི་གི་ཟམ་པ་མེད་ཞིནམ་ལས་བཀྲ་ཤིས་སྒང་དང་པདྨ་དགའ་ཚལ་དེ་ལས་ག་ཅི་ལོ་མོང་སྒར་འདི་ཚུ་གི་ད་ཚོང་པ་ཡུལ་རི་རྣམས་ག་ར་ད་ཅ་ཆས་འདི་ཚུ་ནཱ་ལས་སྐྱེལ་འདྲེན་འབདཝ་མས། ཡང་ད་ཁོ་ར་གིས་ལོགས་སུ་སྦེ་མ་དངུལ་ཅིག་ཡང་མ་ཐོབ་པས། མ་དངུལ་མེདཔ་ད་འདི་མི་སེར་ཚུ་ག་ར་དཀའ་ངལ་ཐོན་སྦེ་འབདཝ་ད་ལུ་སྟབས་མ་བདེཝ་སྦོམ་ཤོས་འདི་ཨ་ནི་ལམ་ཨིན། སི་ལམ་སྦིས་རྒེད་འོག་བདག་སྐྱོང་གིས་འབད་བ་ཅིན་རྒེད་འོག་ཡིག་ཚང་གིས་ལམ་འདི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་འབད་ཞིནམ་ལམ་འདི་རྩི་ནག་བཏང་ནི་དང་ཟམ་ཚུ་རྐྱབ་འོང་མནོ་བའི་རེ་ཆེ་བསྐྱེད་དེ་འདུག། ཏེ་རྒེད་འོག་གི་ལམ་འདི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་དུས་ཅི་སྤྱི་ཟླ་7པའི་ནང་རྩིས་སྤྲོད་ནིའི་ལཱ་འཁུར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། བློན་ཆེན་གྱིས་རྒྱ་གར་ལུ་གཟིགས་སྐོར་གནང་བའི་བསྒང་ཡོད་མི་དང་བསྟུན་ད་རེས་སྲིད་འཛིན་དང་གཅིག་ཁར་མཇལ་གནང་ནུག། འབྲུག་པའི་གྲུ་བཏང་ནི་གི་སློབ་སྟོན་པ་བརྒྱད་ཀྱིས་རྒྱལ་སྤྱིའི་གནས་ཚད་ཀྱི་ངོ་སྦྱོར་ཐོབ་སྟེ་འདུག། བསམ་གྲུབ་ལྗོངས་མཁར་ལུ་སྒོམ་དར་རྒེད་འོག་གི་ཡིག་ཚང་གསརཔ་འདི་མི་སེར་ཚུ་གི་བར་ན་མ་འགྲིགཔ་ཐོན་ཏེ་སྤོ་མ་ཚུགསཔ་ལས་སྟོངམ་སྦེ་ར་ལུས་ཏེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་བྱང་དང་བྱང་ཤར་དེ་ལས་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་2པའི་ཚེས་7གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་བཞིན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ལྷ་གསོལ་གསོལ་ནི་ཁྱིམ་ཐོག་བཀབ་ནི་དང་གོ་གནས་གསར་བསྐོ་འབད་ནི་དགའ་སྟོན་རྟེན་འབྲེལ་བརྩི་ནི་གཉེན་རྐྱབ་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་རླུང་རྟ་འཕྱར་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་ཚེས་8གཟའ་ཟླཝ་ལུ་ཡང་གཟའ་སྐར་འཕྲོད་སྦྱོར་ངན་པའི་ཁར་ཉི་ནག་དང་དབྱིབས་ལོག་མཐོང་ཕོགཔ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་རབ་གནས་འབད་ནི་སྦྱིན་སྲེག་རྐྱབ་ནི་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་བང་མཛོད་བཙུགས་ནི་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་དུར་ས་བཅག་ནི་དང་ས་བརྐོ་རྡོ་སློག་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་གཟིགས་གནང་། བཀའ་དྲིན་ཆེ། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཚུ་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་5པའི་སྤྱི་ཚེས་7ལས་27ཚུན་ཉིན་གྲངས་21གི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིན་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཨ་མཚར་ལྟ་བཤལ་ལས་སྡེ་གིས་སྤྱི་ཟླ་4པ་ལས་སྤྱི་ཟླ་11པ་གི་ནང་འཁོད་ལུ་ཉིན་གྲངས་21གི་རིང་ཐོན་དངུལ་ཀྲམ་འབུམ་1,65,000སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་ཡང་གནམ་གྲུའི་ནང་ལུ་སྤ་རོ་ལས་ནེ་པཱལ་དང་ནེ་པཱལ་ལས་ལྷ་ས་ཚུན་འགྲུལ་འཁོར་གྱི་ཐོག་ལས་འཁྱིད་འོང་ཟེར་ཨིན་མས། ལྟ་བཤལ་ལས་སྡེ་དེ་གིས་དད་ཅན་གྱི་མི་སེར་ཚུ་ལུ་གོང་ཚད་རན་ཏོག་ཏོ་དང་ཞབས་ཏོག་ཚུ་བྱ་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་མ་ཚད་ཨ་མཚར་ལྟ་བཤལ་ལས་སྡེ་དེ་ནེ་པཱལ་དང་ལྷ་ས་ལུ་ཡོད་པའི་ལྟ་བཤལ་ལས་སྡེ་དྲག་ཤོས་ཚུ་དང་མཉམ་འབྲེལ་གྱི་མཐུན་ལམ་ཚུ་ཡོད་ཟེར་ཨིན་པས། བྱོན་འདོད་ཡོད་མི་ཚུ་གིས་17575888ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཁ་འབག་ཐོག་ལུ་ཆོས་ཚན་ཁག་གི་ནང་ལུ་སློབ་དཔོན་50དང་བདག་སྐྱོང་ལས་རོགསཔ་གཅིག་བརྡ་དོན་འཕྲུལ་རིག་ཁང་ལས་རོགསཔ་གསུམ་མཛོད་ཁང་ལས་རོགསཔ་གསུམ་དཔེ་མཛོད་ཁང་ལས་རོགསཔ་གསུམ་བརྟག་དཔྱད་ཁང་ལས་རོགསཔ་ལྔ་སློབ་ཕྲུག་བུ་བདག་འཛིན་འབད་མི་གཉིས་སློབ་ཕྲུག་བུམོ་བདག་འཛིན་འབད་མི་གཉིས་ཐབ་ཚངཔ་12ཁྱིམ་སྲུངཔ་13དེ་ལས་འཆམ་འཆམ་མི་གསུམ་གྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུ་https://jobs.rcsc.gov.bt གི་ཐོག་ལས་བཙུགས་གནང་ཟེར་ཨིན་མས། ཀྲོང་གསར་ཀུན་དགའ་རབ་བརྟན་ཀརྨ་སྒྲུབ་སྡེ་པདྨ་ཆོས་ཀྱི་སྡིངས་ལྷ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་འགོ་བཟུང་གྲྭ་ས་འདི་འགག་འགྲམ་ཕོག་སྟེ་གནོད་སྐྱོན་ཤུགས་སྦེ་ར་བྱུང་ཡོདཔ་ལས་ས་ཆ་གཞན་ཁར་སྤོ་བཤུད་མ་འབད་བར་ཐབས་མེདཔ་ལས་དགོན་པ་གསར་བཞེངས་ཀྱི་མ་དངུལ་བསྡུ་ལེན་འབད་ནི་གི་དོན་ལུ་ཐིམ་ཕུག་དགོངས་རྫོགས་མཆོད་རྟེན་སྐུ་མདུན་ལུ་ཨ་ནེམ་ཞལ་གྲངས་50ལྷག་ཙམ་གྱིས་སྤྱི་ཟླ་3པའི་སྤྱི་ཚེས་17ལས་25ཚུན་སྒྲོལམ་འབུམ་ཐེར་བསགས་གནང་ནི་དང་ཉིནམ་དང་པ་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གིས་སྒྲོལ་མའི་རྗེས་གནང་བཀའ་དྲིན་སྩལ་གནང་ནི་དང་ཉིནམ་མཐའ་མ་ལུ་རྒྱལ་བ་ཀརྨ་པ་སྐུ་ཕྲེང་གསུམ་པ་རང་བྱུང་རྡོ་རྗེས་མཛད་པའི་གཅོད་ཚོགས་རིན་ཆེན་ཕྲེང་བའི་ཚོགས་འཁོར་བསྐོར་ནི་ཨིནམ་ལས་དད་འདོད་ཅན་གྱི་ཕོ་མོ་ག་ར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77893008དང་1775961 དང་1725594 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPSinverters དང་DC fans བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR code scan འབད་ནི་དང་ཡང་ཅིན་17133000གྱི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གནམ་སེར་ཁ་ཚེས་པའི་དུས་སྟོན་ལུ་དམིགས་ཏེ་Spring Giveaway ཟེར་མི་ལས་རིམ་ཅིག་འགོ་འདྲེན་འཐབ་འོང་ཟེར་ཨིན་མས། དེ་ཡང་སྤྱི་ཟླ་3པའི་སྤྱི་ཚེས་11ལས་སྤྱི་ཚེས་20ཚུན་དངུལ་ཀྲམ་99གི་རྩིས་ཤོག་བཙུགས་ཏེ་དངུལ་ཀྲམ་1,048990དང་ཡང་ཅིན་MB 25975གི་ཌེ་ཊ་ཨིན་མི་iPhone 15 Pro Max 1 TB ཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། ཁྱོད་ཀྱིས་རྩིས་ཤོག་ཚར་རེ་བཙུགསཔ་ད་ཁྱོད་ལུ་ཤོག་འཛིན་ཨང་རེ་ཐོབ་ཞིནམ་ལས་ཁ་རྗེ་གདམ་འཐུ་འབད་འོང་ཟེར་ཨིན་མས། གསོལ་རས་ཐོབ་མི་ཚུ་གི་གྲུབ་འབྲས་ཚུ་སྤྱི་ཟླ་3པའི་སྤྱི་ཚེས་21ལུ་གསལ་བསྒྲགས་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tashicell.com དང་ཡང་ཅིན་7700གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་མཁོ་ཆས་དང་ཡིག་ཚང་ནང་ཆས་དེ་ལས་Microsoft License བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཡིག་ཚང་མཁོ་ཆས་དང་ཡིག་ཚང་ནང་ཆས་ཀྱི་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་གི་སྤྱི་ཚེས་8ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་9ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་Microsoft License གི་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་གི་སྤྱི་ཚེས་1ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་2ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་གློག་འཕྲིན་ཁ་བྱང་procurement@bt.bt དེ་ལས་17939055དང་17113756གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་3པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་གེ། ད་རིས་ང་བཅས་ཀྱི་ལས་རིམ་ནང་ལུ་འབད་བ་ཅིན་འཆར་གཞི་མེད་པར་ཨ་ལུ་སྐྱེ་མི་གི་གནས་སྟངས་དང་དེ་ཚུ་གི་ཐབས་ལམ་དེ་ལས་མི་སྡེ་ནང་ལུ་དེ་བཟུམ་གྱི་སྐོར་ལས་མནོ་བསམ་བཏང་ཐངས་དང་ལ་སོགས་པ་དེ་ཚུ་གི་སྐོར་ལས་གྲོས་བསྡུར་འབད་དེ་ཕུལ་ནི་ཨིན་ལགས། ཏེ་གྲོས་བསྡུར་འབད་དེ་ཕུལ་ནི་གི་དོན་ལུ་ད་རིས་ང་བཅས་ནང་ལུ་མཁས་དབང་མི་ནཱཀ་ཤི་རའི་ཨམ་སྲུ་ཕྱག་བཞེས་དང་ལྕོགས་གྲུབ་ཡར་རྒྱས་ལས་སྡེ་གི་མདོ་ཆེན་ནང་བྱོན་ཏེ་སྦེ་ཡོད། དེ་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་གསོ་བའི་བསླབ་སྟོན་པ་ཕུན་ཚོགས་ལྷ་མོ་ཡང་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་དོ་ལགས། ཏེ་ད་ནཱ་གཉིས་ཀྱིས་དུས་ཚོད་བཏོན་ཏེ་སྦེ་བྱོན་གནང་མི་དེ་ལུ་བཀའ་དྲིན་ཆེ་ལགས། ད་ནཱ་མཁས་དབང་གིས་ང་བཅས་ལུ་ད་འཆར་གཞི་མེད་པར་ཨ་ལུ་སྐྱེ་ནི་དང་དེ་ལས་ཨ་ནི་འདི་ག་ཅི་བཟུམ་ཅིག་ཨིན་ན་དེ་ལས་ང་བཅས་ར་རྒྱལ་ཁབ་ནང་ལུ་འབད་བ་ཅིན་གནས་སྟངས་ག་བཟུམ་ར་བྱུང་སྟེ་ཡོད་ག་ཅིག་གསུང་གནང་པ་ཅིན། ལགས་སོ་ལགས། བཀའ་དྲིན་ཆེ་ལགས། ད་ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ཟེར་ཞུ་ནི་ཨིན་ལགས། ད་རེས་ནཱ་ལུ་ང་བཅས་ཀྱི་ད་རེས་ཀྱི་གནད་དོན་འདི་ར་ད་ང་བཅས་ཀྱི་འཆར་གཞི་མེད་པའི་གི་ཨ་ལུ་སྐྱེ་སླབ་པའི་སྐབས་ལུ་ཏེ་ཨ་ནི་ལུ་དོན་དག་སྦོམ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཨ་ལུ་སྐྱེ་སྐབས་སུ་ལུ་ཏེ་ང་བཅས་འཆར་གཞི་འདི་མེདཔ་སྦེ་འབད་ཨ་ལུ་སྐྱེཝ་ད་འབདན་ཏེ་ཨ་ནི་གི་ཤུལ་མ་གནམ་མེད་ས་མེད་ང་བཅས་ལུ་དཀའ་ངལ་ལེ་ཤ་འདུག་ཟེར་ཞུ་ནི། ཏེ་ང་བཅས་ར་ཨམ་སྲུ་ཁོང་ར་འབད་དེ་འབད་རུང་ཁོང་ར་གི་སྐྱེ་འབྱུང་ཐོན་ཁྲིམས་ལུ་གནམ་མེད་ས་མེད་གནོད་བསྐྱལ་བའི་ཅིག་མ་གཏོགས་ད་རུང་ཁོང་ར་གི་ཨ་ལུ་སྐྱེ་མི་འདི་ལས་ཨ་ལུ་ལས་གནམ་མེད་ས་མེད་ང་བཅས་ལུ་ཨ་ནི་སྐྱོན་སྦོམ་སྦེ་ར་བྱུངམ་མས་ཞུ་ནི། ཏེ་ཨ་ནི་འབད་ནི་འདི་གིས་ང་བཅས་ར་གི་ཨམ་སྲུ་ཤི་མི་ཤི་རྐྱེན་བྱུང་མི་ལེ་ཤ་འདུག། དེ་མ་ཚད་ང་བཅས་ར་ཨ་ལུ་ཡང་ལུ་ཤི་རྐྱེན་བྱུང་མི་ལེ་ཤ་འདུག། དེ་མ་ཚད་ང་བཅས་ར་གི་ནད་གཞི་མ་འདྲཝ་མ་འདྲཝ་དཔེ་མི་དཔེ་སྦེ་ལེ་ཤ་སྦེ་ར་འདུག་ཞུ་ནི། ཏེ་ཨ་ནི་ག་ར་བཀག་ཐབས་ལུ་བརྟེན་ཏེ་ཏེ་ང་བཅས་ཀྱི་འཆར་གཞི་མེད་པའི་འདི་ཨ་ལུ་སྐྱེ་མ་དགོཔ་ཅིག་ར་ཡོད་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་སླབ་ནི་འདི་གིས་ད་ད་རེས་ཀྱི་གནད་དོན་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ད་གནས་སྟངས་ཀྱི་ཐད་ཁར་འབད་བ་ཅིན་ག་དེ་སྦེ་ཡོད་ལགས། གྱངས་ཁ་འདི་ཡར་སེང་འགྱོ་སྟེ་ཡོདཔ་ཨིན་ན། ད་མི་འདི་ཚུ་གིས་ད་གོ་བ་བརྡ་སྤྲོད་ལས་བརྟེན་ཏེ་སྦེ་ཧ་ལམ་ཧ་གོ་སྟེ་གིས་སྦེ་གྱངས་ཁ་མར་ཕབ་འགྱོ་འགྱོཝ་ཨིན་ན། འདི་ཚུ་ག་དེ་སྦེ་ཡོད་ལགས། མེན་མེན་ལགས། ང་བཅས་ར་གིས་ད་ནཱ་ལས་མར་ད་ལྟོ་ད་ལྟ་སྦེ་འབད་ཞིབ་དཔྱད་རྐྱབ་སྦེ་འབད་བའི་སྐབས་སུ་ནཱ་ལུ་ཏེ་ང་བཅས་ར་གིས་ད་འཆར་གཞི་མ་འབད་བར་ཨ་ལུ་སྐྱེ་མི་ལེ་ཤ་འདུག་ཟེར་ཞུ་ནི་ལགས། དེ་ནང་དོ་ལས་ཏེ་ང་བཅས་ར་གི་ན་གཞོན་ཨམ་སྨོ་ལགས། ཨམ་སྲུ་བུམོ་ན་གཞོན་དེ་ལས་ང་བཅས་ཀྱི་ཨམ་སྲུ་གཞོན་ཁོང་ར་གི་ནང་ལུ་ཁ་ཐུག་ནང་ལུ་ཏེ་ལེ་ཤ་ར་འདུག་ཟེར་ཨིན་མས། ཏེ་2018-19གི་ནང་ལུ་ད་372དེ་ཅིག་གིས་ཁོང་གིས་ཐོ་རྐྱབ་ནུག་མས་ལགས། ཏེ་ད་ལྟོ་འབད་བའི་སྐབས་ལུ་ང་བཅས་ཀྱི་འདི་ལྟོ་21དང་22ཀྱི་བར་ན་ལུ་ད་ར་ད་རུང་ཡར་སེང་700དེ་ཅིག་ལུ་ཡར་སོང་ནུག་ཟེར་སླབ་སྦེ་ཨ་ནི་སྦེ་བཀོད་དེ་འདུག་ཟེར་ཞུ་ནི་ཨིན་མས་ལགས། ཏེ་དེ་རུང་ཨ་ནི་སྦེ་བཀོད་དེ་འདུག་ཟེར་ཨིན་མས། དེ་འབདཝ་ད་དེ་ཏེ་ཉུང་རུང་ཉུང་ཡི་ཟེར་ཞུ་ནི་ལགས། ང་བཅས་ཀྱི་ད་རེས་ནཱ་ང་བཅས་ར་གི་ནཱ་ཁྲོམ་ཁ་ཐུག་ནང་ལས་འབདཝ་ད་འབད་ནི་འདི་ད་ལྟོ་ཏེ་ཐོབ་མས། ཏེ་ང་བཅས་ར་གི་གཡུས་ཁ་ནང་ལས་ཕར་གཡུས་སྒོ་ནང་ལས་ཕར་ཐོ་རྐྱབ་མི་ག་ཨིན་མི་འབད་བའི་སྐབས་ལུ་ང་བཅས་ཀྱི་ན་གཞོན་ང་བཅས་ཀྱི་ཨམ་སྲུ་བུམོ་ན་གཞོན་འདི་ཚུ་གིས་ད་ཨ་ལུ་ག་དེམ་ཅིག་སྐྱེ་དོ་འོང་སྐྱེ་ཨ་ནི་ཨ་ལུ་འཆར་གཞི་མེད་པར་ག་དེ་སྦེ་ག་དེམ་ཅིག་ར་སྐྱེ་འོང་ཟེར་མི་འདི་ད་ཨ་ནི་ང་བཅས་ལུ་ཚ་གྱང་སྦོམ་སྦེ་ཡོད་ཟེར་ཞུ་ནི་ལགས། ལགས། ད་ནཱ་བསླབ་སྟོན་པ་གིས་འབད་བ་ཅིན་ད་ནཱ་གི་ད་ཕྱག་ལཱ་འདི་འབད་བ་ཅིན་ཨ་རྟག་ར་ད་ཁོང་ཨ་ནི་བཟུམ་འཆར་གཞི་མེད་པར་ཨ་ལུ་སྐྱེ་ནི་ཆགས་མི་འདི་ཚུ་དང་གཅིག་ཁར་འབྲེལ་བ་འཐབ་འཐབ་ས་སྡོད་དགོ་པས་པ་ལགས། ད་ཨ་ནི་འབདཝ་ད་ལུ་ད་ནཱ་གིས་འབད་བ་ཅིན་མང་ཤོས་ར་འདི་ཚུ་རྒྱུ་ག་ཅི་ལས་བརྟེན་ཏེ་སྦེ་བྱུངམ་ཨིན་པས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། གོ་སྐབས་གནང་མི་འདི་ལུ། ད་ང་བཅས་ཀྱིས་ཨ་ནི་འཆར་གཞི་མེད་པའི་གི་ཨ་ལུ་སླབ་ད་ར་ང་བཅས་ཀྱིས་གོ་བ་འདི་ག་དེ་སྦེ་ལེན་དགོ་སླབ་པ་ཅིན་ད་ཨ་ནི་སྦེ་ད་དཔེ་འབད་བ་ཅིན་ཨ་ནི་རྣམ་པ་གཉིས་སྦེ་ཧ་གོ་དགོ་ཟེར་ཞུ་ནི། གཅིག་འདི་ང་བཅས་ཀྱི་ན་གཞོན་གྱི་ཁ་ཐུག་ལས་སྦེ། གཅིག་འདི་ང་བཅས་ཀྱི་ཨེ་ཌལཊ་སྨོ་ལགས། ཡང་ཨེ་ཌལཊ་ཨ་ནི་གི་མི་སྦོམ་གྱི་ཁ་ཐུག་ལས་སྦེ་ཨམ་སྲུ་སྦོམ་གྱི། ད་ག་དེ་སྦེ་ན་གཞོན་གྱི་འདི་ང་བཅས་ཀྱི་མངམ་ར་རོགས་ཨ་ལུ་ཨ་ནི་དཔེ་འབད་བ་ཅིན་ཨ་ནི་ཨིང་ལིཤ་ཨིང་སྐད་ནང་ཞུ་བ་ཅིན་ང་བཅས་ཀྱིས་ཨན་ཝོན་ཊེཌ་པེརེག་ནེན་སི་སྦེ་ཞུ་མི། ཏེ་གཅིག་འདི་ང་བཅས་ཀྱིས་མིས་ཊའིམ་པེརེག་ནེན་སི་ལོ། ཏེ་ད་རེས་ནངས་པ་འབད་བ་ཅིན་ཨན་ཨིན་ཊེན་ཌེཌ་པེརེག་ནེན་སི། ད་ཨ་ནི་འདི་ད་རྒྱུ་རྐྱེན་ག་ཅི་ལས་བརྟེན་ཏེ་བྱུངམ་ཨིན་ན་ཟེར་བ་ཅིན་གཅིག་འདི་ང་བཅས་ཀྱིས་ཨ་ནི་ད་ཨིང་སྐད་ཀྱི་ཐོག་ལས་སྦེ་ཞུ་བ་ཅིན་ང་བཅས་ཀྱིས་ཨི་མར་ཇེན་སི་ཀོན་ཊ་སེབ་ཊིབ་པིལསི་ཟེར་མི་འདི་ག་ཏེ་ཐེམ་ཐེ་ཁ་ལས་ཕར་ དཔེ་འབད་བ་ཅིན་ས་ཐེམ་ཐེ་ཁ་ལས་ཕར་ས་ཟུར་མཐའ་ཟུར་ནང་ལས་ཕར་མི་དེ་ལས་ཁོང་གིས་ཨ་ནི་ད་ང་བཅས་ཀྱི་ནང་ལུ་ཨ་ནི་ཁྲོམ་ས་འབད་བ་ཅིན་ཏེ་ཉོ་ནི་གི་ཕར་མ་སི་ཟེར་སྨོ་ལགས། ཨ་ནི་ཚོང་ཁང་འདི་ཚུ་ལུ་ཕར་ཉོ་ཐོབ་པས། དེ་ལས་ཉེ་འདབས་ཀྱི་སྨན་ཁང་འདི་ཚུ་ནང་ལས་ཡང་ཐོབ་པས་ལགས། དེ་འབདཝ་ད་ལ་ལུ་ཅིག་མཐའ་ཟུར་ཁ་ལས་ཕར་ཡོད། དེ་ལས་ཧ་མ་གོ་ལགས། གཅིག་འདི་གོ་བ་བརྡ་སྤྲོད་འདི་ཚུ་མ་ཐོབ། ཨ་ནི་བཟུམ་འབད་མི་འདི་ཚུ་ད་ཀོན་ཊ་སེབ་ཊིབ་ཕེ་ལི་ཡར་ཟེར་ལགས། གཅིག་ཕོ་མཚན་ཤུབས་འདི་ཨེག་སེ་སི་བཱལ་སྨོ་ལགས། ད་ལེགས་ཤོམ་སྦེ་ང་བཅས་ཀྱིས་ཐོབ་ས་གི་ས་གོ་ཅིག་མེད་འབདཝ་ད་ལུ་ད་གཅིག་ཨ་ནི་ལས་བརྟེན་ཏེ་བྱུང་ཟེར་ཞུ་ནི། གཅིག་འདི་ང་བཅས་ཀྱི་ཨར་ལི་མེ་རེཇ་ཟེར་སྨོ་ལགས། ད་ཆུང་ཀུ་སྒང་ལས་ར་ང་བཅས་ཀྱིས་གཉེན་རྐྱབ་བཅུག། ད་ཨ་ནི་འབདཝ་ད་ལུ་ཁོང་ཐབས་ར་མེད་པས་ལགས། ད་ཨ་ལུ་ཆགས་འོང་ཟེར་ཞུ་ནི་ལགས། ད་ཨ་ལུ་ཆགས་ནི་གི་ཉེན་ཁ་ཡང་སྦོམ་ཡོད། ད་གཅིག་འདི་ང་བཅས་གོ་བ་བརྡ་སྤྲོད་ར་འབད་དགོ་ཟེར་ཞུ་ནི། གཅིག་འདི་ང་བཅས་ཀྱི་ཝའི་ལེནསི་ཟེར་སྨོ་ལགས། དབང་བཙོང་ལས་འབྲེལ་གྱི་ནང་ཡང་ཧ་གོ་དགོ་ཟེར་ཞུ་ནི། ད་རེཔ་སྨོ་ལགས། ད་ཨ་ནི་གི་ཐད་ཁར་ལུ་ཡང་ང་བཅས་ཀྱི་ཨན་ཝོན་ཊེཌ་པེརེག་ནེན་སི་འདི་ནམ་བར་ཝན་ཀོ་ཟེསི་ཨིན་ཟེར་ཞུ་ནི། ད་ཨ་ནི་ལུ་ཨ་ལུ་ལུ་གནམ་མེད་ས་མེད་ཉེན་ཁ་སྦོམ་ཨིན་ཟེར་ཞུ་ནི། ད་གཅིག་འདི་ཕེ་མི་ལི་པེ་རེ་ཤར་ལགས། ད་ལ་ལུ་ང་བཅས་ཀྱི་ཕམ་འདི་ཚུ་གིས་ཧ་མ་གོ་བར་སྦེ་ཨ་ལུ་ལོ་ན་ཚོད་ཆུང་ཀུ་སྒང་ལས་ར་ད་གནམ་མེད་ས་མེད་ཕོརསི་མེ་རེཇ་སྨོ་ལགས། གཉེན་རྐྱབ་བཅུག་ནི་གི་དབང་བཙོང་གི་ཐོག་ལས་སྦེ་གཉེན་རྐྱབ། ཏེ་ཐབས་མེད་པར་ཨ་ནི་སྦེ་ང་བཅས་ཀྱིས་པེ་རེ་ཤར་བྱིན་ཁོང་ལུ་ཨ་ནི་སྦེ་འབད་ད་པ་ཅིན་ད་ཨ་ནི་ལུ་ཡང་ཨན་ཝོན་ཊེཌ་ཀོ་ཟེསི་འདི་ཅིག་ཨ་ནི་ཨིན་ཟེར་ཞུ་ནི། ཏེ་གཅིག་འདི་ང་བཅས་ཀྱི་ད་རེས་ནངས་པ་གི་གནས་སྟངས་ནང་འབད་བ་ཅིན་ད་ཐུརུ་ཨ་ནི་ང་བཅས་ཀྱི་མི་སྡེ་ནང་ལས་ཕར་སྦེ་ཏེ་ཨ་ནི་སྦེ་ཕྱེ་སྦེ་དེ་ལས་ཨ་ལུ་གིས་ཧ་མ་གོ། དེ་ལས་ང་བཅས་ན་གཞོན་སྦེ་སྡོདཔ་ད་འདི་གནམ་མེད་ས་མེད་ཉེན་ཁ་ཨིན་ཟེར་ཞུ་ནི་ལགས། ཁོང་ཁོང་ར་གཟུགས་འདི་སྦོམ་སྦེ་གང་འབད་ནི་དེ་གིས་ཁོང་གི་ཨ་ནི་ལུས་དང་སེམས་གཉིས་ཆ་ར་ཡར་སྦོམ་སྦེ་གང་འབད་ནི་དེ་གིས་ད་ཁོང་གིས་ཨ་ནི་འདི་ཨིན་ན་སྨོ་ཟེར་མེན་ན་སྨོ་ཟེར་བའི་གི་ཁོང་གིས་ད་ཨིང་སྐད་ནང་ཞུ་བ་ཅིན་ཀོན་ཕིའུ་ཤཱན་པི་རི་ཡོཌ་ནང་སྡོད་འོང་པས་ལགས། ད་ཨ་ནི་འབདཝ་ད་ལུ་ཁོང་གིས་ཌི་སི་ཤཱན་ཊེ་ཀིང་གནམ་མེད་ས་མེད་ལཱ་ཁག་བྱུང་ཟེར་ཞུ་ནི་ལགས། ད་ག་འདི་ཨིན་ན་སྨོ་ཨ་ཕི་འདི་ཨིན་ན་སྨོ་ཟེར་ཨ་ནི་བཟུམ་གྱི་ཌི་སི་ཤཱན་མེདཔ་ད་ལུ་ཁོང་གིས་རོང་ལམ་འདི་འཛོལ་འགྱོ་ནི་ཉེན་ཁ་ཡོད། ད་དཔེ་འབད་བ་ཅིན་སབ་སི་ཊེནསི་ཨེ་བིའུསི་ནང་ལགས་ཆང་དང་ཏམ་ཁུ་འདི་ཚུ་འཐུང་། ཏེ་ཨ་ནི་སྦེ་ཆང་འཐུང་བའི་གི་ལམ་འདི་ནང་ལམ་འདི་མ་པ་ལས་འཛོལ་འགྱོ་འོང་ལགས། ད་ཨ་ནི་སྦེ་ད་རེས་ནངས་པ་གི་ཨ་ནི་གནས་སྟངས་ནང་འབད་བ་ཅིན་ཨ་ནི་སྦེ་ད་རེས་ནངས་པ་སོ་ཤལ་མི་ཌི་ཡ་སྨོ་ལགས། གདོང་དེབ་ནང་ལས་ཕར་ཕྱེ་ཨ་ནི་བཟུམ་འབད་མི་འདི་ཚུ་ད་ཆང་འཐུང་དེ་གི་ནངས་པ་ང་བཅས་ཀྱི་ཨ་པ་ངོ་མ་ཤེས། ད་ཨ་ནི་བཟུམ་གྱི་གནས་སྟངས་ལས་ཏེ་དཀའ་ངལ་འདི་ཨ་ནཱ་ལས་བརྟེན་ཏེ་བྱུང་ཟེར་ཞུ་ནི། ད་ནཱ་མཁས་དབང་གིས་གསུངས་གནང་པ་ཅིན་ལགས་ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ད་ཨ་ནི་བཟུམ་གྱི་ད་འཆར་གཞི་མེད་པར་ཨ་ལུ་སྐྱེ་ནིའི་གྱངས་ཁ་འདི་མ་པ་ཡར་སེང་འགྱོ་དོ་བཟུམ་ཅིག་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ནཱ་ཁྲོམ་ནང་ལུ་མངམ་སྦེ་ག་མཐའ་ཟུར་གྲོང་གསེབ་ཚུ་ནང་ལས་ཕར་གྱངས་ཁ་མངམ་སྦེ་ག་ད་ཨ་ནི་གཉིས་ཀྱི་བར་ན་ཁྱད་པར་ཚུ་ག་དེ་སྦེ་ར་འདུག་ལགས། ད་ང་བཅས་ཀྱི་ད་གྲོང་གསེབ་ནང་ལུ་མངམ་ག་ནི་ད་ང་བཅས་ཀྱི་ནི་ད་ལྟོ་ལྟ་བའི་སྒང་ལུ་འདི་འབདན་ད་ལྟོ་ཨ་ནི་སྦེ་གནམ་མེད་ས་མེད་མིན་ནུག་ཟེར་ཞུ་ནི། དེ་འབདཝ་ད་ང་བཅས་ཀྱིས་འབད་བ་ཅིན་ཏེ་ད་ཁྲོམ་ནང་ལས་ཕར་འབད་འབད་ཨ་ཙི་མང་སུ་ཡོདཔ་བཟུམ་ཅིག་གི་ལོ་རྒྱུས་མས་ལགས། སོ་ཨ་ནི་འབདན་འདི་ད་ཅི་ང་ཞུ་དོ་བཟུམ་སྦེ་ར་ཨིན་ལགས། ཏེ་མཐའ་ཟུར་ནང་ལུ་འབདན་འདི་ད་ད་རུང་རྐྱབ་མི་མེད། ཁོང་ར་མ་པ་ལས་ར་མ་ཞབས་ཏོག་ལེན་པར་ར་ལྷོད་མ་ཚུགས་མི་གི་ཏེ་ད་ལྟོ་ཨ་ནི་ཁ་ཐོར་རྐྱབ་རྐྱབ་མེད་པ་ལགས། ཨ་ནི་འབདན་འདི་ད་ང་བཅས་ནཱ་ལུ་ཁྲོམ་ནང་ལུ་ང་བཅས་ཀྱིས་གོ་བ་བརྡ་སྤྲོད་ག་དེམ་ཅིག་བྱིན་ཏེ་འདི་འབད་དེ་འབད་རུང་ང་བཅས་ར་གི་ཞབས་ཏོག་ག་དེམ་ཅིག་སྦོ་ལོགས་ཁར་ར་ཡོད་དེ་ཨིན་ཏེ་འབད་དེ་འབད་རུང་ཏེ་ང་བཅས་ཀྱི་ཨ་ནི་བཟུམ་གྱི་འཆར་གཞི་མེད་པའི་གི་ད་ཨ་ལུ་སྐྱེ་ནི་གི་ཨ་ནི་བཟུམ་ཐོན་སྦེ་ཡོད་ས་ཏེ་ང་བཅས་མཐའ་ཟུར་ནང་ལུ་ཏེ་ད་ཞབས་ཏོག་ར་ལྷོད་མ་ལྷོདཔ་འོང་། ཏེ་ད་ང་བཅས་ནཱ་སིས་ཊར་གྱིས་གསུང་དོ་བཟུམ་སྦེ་ར་ཨིན་མས། ཏེ་ང་བཅས་ར་གི་ད་ནི་བཀག་ཐབས་རྐྱབ་ནི་གི་སྨོ་ལགས། ཨ་ནི་ང་བཅས་ཀྱི་ཕོ་ཤུ་ལོ་དེ་ལས་ང་བཅས་ཀྱི་ད་ནི་ཀོན་ཊ་སེབ་ཊིབ་ཨི་མར་ཇེན་སི་ཀོན་ཊ་སེབ་ཊིབ་པིལསི་སླབ་མི་ག་ལགས་ང་བཅས་སྨན་ཅིག་ཟ་ནི་ཡོད་པ་ལགས། ད་སྨོ་ལགས་ཨ་ནི་ང་བཅས་རེཔ་གི་ཨ་ནི་འབདཝ་ད་ལུ་ཅིག་ཏེ་ཨ་ནི་བཟུམ་འདི་འབད་ཐོབ་ར་མི་ཐོབ་པ་ལགས། ཏེ་མ་ཐོབ་པའི་སྐབས་སུ་ནང་ལུ་ཏེ་འབད་ཐབས་ར་མེད་འདི་གིས་ཏེ་ང་བཅས་ཀྱི་མ་གཞི་གཡས་གཡོན་ནང་ལས་འབད་ང་བཅས་ཀྱི་མཐའ་ཟུར་ནང་ལས་ལེ་ཤ་ཡོདཔ་བཟུམ་ཅིག་ར་མནོཝ་མས་ཞུ་ནི། ད་ལྟོ་ང་བཅས་ཨ་ནི་གུ་ལུ་ཞིབ་དཔྱད་རྐྱབ་དགོཔ་ཡོད་ལགས། ཞིབ་དཔྱད་རྐྱབ་ར་མ་རྐྱབ་པས་ཞུ་ནི། ག་ཅི་སྦེ་ཨིན་ན་ཏེ་ག་ཏེ་ལུ་ལེགས་ཤོམ་ཨ་ནི་སྦེ་ག་ཏེ་ལུ་མངམ་མས་ག། ཏེ་ག་དེ་འབད་བ་ཅིན་ཐབས་ཤེས་ག་དེ་སྦེ་བཏོན་དྲག་ག་ཟེར་མི་འདི་ད་ལྟོ་ཞིབ་དཔྱད་ལེགས་ཤོམ་སྦེ་རྐྱབ་རྐྱབ་མིན་ནུག་ཟེར་ཞུ་ནི། ཏེ་ཨ་ནི་ཞིབ་དཔྱད་འདི་རྐྱབ་འོང་ཟེར་མི་ཅིག་ཏེ་རེ་ཞིག་རྐྱབ་སྟེ་ཡོད་ཟེར་ཞུ་ནི་ལགས། ད་ནཱ་བུ་གིས་ད་ཨམ་སྲུ་འཆར་གཞི་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཡིག་ཚང་གིས་ད་གོ་བ་བརྡ་སྤྲོད་ཚུ་སྤེལཝ་སྦེ་ཟེར་ར་འདུག་སྨོ་ལགས། ཨ་ནི་བཟུམ་གྱི་སྐོར་ལས་ཏེ་ད་རྫོང་ཁག་གཞན་མི་ནང་ལས་ཕར་བྱོན་གཞན་ཁ་ལས་ཕར་བྱོན་འབདཝ་ད་ཨ་ནི་བཟུམ་ང་བཅས་ར་རི་པོརོ་ཌག་ཊིབ་ཧེལཐ་ལགས། ཨ་ནི་གི་ག་དེ་སྦེ་ལོ་ད་གོ་བ་བརྡ་སྤྲོད་ཚུ་སྤེལཝ་ད་ལུ་ཕར་ས་གནས་གཞུང་དང་དེ་ལས་ཕར་གྱི་མི་སེར་དེ་ཚུ་གིས་ག་དེ་སྦེ་རྒྱབ་སྐྱོར་འདུག་ལགས་དེ་ཚུ་ལུ། ལགས་ལགས། ད་ལྟོ་ང་བཅས་ཀྱི་ད་སྦྱོང་བརྡར་སླབ་རུང་འདྲ་ང་བཅས་ཀྱི་གོ་བ་བརྡ་སྤྲོད་འདི་ད་ང་བཅས་ཀྱིས་ད་ཕུལ་ཕུལ་ས་ཨིན་ཟེར་ཞུ་ནི། དེ་འབདཝ་ད་ད་ལ་ལུ་གིས་འདི་ཏེ་ར་ང་བཅས་ལུ་ལགས་ཁས་ལེན་མས། ད་ལ་ལུ་གིས་འདི་ཏེ་ད་གནམ་མེད་ས་མེད་ནི་ལུ་གནམ་མེད་ས་མེད་ཁོང་གིས་གནམ་མེད་ས་མེད་དོན་དག་མ་བྱིན་མི་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ད་ཨ་ནི་འདི་རང་བཞིན་ཨིན་ཟེར་སྦེ་བཞགཔ་མས་པ་ལགས། ད་ཨ་ནི་རང་བཞིན་འདི་ར་ད་གྱོད་ཨ་ནི་གནམ་མེད་ས་མེད་ཁག་ཆེ་བ་ད་ལགས། ང་བཅས་རང་བཞིན་ཨིན་པ་ད་ལགས། ང་བཅས་སྐད་འཕྲིན་ཐད་འཕྲིན་ཟེར་མི་འདི་ཏེ་ད་ཆུང་ཀུ་སྒང་ལས་ར་ཏེ་ང་བཅས་ར་གི་ད་ང་བཅས་ཀྱི་མི་ཚེ་འདི་ར་ག་ར་ད་ཨ་ནི་གུ་ར་ཨ་ནི་གུ་ལུ་ར་ཨིན་མས་པ་ཏེ། ཏེ་ཨ་ལུ་སྐྱེཝ་ཅིག་ཏེ་ང་བཅས་ལུ་ཡར་ལོ་ཡར་གཟུགས་སྦོམ་འགྱོ་སྨོ་ལགས། གཟུགས་ཡར་སྦོམ་འགྱོ་འགྱོ་ར་ང་བཅས་ར་གི་སེམས་ང་བཅས་ཀྱི་ཚོར་སྣང་འདི་ཚུ་རོགས་ཨ་ནི་ཐིག་སྟེ་སྦེ་ར་འགྱོ་དོ། ཏེ་ཨ་ནི་འབད་བའི་སྒང་ལུ་ནི་ནི་རྐྱབ་དགོ་པས། ཨ་ལུ་ནི་སྐྱེ་དགོ་པས། ཚུ་འབད་བའི་སྐབས་སུ་ནང་ལུ་ཏེ་རང་བཞིན་ཨིན་ཟེར་སླབ་བཀོ་བཞག་ནི་མེན་མས། ཨ་ནི་དང་འཁྲིལ་ཏེ་སྦེ་ང་བཅས་ཀྱིས་ལེགས་ཤོམ་སྦེ་བརྟག་དཔྱད་མ་འབད་ང་བཅས་ཀྱིས་ལེགས་ཤོམ་སྦེ་ཨ་ནི་གི་ཐབས་ལམ་དང་ཏེ་ང་བཅས་ར་ག་དེ་སྦེ་སྐད་འཕྲིན་ཐད་འཕྲིན་འདི་ག་དེ་སྦེ་ང་བཅས་ར་གིས་སྒྲིང་སྒྲིང་སྦེ་བཞག་དགོཔ་ཨིན་ན་ཨ་ནི་སྐོར་ལས་ལམ་སེང་ལེགས་ཤོམ་སྦེ་མ་ཤེས་པ་ཅིན་དེ་ལས་འབདན་ཏེ་ང་བཅས་ར་གི་ད་ལྟ་ནཝ་ཚཝ་དུམ་མེ་ནང་ལུ་ཏེ་ལུས་འབྲེལ་ལས་འབད་བའི་ནད་གཞི་ལོ་ང་བཅས་ཨམ་སྲུ་གི་ནང་ང་བཅས་ཀྱི་ཀེན་སར་ན་བའི་ལོ་ཏེ་ང་བཅས་ཀྱི་ཨ་ལུ་འདི་ཨ་པ་མེད་པའི་ཨ་ལུ་ཆགས་ཏེ་སྦེ་ཨ་ལུ་མ་ང་བཅས་ཀྱིས་མ་ལས་མ་ཨ་ནི་ང་བཅས་ཀྱི་ཡང་ཧོ་ལོ་ཆང་གི་སྒྲོམ་ནང་ལུ་ཕར་བཀོ་ར་ཅིག་སྐབས་ཡར་ང་བཅས་ཀྱི་ཡར་གི་ཁ་ཙ་ཅིག་ང་བཅས་ཕུན་ཚོགས་གླིང་གི་ཡར་གི་ཨ་གི་ལུ་ང་བཅས་ཡར་ཨི་གུ་ནང་ལས་ཕར་མ་ལས་མ་རོགས་ཨ་ལུ་འདི་བཀོ་སྦེ་དགོ་མི་འདི་ཚུ་ག་ར་ནི་ཏེ་ང་བཅས་ཨམ་སྲུ་མང་ཤོས་ར་མ་རྒྱ་གར་མ་གི་མ་རྗེ་གོང་གི་ཕར་ལས་ཕར་འགྱོ་སྦེ་རོགས་ང་བཅས་ཀྱི་ཨ་ལུ་གཤགས་མི་གི་ལོ་རྒྱུས་འདི་ཚུ་ཧ་ལམ་ཐོན་མི་འདི་ཏེ་ཨ་ནི་རང་བཞིན་ཨིན་ཟེར་སྦེ་བཀོ་བཞག་ད་པ་ཅིན་ཏེ་ཨ་ནི་བཟུམ་གྱི་ང་བཅས་ཀྱི་གནས་སྟངས་འདི་ཨ་ནི་བཟུམ་གྱི་ང་བཅས་ཀྱི་ཨ་ནི་བཟུམ་གྱི་གནས་སྟངས་འདི་ཚུ་ཏེ་ང་བཅས་ཀྱིས་ད་ཐབས་ལམ་ཅིག་འཚོལ་དགོ་པས་ལགས། ཐབས་ཤེས་ཅིག་འཚོལ་དགོ་པས་ལགས། ཨ་ནི་འབད་ནི་འདི་གིས་ཏེ་ ད་ནཱ་བསླབ་སྟོན་པ་གིས་གསུངས་གནང་པ་ཅིན་ལགས། ད་ཨ་ནི་ག་ཅི་ལོ་ད་ནཱ་གིས་ད་ཅི་འཆར་གཞི་མེད་པར་ཨ་ལུ་སྐྱེ་ནི་གི་རྒྱུ་མཚན་འདི་ཚུ་ངོ་མ་ར་ག་ཅི་ཨིན་ན་ནཱ་གིས་ཁ་གསལ་སྦེ་གསུངས་གནང་དེས་པ་ལགས། ད་ཨ་ནི་ཚུ་ངོ་མ་ར་བཀག་དགོ་པ་ཅིན་ད་ཐབས་ལམ་ག་བཟུམ་ར་བསྟེན་དགོཔ་ཨིན་ན། ཁོང་ཁོང་ར་གི་ཧོངས་ལས་དེ་ལས་ང་བཅས་ར་མི་སྡེ་ནང་འབད་རུང་ཡང་ཐབས་ལམ་མི་གི་མནོ་བསམ་བཏང་ཐངས་ཚུ་ག་བཟུམ་ར་དགོཔ་འདུག་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ཀྱིས་ཨ་ནི་འགོ་དང་པ་ར་ག་ཅི་འབད་དགོ་པས་ཟེར་བ་ཅིན་ད་གོ་བ་དང་འཁྲིལ་ཏེ་ར་འབད་དགོ་པས་ཟེར་ཞུ་ནི་ལགས། གོ་བ་དང་འཁྲིལ་ཏེ་མི་སྡེ་ལུ་འབད་དགོ་པས། དེ་ལས་ང་བཅས་ར་CSO སྨོ་ལགས། Organization like རིག་ནུས་དང་ད་སློབ་གྲྭ་ཁག་གི་སློབ་དཔོན་རྣམས་དང་ག་ར་དེ་ལས་མ་རྒེད་འོག་གི་ང་བཅས་ཀྱི་རྒཔོ་དང་དེ་ཚུ་མི་སྡེ་དང་འབྲེལ་བའི་གི་ལཱ་ཕྱག་ལཱ་གནང་མི་དེ་ཚུ་ང་བཅས་ག་ར་ལགཔ་མཐུད་སྦེ་ལཱ་འབད་དགོ་པས་ཟེར་ཞུ་ནི། གོ་བ་དང་འཁྲིལ་གྱི་ནང་ལུ་འབད། དེ་ལས་ཏེ་ང་བཅས་ཀྱི་ཨ་ནི་SRHR སྨོ་ལགས། Sexual Reproductive Rights གི་ད་སི་ཀུལ་ནང་ལུ་འབད་བ་ཅིན་སློབ་གྲྭ་ནང་འབད་བ་ཅིན་འདུག་ཟེར་ཞུ་ནི། དེ་འབདཝ་ད་ལུ་ཨ་ཙི་ཅིག་གནམ་མེད་ས་མེད་ཅིག་ཨ་ནི་སྦེ་མིན་འདུག་ཟེར་ཞུ་ནི་ལགས། ད་ཨ་ནི་འདི་ཨ་ཙི་གིས་ང་བཅས་ཀྱིས་ལེགས་ཤོམ་སྦེ་བལྟ་སྦེ་ད་འཕྲོ་མཐུད་སྦེ་ང་བཅས་ཀྱིས་ལཱ་འབད་དགོཔ་འདུག་ཟེར་ཞུ་ནི་ལགས། ད་འབད་བ་ཅིན་གནམ་མེད་ས་མེད་ཕན་ནི་མས་ཟེར་ཞུ་ནི། ད་རོགས་འདི་འདི་ཨ་ལུ་འདི་ཚུ་གི་བསམ་འཆར་ཨིན་མས་ཟེར་ཞུ་ནི་ལགས། ད་ཅི་འདི་ང་བཅས་ཀྱིས་ད་གོ་བ་བརྡ་སྤྲོད་ཀྱི་ཐོག་ལས་སྦེ་ད་ལཱ་འབད་བ་ཅིན་ང་བཅས་ཀྱིས་ཨ་ལུ་འདི་ཚུ་གཅིག་ཁར་ཁ་སླབ་ནི་གི་ལའིཀ་ཡུཐ་གི་ང་བཅས་ཀྱིས་ཁོང་གི་བོའིསི་འདི་ཚུ་ཉན་ནི་གི་ས་གོ་ཅིག་དགོ་པས་ཟེར་ཞུ་ནི། དཔེ་འབད་བ་ཅིན་ང་བཅས་ཀྱི་ཡར་ཀོམ་མུ་ནི་ཊི་ཧེལཐ་ནང་འབད་བ་ཅིན་འདི་AFHS སྨོ་ལགས། Adolescent Friendly Health Service Center ཟེར་ཨ་ནི་བཟུམ་གྱི་ས་གོ་གི་སེན་སི་ཊའིཛ་ཅིག་ཨིན་པས། ཁོང་ལུ་བློ་སླབ་ནི་གི་ས་གོ་ཅིག་ལེགས་ཤོམ་ཅིག་བྱིན་དགོ་པས་ཟེར་ཞུ་ནི། ད་དཔེ་འབད་བ་ཅིན་པ་རའི་ཝེ་སི་འབད་བ་ཅིན་ང་བཅས་ཀྱིས་གསང་བ་གི་ལོ་རྒྱུས་བཤད་ནི་གི་འབད་བ་ཅིན་གསང་བ་གི་ལོ་རྒྱུས་བཤད་ནི་གི་ས་གོ་དགའ་ཏོག་ཏོ་བདེ་ཏོག་ཏོ་ཅིག་དགོ་པས་ཟེར་ཞུ་ནི་ལགས། ད་ཨ་ནི་འབད་བ་ཅིན་ཁོང་ལུ་ཁོང་གིས་རང་ལུ་བློ་གཏད་ཚུགས་པའི་བློ་འབད་རུང་གསང་བ་གི་བློ་ལེ་ཤ་སླབ་ནི་འདུག་ཟེར་ཞུ་ནི། ད་ཨ་ནེམ་ཅིག་ཨིན་པས་ཟེར་ཞུ་ནི། ལགས། ད་མཁས་དབང་གིས་ནཱ་ཅིག་གསུངས་གནང་པ་ཅིན་ལགས། ད་ང་བཅས་ར་མི་སྡེ་ནང་ལུ་འབད་བ་ཅིན་ད་ཨ་ནི་བཟུམ་སྦེ་ད་ད་རེས་ནངས་པ་གནས་ཚུལ་ཚུ་བལྟ་སྟེ་འབད་རུང་ཡང་ད་ཨ་ལུ་འདི་ཚུ་ན་གཞོན་བུམོ་འདི་ཚུ་ལགས་མང་ཤོས་ར་ཁོང་ད་ཁོང་ཨ་ནི་པིའུ་བར་ཊི་ཟེར་ཁོང་མགྱོགས་པ་ར་ཨ་ནི་ན་ཚོད་ཁུགཔ་ཨིན་པས་ཟེར་ཨིན་པས་ལགས། ལགས། ཏེ་འདི་བཞེས་སྒོ་བཅུད་ཅན་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཨ་ནི་སྦེ་ཨིན་པས་ལགས་གནས་ཚུལ་འབད་བ་ཅིན། ལགས། ད་ཨ་ནི་འབདཝ་ད་ལུ་ད་ལོག་ཅི་ཧོངས་ལས་ཨ་ནི་འབདཝ་ད་ལུ་ད་ང་བཅས་ར་གོ་བ་བརྡ་སྤྲོད་འདི་ག་དེ་དྲག་དྲག་ད་ཧ་སུ་ཅིག་སྦེ་སྤེལ་དགོཔ་འདི་ཁག་ཆེ་བས་ལགས་ཁྱོད་ནི་འདི། ཏེ་དེ་འབདཝ་ད་ད་མི་ཚུ་གིས་ཁ་ཡང་བཏངམ་ཨིན་པས་ལགས། ད་ཨ་ནི་བཟུམ་སྦེ་ཁོང་ན་གཞོན་ཆུང་ཀུ་ལས་ར་ད་ཨ་ནི་བཟུམ་སྐད་འཕྲིན་འཕྲོད་བསྟེན་འདི་ཚུ་གི་སྐོར་ལས་ཨ་ནི་སྦེ་གོ་བ་བརྡ་སྤྲོད་སྤེལ་ད་པ་ཅིན་དེ་ལས་ཁོང་གི་ལུས་འབྲེལ་འདི་ཚུ་ལུ་དང་འདོད་སྐྱེ་བཅུག་ནི་གི་ཨ་ནི་བཟུམ་གྱི་རྒྱུ་རྐྱེན་འོང་ནི་བཟུམ་སྦེ་འདུག་ཟེར་ཨ་ནི་སྦེ་སླབ་ཨིན་པས་ལགས། ད་ཨ་ནི་གུ་ནཱ་གིས་ཅིག་གསུང་གནང་པ་ཅིན། ཨ་ནི་ལགས་ལགས་བཀའ་དྲིན་ཆེ་ལགས། ཏེ་ད་ལྟོ་ང་གིས་ད་རུང་ནཱ་ད་ཅི་ང་ཡང་ཞུ་དོ་བཟུམ་སྦེ་ར་ཨིན། ཨ་ནི་ལགས་མི་འདི་ཚུ་ག་ར་གིས་འབད་བ་ཅིན་ང་བཅས་ག་ར་གིས་འབད་བ་ཅིན་ཏེ་ད་ཨ་ནི་འདི་རང་བཞིན་ཨིན་ཟེར་སླབ་བཀོ་བཞགཔ་མས་པ་ལགས། རང་བཞིན་ཨིན་སླབ་སྦེ་འབད་རུང་ད་དོན་དག་གནམ་མེད་ས་མེད་ང་བཅས་ཀྱིས་ཨ་ནི་ལུ་ཁག་ཆེ་ཤོས་འདི་ཏེ་ང་བཅས་ཀྱིས་ཨ་རྟག་ར་ད་སྣང་མེད་སྦེ་བཞགཔ་མས་པ་ལགས། ཏེ་ཨ་ནི་འདི་ནཱ་ཐད་ཀར་ལྷོད་པའི་སྒང་ལུ་ད་ལྟོ་ནཱ་དྲི་བ་འདི་ཏེ་ཨ་ནི་ད་ཐད་ཀར་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཨ་ལུ་ཚུ་ད་ཁོང་ར་གི་ལོ་ཡང་ད་སྦོམ་འགྱོ་འགྱོ་བའི་སྐབས་སུ་ནཱ་གི་རྐྱངམ་ཅིག་གི་ལོ་རྒྱུས་ཨིན་མས། ང་བཅས་འབད་བ་ཅིན་འདི་ཨ་ལུ་ཆུང་ཀུ་སྒང་ལས་ར་ཏེ་ཨ་ལུ་ང་བཅས་ཀྱིས་ཨ་ནི་བཟུམ་གོ་བ་འདི་ ཁོང་ལུ་ཨ་ནི་སླབ་དགོཔ་འདི་ཤེས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ལྟོ་ང་བཅས་ག་ཅི་འབད་དོ་ཟེར་སླབ་པ་ཅིན་ཨ་ལུ་ཆུང་ཀུ་སྒང་ལས་ར་ཏེ་ང་བཅས་ཀྱི་ཨ་ནི་ང་བཅས་ཀྱི་རོགས་མི་གིས་ང་བཅས་ལུ་དཀྲོག་ད་ཏེ་ཨ་ནི་དཀྲོག་མི་འདི་རེ་ཆེ་འདི་ལེགས་ཤོམ་ཨིན་མས་ག་མེན་མས་ག་ཟེར་མི་འདི་གི་ good touch bad touch སླབ་མི་ཅིག་ཡོད་པ་ལགས། ཨ་ནི་ཚུ་ཆུང་ཀུ་སྒང་ལས་སྟོན་མི་ལགས་ཨ་ལུ་ཚུ་ལུ། ཏེ་ཁྱོད་ལུ་མ་དགའ་བ་ཅིན་ཁྱོད་ཀྱིས་མ་འབད་ཟེར་སླབ་ཤེས་དགོ་ཟེར་མི་འདི་ཚུ་དང་ཏེ་ཁྱོད་ཀྱིས་ཨ་ནི་བཟུམ་འཐོན་པ་ཅིན་ཁྱོད་དེ་འཕྲོ་ལས་ར་ཁྱོད་ཀྱིས་ཁྱོད་ར་ག་འབད་རུང་ཁྱོད་ཨའི་འབད་རུང་ཨ་པ་འབད་རུང་ཁྱོད་ར་གི་ད་རྒན་ཤོས་ག་ཨིན་འདི་འབད་རུང་སླབ་དགོ་ཟེར་མི་འདི་ཆུང་ཀུ་སྒང་ལས་ར་ང་བཅས་ཨ་ནཱ་ལས་ར་འགོ་བཙུགས་པས་ལགས། དེ་ལས་ང་བཅས་ཀྱི་ཨ་ལུ་ན་གཞོན་འདི་སྦོམ་འགྱོ་འགྱོ་ར་ད་ད་རིས་འདི་འབདཝ་ད་འདི་ལོ་8 10ནང་ལས་ར་ད་ཟླ་ཐག་འཐོན་པས་ཟེར་གྱི་ལོ་རྒྱུས་མས། ཏེ་ཨ་ནི་སྐབས་སུ་ནང་ལུ་པིའུ་བར་ཊི་ཟེར་ཨ་ནི་མེན་པ་ལགས། ང་བཅས་ཀྱི་ན་གཞོན་གཟུགས་ཀྱི་ག་ལགས། ན་ཚོད་ཁུ་ནི། ན་ཚོད་ཁུ་ནི་ཟེར་མི་འདི། ད་ཨ་ནི་སྦེ་སྐབས་སུ་ནང་ལུ་དེ་འབདན་ཏེ་ཨ་ནི་སྒང་ལས་ཏེ་ང་བཅས་ཨ་ལུ་ཚུ་གིས་ཁོང་ཁོང་ར་གི་གཟུགས་ཁར་ལུ་འགྱུར་བཅོས་རྐྱབ་རྐྱབ་པའི་འགྱུར་བཅོས་འོང་མི་འདི་གི་ཚོར་བ་འདི་ཏེ་ཚོར་དོ་ཟེར་ཞུ་ནི། ང་བཅས་བུམོ་འབད་བ་ཅིན་ཏེ་ཟླ་ཐག་འཐོན་ནི་གི་འགོ་བཙུགས་སྨོ་ཤིག་ལགས། ཏེ་ང་བཅས་ཀྱི་ཕོ་འབད་རུང་བུཚ་འབད་རུང་ཏེ་བུཚ་ཁོང་ར་ལས་ཏེ་ཁོང་ར་གི་ཚོར་བ་ཅིག་ཚོར་སྦེ་སྡོདཔ་མས་པ་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཁོང་ལུ་གོ་བ་བརྡ་སྤྲོད་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། དེ་འབདཝ་ད་ཨ་ནི་སྐབས་སུ་ནང་ལུ་སླབ་དགོ་པའི་གི་དུས་ཚོད་འདི་ནང་ལུ་ར་ཏེ་ང་བཅས་ཀྱིས་ཁ་བཙུམ་སྡོད་ལོ་མ་སླབ་ལོ་ངོ་ཚ་ཡི་ལོ་ཟེར་སླབ་སྡོད་དེ། ཨ་ནི་གིས་ཏེ་ང་བཅས་ཨ་ལུ་འདི་ཚུ་གིས་སླབ་དགོ་མནོ་མི་འདི་ལུ་དྲི་དགོ་མནོ་མི་འདི་ལུ་དྲི་མ་ཚུགས། སླབ་དགོ་མནོ་མི་འདི་སླབ་མ་ཚུགས། ཏེ་ཨ་ནི་འབད་ནི་འདི་ད་རེས་ང་བཅས་ཀྱི་གནས་སྟངས་ག་དེ་སྦེ་མཐོངམ་མས་གོ་ལགས། ཨ་ནཱ་འཛུལ་ནི་གི་ཉེན་ཁ་འདུག་ཟེར་ཞུ་ནི་སྦེ་ལགས། ཟེར་ད་ལ་ལུ་གིས་སླབ་མས། ཏེ་ང་བཅས་ཀྱིས་ཨ་ནི་གི་སྐོར་ལས་སླབ་པ་ཅིན་ཏེ་ང་བཅས་ཀྱིས་ཨ་ལུ་ལུ་མ་ཤེས་མི་འདི་སྟོནམ་མས་ཟེར་གྱི་མས། ཏེ་མེན་ཞུ་ནི་ལགས། ད་དུས་དང་བསྟུན་ཏེ་སྦེ་ར་ང་བཅས་འགྱུར་དགོ་པས་ལགས། ད་ད་རེས་འབདཝ་ད་ཨ་ལུ་ག་ར་གི་ལགཔ་ཁ་ལུ་མོ་བཱའིལ་འབག་སྟེ་འདུག་ཞུ་ནི་ལགས། ད་མོ་བཱའིལ་འདི་ནང་ལུ་ག་གིས་ཀོན་ཊོལ་འབད་ནི། ག་གིས་ད་ཁྱོད་ད་སྨོ་ད་ཨ་ནི་ལྟ་ཆོག་ཁྱོད་ད་ཨ་ནི་ལྟ་མི་ཆོག་ཟེར་མི་ནི་མིན་ནུག་ལགས། ཨ་ནི་འདི་ཁ་ཨ་ནི་ང་བཅས་ཀྱི་མོ་བཱའིལ་འདི་ཁ་ཕྱེཝ་ཅིག་ནི་ནང་ལུ་ག་ཅི་འདྲ་མ་འདྲ་པུ་ར་ག་ཅི་ཡང་འདུག་ཟེར་ཞུ་ནི། ཨ་ནི་འབད་ནི་འདི་ད་ང་བཅས་ཀྱིས་ད་ཨ་ནི་ད་ཨ་ལུ་གིས་མི་ཤེས་ཟེར་སླབ་ནི་མི་འོང་ལགས། ཨ་ལུ་འདི་ཨ་ནི་འབདཝ་ད་ལུ་འདི་ཨ་ལུ་ཚུ་གིས་ང་བཅས་བ་མངམ་ཨ་ལུ་གིས་ཤེས་པས་ཞུ་ནི་ལགས། ཨ་ནི་འབད་ནི་འདི་ད་རེས་ར་ད་ལྟོ་ལས་ར་འགོ་ལས་འགོ་ལས་ར་ཏེ་ང་བཅས་ཀྱིས་ལེགས་ཤོམ་སྦེ་གོ་བ་ཕར་སླབ་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་ཞུ་ནི་ལགས། ལགས། ད་ནཱ་བསླབ་སྟོན་པ་གིས་གསུངས་གནང་པ་ཅིན་ད་ག་དེམ་ཅིག་སྦེ་ད་མ་པ་ལས་ར་འཆར་གཞི་མེད་པར་ཨ་ལུ་སྐྱེ་ནི་ཆ་ཆེ་བ་ཅིན་ཁོང་ཨམ་སྲུ་འདི་ཚུ་གིས་ག་ཅི་འབད་དགོཔ་སྨོ་ལགས། ཁོང་ར་གཟུགས་ཁ་ལུ་ཨ་ལུ་ཆགས་ནུག་ཟེར་མི་འདི་ཁོང་ཁོང་ར་གིས་ཧ་གོ་དགོ་ཟེར་ཞུ་ནི། ད་ཨ་ལུ་འདི་འཆར་གཞི་མེད་པར་ཆགས་ནུག་པ་ལགས། ད་ཨ་ནི་འབདཝ་ད་ལུ་མི་ངོམ་མོ་ར་གིས་ར་ག་དེ་སྦེ་ཧ་གོ་དགོ་ཟེར་བ་ཅིན་མོ་ར་གིས་ཡང་ཨ་ཙི་ཅིག་འགན་ཁུར་ཅིག་འབག་དགོ་པས་ལགས། ད་མོ་ར་ཆ་རོགས་དགོ་པས་པ་ལགས། ད་ཧེལཐ་གསོ་བ་གི་ཁ་ཐུག་ལས་མོ་ར་ཆ་རོགས་དགོ་པས། ཅེཀ་རྐྱབ་པར་འགྱོ་དགོ་པས་སྨོ། དེ་ལས་གཅིག་འདི་མོ་ར་མ་དངུལ་གྱི་སྨོ་ལགས། མ་དངུལ་གྱི་རྒྱབ་སྐྱོར་དགོ་པས། ཨ་ནཱ་འབདཝ་ད་ལུ་མོ་མོ་ར་རྒྱབ་ཁར་མ་སྡོད་པར་སྦེ་ད་མོ་ར་གི་རོགས་ཧས་བེནཌ་སྨོ་ལགས། གཉེན་དང་འགྲོགས་གཅིག་ཁར་བསྟུན་གྲོས་ལེགས་ཤོམ་སྦེ་འབད་སྦེ། དེ་ལས་ཕམ་དང་གཅིག་ཁར་ཡང་གདོང་ཁ་རྐྱབ་སྦེ་བསྟུན་གྲོས་ལེགས་ཤོམ་སྦེ་འབད་སྦེ། དེ་ལས་འདི་གསོ་བ་གི་ནང་ལུ་ད་ཨེ་ཨེན་སི་བུ་ཀིང་ནང་ལུ་ག་དེ་དྲག་དྲག་ཧེ་མ་སྦེ་འོང་ཚུགས་པ་ཅིན་ད་ཨ་ནི་གནམ་མེད་ས་མེད་མོ་ལུ་ཕན་ཐོགས་ཟེར་ཞུ་ནི་ཨིན་ལགས། ད་ག་ཅི་སྦེ་ཟེར་བ་ཅིན་ད་མོ་གིས་སྨན་འདི་དུས་ཚོད་ཁར་མ་བཟའ། ད་ཨ་ནི་བཟུམ་འབད་བ་ཅིན་མོ་ར་གི་སྲོག་དང་ཏེ་ཨ་ལུ་གི་སྲོག་གཉིས་ཆ་ར་མི་ངོམ་གཉིས་ལུ་གནམ་མེད་ས་མེད་ཉེན་ཁ་སྦོམ་ཨིན་ཟེར་ཞུ་ནི་ཨིན་ལགས། ད་ནཱ་མཁས་དབང་གིས་གསུངས་གནང་པ་ཅིན་ད་ཨ་ནི་བཟུམ་གྱི་ད་སྐྱེ་འཆིའི་འཕྲོད་བསྟེན་གྱི་སྐོར་ལས་གོ་བ་བརྡ་སྤྲོད་སྤེལ་ནི་གི་དོན་ལུ་འབྲེལ་བ་ཡོད་མི་གསོ་བ་གི་ཁ་ཐུག་ལས་དེ་ལས་མི་སྡེ་ལས་ཚོགས་དེ་ཚུ་གཞུང་མིན་ལས་ཚོགས་དེ་ཚུ་ག་དེ་སྦེ་ར་མཉམ་འབྲེལ་འབད་དེ་ཕྱག་ལཱ་མཛད་དོ་ལགས། ལགས་ལགས། ད་ང་བཅས་ཨ་ནི་གི་ཐད་ཁར་ཏེ་ང་བཅས་ད་ང་བཅས་མཉམ་འབྲེལ་སྦེ་ར་ལཱ་འབད་དགོ་པས་ལགས། ག་ར་ཅིག་ལཱ་འབད་ཏེ་ང་བཅས་ཏེ་ད་གསོ་བ་དང་གཅིག་ཁར་ལཱ་འབད་བའི་ཏེ་ང་བཅས་རའི་ཤེས་རིག་ལྷན་ཚོགས་གཅིག་ཁར་ཡང་ང་བཅས་ཀྱིས་ཆ་རོགས་ལཱ་འབད་དོ་ཟེར་ཞུ་ནི། དེ་མ་ཚད་ང་བཅས་རའི་གི་མ་ས་གནས་འགོ་ཁྲིདཔ་དེ་ལས་ང་བཅས་རའི་གི་རྫོང་ཁག་ནང་ལས་ང་བཅས་རའི་གི་ཁས་བླངས་པ་ང་བཅས་རའི་གི་མི་སྡེ་ནང་ལས་ཕར་ཕམ་དང་གཅིག་ཁར་ད་ང་བཅས་ག་དང་གཅིག་ཁར་ལཱ་འབད་དོ་ལགས། ད་ཨ་ནི་འདི་དེ་བ་ག་ཅི་སྦེ་སླབ་པ་ཅིན་ཏེ་སྐྱེ་འཆིའི་འཕྲོད་བསྟེན་ཟེར་མི་འདི་གསོ་བ་རྐྱངམ་ཅིག་ཨིན་ལོ། ཤེས་རིག་རྐྱངམ་ཅིག་ཨིན་ལོ། རིག་ནུས་རྐྱངམ་ཅིག་ཨིན་ཟེར་མེན་མས་པ་ལགས། ད་ཨ་ནི་ང་བཅས་མི་རེ་རེ་ག་ར་ལུ་ང་བཅས་ག་ར་འགན་ཁུར་ཕོག་སྡོད་ནུག་པ་ལགས། ཏེ་ང་བཅས་ག་ར་འབད་དགོ་མི་འདི་གིས་ཏེ་ང་བཅས་རྐྱངམ་ཅིག་སྦེ་ཏེ་ལཱ་འབད་ར་མི་ཚུགས་ཞུ་ནི། ད་ཨ་ནི་ང་བཅས་ར་ག་དང་གཅིག་ཁར་ལཱ་འབད་འབད་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱི་གསོ་བའི་འདི་ཏེ་ད་ང་བཅས་རའི་ད་ཁོང་ར་གི་ང་བཅས་ཁོང་གི་ཁྱད་ཆོས་འདི་འབདན་ཏེ་ཁོང་ལུ་ཞབས་ཏོག་འདི་ཕུལ་དགོ་མི་གི་ཞབས་ཏོག་ཁྱད་ཆོས་འདི་ཁོང་རྐྱངམ་ཅིག་ལུ་ཡོད་པས་ལགས། གསོ་བའི་ལུ། ཏེ་ང་བཅས་རའི་གི་སི་ཀུལ་ནང་ང་བཅས་རའི་གི་ཡར་སློབ་གྲྭ་ལུ་འབད་བ་ཅིན་ཡར་ང་བཅས་རའི་གི་སློབ་གྲྭ་ནང་ལས་ཕར་འབད་དོ་བ་ཅིན་ཏེ་ང་བཅས་རའི་གི་ད་ཨ་ལུ་ཚུ་མང་ཤོས་ཕར་ཨིན་མས་པ་ལགས། བརྒྱ་ཆ་42དེ་ཅིག་ང་བཅས་རའི་གི་མི་རློབས་འདི་ག་ར་ན་གཞོན་ཨིན་ཟེར་མས་ལགས། ད་ང་བཅས་ཀྱི་ན་གཞོན་གནམ་མེད་ས་མེད་ང་བཅས་ཀྱི་མི་རློབས་ལྟ་བ་ཅིན་ང་བཅས་ཀྱི་ན་གཞོན་མངམ་མས་པ་ལགས། ད་ཨ་ནི་ན་གཞོན་འདི་ལུ་བདག་འཛིན་མ་འབད་བ་ཅིན་ཏེ་ང་བཅས་གནམ་མེད་ས་མེད་ནངས་པ་ལཱ་ཁག་བཏང་ཞུ་ནི་ལགས་རྒྱལ་ཁབ། ད་ཨ་ནི་འབད་ནི་འདི་ད་རེས་ར་ང་བཅས་ད་ལྟོ་ལས་ར་ང་བཅས་ཀྱི་ད་ང་གསོ་བའི་ང་བཅས་ཀྱི་ཡར་ཤེས་རིག་དང་གཅིག་ཁར་ར་ད་ང་བཅས་ཀྱི་ ང་བཅས་ལཱ་འབད་དོ་ཞུ་ནི། ཏེ་ཤེས་རིག་གི་ཁ་ཐུག་ནང་ལས་ཏེ་ཁོང་གིས་སྦེ་ད་ད་རིས་ང་བཅས་ཀྱི་འདོད་སྤྱོད་ཤེས་ཡོན་ཟེར་སླབ་སྦེ་ཏེ་ཁོང་ར་གིས་ང་བཅས་ཀྱི་ཨ་ནི་ཁོང་ར་གི་སྦྱོང་བརྡར་བསྟན་ཏེ་འདུག་ཞུ་ནི་ལགས། གནམ་མེད་ས་མེད་ཁག་ཆེ་ཡང་གནམ་མེད་ས་མེད་ལེགས་ཤོམ་སྦེ་བཟོ་དོ་ཞུ་ནི་ལགས། ཨ་ནཱ་ལས་འབདཝ་ད་འབདན་ཏེ་ཕམ་གྱིས་གནམ་མེད་ས་མེད་ཚ་གྱང་ཅིག་འདུག་པ་ལགས། ཆུང་ཀུ་སྒང་ལས་ར་ང་བཅས་ཀྱིས་ཨ་ནི་བཟུམ་སྐོར་སླབ་པ་ཅིན་ང་བཅས་ཨ་ལོ་འདི་ཚུ་ལུ་ཏེ་ང་བཅས་ཀྱིས་ཁོང་ལུ་སེམས་ཤུགས་མེན་ན་ལགས། ད་ཁྱོད་ར་ལུ་འདྲེ་འབད་རུང་འབད་ག་ཅི་འབད་རུང་འབད་ཟེར་མི་གི་ནང་ང་བཅས་སེམས་ཤུགས་ཁོང་ལུ་ང་བཅས་ཀྱིས་ཨ་ནི་བཟུམ་ཅིག་བསྟན་མས་ཟེར་མི་གི་ཁོང་ལུ་ཨ་ནི་ཅིག་ཚ་གྱང་ཅིག་འདུག་པ་ལགས། ཨ་ནི་མ་པ་ལས་མི་འཐོན་ཞུ་ནི་ལགས། ཨ་ནི་ད་ལྟོ་འདོད་སྤྱོད་ཤེས་ཡོན་ཟེར་མི་འདི་གི་ང་བཅས་ཀྱི་ཨ་ནི་སྦྱོང་བརྡར་འདི་ནང་ལུ་ང་བཅས་ཀྱི་སྡེ་ཚན་དགུ་འདུག་པ་ལགས། སྡེ་ཚན་དགུ་ནང་ལས་ཏེ་ད་ཨ་ནཱ་ལས་ང་བཅས་ཀྱིས་ད་ཅི་ཅི་འབྲེལ་བ་ཟེར་མི་མཐུན་ལམ་ཟེར་མི་འདི་ག་ཅི་སྨོ་ཟེར་མི་གི་སྐོར་ལས། དེ་ལས་ང་བཅས་ར་ཨ་ནཱ་ལས་བརྩི་མཐོང་ཟེར་མི་འདི་ཁྱོད་ར་གི་དབང་ཆ་ཟེར་མི་འདི་ལུ་ག་ཅི་བཟུམ་ཅིག་ལུ་སླབ་སྨོ་ཟེར་སྨོ་ལགས། རང་བཞིན་གྱི་ལམ་ལུགས་ཟེར་འདི་ག་ཅི་སྨོ་ཟེར་མི་འདི་ཚུ། དེ་ལས་ང་བཅས་ར་གི་ད་ཕོ་མོ་ལུ་ཕོ་མོ་ཙམ་ཅིག་མེན་མས། ད་རུང་ང་བཅས་ཀྱི་ད་རུང་ཕོ་མོ་མེན་མི་ང་བཅས་ར་གི་ཆ་རོགས་ལེ་ཤ་འདུག་སྨོ་ལགས། ཏེ་ང་བཅས་ཁོ་LGBTQI སླབ་པ་ལགས། ཏེ་ཁོང་གིས་སྦེ་ཁོང་ཧ་གོ་ནི། དེ་ལས་རྩུབ་སྤྱོད་ཀྱི་སྐོར་ལས་ཧ་གོ་ནི། རང་རྩུབ་སྤྱོད་ཡོད་པ་ཅིན་ང་བཅས་ར་རྩུབ་སྤྱོད་ནང་ལས་ཨ་ནི་ས་གོ་ནང་ལས་ང་བཅས་གནས་ཚུལ་ག་དེ་སྦེ་འབད་ན་ཟེར་མི་ཅིག་ཚུ། ཏེ་ང་བཅས་ར་བཀོལ་སྤྱོད་མཐུན་རྐྱེན་འདི་ག་དེ་སྦེ་སྒྲིང་སྒྲི་བཟོ་ན་ཟེར་མི་འདི་ཚུ། དེ་ལས་ཨ་ནི་ནང་ལས་ང་བཅས་ཀྱི་མི་ང་བཅས་ར་གི་གཟུགས་ཁམས་ང་བཅས་ཀྱི་གཟུགས་འདི་ཡར་སྦོམ་འགྱོ་འགྱོ་ར་ང་བཅས་ར་གི་འགྱུར་བཅོས་ག་དེ་སྦེ་ཐོབ་པས་ག་ག་ཅི་ཨིན་ན་ག་ཅི་སྦེ་འགྱུར་བཅོས་རྐྱབ་རྐྱབ་སྨོ་ཟེར་མི་འདི་ཚུ། ད་ཨ་ནི་ཏེ་དེ་ལས་ད་ལས་ང་བཅས་ར་གི་སེམས་ཁམས་ཀྱི་ནད་གཞི་ཚུ་ཨ་ནི་ཚུ་ག་རའི་སྐོར་ལས་ཨ་ནི་གི་སྦྱོང་བརྡར་གྱི་ཀི་དེབ་ནང་ལས་དཔེ་ཙ་པིག་ཚུད་དེ་འདུག་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱི་ཤེས་རིག་གི་སྦེ་ད་རིས་སྤྱི་ལོ་2021ནང་ལུ་སྦེ་ཁོང་གིས་བསྟན་ཏེ་ཡོད་ཞུ་ནི། ཏེ་ཨ་ནི་འདི་རུ་སི་ཀུལ་ག་ར་ལུ་ར་ད་ཨ་ནི་མ་ཨ་ལུ་འདི་ཚུ་ལུ་གོ་བ་ཅིག་བྱིན་ནི་སྦེ་ད་ཨ་ནི་དང་འཁྲིལ་ཏེ་སྦེ་ཏེ་ང་བཅས་ར་གི་སློབ་དཔོན་འདི་ཚུ་ག་ར་ལུ་ཏེ་ཨ་ནི་གི་སྦྱོང་བརྡར་ཅིག་རོགས་བྱིན་སྦེ་འདུག་ཞུ་ནི། ད་ཨ་ནི་བཟུམ་འབདཝ་ད་ཏེ་ང་བཅས་ཀྱིས་འབད་བ་ཅིན་རོགས་སློབ་ང་བཅས་ཀྱི་ཤེས་རིག་གི་རོགས་སི་ཀུལ་ནང་ལུ་ཁོང་ར་གི་སྨོ་ལགས་ཨ་ནི་སི་ཀུལ་ནང་ལས་ཕར་ཁོང་གིས་ཨ་ནི་གོ་བ་བརྡ་སྤྲོད་འབད་བའི་སྐབས་ལུ་ཏེ་ང་བཅས་རིག་ནུས་བཟུམ་འདི་ཚུ་གིས་ཏེ་ང་བཅས་ཀྱི་ནཱ་མི་སྡེ་ནང་ལུ་ཕར་སྦེ་ཕམ་འདི་ཚུ་ལུ་ཏེ་ཕམ་མས་ཧ་གོ་དགོ་པས་ལགས། ཨ་ལུ་ཙམ་ཅིག་ཧ་གོ་མི་བཏུབ་པས་སྨོ་ཤིག་ལགས། དེ་ལས་ཕམ་འདི་ཚུ་ལུ་ཧ་གོ་འབད་བའི་སྐབས་ལུ་ད་ང་བཅས་ག་ར་གཅིག་རུབ་སྦེ་ཏེ་ང་བཅས་ར་ཨ་ནེ་སྦེ་ར་ད་གོ་བརྡ་སྤྲོད་ད་རྩ་འགེངས་དོ་ཟེར་ཞུ་ནི་ལགས། འཆར་གཞི་མེད་པར་ཨ་ལུ་སྐྱེ་ནི་གི་ཐད་ཁར་ལྷོདཔ་ད་ལུ་འདི་གི་ཕན་ནུས་ཚུ་ག་དེ་སྦེ་ར་ཡོད་ལགས། ད་ཨའི་དང་ཨ་ལུ་ལུ་ཨ་ནི་སྦེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ཨ་ལུ་ཨམ་སྲུ་ལུ་ད་འཆར་གཞི་མེད་པའི་གི་ཨ་ལུ་འདི་ཆགས་ད་པ་ཅིན་ལགས། ད་ཧེ་མ་ར་མོ་ར་ལུ་ག་དེ་སྦེ་ནི་འོང་ཟེར་བ་ཅིན་ད་མོ་ར་གདོང་ཁར་ཐོན་མི་ཚུགས་ཟེར་ཞུ་ནི་ལགས། ཕར་ར་འགོ་དང་པ་ར་མོ་འདྲོག་བྱེལ་འཐབ་འོང་པ་ལགས། གནམ་མེད་ས་མེད་འདྲོག་སེམས་ཁམས་ལུ་གནམ་མེད་ས་མེད་ཐོ་ཕོག་འོང་ལགས། ཨེན་ཛའི་ཊི་དང་དེ་ལས་གནམ་མེད་ས་མེད་འདྲོག་བྱེལ་འཐབ་སྦེ་དེ་ལས་ཁོང་གདོང་ཁར་ཐོན་མ་ཚུགསཔ་ད་ལུ་དེ་ལས་ཅེག་ཨཔ་ནང་དེ་ཚེ་ཁར་ལྷོད་མི་ཚུགས་པས་ཟེར་ཞུ་ནི། ད་ད་རེས་ནངས་པ་གི་གནས་སྟངས་ནང་ག་དེ་སྦེ་འགྱོཝ་མས་ཟེར་བ་ཅིན་ད་ཁོང་ཅེག་རྐྱབ་འོངམ་ད་ལུ་ལེཊ་བུ་ཀིང་འོངམ་མས་ཟེར་ཞུ་ནི། ཟླཝ་འབད་བ་ཅིན་ཟླཝ་དྲུག་ཨ་ནེམ་ཅིག་ནང་ལུ་འོངམ་མས། དེ་ལས་ཟླཝ་དྲུག་ལ་ལུ་ཟླཝ་བདུན་ལ་ལུ་སྐྱེས་རནམ་ད་ཨ་ནེ་སྦེ་འོངམ་མས་ཟེར་ཞུ་ནི། གནམ་མེད་ས་མེད་ལཱ་ཁག་རྐྱབ་མས་ཟེར། ཁོང་ཨིན་ཌི་བི་ཇུ་ཝལ་ཁོང་ཁོང་ར་མི་ངོམ་ཁོང་ར་ལུ་དེ་གནམ་མེད་ས་མེད་ལཱ་ཁག་རྐྱབ་འོང་ལགས། ཏེ་ང་བཅས་ཀྱི་ཕྱི་ཁ་གི་ཨ་ནི་ང་བཅས་ཀྱི་བལྟ་མི་འདི་ཚུ་གིས་དེ་གནམ་མེད་ས་མེད་མི་མཐོང་ཟེར་ཞུ་ནི། ཏེ་མོ་ར་ལུ་ར་གནམ་མེད་ས་མེད་མེན་ཊ་ལི་སེམས་ཁམས་དང་ལུས་དེ་ལས་ཨ་ནི་ག་ར་ལུ་ཐོ་ཕོག་སྟེ་འོང་ལགས། དེ་ལས་ཅིག་འདི་མོ་གིས་ཨ་ནི་སྦེ་ཅེག་རྐྱབ་ནི་གི་ཨ་ཙི་ཕྱི་སུ་ཅིག་སྦེ་འོངམ་ད་ལུ་སྨན་འདི་ལེགས་ཤོམ་སྦེ་ལེ་ཤ་ར་བྱིན་འོང་ལགས། ད་ཕོ་ལིག་ཨེ་སིཌ་ཟེར་བཟའ་ནི་དེ་ལས་བའི་ཊ་མིནསི་དང་དེ་ལས་ཀེལ་ཤི་ཡམ་ལོ་ཨ་ནི་བཟུམ་སྦེ་རྣམ་པ་མ་འདྲཝ་ལེ་ཤ་བཟའ་ནི་ཡོད་པ་ལགས། དེ་འདི་ཨ་ལུ་དང་མོ་ར་གི་དོན་ལས་ཨིན་པ་ལགས། ད་ང་བཅས་ཀྱིས་ཨ་ནི་ཡང་མ་དག་ས་ལགས། ལོ་ན་ཚོད་མ་སྨིནམ་ལས་ཨ་ལུ་ཆགས་ཨ་ནི་བཟུམ་འབད་བ་ཅིན་མོ་ར་ཧེ་མ་ལས་གཟུགས་མ་སྦོམ་མས་ས། ད་རུང་དེ་གུ་ཨ་ལུ་ཆགས་ད་པ་ཅིན་མི་ངོམ་གཉིས་ཀྱིས་བཞེས་སྒོ་བཟའ་དགོ་པས་ལགས། ད་དེ་འདི་ནིའུ་ཊི་རི་ཤཱན་ནཱལ་ཌེ་ཕི་ཤེན་སི་ཟེར་བཞེས་སྒོ་བཅུད་ཅན་དང་འབྲེལ་བའི་གི་ནད་གཞི་འདི་ཚུ་ཐོབ་ནི་ཉེན་ཁ་ཡོད་ཟེར་ཞུ་ནི། ཏེ་ད་རེས་ནངས་པ་གི་གནས་སྟངས་ནང་འབད་བ་ཅིན་ཨེ་ནི་མི་ཡ་ཟེར་སྨོ་ལགས། ཁྲག་མེད་པའི་གི་ཨ་ནི་ཨེ་ནི་མི་ཡ་རེཊ་འདི་གནམ་མེད་ས་མེད་ཧའི་འགྱོ་དོ་ཟེར་ཞུ་ནི། གཅིག་འདི་ཁོང་ལུ་ཉེན་ཁ་ཆེ་ཤོས་ར་ག་ཅི་ཟེར་བ་ཅིན་ད་ཨ་ལུ་སྐྱེ་བའི་སྐབས་སུ་ལུ་ད་ཨ་ལུ་ང་བཅས་ཀྱི་ཨམ་སྲུ་ང་བཅས་སྦོམ་དང་ཆེཝ་ད་ལུ་ཁོང་གི་ཨིང་སྐད་ནང་ཞུ་བ་ཅིན་5 times high risk of dying than a normal woman ཟེར་ཞུ་ནི། ཁོང་གི་ཤི་ནི་གི་ཉེན་ཁ་འདི་ལོག་ལྟབ་གསུམ་ལྟབ་ལས་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ཨམ་སྲུ་མོ་ར་ལུ་ཉེན་ཁ་ཡོདཔ་གིས་མ་ཚད་པར་སྦེ་ད་ཨ་ལུ་ལུ་ཉེན་ཁ་ག་དེ་སྦེ་ཡོད་སླབ་པ་ཅིན་ད་ཨ་ལུ་འདི་ག་དེམ་ཅིག་སྦེ་སྐྱེས་ད་རུང་ཡང་ཟླཝ་མ་ཚངམ་སྦེ་སྐྱེ་ཉེན་ཁ་ཡོད་ལགས། ད་ཨ་ལུ་གནམ་མེད་ས་མེད་ཆུང་ཀུ་སྦེ་ཏེ་སྐྱེས་ཚར་རུང་ལྗིད་ཚད་འདི་གནམ་མེད་ས་མེད་ཉུང་སུ་ཅིག་སྦེ་སྐྱེ་འོང་ལགས། ད་ལྗིད་ཚད་འབད་བ་ཅིན་ནོར་མཱལ་འདི་2.5 kg ཨིན་པ་ལགས། ད་ཨ་ནི་ཨེམ་ཅིག་མེད་པར་སྦེ་ཆུང་ཀུ་སྦེ་སྐྱེས། དེ་ལས་ཨ་ལུ་ལུ་ཡང་ཚེ་སྲོག་ལུ་ཉེན་ཁ་ཡོད་ཟེར་ཞུ་ནི། དེ་ལས་མོ་ར་གི་སེམས་ཁམས་ལུ་ཡང་གནམ་མེད་ས་མེད་ཐོ་ཕོག་འོང་ལགས། ད་ང་ར་གི་ཉམས་མྱོང་སྦེ་ཞུ་བ་ཅིན་ད་ང་བཅས་འབད་ས་གནམ་མེད་ས་མེད་འོང་ནི་ཡོད་ཟེར་ཞུ་ནི། ཨ་ནི་བཟུམ་ཀེསི་འདི་ཚུ་ཊིན་ཨེཇ་པེརེག་ནེན་སི་སྨོ་ལགས། ད་ཨ་ནི་བཟུམ་འོངམ་ད་ལུ་ཁོང་གིས་གནམ་མེད་ས་མེད་ད་ཨ་ལུ་འདི་ད་ཆགས་པའི་སྒང་ལས་ཁོང་ག་ཅི་འབད་ན་མ་ཤེས་པར་ ད་ཁོང་གིས་ཨ་ལུ་བཏོན་ད་ཨ་ནི་ཟེར་ཨ་ནི་སྦེ་འོངམ་མས་ཟེར་ཞུ་ནི། ད་ང་བཅས་ལས་འབད་ཐབས་འདི་ག་ནི་ཡང་མིན་འདུག། ང་བཅས་ཀྱིས་འདི་ཁོང་ལུ་ཀའུན་སི་ལིང་སྨོ་ལགས་བསླབ་སྟོན་པ་བྱིན་ར་ང་བཅས་ཀྱིས་བསླབ་སྟོན་འབད་ར་ཁོང་སེཕ་ཌི་ལི་ཝ་རི་ནང་ལུ་བཏང་དོ་ཟེར་ཞུ་ནི་ལགས། ད་འབད་ཐབས་མིན་འདུག་པ་ལགས། ད་ང་བཅས་ཀྱི་གཞུང་གི་ཁྲིམས་ལུགས་ལུ་ཡང་ཆ་བཞག་དགོ་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ག་ར་གིས་ཧ་གོ་དགོ་པས་ཟེར་ཞུ་ནི། ང་བཅས་ག་ར་གིས་ཐུགས་བསམ་བཞེས་དགོ་པས། ད་ཨ་ནི་བཟུམ་གྱི་དཀའ་ངལ་སྦོམ་འདུག་ལགས། ད་སེམས་ཁམས་དང་འབྲེལ་བའི་གི་ནད་གཞི་འདི་ཕར་སྦེ་ར་བཞག། ད་མོ་ར་ལུ་རང་སྲོག་རང་གིས་བཅད་ནི་ཟེར་ཨ་ནི་སྦེ་འོང་མི་ལེ་ཤ་ཐོནམ་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ག་ཏེ་ལས་བལྟ་རུང་ཡང་ང་བཅས་ཀྱིས་ཨ་ནི་འཆར་གཞི་མེད་པའི་གི་ཨ་ལུ་འདི་ཟུར་ཁར་ཆ་ད་པ་ཅིན་ག་ཏེ་ལས་བལྟ་ད་རུང་ཡང་ཨ་ལུ་དང་ཨའི་དེ་ལས་ཕམ་ཁོང་ར་ལུ་བཟའ་ཚང་དང་འབྲེལ་བའི་གི་མི་ངོམ་ག་ཨིན་རུང་ག་ར་ལུ་དཀའ་ངལ་ཅིག་འོང་ཟེར་ཞུ་ནི་ལགས། ཨ་ནི་ཅིག། ལགས་སོ། ད་ང་བཅས་ད་རིས་དུས་ཚོད་ཚང་སོངམ་ལས་ད་རིས་ནཱ་གཉིས་ཀྱི་ནང་ལུ་བྱོན་སྦེ་ང་བཅས་ལུ་འཆར་གཞི་མེད་པར་ཨ་ལུ་སྐྱེ་བ་ཅིན་དེ་གི་ཕན་པ་དང་གནོད་པ་དེ་ཚུ་ཏེ་དེ་ལས་མི་སྡེ་གི་ཧོངས་ལས་འབད་རུང་ག་དེ་སྦེ་མནོ་བསམ་བཏང་དགོཔ་ཨིན་ན་རང་རང་སོ་གི་འགན་ཁུར་ཚུ་ག་དེ་སྦེ་འབག་དགོཔ་ཨིན་ན་གི་སྐོར་ལས་ཁ་གསལ་སྦེ་གསུང་གནང་མི་དེ་ལུ་བཀའ་དྲིན་ཆེ་ལགས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྒོ་ནོར་སེམས་ཅན་དག་པ་ཅིག་བདག་འཛིན་འཐབ་མི་མེད་པར་རྒྱལ་པོ་ཞིང་ཁྲོམ་ནང་ལས་ཕར་བརྐྱངས་འཁྱམས་ཏེ་ཡོདཔ་མ་ཚད་སེམས་ཅན་ཚུ་གིས་སྐྱེ་ཤིང་མེ་ཏོག་དང་ལྡུམ་ར་ཚུ་ལུ་གནོདཔ་བཀལཝ་ལས་བརྟེན་རྒྱལ་པོ་ཞིང་ཁྲོམ་སྡེ་གིས་བདག་འཛིན་དང་གསོ་སྐྱོང་འབད་དེ་ཡོདཔ་ལས་སྒོ་ནོར་སེམས་ཅན་ཚུ་ག་གིས་ར་ཨིན་རུང་སྤྱི་ཟླ་3པའི་སྤྱི་ཚེས་16ལས་20ཚུན་ཉིན་གྲངས་ལྔའི་ནང་འཁོད་ལུ་ཨིན་ཅི་མིན་ཅི་རྒྱལ་པོ་ཞིང་ཁྲོམ་སྡེ་ལས་འབག་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་ལེན་མི་མ་འོང་པ་ཅིན་སྤྱི་ཚེས་21ལས་འགོ་བཟུང་སེམས་ཅན་ཚེ་ཐར་ཚོགས་པ་ལུ་རྩིས་སྤྲོད་འབད་ནི་ཨིནམ་ད་ཤུལ་ལས་གནད་དོན་འདི་གི་སྐོར་ལས་རྙོག་དྲ་བཀོད་མི་རེ་ཐོན་པ་ཅིན་རྫོང་ཁག་དང་རྒེད་འོག་བདག་སྐྱོང་གཉིས་ཀྱི་ཁ་ཐུག་ལས་ཉེན་ཁ་མེད་པ་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཨོ་མོ་ཆུ་ཡི་ས་གནས་ས་ཁོངས་འཆར་གཞི་ནང་ཚུད་མི་སའི་ཇོ་བདག་ཚུ་གིས་སྤྱི་ཟླ་6པའི་ནང་འཁོད་འཁོར་ལམ་དང་གཞུང་ས་ནང་ཚུད་མི་གཞི་རྟེན་ཚུ་བཤུབ་དགོ་ཟེར་ཨིན་མས། དེ་འབདཝ་ལས་ཁྲོམ་སྡེ་གིས་ས་གནས་ས་ཁོངས་འཆར་གཞི་ནང་ལུ་གོང་འཕེལ་གྱི་ལས་སྣ་འགོ་འདྲེན་འཐབ་ནི་གི་དོན་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.punthom.bt ནང་ལུ་གཟིགས་གནང་ཟེར་ཨིན་མས། བསམ་རྩེ་བཀྲ་ཤིས་ཆོས་གླིང་བལ་པོ་སྟེང་ལུ་ཡོད་པའི་ནོར་བུ་མཆོད་བཤམ་བཟོ་ཁང་གིས་ཁྱིམ་ནང་ལུ་ཉེ་བར་མཁོ་བའི་མཆོད་བཤམ་དང་བླ་མའི་གི་བཞུགས་ཁྲི། དེ་ལས་བཅུད་སྒྲོམ་པ་ཏྲ་ཅནམ་ཚུ་བཟོཝ་ཨིན། མཆོད་བཤམ་འབྲི་མི་ཚུ་ཡང་ལོ་ངོ་15ལས་18ཀྱི་བར་ན་ཉམས་མྱོང་ཡོད་མི་ཚུ་ཨིནམ་མ་ཚད་ཚོན་ཚུ་ཡང་རང་ལུགས་ཀྱི་བཟོ་བཀོད་ལྟར་དུ་གདམ་ཁ་ཕུལ་ཐོག་ལས་ཞབས་ཏོག་ཚུ་ཕུལཝ་ཨིན། མཆོད་བཤམ་གྱི་བཟོ་བཀོད་དང་བཟོ་རྣམ་ཚུ་མཛེས་ཏོག་ཏོ་ཡོད་པའི་ཁར་མཆོད་ཆའི་རིགས་ཚུ་བཞག་ནི་གི་དོན་ལུ་བྱ་སྟབས་བདེ་ཏོག་ཏོ་སྦེ་བཟོཝ་ཨིན། དེ་བཟུམ་སྦེ་བསམ་རྩེ་རྫོང་ཁག་ནང་དང་ཉེ་འདབས་ཀྱི་ས་གནས་ཕུན་ཚོགས་གླིང་བཟུམ་ཅིག་ཨིན་པ་ཅིན་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལཝ་ཨིན། མཆོད་བཤམ་དང་མཆོད་ཆའི་རིགས་ཚུ་བཞེས་འདོད་ཡོད་མི་ཚུ་གིས་17742883ནང་ལུ་འབྲེལ་བ་འཐབ་གནང་། ཝེ། ཡ་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་ལུ་ག་ཅི་འབདཝ། ཨ་ནཱ་ཆོ་ག་འགྱོ་ཆ་ཆ་འོང་མི་ས་ལགས། ད་རིས་ནཱ་སྒོ་བསྡམས་ཏེ་མས། ཡ་ཨ་ཅེ་བཏང་ཟེར། ཇོན་སི་བཟའ་མི་ཕར་ཁ་ལུ་ཀུན་དགའ་ཚོང་ལས་ཁང་ཟེར་བའི་གི་ཚོང་ཁང་གསརཔ་ཅིག་སྒོ་ཕྱེ་ནུག་པ། ཏེ་ཅ་ལ་ཚུ་ག་ནི་བ་ཁྱད་ཏོག་ཏོ་སྦེ་བཙོངམ་མས་ལོ། ཨིན་མས་ག་ལགས། དེ་འབདཝ་ད་ང་སྨན་ཅིག་ཉོ་ནི་ཨིན་པས་ཟེར། ཁྱོད་དགོ་པའི་གི་སྨན་འདི་ག་ཅི་ཨིན་ན་ང་ཤེས། སྨན་འདི་ཡར་ཐོབ་སྟེ། ཤོག་འགྱོ་གེ། ཇོན་སི་བཟའ་མི་རྒྱལཔོ་ཅིག་ཨོན་ཁ་ཐུག་ལས་སྦེ་བྱོནམ་ད་སྒྲིང་ཁྱིམ་དཀརཔོ་འདི་ནང་ལུ་བཙུགས་ཏེ་ཡོད་པའི་ཀུན་དགའ་ཚོང་ལས་ཁང་འདི་ནང་ལས་བཟའ་ཆས་འཐུང་ཆས་གོ་སི་རི་ཨའི་ཊེམ་ཚུ་ག་ར་ཐོབ་ཚུགས། དེ་མ་ཚད་ཅ་ལ་འདི་ཚུ་ཧོལ་སེལ་ཟེར་སྦུངས་སུ་གི་ཐོག་ལས་བཞེས་དགོ་དེ་གིས་འབད་རུང་ཨ་ལུ་གི་རྩེདམོ་གི་རིགས་སྨན་གྱི་རིགས་ཁྲོམ་གྱི་རིགས་གོང་ཚད་ག་ནི་བ་ཁྱད་ཏོག་ཏོ་སྦེ་བཞེས་ཚུགས། ཁ་གསལ་སྦེ་མཁྱེན་ནི་གི་དོན་ལུ་77387134ནང་འབྲེལ་བ་མཛད་གནང་ད། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེར། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་འཕྲལ་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱས་ཤིང་རྒྱས་པ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་གྱིས་རྒྱ་གར་ལུ་གཟིགས་སྐོར་གནང་བའི་སྒང་ལྷོད་མི་དང་བསྟུན་ད་རེས་སྲིད་འཛིན་དང་གཅིག་ཁར་ཕྱད་གནང་ནུག། འབྲུག་པའི་གྲུ་བཏང་ནི་གི་སློབ་སྟོན་པ་བརྒྱད་ཀྱིས་རྒྱལ་སྤྱིའི་གནས་ཚད་ཀྱི་ངོ་སྦྱོར་ཐོབ་སྟེ་འདུག། བསམ་གྲུབ་ལྗོངས་མཁར་ལུ་སྒོམ་མདའ་རྒེད་འོག་གི་ཡིག་ཚང་གསརཔ་འདི་མི་སེར་ཚུ་གི་བར་ན་མ་འགྲིགཔ་ཐོན་ཏེ་སྤོ་མ་ཚུགསཔ་ལས་སྟོངམ་སྦེ་ར་ལུས་ཏེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཉིན་གྲངས་ལྔ་གི་རིང་རྒྱ་གར་ལུ་གཟིགས་སྐོར་གནང་བའི་སྒང་ལྷོད་མི་དང་བསྟུན་ཏེ་ད་རེས་ནིའུ་ལྡི་ལི་ལུ་སྦེ་རྒྱ་གར་གྱི་སྲིད་འཛིན་དྲོ་པ་དི་མུར་མུ་དང་གཅིག་ཁར་ཕྱད་གནང་ནུག། ད་རུང་བློན་ཆེན་གྱིས་འབྲུག་ལུ་ལྟ་བཤལ་ཡར་དྲག་བཏང་ནི་གི་དོན་ལས་རྒྱ་གར་གྱི་ལྟ་བཤལ་ལས་སྡེ་གི་འགོ་དཔོན་ཚུ་དང་གཅིག་ཁར་ཡང་ཕྱད་གནང་ཡོདཔ་ཨིན་མས། ཏེ་དེ་བཟུམ་སྦེ་བློན་ཆེན་གྱིས་མ་ཧཱཏྨ་གཱན་དྷི་ལུ་ཡང་གུས་བཏུད་ཞུ་གནང་ནུག། བློན་ཆེན་གྱིས་རཱཤྟྲ་པ་ཏི་བྷ་ཝན་ལུ་སྦེ་རྒྱ་གར་གྱི་སྲིད་འཛིན་དྲོ་པ་དི་མུར་མུ་དང་གཅིག་ཁར་ཕྱད་གནང་ཡོདཔ་ཨིན། བློན་ཆེན་གྱི་ཕྱག་ཞུ་འདི་ཕྱི་འབྲེལ་དང་ཕྱིར་ཚོང་བློན་པོ་དང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་དེ་ལས་བཟོ་གྲྭ་ཚོང་ལཱ་དང་ལཱ་གཡོག་བློན་པོ་དང་གཞུང་གི་ཆེ་མཐོའི་འགོ་དཔོན་ཚུ་ཡོདཔ་ཨིན། ཏེ་བློན་ཆེན་དང་སྲིད་འཛིན་གྱིས་རྒྱལ་ཁབ་གཉིས་ཀྱི་མཐུན་ལམ་དང་མཉམ་འབྲེལ་འཐབ་ཇུས་ཚུ་གི་སྐོར་ལས་གསུང་གྲོས་གནང་བའི་ཤུལ་མ་བློན་ཆེན་དང་ཨམ་བཀྲ་ཤིས་སྒྲོལ་མ་གིས་རཱཇ་གྷཱཊ་ལུ་བྱོན་ཏེ་མ་ཧཱཏྨ་གཱན་དྷི་ལུ་གུས་བཏུད་ཞུ་སྟེ་མེ་ཏོག་གི་ཕྲེང་བ་ཕུལ་གནང་ནུག། ད་རུང་བློན་ཆེན་གྱིས་ལྟ་སྐོར་པའི་ཐོ་དེབ་ནང་ཡང་ཕྱག་རྟགས་བཀོད་གནང་ཡི། དེ་དང་གཅིག་ཁར་བློན་ཆེན་གྱིས་རྒྱ་གར་གྱི་གློག་མེ་དང་རང་བཞིན་ནུས་ཤུགས་བློན་པོ་རཱཇ་ཀུ་མར་སིང་དང་ཕྱད་དེ་ནུས་ཤུགས་ལས་སྡེ་དང་མཉམ་འབྲེལ་གྱི་གནད་དོན་ཚུ་གུ་ལུ་གསུང་གྲོས་གནང་ནུག། དེ་གི་ཤུལ་ལས་བློན་ཆེན་གྱིས་ཨ་དཱ་ནི་གུ་རུབ་ཟེར་མི་རྒྱ་གར་གྱི་ལས་སྡེའི་ཁྲི་འཛིན་དང་གཞི་བཙུགས་འབད་མི་ཡང་ཨིན་མི་གཽ་ཏམ་ཨ་དཱ་ནི་གཅིག་ཁར་ཕྱད་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྒྱ་གར་ནིའུ་ལྡི་ལི་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། དེ་ལས་ཕྱི་རུ་ཁམས་གཅིག་ཁར་བློན་ཆེན་གྱིས་བརྡ་བརྒྱུདཔ་དང་རྒྱ་གར་གཞུང་གི་འགོ་དཔོན་དེ་ལས་ཚོང་ལཱ་འབད་མི་ཚུ་དང་གཅིག་ཁར་ཡང་ཕྱད་གནང་ཡོདཔ་ཨིན་མས། ཏེ་དེ་ཁར་བློན་ཆེན་གྱིས་འབྲུག་ལུ་ལྟ་བཤལ་གྱི་གོ་སྐབས་ཡར་དྲག་བཏང་ནི་གི་ཐབས་ལམ་ཚུ་གུ་གྲོས་བསྡུར་གནང་ནུག། ཏེ་ནངས་པ་བློན་ཆེན་དང་འབྲུག་པའི་འཐུས་མི་སྡེ་ཚན་འདི་ཁྲོམ་ཚོགས་མུམ་བཱའི་ལུ་བྱོན་ནིའི་ལས་རིམ་ཡོདཔ་ད་དེ་ཁར་བློན་ཆེན་གྱིས་མ་ཧཱ་རཱཤ་ཊ་མངའ་སྡེའི་སྤྱི་ཁྱབ་དང་གཅིག་ཁར་ཕྱད་གནང་ནི་གི་ལས་རིམ་འདུག། འབྲུག་རྒྱལ་ཁབ་ཀྱིས་དབང་པོ་སྐྱོན་ཅན་གྱི་དབང་ཆའི་རྒྱལ་སྤྱིའི་མཐུན་གྲོས་ཀྱི་རྒྱབ་སྣོན་ཆ་འཇོག་འདི་གཟའ་ཕུརཔ་གི་ཚེ་འཛམ་གླིང་སྤྱི་ཚོགས་ལུ་ཕུལ་ནུག། ཏེ་རྒྱབ་སྣོན་ཆ་འཇོག་གི་ཡིག་ཆ་འདི་ཡང་འཛམ་གླིང་སྤྱི་ཚོགས་ལུ་འབྲུག་པའི་གཏན་འཇགས་ཀྱི་དོན་གཅོད་ཡིག་ཚང་གི་གཞུང་ཚབ་ངོ་ཚབ་ཕུན་ཚོགས་ནོར་བུ་གིས་ཕུལ་ཡོདཔ་ཨིན་མས། ཏེ་ད་རེས་འབྲུག་རྒྱལ་ཁབ་ཀྱིས་རྒྱབ་སྣོན་ཆ་འཇོག་འབད་མི་དང་བསྟུན་འཛམ་གླིང་སྤྱི་ཚོགས་ཀྱི་འཐུས་མི་རྒྱལ་ཁབ་191གིས་མཐུན་གྲོས་འདི་ཆ་འཇོག་འབད་དེ་འདུག། ཏེ་འབྲུག་རྒྱལ་ཁབ་འདི་མཐུན་གྲོས་དེ་གུ་ལུ་མཚན་རྟགས་འགོ་དང་པ་ར་སྤྱི་ལོ་2010ལུ་བཀོད་ཡོདཔ་ད་ཏེ་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་གིས་མཐུན་གྲོས་འདི་ན་ཧིང་རྒྱབ་སྣོན་ཆ་འཇོག་འབད་ཡོདཔ་ཨིན། ཏེ་མཐུན་གྲོས་འདི་ཡང་དབང་པོ་སྐྱོན་ཅན་ཚུ་ཡར་དྲག་བཏང་ནི་དང་ཉེན་སྲུང་འབད་ནི་དེ་ལས་འགྲོ་བ་མིའི་དབང་ཆ་དང་ཐོབ་དབང་ཡོདཔ་ངེས་གཏན་བཟོ་མི་རྒྱལ་སྤྱིའི་འགྲོ་བ་མིའི་དབང་ཆ་གི་གན་ཡིག་ཅིག་ཨིན་མས། འབྲུག་པའི་གྲུ་བཏང་མི་གི་སློབ་སྟོན་པ་བརྒྱད་ཀྱིས་ཏེ་རྒྱལ་སྤྱིའི་གནས་ཚད་ཁར་ལུ་གྲུ་བཏང་ནི་གི་ལམ་སྟོན་པ་སྦེ་ལཱ་ཚུ་འབད་ནི་གི་དོན་ལས་ངོ་སྦྱོར་ཐོབ་སྟེ་འདུག། ཏེ་སྤུ་ན་ཁ་ལུ་སྦེ་བདུན་ཕྲག་གཉིས་ཀྱི་རིང་འགོ་འདྲེན་འཐབ་མི་རྒྱལ་སྤྱིའི་གྲུ་བཏང་ནི་གི་ལམ་སྟོན་སྦྱོང་བརྡར་དང་ཏེ་སྲོག་སྐྱབས་ཀྱི་ལས་རིམ་ནང་ལུ་སློབ་སྟོན་པ་10གྱིས་གྲལ་ཁར་གཏོགས་ནུག། རྒྱལ་སྤྱིའི་གྲུ་བཏང་ནི་གི་ལམ་སྟོན་སྦྱོང་བརྡར་དང་སྲོག་སྐྱབས་ཀྱི་སྦྱོང་བརྡར་འདི་འབྲུག་ལུ་ད་རིས་འགོ་དང་པ་འགོ་འདྲེན་འཐབ་ནུག། ཏེ་ཁ་ཙ་མཇུག་བསྡུ་ཡོད་མི་སྦྱོང་བརྡར་འདི་ཡང་རྒྱལ་སྤྱིའི་འབྲེལ་མཐུན་ལས་སྡེ་ཅིག་ཨིན་མི་ཨེཌ་ཝེན་ཅར་ཀོན་སཱལ་ཊེན་སི་ལས་སྡེ་གིས་བྱིན་ཡོདཔ་ཨིན་མས། One of the challenges was the time. We had a very སྦྱོང་བརྡར་ནང་སྟབས་མ་བདེཝ་སྦོམ་ཤོས་ར་དུས་ཚོད་ལངམ་སྦེ་མ་ཐོབ་མི་འདི་ཨིན། མ་གཞི་སྦྱོང་བརྡར་འདི་དུས་ཡུན་རིངམོ་སྦེ་འགོ་འདྲེན་འཐབ་དགོཔ་ཅིག་ཨིན་རུང་སློབ་སྟོན་ཚུ་དུས་ཡུན་ཐུང་ཀུ་ཅིག་ནང་འབད་དགོཔ་འདི་ཨིན། ང་གིས་ལོ་ལེ་ཤ་ཅིག་གི་རིང་ཁོང་ལམ་སྟོན་པ་ལེ་ཤ་དང་ཕྱག་ལཱ་ཚུ་གཅིག་ཁར་འབད་ཡོདཔ་ལས་ཁོང་གི་ཉམས་མྱོང་ཚུ་ལེགས་ཤོམ་སྦེ་ཧ་གོ། དེ་གིས་སྦེ་འབྲུག་པའི་ལམ་སྟོན་པ་ཚུ་ལུ་སྦྱོང་བརྡར་འདི་ལེགས་ཤོམ་སྦེ་ར་འགོ་འདྲེན་འཐབ་ཚུགས་ཅི། Program for the guides in Bhutan. ལྟ་བཤལ་ལས་ཁུངས་དང་འཁྲིལཝ་ད་ད་རིས་ངོ་སྦྱོར་ཐོབ་མི་ལམ་སྟོན་པ་ཚུ་གིས་གཞན་མི་ལམ་སྟོན་པ་ཚུ་ལུ་ཁ་གསོའི་སྦྱོང་བརྡར་ཚུ་བྱིན་འོང་ཟེར་ཨིན་མས། ཏེ་ཁོང་ལམ་སྟོན་པ་10 ཐམ་ཡང་ཁོང་རའི་ཉམས་མྱོང་དང་དམིགས་བསལ་གྱི་ཁྱད་ཆོས་ཚུ་ལུ་གཞི་བཞག་སྟེ་གདམ་ཁ་རྐྱབ་ནུག། ད་ཨ་ནི་གི་ཊེ་ནིང་འདི་ང་བཅས་ཀྱིས་ད་ཧེ་མ་ལས་ར་སྒུག་སྡོད་སྡོདཔ་ཨིན་ལགས། སྦྱོང་བརྡར་ལེན་ནི་གི་དོན་ལས་ to get the experience མར་ནེ་པཱལ་ལུ་འགྱོ་དགོ་པས་ལགས། ཊེ་ནིང་སར་ཊི་ཕི་ཀེཊ་གི་དོན་ལས། ཕརསཊ་ཊའིམ་ད་ང་བཅས་ར་གི་རྒྱལ་ཁབ་ནང་ལུ་སྦེ་ད་རུང་ད་ཨ་ནི་བཟུམ་གྱི་ཨིནས་ཊག་ཊར་གྱི་ཊེ་ནིང་ཅིག་ཨིན་ཊྲོ་ཌིའུསི་འབད་འབདཝ་ད་ལུ་ད་གནམ་མེད་ས་མེད་ཡང་སེམས་དགའ་ཡི་ཟེར་ཞུ་ནི་སྦེ་ལགས། ད་རྒྱལ་ཡོངས་ཀྱི་ཉེན་སྲུང་ལུ་ཕན་ཐོགས་ནི་གི་དོན་ལས་ཏེ་གའིཌ་ར་ཊེ་ནིང་དགོ་པས་ཟེར་ཞུ་ནི་སྦེ་ལགས། ཏེ་ཊེ་ནིང་འདི་ད་ད་རེས་ང་བཅས་ཐོབ་འདྲཝ་ཅིག་འབད་བ་ཅིན་ཏེ་ད་ཤུལ་མ་གི་གྲུ་བཏང་མི་ཚུ་ལུ་ང་བཅས་ཊེ་ནིང་བྱིན་ཚུགས་པས། International level certificate is going to help all the ཨ་ནི་རྒྱལ་སྤྱིའི་གནས་ཚད་ཀྱི་ལག་ཁྱེར་འདི་ང་བཅས་ལུ་ཕན་སྦོམ་སྦེ་ར་ཐོགས་འོང་། ང་གིས་སྦྱོང་བརྡར་ཐོབ་སྟེ་མེད་རུང་གྲུ་བཏང་མི་ལམ་སྟོན་པ་ལེ་ཤ་ཅིག་ལུ་སློབ་སྟོན་ཚུ་འབད་ཡི། ཨིན་རུང་ད་རེས་ལག་ཁྱེར་ཐོབ་ཡོདཔ་ལས་སློབ་སྟོན་འབད་ཆོག་པའི་གནང་བ་ཐོབ་ཡོདཔ་ཨིན། ཏེ་སྦྱོང་བརྡར་འདི་གིས་རྒྱལ་ཁབ་ནང་གྲུ་བཏང་ནི་དང་འབྲེལ་བའི་ཞབས་ཏོག་ཚུ་ཡར་དྲག་བཏང་ཚུགས། Quality and the standard in the rafting service. ངོ་སྦྱོར་ཐོབ་མི་ལམ་སྟོན་པ་ཚུ་ལུ་ལག་ཁྱེར་ཚུ་ཡང་ད་རེས་ཐིམ་ཕུག་ལུ་སྦེ་བྱིན་ཡོདཔ་ཨིན་མས། ཏེ་སྦྱོང་བརྡར་འདི་ཡང་ལྟ་བཤལ་ལས་ཁུངས་དང་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་ཨེགསི་པོར་བྷུ་ཊཱན་ཟེར་མི་སྒེར་གྱི་ལས་སྡེ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་རྫོང་ཁག་ས་གནས་ཤ་རི་བ་ལི་ལུ་དགའ་ཤ་རི་བ་ལི་ལུ་ཏེ་ད་ས་དྲོ་པ་ཆུ་ཚོད་10 ཐམ་དེ་ཅིག་ཁར་སྣུམ་འཁོར་བོ་ལེ་རོ་ཅིག་ཕིཊ་ 10 ཐམ་དེ་ཅིག་གི་ས་ཁར་འབུབ་རིལ་བྱུང་བའི་རྐྱེན་ངན་ནང་སྐྱེས་ལོ་ 29 ལང་མི་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་ནུག། ཤུལ་མར་རྒེད་འོག་དོན་ཆེན་ལས་ཨིན་མི་ཕོ་སྐྱེས་འདི་མགུ་ཏོ་གུ་རྨ་སྐྱོན་ལེ་ཤ་བྱུང་ཡོདཔ་ལས་ཐོ་རྐྱེན་བྱུང་ས་གི་ས་གནས་དེ་ནང་ར་གྱོངས་སོཔ་ཨིན་མས། ཏེ་དེ་ཡོདཔ་འདི་ལུ་རྨ་སྐྱོན་དུམ་གྲ་རེ་བྱུང་ཡོདཔ་ལས་ངང་ལམ་སྨན་ཁང་ནང་བསྐྱལ་ཡོདཔ་ཨིན་མས། གནས་ཚུལ་བྱུང་ཁུངས་དང་འཁྲིལཝ་ད་རྐྱེན་ངན་འདི་བྱུང་བའི་སྐབས་སྣུམ་འཁོར་འདི་སྒེར་གྱི་ཁྱིམ་ཅིག་ནང་རྡོ་དང་བྱེམ་ལེན་པར་འགྱོ་བའི་སྒང་ཨིན་མས་ཟེར་བཤད་ཅི། ཏེ་ད་རེས་ཁྱིམ་གསུམ་འགག་པ་གིས་ཐོ་རྐྱེན་འདི་གི་སྐོར་ལས་ཞིབ་དཔྱད་འབད་བའི་སྒང་ར་འདུག། སྤ་རོ་ལུ་ད་ས་དྲོ་པ་ཆུ་ཚོད་ 1 དེ་ཅིག་ཁར་སློབ་གྲྭ་ཆུང་བ་ཅིག་མེ་གིས་འཚིག་ནུག། ཏེ་རྐྱེན་ངན་འདི་ནང་སློབ་ཁང་དང་དཔེ་མཛོད་ཁང་དེ་ལས་བདག་སྐྱོང་གི་ཡིག་ཚང་དང་ཏེ་གློག་རིག་ཁང་ཅིག་ཡོད་མི་གི་གནས་སྐབས་ཀྱི་ཁྱིམ་བརྒྱད་འཚིག་སོཔ་ཨིན་མས། ཏེ་མེ་འབར་ས་ལྟ་སྐོར་ནང་ཡོད་མི་འགག་སྡེ་ཚུ་གིས་མཐོང་ཡོདཔ་ད་འགག་སྡེ་མི་སེར་སྡེ་ཚན་གྱིས་མེ་འདི་སྦོ་ལོགས་ཁར་ཡོད་པའི་ཁྱིམ་ཚུ་གུ་ལུ་བཤེད་ནི་ལས་བཀག་ཚུགས་ནུག། ཏེ་སློབ་གྲྭའི་བཱསི་དང་སྤྱི་དོན་ཁང་དེ་ལས་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་གི་སྒྲིང་ཁྱིམ་ཚུ་ཡང་ཉེན་སྲུང་འབད་ཚུགས་ཏེ་ཡོདཔ་ཨིན་མས། ཏེ་མེ་འདི་ཡང་སློབ་གྲྭའི་ཟ་ཁང་ནང་ལས་ཤོར་ཡོད་པའི་དོགས་པ་འདུག། ད་ལས་ཕར་སློབ་གྲྭ་འདི་སྒོ་བསྡམས་བཞག་ནི་ཨིནམ་ད་ཏེ་སློབ་གྲྭའི་འཛིན་སྐྱོང་གིས་སྤ་རོ་ཚེས་ 10 གྲོལ་ཞིནམ་ལས་ཏེ་ས་གནས་གཞན་ཅིག་ཁར་སྤོ་ནི་གི་འཆར་གཞི་འདུག། བསམ་རྩེ་ཁྲོམ་ཁར་སྡོད་མི་ཚུ་ལམ་ཐེའུ་ཁོ་ཁོ་བདའ་སྟེ་རྒྱུན་འགྲུལ་འཐབ་སྟེ་ཡུན་རིངམོ་སྦེ་ར་འགྱོ་བའི་ཤུལ་ཏེ་ད་རེས་ཁྲོམ་གྱི་མཐའ་འཁོར་ལུ་ཡོད་པའི་གི་ལམ་ཚུ་རྩི་ནག་བཏང་དོ་ཡོདཔ་ལས་མི་སེར་ཚུ་ཡང་སེམས་དགའ་སྟེ་འདུག། ཏེ་ཁྲོམ་གྱི་ལམ་ཚུ་སྤྱི་ལོ་ 2018 ལུ་ཚུར་བཅོ་ཁ་རྐྱབ་ནི་གི་ལཱ་ཆམ་ཆིམ་རེ་འབདཝ་མ་གཏོགས་ཏེ་བཅོ་ཁ་སྦོམ་སྦེ་མ་རྐྱབ་ཨིན་མས། ལོ་བཞི་གི་རིང་བསམ་རྩེ་ཁྲོམ་དང་མཐའ་འཁོར་གྱི་ས་གནས་ཚུ་ནང་ལམ་གྱི་གནས་སྟངས་སྐྱོ་དྲགས་ཐོན་ཏེ་ཡོདཔ་ད་དེ་གི་ནང་ལས་གནམ་ས་སྐམ་རྡོ་སྐམ་གྱི་དུས་ཚོད་ཁར་ལམ་ཚུ་ཐེའུ་ཁོ་ཁོ་སྦེ་སྡོད་ཡོདཔ་ཨིན་མས། ཏེ་བསམ་རྩེ་གི་ཁྲོམ་སྡེ་ཡིག་ཚང་གི་ཁ་ཐུག་ལས་དཀའ་ངལ་སེལ་ནིའི་དོན་ལུ་ལམ་བདའ་སྟེ་ཆུ་གཏོར་ནི་བཟུམ་མའི་ཐབས་ལམ་ཚུ་བཏོན་ཏེ་འབད་རུང་མི་སེར་ཚུ་ལུ་སྟབས་མ་བདེཝ་ཐོནམ་ཐོན་ས་སྡོད་ནུག། ཨིན་རུང་ད་རེས་ཁྲོམ་གྱི་མཐའ་འཁོར་ལུ་ལམ་ཀི་ལོ་མི་ཊར་དགུ་དེ་ཅིག་རྩི་ནག་བཏང་དོ་ཡོདཔ་ལས་མི་སེར་ཚུ་ཡང་སེམས་དགའ་སྟེ་འདུག། ཧེ་མ་བཟུམ་ཅིག་འབད་བ་ཅིན་ད་ལམ་འདི་ཧ་ཀ་ཧོ་ཀ་སྦེ་དེ་ལས་ཏེ་ཉམས་བཅོས་མ་འབད་བར་ཧ་ལམ་ཡར་སོ་ནུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་སྣུམ་འཁོར་བཏང་མི་ཚུ་ལུ་ཨ་ཙི་རེ་ད་དཀའ་ངལ་ཨ་ཙི་རེ་ཐོན་ཏེ་ད་ད་ལས་ཕར་ཏེ་ད་ཨ་ཙི་ཅིག་ལེགས་ཤོམ་འགྱོ་འོང་ཟེར་མནོཝ་མས་ལགས་ང་རའི་ཁ་ཐུག་ལས། ཕར་དང་ཚུར་འགྱོ་ཡོད་ང་ལས་ཏེ་ནཱ་བ་ཛར་སྦུག་ལས་ཕར་ག་ར་ང་བཅས་ག་རི་ཏེ་འགྲུལ་སྐྱོད་སྦེ་འགྱོ་རུང་ར་ཏེ་རོགས་མི་འགྲུལ་པ་འདི་ཚུ་ལས་ག་ར་ཐལཝ་རེ་ཏེ་གནམ་མེད་ས་མེད་སྟབས་མ་བདེ་སྦེ་ཡོད་ལགས། ཏེ་ང་བཅས་ར་ནཱ་ཁྲོམ་ནང་འཁོད་ར་འབད་རུང་ར་ཏེ་ད་ག་ཅི་ལོ་ད་ད་ལྟོ་ད་ཧ་ལམ་ཏེ་ད་རུང་ཁྲོམ་རྒྱ་སྐྱེད་བཏང་ནི་གི་ལཱ་འདི་ཚུ་ཧ་ལམ་མཇུག་བསྡུ་རན་ནི་གི་དུས་ཚོད་ཁར་ལྷོད་སོ་ནུག་ཟེར་ཞུ་དོ་ལགས། ཁྲོམ་འདི་ནང་ལུ་རྩི་ནག་ཅིག་བཏང་སྦེ་ཧིང་སངས་ས་སྦེ་འབད་ད་པ་ཅིན་ཏེ་ད་མགྱོགས་པ་ར་ཨ་ནི་གི་ཕྱག་ལཱ་ཅིག་འགོ་བཙུགས་གནང་པ་ཅིན་ཏེ་ང་བཅས་ར་རོགས་ཕྱི་རྒྱལ་ཁབ་ལས་འོང་མི་གི་མི་འདི་ཚུ་འབད་རུང་ཡང་ཏེ་གནམ་མེད་ས་མེད་ཧིང་སངས་ས་སྦེ་མཐོང་ནི་བཟུམ་ཅིག་འདུག་ཟེར་ཞུ་དོ་ལགས། ཨིན་རུང་ཁྲོམ་སྡེ་ཡིག་ཚང་གིས་བཀོད་མི་ནང་ཁྲོམ་གྱི་ས་གོ་ངོ་མའི་ནང་ཚུད་མི་ལམ་ཚུ་ད་རེས་རྩི་ནག་མི་བཏང་ཟེར་ཨིནམ་ད་དེ་ཡང་ཤུལ་ལས་བཏང་ནི་ལཱ་འགོ་ཡོད་ཟེར་བཤད་ཅི། ད་རེས་ལམ་རྩི་ནག་བཏང་མི་དེ་གིས་ཀོ་རོང་བ་སྟི་ལས་བསམ་རྩེ་གི་ས་མཚམས་འགག་སྲུང་ཚུན་ཚོད་ཁྱབ་ནི་ཨིན་མས། དེ་གུ་ཁྲོམ་ཁ་ལས་སྨན་ཁང་རྩ་བ་ཚུན་ཚོད་དང་དེ་ཁ་ལས་དམ་དུམ་གྱི་ས་གོ་ནང་བསམ་རྩེ་བཙོན་ཁང་ཡོད་ས་ཚུན་ཚོད་འཕྲོ་མཐུད་ནི་ཨིན་མས། དངུལ་ཀྲམ་ས་ཡ་ 17 གནས་པའི་ལས་འགུལ་དེ་ཡང་གཞུང་གིས་བསམ་རྩེ་བརྩིས་ཏེ་ཁྲོམ་སྡེ་གི་ས་གོ་ཆ་མཉམ་ནང་ཧ་ཀ་ཧོ་ཀ་མེད་པའི་ལམ་དང་མི་ལམ་སེལ་ནི་འཆར་གཞི་ཡོད་མི་དང་འཁྲིལ་ཏེ་ཨིན་མས། དེ་གིས་མ་ཚད་ལས་འགུལ་དེ་གིས་ས་གནས་དེ་ནང་ཐལཝ་མར་ཕབ་འབད་དེ་ཧིང་སངས་ས་བཟོ་ནི་རྩིས་རྐྱབ་ཨིན་མས། ལམ་རྩི་ནག་བཏང་ནིའི་ལཱ་ཚུ་ཡང་ཤུལ་མའི་བདུན་ཕྲག་ནང་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་ལུ་སྒོམ་དར་རྒེད་འོག་བདག་སྐྱོང་གི་ཡིག་ཚང་གསརཔ་ཅིག་ཁོ་ཡ་ཟེར་ས་ལུ་རྐྱབ་སྟེ་ཡོད་རུང་ཏེ་དེ་ཁར་ལུ་མ་སྤོ་ཡོདཔ་ཨིན་མས། ཏེ་ཡིག་ཚང་གསརཔ་འདི་ཟླཝ་བདུན་དེ་ཅིག་གི་ཧེ་མ་ལས་རྐྱབ་ཚར་ཏེ་ཡོད་རུང་ཏེ་མི་སེར་ཚུ་གི་བར་ན་མ་འགྲིགཔ་ཐོན་ཏེ་ཡོདཔ་ལས་སྤོ་མ་ཚུགས་པར་ལུས་སོ་ནུག། སྤྱི་ལོ་2021ལུ་རྒེད་འོག་གི་ཡིག་ཚང་རྙིངམ་འདི་ཏེ་ས་རུད་ཀྱི་འོག་ལུ་ཚུད་པའི་ཤུལ་བདག་སྐྱོང་གི་ལཱ་ཚུ་ཡང་ཏེ་རྒེད་འོག་གི་མགྱོན་ཁྱིམ་ནང་ལས་འབད་དགོཔ་ཐོན་ཡོདཔ་ལས་རྒེད་འོག་གི་ཡིག་ཚང་གསརཔ་འདི་རྐྱབ་ནུག། དངུལ་ཀྲམ་ས་ཡ་12གྲོང་སོག་བཏང་སྟེ་རྐྱབ་ཡོད་མི་རྒེད་འོག་ཡིག་ཚང་གསརཔ་འདི་ད་རེས་སྟོངམ་སྦེ་འདུག། ཏེ་ཡིག་ཚང་གསརཔ་འདི་གཙང་ཆུ་ལུ་ལུ་ད་རེས་ཀྱི་རྒེད་འོག་ཡིག་ཚང་ཡོད་ས་ལས་ཀི་ལོ་མི་ཊར་10དེ་ཅིག་གི་ས་ཁར་ཨིན་མས། མི་ཚུ་གིས་སླབ་མི་ནང་དངུལ་ཁང་དང་སློབ་གྲྭ་དེ་ལས་སྨན་ཁང་ཚུ་གཙང་ཆུ་ལུ་ལུ་འབདཝ་ལས་རྒེད་འོག་གི་ཡིག་ཚང་འདི་ཁོ་ཡ་ལུ་སྤོ་བ་ཅིན་མི་སེར་ཚུ་ལུ་སྟབས་མི་བདེ་ནི་མས་ཟེར་བཤད་ཅི། ནཱ་ལུ་འབད་བ་ཅིན་མི་ཚུ་སྨན་ཁང་ནང་འགྱོ་ནི་དང་སློབ་གྲྭ་ནང་ཡོད་མི་ཁོང་རའི་ཨ་ལུ་ཚུ་འཁྱིད་ནི་དེ་ལས་རྒེད་འོག་ཡིག་ཚང་ནང་འགྱོ་ནི་ཚུ་སྟབས་གཅིག་ལུ་འབད་ཚུགས་ནི་མས། ཡིག་ཚང་འདི་ནཱ་ར་བཞག་པ་ཅིན་སྟབས་བདེ་བས། སྦོ་ལོགས་ཁར་སྡོད་མི་ཚུ་ལཱ་ཁག་མི་བཏང་ནི་ཨིན་རུང་ཐག་རིང་ས་ལས་འོང་མི་ཚུ་འབད་བ་ཅིན་ལཱ་ཁག་བཏང་འོང་། ཡིག་ཚང་གསརཔ་འདི་ཐག་རིང་ས་འབདཝ་ལས་ད་རེས་ཡོད་ས་ར་སྟབས་བདེ་བས། རྒེད་འོག་ཡིག་ཚང་འདི་ད་རེས་ཡོད་ས་ར་བཞག་པ་ཅིན་དགའ་ནི་མས། དེ་མེན་པ་ཅིན་དུས་ཡུན་ཆུ་ཚོད་2དེ་ཅིག་རྐང་སྟོང་སྦེ་འགྱོ་དགོཔ་ཨིནམ་མ་ཚད་སྣུམ་འཁོར་འཚོལ་ཏེ་འགྱོ་བ་ཅིན་དངུལ་ཀྲམ་2000དེ་ཅིག་སྤྲོད་དགོ། ད་རུང་མི་ཚུ་གིས་སླབ་མི་ནང་ད་རེས་ཡིག་ཚང་སྤོ་ནིའི་ཐད་ཁར་ཁོང་ལས་ངོས་ལེན་མེད་མི་འདི་ཡང་ཧེ་མའི་མི་སྡེ་འགོ་ཁྲིདཔ་འདི་གིས་མི་མང་བསྟུན་གྲོས་ལེགས་ཤོམ་སྦེ་མ་འབདཝ་མ་ཚད་དེ་སྦེ་ཡིག་ཚང་སྤོ་ནི་ཨིན་པའི་སྐོར་ལས་བཤད་ཡང་མ་བཤད་ཟེར་ཨིན་མས། ཨིན་རུང་རྒཔོ་བགྲེསཔ་འདི་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་རྒེད་འོག་ཡིག་ཚང་ཁོ་ཡ་ལུ་སྤོ་ནིའི་དོན་ལུ་བྱ་སྒོའི་རིམ་པ་ཚུ་ག་ར་འགོ་འདྲེན་འཐབ་ཅི་ཟེར་ཨིན་མས། རྒེད་འོག་བདག་སྐྱོང་ལུ་ཡང་རྒཔོ་བགྲེསཔ་འདི་གིས་ཡིག་ཚང་སྤོ་ནིའི་སྐོར་ལས་མི་སྡེ་དང་བསྟུན་གྲོས་རྐྱབ་ཡོད་པའི་སྙན་ཞུ་ཚུ་འདུག། ཏེ་སྒོམ་དར་རྒེད་འོག་བདག་སྐྱོང་གིས་ཡིག་ཚང་གསརཔ་རྐྱབ་ནིའི་དོན་ལུ་ཟད་འགྲོ་སྦོམ་བཏང་ཡོདཔ་ལས་མི་སེར་ལ་ལུ་ཅིག་གིས་བཤད་མི་ནང་རྒེད་འོག་ཡིག་ཚང་གིས་ཡིག་ཚང་གསརཔ་ནང་མ་སྤོ་བར་གཞུང་གི་མཐུན་རྐྱེན་འཕྲོ་བརླག་བཏངམ་མས་ཟེར་ཨིན་མས། གཞུང་གིས་ནཱ་ལུ་ཡིག་ཚང་རྐྱབ་ནི་གི་དོན་ལས་ཟད་འགྲོ་སྦོམ་བཏང་ཡི། ཨིན་རུང་རྒེད་འོག་ཡིག་ཚང་འདི་ནཱ་ལུ་མ་སྤོ་བར་ཡོད། སྟབས་མ་བདེཝ་འདི་ག་ཅི་ཨིན་ན་ཧ་མ་གོ། ཡིག་ཚང་གསརཔ་ནང་མ་སྤོ་བ་ཅིན་ཡིག་ཚང་འདི་མེདཔ་ཐལ་འོང་། ཡིག་ཚང་གསརཔ་འདི་གྲུབ་སྟེ་ཡོདཔ་ལས་དེ་ཁར་སྤོ་བ་ཅིན་ལེགས་ཤོམ་འོང་། ཁོང་ཆ་ཁྱབ་ནཱ་ལུ་མ་སྤོ་མི་འདི་ག་ཅི་སྦེ་ཨིན་ན་མ་ཤེས། ཡིག་ཚང་འདི་གྲུབ་སྟེ་ཡོདཔ་ལས་ཧིང་རིངམ་སྦེ་སྟོངམ་སྦེ་བཞག་པ་ཅིན་ཡིག་ཚང་ཡང་མེདཔ་ཐལ་དོ་འོང་། གནད་དོན་འདི་གི་སྐོར་ལས་ཁ་ཙ་རྫོང་ཁག་ཚོགས་འདུ་ནང་གསུང་གྲོས་གནང་ཡོདཔ་ད་དེ་སྒང་སྒོམ་དར་རྒཔོ་གིས་རྫོང་ཁག་ཚོགས་འདུ་ལུ་རྒེད་འོག་ཡིག་ཚང་སྤོ་ནི་ཨིན་ན་མེན་ན་གི་ཐད་ལུ་གཡུས་ཁའི་མི་སེར་ཚུ་ལས་ཚོགས་རྒྱན་12ཀྱིས་གནང་བ་ཞུ་ནུག། མ་པ་རྒེད་འོག་འདི་རྐྱབ་སྦེ་ད་ཟླཝ་བདུན་དེ་ཅིག་འགྱོ་སྟེ་འབད་རུང་ཏེ་སྤོ་མ་ཚུགས་མི་གི་གནད་དོན་འདི་ཏེ་དང་པ་ང་བཅས་མི་སེར་གྱིས་གནམ་མེད་ས་མེད་ང་བཅས་ལུ་ཉོགས་བཤད་བཀལ་ཨ་ནི་འོང་ནི་འདི་གིས་ད་སྤོ་མ་ཚུགས་ཟེར་ཞུ་ནི་ལགས། ཏེ་གཉིས་པ་འདི་འབདཝ་ད་ལུ་ང་བཅས་ཀྱི་ཅ་ཆས་ཡིག་ཚང་ནང་གི་ཅ་ཆས་འདི་ཚུ་ག་ནི་ཡང་མེད་ནི་འདི་གིས་ལགས། ཨ་ནི་འབད་ནི་འདི་གིས་མ་པ་ལས་སྤོ་མ་ཚུགས་མི་ནི་གནད་དོན་འདི་ཅིག་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཨིན་རུང་ཡིག་ཚང་གསརཔ་འདི་རྒེད་འོག་ཡིག་ཚང་སྦེ་རྐྱབ་ཡོདཔ་ལས་རྒཔོ་གིས་ཞུ་བ་ཕུལ་མི་འདི་ཆ་མེད་གནང་ཡོདཔ་ཨིན་མས། ཏེ་རྫོང་ཁག་ཚོགས་འདུ་གིས་རྫོང་ཁག་བདག་སྐྱོང་ལུ་སྒོམ་དར་རྒེད་འོག་བདག་སྐྱོང་ལུ་རྒེད་འོག་ཡིག་ཚང་འདི་ཁོ་ཡར་ལུ་སྤོ་དགོ་པའི་ཡི་གུ་བཏང་དགོ་པའི་བཀའ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། མོང་སྒར་ལུ་སི་ལམ་བི་རྒེད་འོག་གི་མི་སེར་ཚུ་གིས་ཡུན་རིང་ལུ་དྲུང་ཁ་དང་སི་ལམ་བི་རྒེད་འོག་གི་བར་ན་རོ་མོ་གྲངས་དང་ཏེ་ཅུ་ལི་གྲངས་རོང་ཆུ་ཚུ་གུ་ལས་སྣུམ་འཁོར་ཐལ་བའི་ཟམ་གཉིས་དགོ་པའི་ཞུ་བ་འབདཝ་ཨིན་མས། མི་སེར་ཚུ་གིས་སླབ་མི་ནང་སྣུམ་འཁོར་ཐལ་བའི་ཟམ་ཅིག་མེད་པའི་སྒང་ལས་ཏེ་འཁོར་ལམ་ཡོད་དེ་འབད་རུང་ཇ་ལཱ་བཀོལ་མི་ཚུགས་པས་ཟེར་ཨིན་མས། ཏེ་ཇ་ཆུ་བྲལ་བའི་སྐབས་ལུ་ས་གནས་འདི་ས་གནས་གཞན་ཚུ་དང་གཅིག་ཁར་འབྲེལ་བ་འཐབ་མ་ཚུགས་པར་ལུས་དོ་ཡོདཔ་ཨིན་མས། ཨ་ནི་འདི་སི་ལམ་བི་རྒེད་འོག་ནང་རོ་མོ་གྲངས་རོང་ཆུ་ཨིནམ་ད་དེ་ཁ་ལུ་ལམ་ཆ་ཤས་ཅིག་གནམ་བྱཱར་ས་རུད་ཆད་དེ་བསུབ་ལུས་དོ་ཡོདཔ་ཨིན་མས། ཏེ་མི་སེར་ཚུ་གིས་སླབ་མི་ནང་འཕྲལ་འཕྲལ་ར་ལམ་བསུབ་མི་དང་ཆུ་འདྲེན་མི་ལུ་བརྟེན་ཁོང་ཆ་ཁྱབ་ཞག་ཡང་སི་ལམ་བི་དང་བེ་རིང་ལ་གི་བར་ན་ལུསཔ་མས་ཟེར་བཤད་ཅི། དེ་བཟུམ་སྦེ་ཅུ་ལི་གྲངས་རོང་ཆུ་གི་རྩ་བ་ལུ་ཡང་གནས་སྟངས་འདི་ཅོག་འཐདཔ་སྦེ་འདུག། ཏེ་གནམ་བྱཱར་སི་ལམ་བི་དང་གོང་བདེ་རྒེད་འོག་གི་བར་ན་ཡོད་མི་རོང་ཆུ་འདི་འདྲེན་ཞིནམ་ལས་ཕར་ཚུར་འགྱོ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ད་འོ་ད་ཨའི་སི་ལེན་པའི་རྒེད་འོག་ནང་ག་འོ་ད་རོ་མོ་འབྲང་དང་ཅུ་ལི་འབྲང་གི་ས་ཁོངས་ནང་ལམ་བསུབ་ཨིན་མས། དེ་ཁར་ལུ་འཕྲུལ་ཆས་ཚུ་བཙུགས་ཏེ་འབད་རུང་སེལ་ཚུགས་པ་ལུ་ལཱ་ཁག་བཏངམ་མས། ཏེ་མོང་སྒར་དང་ངང་ལམ་གྱི་བར་ན་རྒྱུན་འབྲེལ་འཐབ་མི་དེད་གཡོགཔ་ཚུ་བཞེས་སྒོ་ཡང་མེད་པར་ལམ་བསུབ་ས་ལུ་ཐོགས་ལུསཔ་མས། ཐ་ནི་བོ་དཀའ་ངལ་སེལ་འབད་རུང་མ་ལགས་ཞུ་ནི་ལགས། ཨའི་རོ་མོ་འབྲང་དང་ཅུ་ལི་སྒང་ག་ཟམ་པ། རོ་མོ་འབྲང་དང་ཅུ་ལི་འབྲང་རོང་ཆུ་གུ་ལས་སྣུམ་འཁོར་ཐལ་བའི་ཟམ་དགོཔ་ཁག་ཆེཝ་ཐོན་ཏེ་ཡོད། ང་ར་ཡང་དེད་གཡོགཔ་ཅིག་འབདཝ་ལས་གནམ་བྱཱར་ཆརཔ་དང་ས་རུད་ཆོད་ས་ལས་ཕར་ལཱ་ཁག་བཏངམ་མས། ལམ་བསུབ་ས་ལུ་ཞག་ཡང་ལུསཔ་མས། ལམ་གྱི་གནས་སྟངས་གནམ་མེད་ས་མེད་སྐྱོ་ར་ཐུར་གྱི་ལགས་ཞུ་ནི་ལགས། ལམ་གྱི་གནས་སྟངས་སྐྱོ་དྲགས་འབདཝ་ལས་སྣུམ་འཁོར་ཆུང་ཀུ་ཚུ་མི་ཐལ་བས། གནམ་བྱཱར་ཏེ་སྣུམ་འཁོར་སྦོམ་ཚུ་ཡང་ལཱ་ཁག་རྐྱབ་མས། ཏེ་ཟམ་ཅིག་མེདཔ་ལས་སྣུམ་འཁོར་ཚུ་ཟླཝ་ལས་བཅད་དེ་ཐོགས་ལུསཔ་མས། སི་ལམ་པའི་རྒེད་འོག་བདག་སྐྱོང་གིས་བཀོད་མི་ནང་རོ་མོ་འབྲང་གི་འོག་ལུ་ས་རུད་ལས་ཟུར་ཐབས་ལུ་ལམ་ཅིག་སེལ་ནི་དཔག་ཚད་བཀོད་ཡི་ཟེར་ཨིན་མས། ཨིན་རུང་མ་དངུལ་ལངམ་སྦེ་མེདཔ་ལས་ལམ་སེལ་ནི་དང་ཟམ་རྐྱབ་ནི་ཚུ་འབད་མ་ཚུགས་ཟེར་བཤད་ཅི། རྒེད་འོག་གིས་སྦེ་འགོ་འདྲེན་ཐོག་རྫོང་ཁག་ལུ་གནང་བ་ཞུ་ཞིནམ་ལས་ད་ལམ་འདི་མར་ལས་སྦེ་ཨ་ཙི་འོག་ལས་སྦེ་སེལ་སྦེ་ཕར་ཁ་ད་མ་ཆད་མི་འདི་ཚུ་ལུ་མཐུད་ནི་སྦེ་ད་མི་ཊར་འབད་བ་ཅིན་600་དེ་ཅིག་གི་རྩིས་ཨ་ནི་ཐོབ་ཨིན། ཏེ་ད་ལྟོ་ཕོ་རེསཊ་ཀི་ལི་རེནསི་འདི་ཚུ་ག་ར་ཐོབ་སྟེ་ཡོད་ལགས། དེ་ལས་ད་མ་དངུལ་ས་སྟོང་སྤུ་ལས་མེད་པར་ད་ལྟོ་དེ་སྦེ་ར་ཡོད་ཟེར་ཞུ་ནི། ས་གནས་ནང་གི་མི་སེར་དང་རྒྱུན་འགྲུལ་འཐབ་མི་ཚུ་གིས་འབད་བ་ཅིན་ཀུ་རི་གོང་རི་གི་ཟམ་མེད་པའི་སྐབས་ཤར་ཕྱོགས་རྫོང་ཁག་གི་ཚོང་པ་དང་མི་སེར་ཚུ་ངང་ལམ་ལུ་ལམ་འདི་ཁ་ལས་འགྱོཝ་ཨིན་ཟེར་བཤད་ཅི། དེ་འབདཝ་ལས་སི་ལམ་པའི་དང་གོང་བདེ་རྒེད་འོག་གི་བར་ན་ལམ་ཀི་ལོ་མི་ཊར་30་དེ་ཅིག་བཅོ་ཁ་རྐྱབ་ཞིནམ་ལས་རྩི་ནག་བཏང་དགོཔ་ཡོད་ཟེར་ཨིན་མས། ད་རེས་ལམ་འདི་དང་དེ་ས་རུད་རྡོ་རུད་ཡང་ཞིབ་སྟེ་མེདཔ་ལས་སྣུམ་འཁོར་ཆུང་ཀུ་ཚུ་ལཱ་ཁག་བཏངམ་ཨིན་མས། དེ་གུ་ལམ་དང་དེ་ཡུར་བ་ཚུ་ཡང་ལེགས་ཤོམ་སྦེ་མེདཔ་ཨིན་མས། ལམ་འདི་ད་ཨ་ས་རི་ད་མེདཔ་ཆོག་སྟེ་ཡོད་ལགས། ཨིན་རུང་ང་བཅས་ད་དེད་གཡོགཔ་ཚུ་ལུ་དཀའ་ངལ་ཆམ་ཆེམ་རེ་ཐོན་མས་ཞུ་ནི་ལགས། ཨ་ནི་འབདཝ་ལས་ཏེ་ང་བཅས་ཀྱིས་ད་དེད་གཡོགཔ་ཚུ་ལུ་ད་ང་བཅས་ག་རི་གི་ད་ཉམས་གསོ་ད་སྔོན་མ་དང་ཕྱདཔ་ད་དུས་ཅི་ཨ་ཙི་མངམ་སྦེ་ཐོན་མས་ཞུ་ནི་ལགས། དྲུང་ཁག་དང་ནཱ་གི་བར་ན་ལུ་ང་བཅས་ད་བེསི་ཀོསི་ཟེར་མ་ཐོབ་ཨལ་ཀ་ཏེ་མེད། ཏེ་ལམ་འདི་ཨ་རྟག་ར་ཆེ་ཆེ་ས་སྦེ་ད་ལམ་གྱི་ཁེ་ཕན་འདི་ང་བཅས་རྒེད་འོག་གཉིས་ཀྱི་མཐའ་དོན་ལུ་རྐྱངམ་ཅིག་མེན་པར་ཞིན་ན་ང་བཅས་ཀྱི་ད་ཤར་ཕྱོགས་རྫོང་ཁག་དང་ག་ར་ག་ཅི་སྨོ་ཟེར་བ་ཅིན་ཕར་ཀུ་རི་གོང་རི་གི་ཟམ་པ་མེད་ཞིནམ་ལས་བཀྲ་ཤིས་སྒང་དང་པདྨ་དགའ་ཚལ་དེ་ལས་ག་ཅི་ལོ་མོང་སྒར་འདི་ཚུ་གི་ད་ཚོང་པ་ཡུལ་རི་རྣམས་ག་ར་ད་ཅ་ཆས་འདི་ཚུ་ནཱ་ལས་སྐྱེལ་འདྲེན་འབདཝ་མས། ཡང་ད་ཁོ་ར་གི་ལོགས་སུ་སྦེ་མ་དངུལ་ཅིག་ཡང་མ་ཐོབ་པས། མ་དངུལ་མེདཔ་ད་འདི་མི་སེར་ཚུ་ག་ར་དཀའ་ངལ་ཐོན་སྦེ་འབདཝ་ད་ལུ་སྟབས་མ་བདེཝ་སྦོམ་ཤོས་འདི་ཨ་ནི་ལམ་ཨིན། སི་ལམ་པའི་རྒེད་འོག་བདག་སྐྱོང་གིས་འབད་བ་ཅིན་རྒེད་འོག་ཡིག་ཚང་གིས་ལམ་འདི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་འབད་ཞིནམ་ལམ་འདི་རྩི་ནག་བཏང་ནི་དང་ཟམ་ཚུ་རྐྱབ་འོང་མནོ་བའི་རེ་ཆེ་བསྐྱེད་དེ་འདུག། ཏེ་རྒེད་འོག་གི་ལམ་འདི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་དུས་ཅི་སྤྱི་ཟླ་7པའི་ནང་རྩིས་སྤྲོད་ནིའི་ལཱ་འཁུར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། བློན་ཆེན་གྱིས་རྒྱ་གར་ལུ་གཟིགས་སྐོར་གནང་བའི་བསྒང་ལྷོད་མི་དང་བསྟུན་ད་རེས་སྲིད་འཛིན་དང་གཅིག་ཁར་མཇལ་གནང་ནུག། འབྲུག་པའི་གྲུ་བཏང་ནི་གི་སློབ་སྟོན་པ་བརྒྱད་ཀྱིས་རྒྱལ་སྤྱིའི་གནས་ཚད་ཀྱི་ངོ་སྦྱོར་ཐོབ་སྟེ་འདུག། བསམ་གྲུབ་ལྗོངས་མཁར་ལུ་སྒོམ་ཐང་རྒེད་འོག་གི་རྩྭ་གསརཔ་འདི་མི་སེར་ཚུ་གི་བར་ན་མ་འགྲིགཔ་ཐོན་ཏེ་སྤོ་མ་ཚུགས་པར་ལྷོདཔ་ལས་སྟོངམ་སྦེ་ར་ལུས་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་བྱང་དང་བྱང་ཤར་དེ་ལས་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཕྱི་རུ་ཁམས་ཅིག་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་2པའི་ཚེས་7གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་ཁྱིམ་ཐོག་བཀབ་ནི་དང་གོ་གནས་གསར་བསྐོ་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་གཉེན་རྐྱབ་ནི་སྡོད་གནས་སྤོ་ནི་དང་ལཱ་འབད་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་རླུང་རྟ་འཕྱར་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་ཚེས་8གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཉི་ནག་དང་དབྱིབས་ལ་སྟོང་ཕོགཔ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་ལྷ་གསོལ་གསོལ་ནི་དང་རབ་གནས་འབད་ནི་སྦྱིན་སྲེག་རྐྱབ་ནི་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་བང་མཛོད་བཙུགས་ནི་རྟེན་འབྲེལ་བརྩི་ནི་དང་ལཱ་འབད་བསྟུན་གྲོས་འབད་ནི་གཉེན་རྐྱབ་ནི་དང་དུར་ས་བཅག་ནི་དེ་ལས་ས་བརྐོ་རྡོ་སློག་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་ཏེ་གནམ་བཟང་ངན་ཚུ་དེ་ཅིག་སྦེ་ཞུ་ཚརཝ་ཨིན། ད་ད་རུང་ར་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྒོ་ནོར་སེམས་ཅན་དག་པ་ཅིག་བདག་འཛིན་འཐབ་མི་མེད་པར་རྒྱལ་པོ་ཞིང་ཁྲོམ་ནང་ལས་ཕར་བརྐྱངས་འཁྱམས་ཏེ་ཡོདཔ་མ་ཚད་སེམས་ཅན་ཚུ་གིས་སྐྱེ་ཤིང་མེ་ཏོག་དང་ལྡུམ་ར་ཚུ་ལུ་གནོདཔ་བཀལཝ་ལས་བརྟེན་རྒྱལ་པོ་ཞིང་ཁྲོམ་སྡེ་གིས་བདག་འཛིན་དང་གསོ་སྐྱོང་འབད་དེ་ཡོདཔ་ལས་སྒོ་ནོར་སེམས་ཅན་ཚུ་ག་གིས་ར་ཨིན་རུང་སྤྱི་ཟླ་3པའི་སྤྱི་ཚེས་16ལས་20ཚུན་ཉིན་གྲངས་ལྔའི་ནང་འཁོད་ལུ་ཨིན་ཅི་མིན་ཅི་རྒྱལ་པོ་ཞིང་ཁྲོམ་སྡེ་ལས་འབག་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་ལེན་མི་མ་འོང་པ་ཅིན་སྤྱི་ཚེས་21ལས་འགོ་བཟུང་སེམས་ཅན་ཚེ་ཐར་ཚོགས་པ་ལུ་རྩིས་སྤྲོད་འབད་ནི་ཨིནམ་ད་ཤུལ་ལས་གནད་དོན་འདི་གི་སྐོར་ལས་རྙོག་བཤད་བཀོད་མི་རེ་ཐོན་པ་ཅིན་རྫོང་ཁག་དང་རྒེད་འོག་བདག་སྐྱོང་གཉིས་ཀྱི་ཁ་ཐུག་ལས་ཉེན་ཁ་མེད་པ་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཨོ་མོ་ཆུ་ཡི་ས་གནས་ས་ཁོངས་འཆར་གཞི་ནང་ཚུད་མི་སའི་ཇོ་བདག་ཚུ་གིས་སྤྱི་ཟླ་6པའི་ནང་འཁོད་འཁོར་ལམ་དང་གཞུང་ས་ནང་ཚུད་མི་གཞི་རྟེན་ཚུ་བཤུབ་དགོ་ཟེར་ཨིན་མས། དེ་འབདཝ་ལས་ཁྲོམ་སྡེ་གིས་ས་གནས་ས་ཁོངས་འཆར་གཞི་ནང་ལུ་གོང་འཕེལ་གྱི་ལས་སྣ་འགོ་འདྲེན་འཐབ་ནི་གི་དོན་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.pinchom.bt ནང་ལུ་གཟིགས་གནང་ཟེར་ཨིན་མས། བསམ་རྩེ་བཀྲ་ཤིས་ཆོས་གླིང་བལ་པོ་སྟེང་ལུ་ཡོད་པའི་ནོར་བུ་མཆོད་བཤམ་བཟོ་ཁང་གིས་ཁྱིམ་ནང་ལུ་ཉེ་བར་མཁོ་བའི་མཆོད་བཤམ་དང་བླ་མའི་གི་བཞུགས་ཁྲི། དེ་ལས་མཆོད་སྒྲོམ་པ་ཏྲ་ཅནམ་ཚུ་བཟོཝ་ཨིན། མཆོད་བཤམ་འབྲི་མི་ཚུ་ཡང་ལོ་ངོ་15ལས་18ཀྱི་བར་ན་ཉམས་མྱོང་ཡོད་མི་ཚུ་ཨིནམ་མ་ཚད་ཚོན་ཚུ་ཡང་རང་ལུགས་ཀྱི་བཟོ་བཀོད་ལྟར་དུ་གདམ་ཁ་ཕུལ་ཐོག་ལས་ཞབས་ཏོག་ཚུ་ཕུལཝ་ཨིན། མཆོད་བཤམ་གྱི་བཟོ་བཀོད་དང་བཟོ་རྣམ་ཚུ་མཛེས་ཏོག་ཏོ་ཡོད་པའི་ཁར་མཆོད་ཆས་ཀྱི་རིགས་ཚུ་བཞག་ནི་གི་དོན་ལུ་བྱ་ཐབས་བདེ་ཏོག་ཏོ་སྦེ་བཟོཝ་ཨིན། དེ་བཟུམ་སྦེ་བསམ་རྩེ་རྫོང་ཁག་ནང་དང་ཉེ་འདབས་ཀྱི་ས་གནས་ཕུན་ཚོགས་གླིང་བཟུམ་ཅིག་ཨིན་པ་ཅིན་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལཝ་ཨིན། མཆོད་བཤམ་དང་མཆོད་ཆས་ཀྱི་རིགས་ཚུ་བཞེས་འདོད་ཡོད་མི་ཚུ་གིས་17742883ནང་ལུ་འབྲེལ་བ་འཐབ་གནང་། ཝེ། ཡ་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་ལུ་ག་ཅི་འབདཝ། ཨ་ནཱ་ཆོ་ག་འགྱོ་ཆ་ཆ་འོང་མི་ས་ལགས། ད་རིས་ནཱ་སྒོ་བསྡམ་སྟེ་མས། ཡ་དཔྱད་བཏང་ཚེ་ཇོན་སི་བཟའ་མི་ཕར་ཁ་ལུ་ཀུན་དགའ་ཚོང་ལས་ཁང་ཟེར་བའི་ཚོང་ཁང་གསརཔ་ཅིག་སྒོ་ཕྱེ་ནུག་པ། ཏེ་ཅ་ལ་ཚུ་ག་ནི་བ་ཁྱད་ཏོག་ཏོ་སྦེ་བཙོངམ་མས་ལོ། ཨིན་མས་ག་ལགས། དེ་འབདཝ་ད་ང་སྨན་ཅིག་ཉོ་ནི་ཨིན་པས། ཁྱོད་དགོ་པའི་གི་སྨན་འདི་ག་ཅི་ཨིན་ན་ང་ཤེས། སྨན་འདི་ཡང་ཐོབ་སྟེ། ཤོག་འགྱོ་གེ། ཇོན་སི་བཟའ་མི་རྒེད་འོག་ཅིག་གཡོན་ཁ་ཐུག་ལས་སྦེ་འགྱོཝ་ད་སྒྲིང་ཁྱིམ་དཀརཔོ་འདི་ནང་ལུ་བཙུགས་ཏེ་ཡོད་པའི་ཀུན་དགའ་ཚོང་ལས་ཁང་འདི་ནང་ལས་བཟའ་ཆས་འཐུང་ཆས་གོ་རོ་སི་རི་ཨའི་ཊེམ་ཚུ་ག་ར་ཐོབ་ཚུགས། དེ་མ་ཚད་ཅ་ལ་འདི་ཚུ་ཧོལ་སེལ་ཟེར་སྦོམ་སུ་གི་ཐོག་ལས་བཞེས་དགོ་དེ་གིས་འབད་རུང་ཨ་ལུ་གི་རྩེདམོ་གི་རིགས་སྨན་གྱི་རིགས་ཁྲོམ་གྱི་རིགས་གོང་ཚད་ག་ནི་བ་ཁྱད་ཏོག་ཏོ་སྦེ་བཞེས་ཚུགས། ཁ་གསལ་སྦེ་མཁྱེན་ནི་གི་དོན་ལུ་77387134ནང་འབྲེལ་བ་མཛད་གནང་ད། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ལྟཝ་ད་དུས་ཅི་འབདན་ཐོ་ལེ་ར་ལེན་ནི་བཟུམ་ཅིག་འདུག། ཨིན་མས་སྨོ་ཤིག། ཨིན་རུང་ང་ལྟཝ་ད་དེ་བ་ཡང་དྲགཔ་ཅིག་འབད་ཚུགས་ནི་བཟུམ་མཐོང་མས། དུས་ཡུན་ཐུང་ཀུ་ཅིག་ནང་ཐོན་ཤུགས་ཡར་དྲག་ག་དེ་སྦེ་བཏང་ནི་ཨིན་ན་བལྟ་དགོ་པས་ས། དེ་འདི་ཏེ་ང་བཅས་ཀྱིས་ནམ་ར་འབད་རུང་རང་བཞིན་གྱི་ལུད་ཚུ་ར་ལག་ལེན་འཐབ་ནི་ནང་རྩ་འགེངས་དགོ། འདི་གིས་འདི་ང་ལུ་ཕན་སྦོམ་སྦེ་ར་ཐོགས་ཅི། ཝའི་ཨ་པ་ལགས་པ་ག་ཅི་འབད་དོ། ཨ་ནཱ་ཀེ་བ་ཅིག་བཙུགས་ནི་གྲ་སྒྲིག་འབད་དོ་བ་ཡ། ཨིན་ན། ན་ཧིང་ཐོན་ཤུགས་ག་དེ་སྦེ་འདུག། ཐོན་ཤུགས་འདི་ལེགས་ཤོམ་འདུག་པ། དེ་འབདཝ་ད་འདི་ཧེ་མམ་གྱི་ཐོན་ཤུགས་ཚུ་དང་ཕྱདཔ་ད་དེ་ཅིག་ར་ཡར་དྲག་འགྱོ་དོ་བཟུམ་མ་མཐོང་། ཏེ་ཁྱོད་ཀྱིས་འདི་ཐོག་ལེགས་ཅི་ག། ཁྱོད་ཀྱི་བཟུམ་སྦེ་ནས་ཚར་གཅིག་ར་སྡོད་ཅི། ཏེ་ན་ཧིང་ལས་ང་གིས་མཛོད་ལུད་ལག་ལེན་འཐབ་ཅི་པ་ཏེ། པའོ་རོ། དེ་ལས་འབདན་གྲུབ་འབྲས་མ་འདྲཝ་ཐོན། ཐོན་ཤུགས་ཡར་དྲག་འགྱོ་བའི་ཁར་ལུ་འོང་འབབ་ཡང་འབོར་ཆེ་ཏོག་ཏོ་སྦེ་བཟོ་ཚུགས་ཅི། དེ་ལས་ད་རུང་ཡང་ང་དེ་བ་ཡང་ཐོན་ཤུགས་མངམ་སྦེ་ཡར་དྲག་བཏང་ནིའི་དོན་ལུ་མཛོད་ལུད་མངམ་སྦེ་ལག་ལེན་འཐབ་ནི་འབད་དོ་སྨ་རེ། ཝའི་ཨིན་ན། དེ་འབདཝ་ད་མཛོད་ལུད་འདི་ག་ཅི་ར་ཡུན་རིངམོ་སྦེ་ལག་ལེན་འཐབ་པ་ཅིན་སའི་སྤུས་ཚད་མེདཔ་བཏང་མི་ཟེར་གོ་ཡི་མས། ག་ཏེ་ས། དེ་མི་བདེན་སྨོ། ང་རའི་མཐོང་དོ་བཟུམ་འབདན་དུས་ཡུན་ཐུང་ཀུ་ཅིག་ནང་གྲུབ་འབྲས་ཡང་ལེགས་ཤོམ་འདུག། ཁྱོད་ར་ཡིད་མ་ཆེས་པ་ཅིན་ཚར་གཅིག་ལག་ལེན་འཐབ་བལྟ་ནི་མས་ཏེ། ཨིན་ན། དེ་འབདན་དུས་ཅི་ཚར་གཅིག་བལྟ་གེ་མས། བཀའ་དྲིན་ཆེ་སྨ་རེ་ཨམ་གསལ་སྒྲོན། ཀེ་བ་ཚུ་བལྟ་ཤིག་རོ། ཧེ་མ་དང་ཕྱདཔ་ད་འདི་དུས་ཅི་ཐོན་ཤུགས་མངམ་མས་ཏེ་རོ། ཨིན་ན། ང་ཡང་གནམ་མེད་ས་མེད་བསམ་བཟོ་ཅི། ཐོན་ཤུགས་འདི་མ་འདྲཝ་སྦེ་ར་ཡར་འཕར་འགྱོ་ཡི། གནས་ཚུལ་འདི་ལེགས་ཤོམ་ཅིག་མས་ཏེ། ཁྱོད་ཀྱིས་ཐོན་ཤུགས་ཡར་དྲག་འགྱོ་བའི་ཐབས་ཤེས་ག་ཅི་ར་བཏོན་ཡི་ལྟོ་ཚང་། མཛོད་ལུད་ཀྱི་བཀའ་དྲིན་ལས་ཏེ་རོ། དུས་ཡུན་ཐུང་ཀུ་ཅིག་ནང་ཁྱད་པར་མ་འདྲཝ་སྦེ་ར་ཐོན་ཏེ་ང་ཧ་ལས་འབད་མ་ཚུགས། རང་བཞིན་གྱི་ལུད་ལས་འདི་མཛོད་ལུད་འདི་ལོག་ཐབས་ཀྱིས་དྲག་པས། ཝའི། དེ་འབདཝ་ད་ང་བཅས་ཚུ་ལུ་སོ་ནམ་རྒྱ་སྐྱེད་སྔོ་ཚབ་ཀྱི་མཛོད་ལུད་ཉེན་ཁ་ཡོད་པའི་སྐོར་ལས་ཉེན་བརྡ་འབད་ཡི་མེན་ན། མཛོད་ལུད་འདི་ཚུ་གིས་མཐའ་མཇུག་ལུ་ལོ་ཐོག་གི་ཐོན་ཤུགས་ཚུ་ལུ་ཡང་གནོད་འོང་ལོ། ཨའོ། སླབ་ཚད་ཅིག་ལུ་ཉན་ནི་ཡོད་གོ། ཁྱོད་ར་ཐོན་ཤུགས་ཡར་དྲག་བཏང་ནི་གི་དོན་ལུ་མཛོད་ལུད་ཚུ་ལག་ལེན་འཐབ་ད་མས། ཁྱོད་ར་བློ་འགྱོད་སྐྱེ་དགོཔ་ཐོན་ར་མི་ཐོན། ང་འབདན་ཉེན་ཁ་མི་ཐོན་སྨ་རེ། ཤུལ་ལས་བློ་འགྱོད་སྐྱེ་ག་ཅི་འབད་ནི། ཁྱོད་ར་བལྟ་སྟེ་འབད་དེ་བཏུབ་ག། མ་པ་ང་ར་ལོ་དག་པ་ཅིག་གི་དོན་ལུ་ལག་ལེན་འཐབ་སྟེ་ཐོན་ཤུགས་ཡང་མ་འདྲཝ་སྦེ་ར་ཡར་དྲག་འགྱོ་ཡི། ང་ར་བསམ་བཟོ་ར་བཟོ་ཅི། ཏེ་ཁྱོད་ལག་ལེན་འཐབ་བལྟ་དགོ་ཟེར་སླབ་ཨིན། ཨིན་ན། ཁྱེད་རའི་རེ་འདོད་འགྲུབ་ཚུགས་ཏེ་ལེགས་ཤོམ་བཏང་ནུག། དེ་འབདཝ་ད་ང་ར་རང་བཞིན་གྱི་ལུད་འདི་ར་དང་ཕུ་རྐྱབ་ནི་གོ། ཁྱོད་ཀྱི་བསམ་དོན་དེ་སྦེ་ར་ཨིན་པ་ཅིན་ང་ར་འདི་རྫས་ལུད་འདི་ར་ལག་ལེན་འཐབ་ཞིན་ན་དེ་གི་འབྲས་བུ་ལུ་སྤྲོ་བ་སྐྱེ་གེ་ནོ། ཡ་ཡ། ལེགས་ཤོམ་འབད་སྨ་རེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། བཞུགས་བཞུགས། ད་འབདན་ནཱ་ངོ་ཚབ་རྐྱངམ་ཅིག་གིས་ང་ལུ་ཆ་རོགས་འབད་ཚུགས་ནི་མས། ང་གི་ཞིང་ནང་ཀེ་བ་གི་ཐོན་ཤུགས་ཤུགས་སྦེ་ར་མར་ཕབ་འགྱོ་ཡི། དེ་མ་ཚད་ང་གི་ས་གཞི་ཚུ་གནམ་མེད་ས་མེད་སྲ་ཀྲག་ཀྲ་ཐལ། ཞིང་རྨོ་ནི་ལུ་ཡང་གནམ་མེད་ས་མེད་ལཱ་ཁག་བཏངམ་མས། ཨཔ་སྐལ་བཟང་གི་ཞིང་འདི་འཇམ་ཏོང་ཏོ་རྨོ་ད་ཡང་འཇམ་པས། ང་བཅས་ཀྱི་ས་གཞི་འདི་ས་མཚམས་གཅིག་གི་ཁ་དབྱེ་སྟེ་ཡོདཔ་མ་གཏོགས་ས་ཡི་གི་སྤུས་ཚད་དང་ཀེ་བ་གི་ཐོན་ཤུགས་ཀྱི་ཐད་ཁར་ལེ་ཤ་ཅིག་གིས་ར་ཁྱད་པར་ཆགས་ཅི། ག་དེ་སྦེ་ཨིན་ན་དེ་སྨོ་ལགས། ཝའེ། དེ་འབདན་རྫས་ལུད་ལག་ལེན་འཐབ་མི་མི་སེར་སོ་ནམ་པ་ག་ར་གིས་དེ་སྦེ་སླབ་ས་གོ་ཡི་མས། ཨམ་སྲུ་འདི་གིས་ཡང་དེ་བཟུམ་མའི་དཀའ་ངལ་བཤད་ས་གོ་ཡི། ང་གིས་མ་བཏུབ་པའི་སྐོར་ལས་ཧེ་མ་ལས་ར་ཞུ་ཡི་ཏེ། རྫས་ལུད་ཀྱིས་ས་གི་གནས་སྟངས་དང་ལོ་ཐོག་གི་ཐོན་ཤུགས་དེ་ལས་མི་གི་འཕྲོད་བསྟེན་ལུ་གནོད་པའི་སྐོར་ལས། ཨིན་རུང་ཁྱེད་ཆ་ཁྱབ་ཀྱིས་མིག་གིས་མ་མཐོང་ཚུན་ཚོད་ཡིད་ར་མི་ཆེས་པས་ཏེ། དེ་འབདཝ་ད་རྫས་ལུད་ཀྱི་རྐྱེན་གྱིས་སྦེ་འགོ་བཙུགསཔ་ད་འདི་གྲུབ་འབྲས་མགྱོགས་པ་ར་ཐོན་ཡི། དེ་ལས་ཐོན་ཤུགས་ཚུ་ཡང་ལོག་ལྟབ་ཀྱིས་ར་ཡར་དྲག་འགྱོ་སྟེ་སྡོད་ཡི། རྒྱུ་མཚན་འདི་གིས་སྦེ་ར་ཐོན་ཤུགས་ཚུ་མར་ཕབ་འགྱོ་ནི་དང་ས་ཡི་སྤུས་ཚད་ཧེང་སྐལ་ར་མེདཔ་བཏང་ནི་འདི་ག་དེ་སྦེ་ཨིན་ན་དེ་སྨོ། རྫས་ལུད་འདི་ཚུ་གིས་སྔོ་ཚལ་ཚུ་ལུ་བཅུད་ཚུ་དུས་ཚོད་ལུ་བྱིན་ཏེ་འབད་རུང་རྫས་ལུད་མངམ་སྦེ་ལག་ལེན་འཐབ་ད་ར་ས་སྲ་ཀྲག་ཀྲ་འགྱོ་ནི། ཆུ་དང་རང་བཞིན་གནས་སྟངས་བཙོག་པ་བཟོ་ནི། གནམ་གཤིས་འགྱུར་བ། མིའི་གཟུགས་ཁམས་འཕྲོད་བསྟེན་ཁེ་ཕན་ཅན་གྱི་ཁྲག་སྦུབས་ལུ་གནོད་ནི། ཏེ་འདི་གི་ཚབ་ལུ་རང་བཞིན་གྱི་ལུད་དཔེར་ན་ནོར་སེམས་ཅན་གྱི་ཨ་ཝ་དང་བྱོ་ལུད། རྫ་སྦུབས་བྱོ་ལུད། དེ་ལས་སྐྱེ་ལྡན་རིག་གནས་ལུད་ཚུ་གིས་ས་དང་ལོ་ཐོག་ལུ་ཕན་མི་ཁྲག་སྦུབས་ཚུ་བལྟ་བཅུག་ནི་དང་ས་དང་ལོ་ཐོག་གི་སྤུས་ཚད་རྒྱུན་སྐྱོང་འབད་ཚུགས་དོ་ཡོད་པའི་ཁར་ལུ་རྫས་ལུད་ཀྱི་ཚབ་ལུ་ཉེན་སྲུང་དང་ལྡན་མི་ཐབས་ཤེས་ཅིག་ཨིན། ང་ཧེ་མ་ལས་ར་ནཱ་དང་ཨཔ་སྐལ་བཟང་གིས་སླབ་མི་འདི་ལུ་ཉན་རུང་ཀྲིག་ཀྲི་བཏང་ནུག། རྫས་ལུད་འདི་ཚུ་ལག་ལེན་འཐབ་ནི་འདི་གིས་ང་རའི་འོང་འབབ་ལུ་ཡང་ཐོ་ཕོག་ཅི། ང་གི་ས་གཞི་ཚུ་ནཱ་གིས་ཧེ་མ་བཟུམ་བཅུད་དང་ལྡནམ་ཅིག་བཟོ་ནི་ནང་ལུ་རྒྱབ་སྐྱོར་མཛད་ཚུགས་ག་སྨོ་ལགས། ཚུགས་པས། ཐབས་ཤེས་འདི་རང་བཞིན་གྱི་ལུད་ལག་ལེན་འཐབ་ནི་དང་ཡང་ཅིན་ལུད་ཚད་སྙོམས་ཏོག་ཏོ་སྦེ་ལག་ལེན་འཐབ་སྟེ་ཚད་ལས་བརྒལ་བའི་རྫས་ལུད་ལག་ལེན་འཐབ་ནི་ལས་འཛེམ་ནི་འདི་ཨིན། ལུད་ཚད་སྙོམས་ཏོག་ཏོ་ལག་ལེན་འཐབ་དགོ་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་ཨིན་ན་ལགས། ལུད་ཚད་སྙོམས་ཏོག་ཏོ་ལག་ལེན་འཐབ་དགོ་ཟེར་མི་འདི་རང་བཞིན་གྱི་ལུད་དང་རྫས་ལུད་ཚུ་ལག་ལེན་ཚད་གཞི་དང་ལྡན་ཏོག་ཏོ་སྦེ་ལག་ལེན་འཐབ་སྟེ་ལོ་ཐོག་ལུ་དགོ་པའི་བཅུད་ཚུ་ག་ར་ཐོབ་ཚུགསཔ་སྦེ་བཟོ་ནི་འདི་ལུ་སླབ་མ་ཚད་འདི་དང་གཅིག་ཁར་ས་ཡི་འཕྲོད་བསྟེན་ཡང་ལེགས་ཤོམ་སྦེ་བཞག་ནི་ལུ་ཡང་ཕན་ཐོགསཔ་ཨིན། དེ་འབདཝ་ལས་ས་ཡི་བཅུད་ཀྱི་གནས་ཚད་བརྟག་ཞིབ་ཀྱི་དོན་ལུ་ཁྱོད་རའི་ས་གི་སྤུས་ཚད་ཚུ་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ནང་ཕུལ་བཏུབ་ཨིན། ག་དེམ་ཅིག་སྦེ་ཁྱོད་ར་རང་བཞིན་དང་རྫས་ལུད་ཀྱི་ཚད་གཞི་ག་དེ་རེ་བླུག་དགོཔ་ཨིན་ན་གི་སྐོར་ལས་ཁྱོད་རའི་ལམ་སྟོན་རེ་དགོ་པ་ཅིན་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་དང་འབྲེལ་བ་འཐབ་གནང་། ཏེ་ང་བཅས་ཀྱི་རང་བཞིན་གྱི་ལུད་འདི་ག་ཏེ་ལས་ཐོབ་ཨིན་ན་ལགས། རང་བཞིན་གྱི་ལུད་འདི་ཏེ་རྫོང་ཁག་སོ་ནམ་ཡིག་ཚང་དང་ལུང་ཕྱོགས་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ། དེ་ལས་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ཚུ་ལས་ཁྱོད་རའི་ལམ་སྟོན་ལེན་ཞིན་ན་ཁྱོད་རའི་ཁྱིམ་ནང་བཟོ་རུང་བཏུབ། དེ་མ་ཚད་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་གིས་ངོས་འཛིན་འབད་དེ་ཡོད་པའི་བཙོང་ས་ཚོང་ཁང་ཚུ་ནང་ལས་ཉོ་རུང་བཏུབ། ཨིན་རུང་ས་ཡི་སྤུས་ཚད་འདི་ཧེ་མ་བཟུམ་ལུ་འགྱུར་ནི་ཨིན་པའི་ཁར་ལུ་མཐའ་མཇུག་ལུ་ཐོན་ཤུགས་ཡང་ཡར་དྲག་འགྱོ་འོང་མས་ཏེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཡི་ལགས། རང་བཞིན་སོ་ནམ་ཞིང་ལཱ། རང་བཞིན་སོ་ནམ་ཞིང་ལཱ་ཟེར་མི་འདི་རང་བཞིན་གྱི་ཐབས་ཤེས་ཚུ་ལུ་གཙོ་བོ་བཏོན་ཏེ་ས་ཡི་བཅུད་དང་སྔོ་ཤིང་དེ་ལས་མི་དང་སོ་ནམ་སྐྱེ་ལྡན་གནས་སྟངས་ཀྱི་རིམ་ལུགས་ཡོངས་རྫོགས་ཀྱི་འཕྲོད་བསྟེན་ཡར་དྲག་བཏང་མི་ཞིང་ལཱའི་རིམ་ལུགས་ཅིག་ཨིན། རིམ་ལུགས་འདི་གིས་སྐྱེ་ལྡན་གནས་སྟངས་ཀྱི་བྱ་རིམ་སྐྱེ་ལྡན་རིགས་སྣ་དང་ཞིང་ལཱ་ནང་འཁོད་གནས་སྟངས་དང་གཅིག་ཁར་མཐུན་འགྱུར་འབད་མི་ལུ་གཙོ་བོ་བཏོནམ་ཨིན། དེ་ལས་རང་བཞིན་སོ་ནམ་ཞིང་ལཱ་ནང་རྫས་སྦྱོར་ཡོད་མི་ལུད་དང་འབུབ་སྨན་དེ་ལས་ལོ་ཐོག་གི་རིགས་ཚན་བཅོ་ཁ་རྐྱབ་སྟེ་ལག་ལེན་འཐབ་མི་ཆོག། ལྷག་པར་དུ་རང་བཞིན་སོ་ནམ་ཞིང་ལཱ་གི་ རང་བཞིན་གནས་སྟངས་ལུ་གནོད་པ་མི་འབྱུང་ནིའི་དོན་ལུ་སྔར་སྲོལ་དང་གསར་བཏོན་དེ་ལས་ཚན་རིག་མཐུན་སྒྲིག་འབདཝ་མ་ཚད་རང་བཞིན་གནས་སྟངས་དང་འབྲེལ་བ་ཡོད་མི་ཚུ་གི་མཐུན་འབྲེལ་དང་འཚོ་བའི་གནས་སྟངས་གོང་འཕེལ་བཏངམ་ཨིན། རང་བཞིན་སོ་ནམ་ཞིང་ལཱ་འདི་རྣམ་གཞག་བཞི་གི་ཐོག་ལས་ཡར་རྒྱས་འགྱོཝ་ཨིན། དེ་ཡང་དང་པ་སའི་བཅུད་དང་སྔོ་ཤིང་སེམས་ཅན་དང་མི་དེ་ལས་མཐའ་འཁོར་གནས་སྟངས་ཀྱི་འཕྲོད་བསྟེན་ཡོངས་རྫོགས་སྦེ་ཡར་དྲག་གཏང་དགོ་པའི་འཕྲོད་བསྟེན་གྱི་རྣམ་གཞག། གཉིས་པ་སྲོག་ལྡན་རིམ་ལུགས་དང་སྐྱེ་ལྡན་གནས་སྟངས་ཀྱི་དུས་འཁོར་དང་འཁྲིལ་དགོ་པའི་སྐྱེ་ལྡན་གནས་སྟངས་ཀྱི་རྣམ་གཞག། གསུམ་པ་རང་བཞིན་གནས་སྟངས་དང་འབྲེལ་བའི་ཕན་པ་དང་གོ་སྐབས་ག་ར་ལུ་འདྲ་མཉམ་སྦེ་བགོ་བཤའ་རྐྱབ་དགོ་པའི་འདྲ་མཉམ་གྱི་རྣམ་གཞག། བཞི་པ་ད་རེས་དང་མ་འོངས་བུ་བརྒྱུད་དང་མཐའ་འཁོར་གནས་སྟངས་ཀྱི་འཕྲོད་བསྟེན་དང་མཐའ་དོན་སྲུང་སྐྱོབ་འབད་ཐབས་ལུ་འགན་འཁྲི་ཅན་གྱི་སྤྱོད་ཚུལ་ཐོག་ལས་ལག་ལེན་འཐབ་པའི་བདག་འཛིན་གྱི་རྣམ་གཞག་ཚུ་ཨིན། འཛམ་གླིང་ནང་རང་བཞིན་སོ་ནམ་ཞིང་ལཱ་གི་གནས་སྟངས། འཛམ་གླིང་ནང་བཟའ་འཐུང་གི་དགོས་མཁོ་ཉིནམ་གཅིག་བ་གཅིག་ཡར་སེང་འགྱོ་མི་ལུ་འཛམ་གླིང་བཟའ་སྤྱོད་ཐོན་སྐྱེད་རིམ་ལུགས་ཀྱི་Green Revolution འཕྲོད་བསྟེན་ཞིང་ལཱ་ལག་ལེན་འཐབ་སྟེ་ཡོདཔ་ཨིན། ཨ་ནི་དེང་སང་ཞིང་ལཱ་གི་རིམ་ལུགས་ཀྱིས་ལོ་ཐོག་དང་སྒོ་ནོར་གསོ་སྐྱོང་གི་ཐོན་ཁུངས་ཡར་སེང་འབད་ནི་གི་དོན་ལུ་ཕྱི་ཁའི་རྒྱུ་དཔེ་འབད་བ་ཅིན་རྫས་ལུད་དང་སོན་སྨན་སྒོ་ནོར་སྨན་རྫས་དང་སྐྱེ་ལྡན་གྱི་རིག་ཚན་བཅོ་ཁ་རྐྱབ་ཡོད་མི་ཚུ་མང་ཆེཝ་སྦེ་ལག་ལེན་འཐབ་ཨིན། འཛམ་གླིང་བཟའ་སྤྱོད་ཐོན་སྐྱེད་རིམ་ལུགས་འདི་ད་རེས་འབད་བ་ཅིན་སྟབས་མ་བདེ་བའི་དུས་ཅིག་དང་མི་རློབས་བསྒྱུར་བཅོས་སླར་འབྱུང་ཐོན་སྐྱེད་འགྲན་བསྡུར་ཡར་སེང་གནམ་གཤིས་འགྱུར་བའི་གནད་དོན་ཡར་སེང་དང་སྐྱེ་ལྡན་རིགས་སྣ་མང་ཉམས་ཀྱི་གནད་དོན་ཚུ་འཕྲལ་མགྱོགས་ར་གདོང་ལེན་འབད་དགོ་པའི་གནས་སྟངས་ཅིག་ལུ་ལྷོད་དེ་ཡོད། ད་ལྟོ་འཛམ་གླིང་ནང་མི་རློབས་ཉིན་ལྟར་བཞིན་དུ་ཡར་སེང་འགྱོ་མི་ལས་བརྟེན་ཟས་བཅུད་ཅན་གྱིས་ལང་མ་ཚུགས་པར་རང་བཞིན་ཐོན་ཁུངས་ཉམས་སྲུང་འབད་ནི་ལུ་ཐོ་ཕོག་སྟེ་ཡོདཔ་ཨིན། དུས་ཡུན་ཐུང་ཀུ་གི་དམིགས་དོན་ཟས་བཅུད་ཐོན་སྐྱེད་ཡར་སེང་འབད་ནི་ལུ་འགྲུབ་སྟེ་ཡོད་རུང་ཡུན་བརྟན་གྱི་རང་བཞིན་ཐོན་ཁུངས་དང་རང་བཞིན་གནས་སྟངས་ལུ་གནོད་པ་སྦོམ་ཡོདཔ་ཨིན། ད་རེས་སོ་ནམ་པ་ཚུ་གིས་ཕྱི་ཁའི་རྒྱུ་ཚུ་ཚད་ལས་བརྒལ་ཏེ་ལག་ལེན་འཐབ་ནི་འདི་གིས་རང་བཞིན་གནས་སྟངས་དང་མིའི་གཟུགས་ཁམས་ལུ་གནོད་པ་སྦོམ་བཀལ་ཏེ་ཡོདཔ་ཨིན། ཨ་ནི་དེང་སང་ཞིང་ལཱ་རིམ་ལུགས་ཀྱི་གནོད་པ་དག་པ་ཅིག་བཤད་པ་ཅིན། དང་པ་སོ་ནམ་པ་ཚུ་ཕྱི་ལས་ཐོན་པའི་རྫས་སྦྱོར་དང་ཕྱི་ཁའི་རྒྱུ་ཚུ་ལག་ལེན་འཐབ་ནི་ལུ་ཤུགས་ཐལཝ་ཨིན། གཉིས་པ་སའི་བཅུད་དང་འཕྲོད་བསྟེན་མར་ཉམས་འགྱོཝ་ཨིན། གསུམ་པ་རང་བཞིན་གནས་སྟངས་ལུ་གནོདཔ་ཨིན། བཞི་པ་མིའི་གཟུགས་ཁམས་འཕྲོད་བསྟེན་ལུ་གནོདཔ་ཨིན། ལྔ་པ་རང་བཞིན་ཐོན་ཁུངས་ཚད་ལས་བརྒལ་ལག་ལེན་འཐབ་ནི། དྲུག་པ་སྐྱེ་ལྡན་རིགས་སྣ་མར་ཉམས་འགྱོཝ་ཨིན། རྩྭ་ཤིང་གི་རིགས་སྟོང་ཕྲག་སྦེ་བཟའ་སྤྱོད་འབད་མི་ནང་ལས་200་བ་ཉུངམ་རྐྱངམ་ཅིག་གིས་རྒྱ་ཆེ་དྲགས་སྦེ་ཕནམ་ཨིན། དེ་ལས་རྩྭ་ཤིང་རིགས་དགུ་དེམ་ཅིག་གིས་བཟའ་སྤྱོད་96%ཐོན་སྐྱེད་འབདཝ་ཨིན། ལོ་ངོ་བཅུ་ཕྲག་གི་བར་ན་རིགས་སྣ་ས་ཡ་དེམ་ཅིག་རྩ་ཡལ་འགྱོ་ནི་གི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་དེང་སང་ཞིང་ལཱ་རིམ་ལུགས་ཀྱི་ཐབས་ཤེས་དཔེ་འབད་བ་ཅིན་རྫས་ལུད་དང་སོན་སྨན་སྟོབས་སྐྱེད་དྭངས་མ་ལག་ལེན་འཐབ་ནི་འདི་སྤང་སྟེ་རང་བཞིན་གནས་སྟངས་འདི་བདག་འཛིན་དང་སྲུང་སྐྱོབ་འབད་དགོ། དེང་སང་ཞིང་ལཱ་རིམ་ལུགས་ཀྱིས་སླར་འབྱུང་འབད་བཏུབ་པའི་རང་བཞིན་ཐོན་ཁུངས་རང་བཞིན་གནས་སྟངས་སྐྱེ་ལྡན་གནས་སྟངས་ཀྱི་བྱ་རིམ་དང་གཟུགས་ཁམས་འཕྲོད་བསྟེན་ལུ་གནོད་པ་དང་ཉེན་ཁ་ངོས་འཛིན་འབད་མི་ལུ་རང་བཞིན་གནས་སྟངས་དང་སོ་ནམ་མཁས་པ་ཚུ་གིས་ཡུན་བརྟན་གྱི་ཟས་བཅུད་ཐོན་སྐྱེད་དང་ཉོ་སྤྱོད་ཀྱི་རིམ་ལུགས་བཟོ་ནི་ནང་བརྩོན་ཤུགས་བསྐྱེདཔ་ཨིན་མས། དེ་འབདཝ་ལས་རང་བཞིན་སོ་ནམ་ཞིང་ལཱ་འདི་ཡུན་བརྟན་གྱི་བཟའ་སྤྱོད་ཐོན་སྐྱེད་རིམ་ལུགས་བཟོ་ནི་གི་ཐབས་ཤེས་ཅིག་ཨིན། རང་བཞིན་སོ་ནམ་ཞིང་ལཱ་གིས་ཡུན་བརྟན་འཕྲོད་སྦྱོར་ཅན་གྱི་བཟའ་འཐུང་ཐོན་སྐྱེད་འབད་ནི་ལུ་ཕནམ་མ་ཚད་ཐོན་ཁུངས་སླ་བཟོ་འབད་དེ་ཕྱིའི་རྒྱུ་དཔེར་ན་རིགས་སེར་བའི་སོན་རྫས་ལུད་སྔོ་བདུག་ཡུར་མ་དང་འབུབ་སྨན་ཚུ་ལག་ལེན་འཐབ་ནི་འདི་མར་ཕབ་འབདཝ་ཨིན། རང་བཞིན་སོ་ནམ་ཞིང་ལཱ་གིས་མི་སྔོ་ཤིང་སེམས་ཅན་དང་དེ་ལས་མཐའ་འཁོར་གནས་སྟངས་ཀྱི་འཕྲོད་བསྟེན་ཡོངས་རྫོགས་སྦེ་ཡར་དྲག་བཏངམ་མ་ཚད་མ་དངུལ་བསག་ཚུགས་པའི་ཁར་རང་མགོ་རང་འདྲོངས་སྦེ་སྡོད་ཚུགསཔ་ཨིན། དེ་གིས་སྦེ་གནམ་གཤིས་འགྱུར་བའི་གནད་དོན་ག་བཟུམ་ཅིག་ཐོན་རུང་གདོང་ལེན་འབད་ནི་ནུས་པ་ཡང་བྱིནམ་ཨིན། ཞིབ་འཚོལ་དང་འཁྲིལཝ་ད་འཛམ་གླིང་སྤྱི་ཚོགས་ཀྱི་ཡུན་བརྟན་གོང་འཕེལ་གྱི་དམིགས་ཡུལ་དང་ཁས་བླངས་གནམ་གཤིས་འགྱུར་བའི་གནད་དོན་གདོང་ལེན་འབད་ནི་གི་གཞི་བཀོད་ཚུ་རང་བཞིན་སོ་ནམ་ཞིང་ལཱ་གིས་སྒྲུབ་ཚུགས་པའི་ནུས་པ་ཡང་ཡོད་ཟེར་ཨིན་མས། རང་བཞིན་སོ་ནམ་ཞིང་ལཱ་འདི་ཡུན་བརྟན་བཟའ་སྤྱོད་ཐོན་སྐྱེད་ཀྱི་རིམ་ལུགས་ཨིན་པའི་ཁར་རང་བཞིན་མཐའ་འཁོར་གནས་སྟངས་ལུ་ཡང་གནོད་པ་མེདཔ་ལས་དཔལ་འབྱོར་གོང་འཕེལ་བཏང་ནི་གོ་སྐབས་ཡང་མང་སུ་སྦེ་བྱིནམ་ཨིན། འབྲུག་ལུ་རང་བཞིན་སོ་ནམ། འབྲུག་གི་རྩ་ཁྲིམས་ཆེན་མོ་ལྟར་དུ་འབྲུག་ལུ་ཡོད་མི་རང་བཞིན་སོ་ནམ་ཞིང་ལཱ་ལས་སྡེ་ག་ར་གིས་གལ་ཆེཝ་སྦེ་ར་རང་བཞིན་མཐའ་འཁོར་གནས་སྟངས་དང་སྐྱེ་ལྡན་རིགས་སྣའི་ཉེན་སྲུང་སྲུང་སྐྱོབ་དང་ཉམས་སྲུང་འབད་དེ་ཡར་དྲག་གཏང་དགོ། བཙོག་གྲིབ་དང་རང་བཞིན་གནས་སྟངས་མར་ཉམས་སྔོན་འགོག་འབད་དགོ། མི་སྡེ་དཔལ་འབྱོར་གོང་འཕེལ་བཏང་བའི་སྐབས་ཡུན་བརྟན་མཐའ་འཁོར་གནས་སྟངས་ཡང་གོང་འཕེལ་གཏང་དགོ། མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་དགོ། རྩ་ཁྲིམས་ཆེན་མོའི་དམིགས་དོན་དང་རྒྱལ་ཡོངས་གཙོ་རིམ་སྒྲུབ་ནི་གི་དོན་ལུ་རང་བཞིན་སོ་ནམ་ཞིང་ལཱ་ ལོ་ཐོག་སྐྱེ་ནི་སྒོ་ནོར་གསོ་སྐྱོང་འབད་ནི་དང་ནགས་ཚལ་ཉམས་སྲུང་འབད་ནི་དེ་ལས་རང་བཞིན་གནས་སྟངས་སྲུང་སྐྱོབ་འབད་ནི་ཚུ་གལ་ཆེ་བའི་ཐབས་ཤེས་ཅིག་ཨིན། ལྷག་པར་དུ་རང་བཞིན་སོ་ནམ་ཞིང་ལཱའི་རྣམ་གཞག་ཚུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་བར་ལམ་གྱི་ཐབས་ཤེས་ཚུ་དང་གཅིག་ཁར་ལེགས་ཤོམ་སྦེ་འདྲིས་པའི་ཁར་འཚོ་བའི་མཐའ་འཁོར་ཕུན་སུམ་ཚོགས་ཏོག་ཏོ་བཟོ་དགོ། ང་བཅས་རའི་རང་བཞིན་མཐའ་འཁོར་གནས་སྟངས་ཀྱིས་རང་བཞིན་སོ་ནམ་ཞིང་ལཱ་དང་ཡུན་བརྟན་གྱི་བཟའ་འཐུང་ཐོན་སྐྱེད་གོང་འཕེལ་བཏང་ནི་ལུ་ནུས་པ་དང་སེམས་ཤུགས་བྱིནམ་ཨིན། དེ་མ་ཚད་ང་བཅས་རའི་རྒྱལ་ཁབ་ཀྱི་གཡུས་སྒོ་དང་ནགས་ཚལ་ནང་གི་ལོ་ཐོག་སེམས་ཅན་དང་སྐྱེ་ལྡན་གནས་སྟངས་ཀྱི་རིགས་སྣ་འདྲ་མིན་སྣ་ཚོགས་ལས་བརྟེན་དངོས་གྲུབ་ཞུ་སྟེ་ཡོདཔ་ཨིན། འབྲུག་པའི་སོ་ནམ་ཞིང་ལཱའི་རིམ་ལུགས་འདི་རང་བཞིན་ལམ་ལུགས་ཀྱི་ཐོག་ལས་ལེགས་སྐྱོང་འབད་ནི་འདི་གིས་སའི་བཅུད་དང་སྐྱེ་ལྡན་གནས་སྟངས་ཀྱི་བྱ་རིམ་སྐྱེ་ལྡན་རིགས་སྣ་དང་རྫས་སྦྱོར་ལག་ལེན་མ་འཐབ་པའི་བཟའ་འཐུང་ཐོན་སྐྱེད་འབད་ནིའི་རིམ་ལུགས་ཡོངས་རྫོགས་ཀྱི་འཕྲོད་བསྟེན་ཡར་དྲག་བཏངམ་ཨིན། ཨིན་རུང་དེང་སང་ཞིང་ལཱའི་ཐབས་རིག་ཚུ་ཡར་རྒྱས་འགྱོ་མི་གིས་འབྲུག་པའི་སོ་ནམ་ཞིང་ལཱ་འདི་མར་ཉམས་པའི་ཁར་ཞིང་པ་ཚུ་གིས་དེང་སང་གི་ཞིང་ལཱའི་རིམ་ལུགས་ཀྱི་ཐབས་ཤེས་ཚུ་གཙོ་བོ་བཏོན་ཏེ་ཡོདཔ་ཨིན། དེ་བཟུམ་མའི་བསྒྱུར་བཅོས་འདི་ཉེན་ཁ་ཅན་དང་ཡུན་བརྟན་མེདཔ་ཨིན། རང་བཞིན་སོ་ནམ་ཞིང་ལཱ་གུ་གཞུང་གི་ཐབས་ཤེས་དང་གསར་བཏོན། འབྲུག་ལུ་རང་བཞིན་སོ་ནམ་ཞིང་ལཱ་གོང་འཕེལ་བཏང་ནིའི་ལས་རིམ་ཚུ་2002ལས་འགོ་བཙུགས་ནུག། རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་དང་རྒྱལ་ཡོངས་རང་བཞིན་སོ་ནམ་ལས་རིམ་འདི་2007ནང་གསར་བཏོན་འབད་ནུག། དཔལ་འབྱོར་གོང་འཕེལ་སྲིད་བྱུས་2010གིས་རང་བཞིན་སོ་ནམ་ཞིང་ལཱ་གཙོ་བོ་བཏོན་ཏེ་འབྲུག་རྒྱལ་ཁབ་རང་བཞིན་གྱི་ངོ་རྟགས་བཟོ་དགོཔ་སྦེ་གཏན་འཁེལ་འབད་ཡི། དེ་ལས་གཞུང་གིས་2012ནང་མི་སེར་དམངས་ལུ་2020གི་ནང་འཁོད་འབྲུག་རང་བཞིན་དང་ལྡན་པའི་རྒྱལ་ཁབ་བཟོ་ནི་ཨིན་ཟེར་གསལ་བསྒྲགས་འབད་ནུག། ལོ་ལྔའི་འཆར་གཞི་12པའི་ནང་རང་བཞིན་སོ་ནམ་ཞིང་ལཱ་འདི་གཙོ་བོ་བཏོན་པའི་ཁར་སོ་ནམ་དང་ནགས་ཚལ་ལྷན་ཁག་གི་ལས་རིམ་གཙོ་ཅན་ཅིག་སྦེ་ངོས་འཛིན་འབད་དེ་ཡོདཔ་ཨིན། ད་ལས་ཕར་ཡུན་བརྟན་དང་རང་བཞིན་གནས་སྟངས་ལུ་གནོད་པ་མེད་པའི་ཐོན་སྐྱེད་རིམ་ལུགས་ལག་ལེན་འཐབ་སྟེ་བཟའ་འཐུང་བཅུད་ཅན་དང་ཉེན་སྲུང་དང་ལྡན་པའི་ཐོན་སྐྱེད་བཏོན་ནི་ལུ་བརྩོན་ཤུགས་བསྐྱེད་དགོ། རང་བཞིན་གྱི་སོ་ནམ་ཟེར་མི་འདི་ཏེ་ག་ཅི་བཟུམ་ཅིག་ལུ་ཁ་གོ་ནི་ན་ཟེར་བ་ཅིན་ཏེ་ང་བཅས་ར་སྨན་རྫས་ཀྱི་རིགས་བཏབ་འདི་ཚུ་ཏེ་ག་ད་ལུད་ཨིན་རུང་འདྲ་དེ་ལས་ཏེ་ང་བཅས་ར་ནད་འབུབ་དང་འདི་ཚུ་གི་བཅོས་ཐབས་རྐྱབ་ནི་གི་དོན་ལུ་ཨིན་རུང་འདྲ་ཨ་ནི་ཚུ་ག་ནི་ཡང་ལག་ལེན་མ་འཐབ་པར་སྦེ་ཏེ་ད་ང་བཅས་ར་གི་རང་བཞིན་གྱི་ཐོག་ལས་སྦེ་ར་ཏེ་གྲུབ་འབྲས་སྟོན་མི་འདི་ལུ་ཏེ་ཨ་ནི་རང་བཞིན་གྱི་སོ་ནམ་ཟེར་མི་འདི་འདི་ཨིན་ཟེར་ཞུ་ནི་ལགས། ད་རང་བཞིན་གྱི་སོ་ནམ་གྱི་ལཱ་ལུ་ཏེ་ད་བརྩོན་ཤུགས་བསྐྱེད་པ་ཅིན་ཏེ་འདི་ཚུ་གི་ཕན་ཐབས་འདི་ག་ཅི་བཟུམ་ཅིག་ར་ཡོདཔ་ཨིན་ན་ཟེར་བ་ཅིན་ཏེ་ད་འདི་གི་ཕན་ཐབས་ངོ་མ་འདི་ང་བཅས་ར་ཏེ་རང་བཞིན་གྱི་མཐུན་རྐྱེན་འདི་ཚུ་ཏེ་བཟའ་འཐུང་གི་དོན་ལུ་སྤྱོད་པའི་སྐབས་འདི་ལུ་ཏེ་ད་ང་བཅས་ར་གི་གཟུགས་ཁམས་ལུ་ཕན་པ་འདི་རྒྱ་ཆེན་པོ་སྦེ་ར་ཡོད་པས་ཟེར་ཞུ་ནི་ལགས། ད་ང་བཅས་ར་སྨན་རྫས་དང་སྨན་ལུད་འདི་ཚུ་གི་སྦེ་ཏེ་ཐོན་ཤུགས་བཏོན་ཏེ་འདི་ཚུ་གིས་ཏེ་གཟུགས་ཁམས་ལུ་ཏེ་གནོད་པ་ཡོད་མི་འདི་ཏེ་ད་རང་བཞིན་གྱི་མཐུན་རྐྱེན་འདི་ཚུ་འབད་བ་ཅིན་ཏེ་འདི་ཚུ་གིས་ཏེ་གཟུགས་ཁམས་ལུ་ཕན་ནི་མ་གཏོགས་ཏེ་གནོད་པ་མེད་ཨིན་ཟེར་ཞུ་ནི་ལགས། རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་གྱི་རྒྱབ་སྐྱོར་གྱི་ཐོག་ལས་རང་བཞིན་གོང་འཕེལ་ལས་སྡེ་གིས་ཉེན་སྲུང་དང་ལྡན་པའི་ཡུན་བརྟན་ཐོན་སྐྱེད་འབད་ནི་དང་ཟས་བཅུད་དང་ལྡན་པའི་ཐོན་སྐྱེད་བཟོ་ནི་ལུ་གཙོ་བོ་བཏོནམ་ཨིན། རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་གྱིས་རང་བཞིན་ཐོན་སྐྱེད་ཚུ་ཚོང་འབྲེལ་འབད་ནི་ལུ་གཙོ་བོ་བཏོན་ནི་ཨིན། འདི་གིས་རང་བཞིན་གྱི་རྒྱུ་སོན་རང་བཞིན་ཐོན་སྐྱེད་ཀྱི་རིན་གོང་ཚོང་འབྲེལ་རིམ་ལུགས་ཡར་དྲག་རང་བཞིན་ཚད་འཛིན་འགོ་བཙུགས་དང་རང་བཞིན་འདོན་ཁུངས་ངོ་སྦྱོར་རིམ་ལུགས་ཚུ་ཐོབ་ཚུགསཔ་བཟོ་ནི་ཨིན། དེ་ལས་རང་བཞིན་ཐོན་སྐྱེད་ཚུ་ཡི་ནང་ལས་བརྒྱད་འདི་ཕྱིར་ཚོང་འཐབ་ནི་དང་བཞི་འདི་ནང་འཁོད་སྤྱོད་ནིའི་དོན་ལུ་ཨིན། རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་འདི་ལས་ཁུངས་བཞི་དང་འདོན་ཁུངས་ངོ་སྦྱོར་ལྷན་སྡེ་གིས་གཞི་བཙུགས་འབདཝ་ཨིན། ལས་ཁུངས་བཞིཔོ་འདི་སོ་ནམ་ལས་ཁུངས་སྒོ་ནོར་ལས་ཁུངས་ནགས་ཚལ་དང་གླིང་གའི་ཞབས་ཏོག་ལས་ཁུངས་དེ་ལས་སོ་ནམ་ཚོང་འབྲེལ་དང་མཉམ་འབྲེལ་ལས་ཁུངས་ཚུ་ཨིན། འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་འདི་ལས་རིམ་གཞི་བཙུགས་འབད་མི་འདོན་ཁུངས་ངོ་སྦྱོར་ལྷན་སྡེ་ཅིག་ཨིན། འོད་གསལ་སྤང་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་རང་བཞིན་ལས་སྡེ་གི་དོན་ལུ་རང་བཞིན་ཞིབ་འཚོལ་དང་གོང་འཕེལ་གྱི་ལཱ་ཚུ་འབད་དགོཔ་མ་ཚད་རང་བཞིན་ཚད་གཞི་དང་རྒྱལ་ཁབ་ནང་འདོན་ཁུངས་ངོ་སྦྱོར་གྱི་ལམ་ལུགས་ཚད་འཛིན་འབད་དེ་གོང་འཕེལ་གཏང་དགོཔ་ཨིན། འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱིས་ནང་འཁོད་དང་རྒྱལ་སྤྱིའི་ཚོང་སྒྱུར་འབད་མི་ཚུ་གིས་རང་བཞིན་འདོན་ཁུངས་ངོ་སྦྱོར་ཐོབ་ཚུགས་ནི་ནང་ལྷན་ཐབས་འབད་དགོཔ་འདི་ཁག་ཆེ། རྒྱལ་ཡོངས་རང་བཞིན་སོ་ནམ་སྐྱེད་ཚོགས་འདི་རང་བཞིན་སོ་ནམ་ནང་གྲོས་ཐག་གཙོ་བོ་སྦེ་བཅད་མི་ལས་སྡེ་ཅིག་ཨིན། དེ་ལས་རྒྱལ་ཡོངས་ལས་མི་སྡེ་ཚན་གྱིས་རང་བཞིན་སོ་ནམ་ལུ་ཐབས་རིག་གི་གྲོགས་རམ་ཚུ་བྱིནམ་ཨིན། རང་བཞིན་སོ་ནམ་ཞིང་ལཱ་འདི་ཧེ་མ་ལས་ར་འབད་དེ་འདུག། དེ་འབདཝ་ད་ང་བཅས་ཀྱིས་གཙོ་བོ་བཏོན་ཏེ་སྦེ་ལཱ་འབད་ལས་རིམ་ནང་བཙུགས་འབད་མི་འདི་ཏེ་ད་ལོ་ལྔའི་འཆར་གཞི་11པའི་ནང་བཙུགས་ཏེ་ཡོད་ཟེར་ཞུ་ནི། ཏེ་འཆར་གཞི་11པ་ནང་ལུ་འབད་བ་ཅིན་ང་བཅས་ཀྱི་གྲུབ་འབྲས་འདི་ཚུ་སྦོམ་སྦེ་ཐོན་ཏེ་ཡོད་ཟེར། ད་ད་རེས་ནངས་པ་ང་བཅས་ལོ་ལྔའི་འཆར་གཞི་12པ་ཨིན་པས་ལགས། ལོ་ལྔའི་འཆར་གཞི་12པའི་ནང་ལུ་འབད་བ་ཅིན་ཏེ་འདི་ལས་རིམ་འདི་གནམ་མེད་ས་མེད་གཙོ་ཆེན་ཅིག་སྦེ་བརྩིས་ཏེ་སྦེ་ཏེ་ད་ང་བཅས་རང་བཞིན་ སོ་ནམ་ཞིང་ལཱ་འདི་ཚུ་འདི་ནང་ལཱ་སྦོམ་སྦེ་ར་འབད་དོ་ཟེར་ཞུ་ནི་ལགས། ཏེ་འདི་ག་དེ་སྦེ་སྨོ་ཟེར་བ་ཅིན་ད་དང་པ་དང་པ་ར་ང་བཅས་ར་སྲིད་བྱུས་ཀྱི་ཐོག་ལས་འབད་བ་ཅིན་ཏེ་ང་བཅས་ཀྱི་རང་བཞིན་སོ་ནམ་ཞིང་ལཱ་འདི་ཏེ་ང་བཅས་ཀྱི་སྲིད་བྱུས་ནང་བཙུགས་ཏེ་སྦེ་ཏེ་འདི་ལཱ་འབད་དགོ་པས། འདི་ནང་གཙོ་བོ་བཏོན་དགོ་པས་བཟོ་སྟེ་ཡོད་ཟེར་ཞུ་ནི། ཏེ་དེ་དང་འདྲཝ་སྦེ་འདི་ནང་ལམ་སྟོན་ཏེ་དེ་ལས་ང་བཅས་ཀྱི་འཆར་གཞི་ཏེ་དེ་ལས་ཐབས་ལམ་འདི་ཚུ་ག་ར་འདི་ནང་བརྩམས་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གི་གནས་སྟངས་ལུ་འབད་བ་ཅིན་ད་དུས་ཅི་གི་ལོ་འདི་ནང་བཟུམ་ཅིག་འབད་བ་ཅིན་ད་རེས་ཚུན་ཚོད་ཀྱི་བར་ན་ལུ་ང་བཅས་རང་བཞིན་སོ་ནམ་ཞིང་ལཱ་འབད་དེ་སྦེ་ཏེ་འདི་ནང་ས་ཆ་འདི་ཚུ་ག་དེ་སྦེ་ལཱ་བཀོལ་ཏེ་ཡོད་ཟེར་ཞུ་དོ་ཅིག་འབད་བ་ཅིན་ང་བཅས་ཀྱི་ས་ཆ་ཨེ་ཀར་85000ལྷགཔ་ཅིག་ད་ལྟོ་ང་བཅས་ཀྱི་རང་བཞིན་སོ་ནམ་ཞིང་ལཱ་འབད་མི་གི་གྲངས་སུ་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ད་ཨ་ནི་ཅིག་ས་གཞི་ཨེ་ཀར་85000དེ་ཅིག་ཡོད་མི་གི་ནང་ལས་ཏེ་8000དེ་ཅིག་འབད་བ་ཅིན་ཐོ་བཀོད་རྐྱབ་སྟེ་སྦེ་ཡོད་ལགས། གཞན་འདི་ཚུ་ཡང་མ་པ་ལཱ་འདི་ཨ་ནི་རང་བཞིན་སོ་ནམ་གྱི་ལཱ་འདི་ར་འབད་དོ། ཨིན་དེ་འབད་ས་ཅིག་རུང་ད་ལྟོ་ཐོ་བཀོད་རྐྱབ་མི་འདི་འབད་བ་ཅིན་ཏེ་8000དེ་ཅིག་འདུག་ཟེར་ཞུ་ནི། ཏེ་དེ་ལས་ང་བཅས་ད་ནཱ་ཐོ་བཀོད་རྐྱབ་སྟེ་ཡོད་མི་འདི་ཚུ་ཡང་ཏེ་ས་ཆ་ཨམ་ཅིག་ཐོ་བཀོད་རྐྱབ་བཞག་ནི་མེན་པར་ཏེ་འདི་ཚུ་ནང་ས་ཡོད་ཐོ་བཀོད་རྐྱབ་མི་འདི་ནང་ཏེ་ཐོ་འདི་ཚུ་ཡང་བཏབ་སྟེ་སྦེ་ཡོད་ཟེར་ཞུ་ནི་ལགས། སྤྱི་ལོ་2020གི་ནང་འཁོད་འབྲུག་གི་ས་གནས་ངོས་འཛིན་འབད་མི་ནང་ལས་རང་བཞིན་ཐོན་ཁུངས་24ངོས་འཛིན་འབད་དེ་ཡོདཔ་ཨིན། ད་རེས་ང་བཅས་རྒྱལ་ཁབ་ནང་ལུ་རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་ཅིག་འགོ་བཙུགས་ཏེ་ཡོད་མི་འདི་ད་ལྟོ་ང་བཅས་སོ་ནམ་དང་ནགས་ཚལ་ལྷན་ཁག་གི་འོག་ལུ་ཡོད་པའི་སོ་ནམ་ལས་ཁུངས་ཀྱིས་འགོ་འདྲེན་འཐབ་སྟེ་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ཏེ་ང་བཅས་རང་བཞིན་སོ་ནམ་གོང་འཕེལ་ལས་སྡེ་འདི་ཡར་སེང་བཏང་ནི་གི་དོན་དག་ལས་ང་བཅས་སོ་ནམ་ལས་ཁུངས་ཀྱི་ཁ་ཐུག་ལས་འཆར་གཞི་དང་ལམ་སྟོན་དེ་ལས་ལས་རིམ་འདི་ཚུ་འདྲ་མ་འདྲ་ལེ་ཤ་ཅིག་ར་བཙུགས་ཏེ་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་བ་ཅིན་ལགས། སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཡོད་སྲིད་སྤང་ཟེར་ཡོད་མི་གི་ལྟེ་བ་འདི་ང་བཅས་ཀྱི་རང་བཞིན་གོང་འཕེལ་ལྟེ་བ་སྦེ་ངོས་འཛིན་འབད་དེ་ཡོད་ཟེར་ཞུ་ནི་ལགས། ཏེ་ཁོང་གི་འགན་ཁུར་ངོ་མ་འདི་ར་སོ་ནམ་རང་བཞིན་གྱི་ཞིབ་འཚོལ་དང་གོང་འཕེལ་འདི་ཚུ་འགོ་ཁྲིདཔ་མཛད་ནི་དང་གཅིག་ཁར་ཏེ་ཡིག་ཚང་འདྲ་མ་འདྲ་དེ་ལས་ང་བཅས་ཀྱི་ས་གནས་གཞུང་དང་གཅིག་ཁར་དེ་ལས་ཕྱི་འབྲེལ་གྱི་ཡིག་ཚང་ཚུ་དང་གཅིག་ཁར་འགོ་འདྲེན་འཐབ་ཞིནམ་ད་སྦེ་ཏེ་སོ་ནམ་གོང་འཕེལ་ལས་སྡེ་འདི་ཡར་སེང་བཏང་ནི་གི་འགོ་འདྲེན་འཐབ་དོ་ཟེར་ཞུ་ནི་ལགས། སོ་ནམ་ཞིང་ལཱ་གི་འདོན་ཁུངས་ངོ་སྦྱོར་ཐོབ་ནིའི་དོན་ལུ་ཚད་གཞི་དང་རིམ་ལུགས་ཚུ་ལུ་གནས་དགོ། དང་པ་ཐོ་བཀོད་འབད། དེ་ལས་འདོན་ཁུངས་ངོ་སྦྱོར་འབད་དགོ། དེའི་ཤུལ་ལས་འབྲུག་གི་རང་བཞིན་ལས་རྟགས་འདི་རང་བཞིན་ཐོན་སྐྱེད་ངོས་འཛིན་འབད་ནི་ལུ་ལག་ལེན་འཐབ་ཆོག། འོད་གསལ་སྤང་ལུ་ཡོད་མི་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་ཐོ་བཀོད་དང་འདོན་ཁུངས་ངོ་སྦྱོར་འབད་ནི་གི་དོན་ལུ་འབྲུག་རང་བཞིན་ཁས་ལེན་རིམ་ལུགས་དང་འབྲུག་རང་བཞིན་ཚད་གཞི་ངོས་འཛིན་འབད་དེ་ཡོདཔ་ཨིན། ཐོན་སྐྱེད་གང་རུང་ཅིག་གིས་འབྲུག་རང་བཞིན་ཚད་གཞི་གྲུབ་པ་ཅིན་རྐྱངམ་ཅིག་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་འབྲུག་རང་བཞིན་ལས་རྟགས་ལག་ལེན་འཐབ་ནི་གནང་བ་གནང་འོང་། ཐོ་བཀོད་དང་འདོན་ཁུངས་ངོ་སྦྱོར། རང་བཞིན་སོ་ནམ་འགོ་བཙུགས་འབད་ནི་གི་དོན་ལུ་འཛམ་གླིང་ཚད་གཞིའི་གོ་རིམ་ཐོ་བཀོད་འདོན་ཁུངས་ངོ་སྦྱོར་དང་ཁྲིམས་ལུགས་ལུ་གནས་དགོཔ་ཨིན། ཨ་ནི་གོ་རིམ་གསུམ་འདི་རང་བཞིན་ཐོན་སྐྱེད་རིན་གོང་གི་ཡན་ལག་གཙོ་བོ་གསུམ་ཨིན། འབྲུག་རང་བཞིན་ཁས་ལེན་རིམ་ལུགས་ལུ་གཞི་བཞག་སྟེ་སོ་ནམ་ཞིང་ལཱ་སྒོ་ནོར་གསོ་སྐྱོང་ནགས་ཚལ་ལག་ལེན་དང་ཐོན་ཁུངས་ཀྱི་དོན་ལུ་འབྲུག་རང་བཞིན་ཚད་གཞི་གཞི་བཙུགས་འབད་དེ་ཡོད། འབྲུག་རང་བཞིན་ཚད་གཞི་གིས་བཟའ་ཆས་ཚུ་ཐོན་སྐྱེད་དང་བཀྲམ་སྤེལ་འབདཝ་ད་བཟའ་ཆས་ཐོན་ཁུངས་ཚུ་ནང་རང་བཞིན་གནས་སྟངས་དང་མིའི་གཟུགས་ཁམས་ལུ་གནོད་པའི་རང་བཞིན་མེན་པའི་ཐབས་ཤེས་སོན་སྨན་རྫས་སྦྱོར་ཚུ་ལག་ལེན་འཐབ་ནུག་ག་མ་འཐབ་ནུག་ག་དམ་དམ་སྦེ་དབྱེ་ཞིབ་འབདཝ་ཨིན། དེ་འབདཝ་ལས་འབྲུག་རྒྱལ་ཁབ་ནང་རང་བཞིན་གྱི་འདོན་ཁུངས་ངོ་སྦྱོར་ཐོབ་ནི་གི་དོན་ལུ་རང་བཞིན་མེན་པའི་ཐབས་ཤེས་དང་རྫས་སྦྱོར་ཚུ་ག་ནི་ཡང་ལག་ལེན་འཐབ་ནི་མི་འོང་། ཐོན་སྐྱེད་ག་འབད་རུང་ཅིག་གིས་འབྲུག་རང་བཞིན་ཚད་གཞི་འདི་གྲུབ་པ་ཅིན་འབྲུག་རང་བཞིན་ལས་རྟགས་ལག་ལེན་འཐབ་ནི་གནང་བ་བྱིན་འོང་། འབྲུག་རང་བཞིན་ལས་རྟགས་ཀྱིས་འབྲུག་རང་བཞིན་ཐོན་སྐྱེད་ངོས་འཛིན་འབད་དེ་ཡོད་མི་ཚུ་དབྱེ་བ་ཕྱེཝ་ཨིན། ལས་རྟགས་འདི་སོ་ནམ་དང་ནགས་ཚལ་ལྷན་ཁག་གི་བདག་དབང་ཨིན། རང་བཞིན་སོ་ནམ་པ་དང་སོ་ནམ་ཚོང་ལས་ག་འབད་རུང་རང་བཞིན་སོ་ནམ་ཞིང་ལཱ་ནང་སྤྲོ་བ་ཡོད་མི་ཚུ་གིས་དང་པ་ར་འོད་གསལ་སྤང་ལུ་ཡོད་པའི་རྒྱལ་ཡོངས་རང་བཞིན་སོ་ནམ་ལྟེ་བ་དང་གཅིག་ཁར་ཐོ་བཀོད་འབད་དགོ། ཐོ་བཀོད་འབད་བའི་སྐབས་རང་སོའི་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་ལམ་སྟོན་དང་རྒྱབ་སྐྱོར་གང་དྲག་སྦེ་ཕུལ་འོང་། ཁྱོད་ཀྱི་ཐོ་བཀོད་ཞུ་ཡིག་ཐོབ་ཞིནམ་ལས་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་ཁྱོད་ཀྱི་ཞིང་འདི་ལྟ་ཞིབ་འབད་དེ་འབྲུག་རང་བཞིན་ཚད་གཞི་གི་ཁས་བླངས་ཚུ་དང་གཅིག་ཁར་གནས་འོང་ཟེར་བའི་གན་ཡིག་གུ་ས་ཡིག་རྐྱབ་དགོ། དེའི་ཤུལ་ལས་ཁྱོད་ལུ་ཐོ་བཀོད་ཨང་ཅིག་བྱིན་འོང་། དེ་ལས་སོ་ནམ་པ་ཡང་ཅིན་རང་བཞིན་ཚོང་པ་ལུ་ཉིན་དེབ་ཅིག་བྱིན་འོང་། དེའི་ནང་འབྲུག་རང་བཞིན་ཚད་གཞི་གི་སྒྲིག་གཞི་ཚུ་གྲུབ་དོ་ཟེར་སོ་ནམ་དང་འབྲེལ་བའི་ལཱ་ཚུ་གི་ཐོ་བཀོད་བཞག་དགོཔ་ཨིན། འདོན་ཁུངས་ངོ་སྦྱོར་དང་འཁྲིལ་ཏེ་རྒྱལ་ཡོངས་རང་བཞིན་སོ་ནམ་ལྟེ་བའི་སྡེ་ཚན་ཡང་ཅིན་ འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱི་སྡེ་ཚན་ཚུ་གིས་དབྱེ་ཞིབ་དང་ལྟ་རྟོག་འབད་འོང་། སོ་ནམ་པ་ཡང་རང་བཞིན་ཚོང་པ་ཚུ་གིས་འབྲུག་རང་བཞིན་ཚད་གཞི་གི་སྒྲིག་གཞི་ཚུ་ལུ་གནས་དོ་ག་མི་གནས་དོ་ག་དབྱེ་ཞིབ་འབད་དགོཔ་འདི་ག་ནི་བ་གལ་ཆེ། ཞིབ་དཔྱད་ཀྱི་གྲུབ་འབྲས་དང་འཁྲིལ་ཏེ་འབྲུག་རང་བཞིན་ལས་རྟགས་ལག་ལེན་འཐབ་ནི་གནང་བ་བྱིན་འོང་། འབྲུག་རང་བཞིན་ལས་རྟགས་ལག་ལེན་འཐབ་ནི་གནང་བ་ཐོབ་ནི་གི་དོན་ལུ་ལོ་ལྟར་ལོ་ཐོག་ཨིན་པ་ཅིན་ལོ་གཅིག། དེ་ལས་ལོ་ཐོག་ཡུན་རིངམོ་སྦེ་སྐྱེ་མི་ཨིན་པ་ཅིན་འབྲུག་རང་བཞིན་ལས་རྟགས་ཐོབ་ནི་གི་དོན་ལུ་དུས་ཡུན་ལོ་ངོ་གཅིག་དང་ཟླཝ་དྲུག་དགོ་འོང་། རང་བཞིན་འདེམས་ཁོངས་ངོ་སྦྱོར་འདི་དབྱེ་བ་གཉིས་སྦེ་ཕྱེ་སྟེ་ཡོདཔ་ཨིན། དང་པ་རྒྱལ་ཡོངས་རང་བཞིན་སོ་ནམ་ལྟེ་བའི་ནང་འཁོད་ཚོང་འབྲེལ་གྱི་Local Organic Assurance System འདི་ཨིན། གཉིས་པ་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་དང་གཞན་འབྲེལ་ཡོད་ལས་སྡེ་གིས་རྒྱལ་སྤྱིའི་ཚོང་སྒྱུར་འབད་མི་ཚུ་གི་དོན་ལུ་གཞན་འབྲེལ་རང་བཞིན་འདེམས་ཁོངས་ངོ་སྦྱོར་འབད་མི་འདི་ཨིན། རང་བཞིན་འདེམས་ཁོངས་ངོ་སྦྱོར་འདི་ད་རེས་རིན་མེད་སྟོང་པ་སྦེ་ཐོབ་སྟེ་ཡོད་རུང་མ་འོངས་པ་ནང་རང་བཞིན་འདེམས་ཁོངས་ངོ་སྦྱོར་དང་འབྲེལ་བའི་ཟད་འགྲོ་ཚུ་སོ་ནམ་པ་ཡང་ཚོང་དཔོན་ཚུ་གིས་བཏང་དགོཔ་ཨིན། རང་བཞིན་སོ་ནམ་གོང་འཕེལ་གཏང་ནི་གི་ཐབས་དང་གནས་སྐབས། རང་བཞིན་སོ་ནམ་གྱིས་རང་བཞིན་གྱི་ཐབས་ཤེས་ཚུ་ལུ་གཙོ་བོ་བཏོནམ་ཨིན། རང་བཞིན་སོ་ནམ་ལུ་ཕན་ཐོགས་པའི་ཁྱད་ཆོས་ལེ་ཤ་ཡོད་པའི་ཁར་རང་བཞིན་སོ་ནམ་ཞིང་ལཱ་གོང་འཕེལ་གཏང་ནིའི་དོན་ལུ་རང་བཞིན་རྣམ་གཞག་བཞིཔོ་འདི་ཡང་ཡར་རྒྱས་གཏང་དགོཔ་ཁག་ཆེ། རང་བཞིན་སོ་ནམ་འདི་འབྲེལ་མཐུན་ཡོད་པའི་ས་གནས་ཡང་ཆུ་ལངམ་སྦེ་ཡོད་པའི་ས་གནས་ཡང་ངོས་འཛིན་འབད་ཡོད་པའི་ས་གནས་ཚུ་ནང་སོ་ནམ་གྱི་ལཱ་འདི་འགོ་བཙུགས་དགོཔ་ཨིན། དེ་སྦེ་འབད་བ་ཅིན་རང་བཞིན་ཐོན་སྐྱེད་ཁྱད་པར་ཅན་བཟོ་ཚུགས་པའི་ཁར་རང་བཞིན་གྱི་ངོ་རྟགས་ཡང་ཐོབ་ཚུགས། ཆུ་ལངམ་སྦེ་ཡོད་དེ་ལས་ས་གནས་འདི་སྙོམས་ཏོག་ཏོ་ཡོད་པ་ཅིན་རང་བཞིན་སོ་ནམ་གོང་འཕེལ་གཏང་ཚུགས་པའི་ཁར་འབྲུག་རང་བཞིན་ཚད་གཞི་དང་འཁྲིལ་རང་སོའི་རང་བཞིན་སོ་ནམ་གོང་འཕེལ་གཏང་ཚུགས། རང་བཞིན་སོ་ནམ་གོང་འཕེལ་གཏང་ནི་གི་དོན་ལུ་ནུས་ཅན་གྱི་ཐབས་ཤེས་ཚུ་ལུ་སེམས་ཤུགས་བསྐྱེད་བཅུགཔ་ཨིན། རང་ལུགས་ཀྱི་ཐབས་ཤེས་ལོ་ཐོག་སོར་བཏབ། ལོ་ཐོག་གནོད་འབུབ་བཀག་ནི། ལོ་ཐོག་སླ་བསྲེ་སྟེ་བཏབ་ནི། ཡང་ལོ་ཐོག་སྣ་མང་འཛུགས་སྐྱོང་གི་ཐབས་ལམ། གནས་སྐབས་ཀྱི་དུས་མཉམ་མིན་པའི་ཐབས་ཤེས། ནད་ལས་བཀག་ཚུགས་པའི་ནང་འཁོད་ཀྱི་ལོ་ཐོག་སོན་རིགས། སྲམ་གྱི་རིགས་དང་རྩྭ་ཤིང་ལས་ཐོན་པའི་རང་བཞིན་གྱི་ལུད་ཚུ་ལག་ལེན་འཐབ་དགོ། སྦྱོར་ལུད་ཧམ་པ་མ་འདྲཝ་ཡོད་མི། སའི་བཅུད་ལེགས་བཅོས་བཟོ་ཐབས་ལུ་སེམས་ཅན་ལས་ཐོན་པའི་ལུད། ལུད་ཀྱི་ཁུ་བ། གནོད་འབུབ་དང་ནད་བཀག་ནི་གི་དོན་ལུ་རྩྭ་ཤིང་ལས་ཐོན་པའི་བཅུད། ཆུ་ཤོག་གི་དང་འགྱིབ་ཀྱི་དྲ་མིག་གི་ཁྱིམ། ཞིང་གི་ཆུ་ཉམས་སྲུང་འབད་ཐབས་དང་ཡུར་མ་བཀག་ནི་གི་ཐབས་ལུ་ཆུ་ཤོག། ཤིང་གི་འདབ་མ། དེ་ལས་རྩྭ་རིགས་ཚུ་ལག་ལེན་འཐབ་བཏུབ། དེ་ལས་ལོ་ཐོག་གི་རིགས་མ་འདྲཝ་ལེ་ཤ་སྦེ་འཛུགས་སྐྱོང་འབད་དེ་བཅུད་ཅན་གྱི་ལྡུམ་ར་བཟོ་ནི། སྨན་ཤིང་བཞེས་སྒོ་བཅུད་ཅན་དང་དྲི་བཟང་བཟོ་ནི་སྔོ་སྨན་ཚུ་ལག་ལེན་འཐབ་དགོ། ཡུར་མ་བཀག་ཐབས་འབད་ནི་གི་དོན་ལུ་འཕྲུལ་ཆས་ཚུ་ལག་ལེན་འཐབ་ནི། ཆུ་ཚུལ་དང་མཐུན་སྦེ་ལག་ལེན་འཐབ་ནི། དཔེར་ན་ཆརཔ་བསགས་མཛོད་འབད་དེ་ལག་ལེན་འཐབ་ནི། ནད་འབུབ་བཀག་ནི་གི་དོན་ལུ་ཕེ་རོ་མོན་ཊེབ་ལག་ལེན་འཐབ་ནི་འདི་ཚུ་ཨིན། སྟབས་མ་བདེ་བའི་དཀའ་ངལ་ལེ་ཤ་ཡོད་རུང་རྒྱལ་ཁབ་ཀྱི་ཡུན་རིང་གི་དམིགས་ཡུལ་རང་བཞིན་ཐོན་སྐྱེད་སྒྲུབ་ནི་འདི་ཨིན། སོ་ནམ་དང་ནགས་ཚལ་ལྷན་ཁག་དེ་ལས་རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་གྱིས་དམིགས་ཡུལ་འདི་སྒྲུབ་ནིའི་དོན་ལུ་བརྩོན་ཤུགས་བསྐྱེད་དེ་ཡོདཔ་ཨིན། ལོ་ལྔའི་འཆར་གཞི་12པ་མཇུག་བསྡུ་རནམ་ད་ངོས་འཛིན་འབད་མི་ས་གནས་ཚུ་ལས་རང་བཞིན་གྱི་ཐོན་སྐྱེད་ཚོང་འབྲེལ་གྱི་དོན་ལུ་གོང་འཕེལ་གཏང་ནིའི་རེ་བ་བསྐྱེདཔ་ཨིན། རང་བཞིན་གྱི་རྒྱུ་དང་ཐབས་ཤེས་ཚུ་ཁྱབ་ཆེཝ་སྦེ་ཡར་དྲག་གཏང་ཚུགས་པའི་དམིགས་པ་བསྐྱེདཔ་ཨིན། རང་བཞིན་ཐོན་སྐྱེད་ཀྱི་རིན་གོང་རྒྱ་སྐྱེད་ཁྱབ་ཆེ་དྲགས་སྦེ་གཏང་ནི་ལུ་དམིགས་པ་བསྐྱེདཔ་ཨིན། འབྲུག་རང་བཞིན་འདི་རྒྱལ་སྤྱིའི་རང་བཞིན་བཟའ་སྤྱོད་ནང་མིང་གཏམ་ཅན་བཟོ་ནི་དེ་ལས་སོ་ནམ་ལུ་མཁོ་བའི་རྫས་སྦྱོར་ནང་འདྲེན་མར་ཕབ་འབད་ནི་ལུ་དམིགས་པ་བསྐྱེདཔ་ཨིན། རང་བཞིན་ཐོན་སྐྱེད་ཀྱི་རིན་གོང་འདི་སྒྲིང་སྒྲི་སྦེ་གཞི་བཙུགས་འབད་དེ་ཡུན་བརྟན་གྱི་བཟའ་སྤྱོད་ཐོན་སྐྱེད་དང་ཉོ་སྤྱོད་ཀྱི་རིམ་ལུགས་བཟོ་དགོཔ་མ་ཚད་རྒྱལ་ཁབ་ནང་མི་ག་ར་གིས་ཉེན་སྲུང་དང་བཅུད་ཅན་གྱི་བཟའ་འཐུང་ཐོབ་ཚུགསཔ་བཟོ་དགོ། ད་རུང་ཉེན་སྲུང་དང་ལྡན་པའི་ཡུན་བརྟན་ཐོན་སྐྱེད་འབད་ནི་དང་ཟས་བཅུད་དང་ལྡན་པའི་ཐོན་སྐྱེད་འབད་ནི་ལུ་གཙོ་བོ་བཏོན་དགོ། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཚུ་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་ལྔ་པའི་སྤྱི་ཚེས་7ལས་27ཚུན་ཉིན་གྲངས་21གི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིན་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཨ་མཚར་ལྟ་བཤལ་ལས་སྡེ་གིས་སྤྱི་ཟླ་བཞི་པ་ལས་སྤྱི་ཟླ་11པ་གི་ནང་འཁོད་ལུ་ཉིན་གྲངས་21གི་རིང་ཐོན་དངུལ་ཀྲམ་10165སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་ཡང་གནམ་གྲུའི་ནང་ལུ་སྤ་རོ་ལས་ནེ་པཱལ་དང་ནེ་པཱལ་ལས་ལྷ་ས་ཚུན་འགྲུལ་འཁོར་གྱི་ཐོག་ལས་འཁྱིད་འོང་ཟེར་ཨིན་མས། ལྟ་བཤལ་ལས་སྡེ་འདི་གིས་དད་ཅན་གྱི་མི་སེར་ཚུ་ལུ་གོང་ཚད་རན་ཏོག་ཏོ་དང་ཞབས་ཏོག་ཚུ་བྱ་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་མ་ཚད་ཨ་གསར་ལྟ་བཤལ་ལས་སྡེ་འདི་ནེ་པཱལ་དང་ལྷ་ས་ལུ་ཡོད་པའི་ལྟ་བཤལ་ལས་སྡེ་དྲག་ཤོས་ཚུ་དང་མཉམ་འབྲེལ་གྱི་མཐུན་ལམ་ཚུ་ཡོད་ཟེར་ཨིན་པས། བྱོན་འདོད་ཡོད་མི་ཚུ་གིས་ 17575888 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཁ་འབག་ཐོག་ལུ་ཆོས་ཚན་ཁག་གི་ནང་ལུ་སློབ་དཔོན་ 50 དང་བདག་སྐྱོང་ལས་རོགསཔ་གཅིག་བརྡ་དོན་འཕྲུལ་རིག་ཁང་ལས་རོགསཔ་གསུམ། མཛོད་ཁང་ལས་རོགསཔ་གསུམ། དཔེ་མཛོད་ཁང་ལས་རོགསཔ་གསུམ། བརྟག་དཔྱད་ཁང་ལས་རོགསཔ་ལྔ། སློབ་ཕྲུག་བུཚ་བདག་འཛིན་འབད་མི་གཉིས། སློབ་ཕྲུག་བུམོ་བདག་འཛིན་འབད་མི་གཉིས། ཐབ་ཚངཔ་ 12། ཁྱིམ་སྲུངཔ་ 13། དེ་ལས་འཆམ་འཆམ་མི་གསུམ་གྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུ་ https://jobs.rcse.gov.bt གི་ཐོག་ལས་བཙུགས་གནང་ཟེར་ཨིན་མས། ཀྲོང་གསར་ཀུན་དགའ་རབ་བརྟན་ཀརྨ་སྒྲུབ་སྡེ་པདྨ་ཆོས་ཀྱི་སྡིངས་ལྷ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་ 2019 ལས་འགོ་བཟུང་གྲྭ་ས་འདི་འགག་འགྲམ་ཕོག་སྟེ་གནོད་སྐྱོན་ཤུགས་སྦེ་ར་བྱུང་ཡོདཔ་ལས་ས་ཆ་གཞན་ཁར་སྤོ་བཤུད་མ་འབད་བར་ཐབས་མེདཔ་ལས་དགོན་པ་གསར་བཞེངས་ཀྱི་མ་དངུལ་བསྡུ་ལེན་འབད་ནི་གི་དོན་ལུ་ཐིམ་ཕུག་དགོངས་རྫོགས་མཆོད་རྟེན་སྐུ་མདུན་ལུ་ཨ་ནེམ་ཞལ་གྲངས་ 50 ལྷག་ཙམ་གྱིས་སྤྱི་ཟླ་གསུམ་པའི་སྤྱི་ཚེས་ 17 ལས་ 25 ཚུན་སྒྲོལམ་འབུམ་ཐེར་བསགས་གནང་ནི་དང་ཉིནམ་དང་པ་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གིས་སྒྲོལ་མའི་རྗེས་གནང་བཀའ་དྲིན་སྩལ་གནང་ནི་དང་ཉིནམ་མཐའ་མ་ལུ་རྒྱལ་བ་ཀརྨ་པ་སྐུ་ཕྲེང་གསུམ་པ་རང་བྱུང་རྡོ་རྗེས་མཛད་པའི་གཅོད་ཚོགས་རིན་ཆེན་ཕྲེང་བའི་ཚོགས་འཁོར་བསྐོར་ནི་ཨིནམ་ལས་དད་འདོད་ཅན་གྱི་ཕོ་མོ་ག་ར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ 77893058 དང་ 1775964 དང་ 1725594 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ UPS ཨིན་ཝར་ཊརསི་དང་ DC ཕེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་ 26 དྲོ་པ་ཆུ་ཚོད་ 10 དང་སྐར་མ་ 30 གི་ནང་འཁོད་ལུ་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་ 11 ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ 02-322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊས་ཨེཔ་གི་ཐོག་ལས་དྲོ་པ་ཆུ་ཚོད་ 7 ལས་ཕྱི་རུ་ཆུ་ཚོད་ 9 ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་ཀིའུ་ཨར་ཀོཌ་སི་ཀེན་འབད་ནི་དང་ཡང་ཅིན་ 17131300 གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གནམ་སེར་ཁ་ཚུད་པའི་དུས་སྟོན་ལུ་དམིགས་ཏེ་སི་པིརིང་གིཕ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་འོང་ཟེར་ཨིན་མས། དེ་ཡང་སྤྱི་ཟླ་གསུམ་པའི་སྤྱི་ཚེས་ 11 ལས་སྤྱི་ཚེས་ 20 ཚུན་དངུལ་ཀྲམ་ 99 གི་རྩིས་ཤོག་བཙུགས་ཏེ་དངུལ་ཀྲམ་ 1,048,990 དང་ཡང་ཅིན་ཨེམ་བི་ 25,975 གི་ཌེ་ཊ་ཨིན་མི་ཨའི་ཕོན་ 15 པྲོ་མེགསི་ 1 ཊི་བི་ཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། ཁྱོད་ཀྱིས་རྩིས་ཤོག་ཚར་རེ་བཙུགསཔ་ད་ཁྱོད་ལུ་ཤོག་འཛིན་ཨང་རེ་ཐོབ་ཞིནམ་ལས་ཁ་རྗེ་གདམ་འཐུ་འབད་འོང་ཟེར་ཨིན་མས། གསོལ་རས་ཐོབ་མི་ཚུ་གི་གྲུབ་འབྲས་ཚུ་སྤྱི་ཟླ་གསུམ་པའི་སྤྱི་ཚེས་ 21 ལུ་གསལ་བསྒྲགས་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ www.tashicell.com དང་ཡང་ཅིན་ 7700 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་མཁོ་ཆས་དང་ཡིག་ཚང་ནང་ཆས་དེ་ལས་མའི་ཀོ་རོ་སོཕཊ་ལའི་སེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཡིག་ཚང་མཁོ་ཆས་དང་ཡིག་ཚང་ནང་ཆས་ཀྱི་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་ 8 ཕྱི་རུ་ཆུ་ཚོད་ 5 གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་ 9 ཉིན་མ་ཆུ་ཚོད་ 2 ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་མའི་ཀོ་རོ་སོཕཊ་ལའི་སེནསི་གི་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་ 1 ཕྱི་རུ་ཆུ་ཚོད་ 5 གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་ 2 ཉིན་མ་ཆུ་ཚོད་ 2 ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ www.tender.bt དང་ཡང་ན་གློག་འཕྲིན་ཁ་བྱང་ procurement@bt.bt དེ་ལས་ 17939055 དང་ 17113756 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་ 23 གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་ 17558396 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། Kuzuzangpo, you're watching the English news with me, Pupken. In the headlines. Prime Minister meets Indian President and other dignitaries on second day of his India visit. Bhutanese river rafting guides can now work at regional and global level. Eight individuals receive international certification. And stuck in a limbo, 12 million ngultrum worth Gomdar Gewog office remains empty 7 months after completing construction. Prime Minister Tshering Tobgay, who is on a five-day visit to India, met with the Indian President Droupadi Murmu in New Delhi today. The Prime Minister also met with officials from the Indian tourism sector to promote Bhutan's tourism potential. The Prime Minister also paid homage to Mahatma Gandhi. At the Rashtrapati Bhavan, home to the President of India, Prime Minister met with the President Droupadi Murmu. The Prime Minister is accompanied by the Foreign Affairs and External Trade Minister, the Energy and Natural Resources Minister, the Industry, Commerce and Employment Minister, and senior government officials. Discussions at the Rashtrapati Bhavan centered on mutual cooperation and strategic partnerships. Following the meeting, the Prime Minister paid homage to Mahatma Gandhi at the Rajghat. Alongside his wife Tashi Dolma, the Prime Minister laid a wreath and offered floral tributes. Observing a moment of silence, the Prime Minister also signed the visitors' book. Continuing his diplomatic engagements, the Prime Minister met with the Indian Power, New and Renewable Energy Minister Rajkumar Singh, underscoring collaborative efforts in the energy sector. Following that, the Prime Minister met Gautam Adani, the founder and chairman of the Adani Group, an Indian multinational conglomerate. For Karma Samten Wangda in New Delhi, this is Sherab Dorji, BBS News. In the evening, the Prime Minister met with journalists, Indian government officials and business personnel. The Prime Minister discussed exploring ways to improve tourism in Bhutan. Tomorrow, the Prime Minister and Bhutanese delegates are scheduled to fly to Mumbai. There, the Prime Minister will meet with the Governor of Maharashtra. Bhutan has handed over the original instrument of ratification of the Convention on Rights of Persons with Disabilities to the United Nations on Wednesday. Phuntsho Norbu, the Chargé d'Affaires of the Permanent Mission of Bhutan to the UN, presented the ratified instrument. With Bhutan's ratification, 191 UN member states are now state party to the convention. Bhutan first became a signatory to the convention in 2010. The National Assembly and National Council ratified the convention in 2023. The convention is an international human rights treaty that promotes, protects and ensures human rights and fundamental freedom to persons with disabilities. Eight Bhutanese river rafting instructors are now certified to work as river rafting guides at the international level. They are among the 10 instructors who attended a two-week-long training in International River Guides Training and Rescue 3 in Punakha. The International River Guides Training and Rescue 3 is the first of its kind conducted in the country. The training, which concluded yesterday, was delivered by the Adventure Consultancy, an international adventure consultant. One of the challenges was the time. We had a very short period of time to bring people to the standard required. The program's normally a lot longer. It was done on a shorter basis that I have worked with many of these guides, the majority of these guides, for a long period, over 15 years, so I know what level of experience they had coming into the course, and that allowed us to adapt and make it more of a bespoke program for the guides in Bhutan. According to the Department of Tourism, the certified guides will now conduct refresher course to aid other river guides in the country seeking international accreditation. The selection of the 10 local river rafting instructors was based on their experience and specific criteria. ད་ཨ་ནི་གི་ཊེ་ནིང་འདི་ང་བཅས་ཀྱིས་ད་ཧེ་མ་ལས་ར་སྒུག་སྡོད་སྡོདཔ་ཨིན་ལགས། སྦྱོང་བརྡར་ལེན་ནི་གི་དོན་ལས། We have been waiting for this training for a long time. Usually, to get this certificate, we have to go to Nepal. This is the first time that such training is conducted here in Bhutan, and I am happy. For the safety of those who want to try rafting, we need this training, and I think we can also teach other guides the skills. ཏེ་ད་ཤུལ་མ་གི་གྲུ་བཏང་མི་ཚུ་ལུ་ང་བཅས་ཊེ་ནིང་བྱིན་ཚུགས་པས། International level certificate is going to help all the instructors who have received the certificate today. I have taught a lot of river guides plus other agencies, but, you know, I'm like unauthorized instructor to teach them. Well, today I have certified for the international instructor, so which means I'm officially announced as an instructor. This is going to make the quality and the standard in the rafting service. The certified guides were provided with certificates in the capital today. The Department of Tourism and UNDP Bhutan, in collaboration with Explore Bhutan, a private company, conducted the training. This is Deki Lhazom for BBS News. A 29-year-old man lost his life in a vehicle accident at Gashari Bale in Nganglam of Pema Gatshel today. The accident occurred at around 10 a.m. when a Bolero pickup truck veered off the road by about 10 feet. The deceased, from Denchi in Shumar Gewog, died on the spot due to multiple head injuries. The driver escaped with minor injuries and was taken to Nganglam Hospital. According to a source, the vehicle was heading towards a private residence to collect boulders and sand. The police are investigating the cause of the accident. A fire early this morning damaged a primary school at Zendona in Paro. The incident happened at around 1 a.m. Eight semi-permanent structures housing classrooms, a library, an administrative office, and a computer lab were destroyed by the fire. Police on patrol saw the fire, which was later prevented from spreading to nearby settlements by the firefighting unit. The remaining infrastructure, including school buses, a multipurpose hall, and the ECCD block, were saved from the disaster. The fire is suspected to have originated from the school canteen. The school will remain closed, and the school management plans to relocate to another location after the Paro Tshecho. Residents of Samtse town have long grappled with dusty, unpaved roads. However, there is good news. The ongoing road blacktopping on the outskirts of the town is set to bring relief to the residents. Apart from some minor maintenance, the town's roads did not see any significant renovations since 2018. For years, Samtse town and its peripheral areas have suffered from dusty roads that are bumpy and unpaved, especially during the dry season. Despite efforts by the municipal office to ease the problem by watering the roads, residents continue to endure the inconvenience. However, there is optimism as the blacktopping of about 9-kilometer road in the town's periphery is underway. Previously, we faced significant challenges as taxi drivers due to poor road condition in and around the town area, which had not been maintained for quite some time. With the ongoing blacktoppings of roads, we anticipate improvements and look forward to smoother roads. Driving through the town areas required us to be extremely cautious to avoid raising dust and troubling others. With the completion of the town planning, it would be beneficial for the roads within the town to be blacktopped soon. This will not only enhance the cleanliness but also address the challenges we face. གནམ་མེད་ས་མེད་ཧིང་སངས་ས་སྦེ་མཐོང་ནི་བཟུམ་ཅིག་འདུག་ཟེར་ཞུ་དོ་ལགས། However, The municipal office said that the road within the core town area will not be blacktopped at the moment. Instead, they are planning to blacktop it in a later phase. The ongoing blacktopping project will cover road stretching from the Gurung Basti to the Samtse border gate. Furthermore, it will also include the road connecting the town to the hospital area and continue all the way to the Samtse prison in the Dhamdum area. The project, worth around 17 million ngultrum, aligns with the government's plans to develop pothole-free roads and footpaths across all Thromde areas, including Samtse. Additionally, it aims to make the area cleaner by reducing dust. The blacktopping work is expected to complete by next week. This is Pasang Dorji for BBS News, Samtse. In Samdrup Jongkhar, although a new Gomdar Gewog Administration Office has been constructed at Khoyar, the office has yet to relocate. Despite completing the construction 7 months ago, disagreement among villagers has put a hold on the move. The new office was constructed after the old Gewog office was buried by a landslide in 2020, forcing the administration to operate from the Gewog guest house. The new 12 million ngultrum Gewog office remains empty today. The new office is located 10 kilometers away from the current Gewog center in Tsangchilu. Residents say since the bank, school and hospitals are in Tsangchilu, it will be inconvenient for them if the Gewog office is in Khoyar. Here, villagers can go to the hospital and meet their children in school while visiting the Gewog center. It will be convenient if the office is here. It won't be much of a problem for people living nearby, but for people from far-flung places, it will be difficult. It is convenient at the current location as the new location is located far away. We would be happy if we keep the Gewog center here at the current location. Otherwise, we have to walk for around 2 hours, or else we have to reserve a car, which would cost us around 2,000 ngultrum. People also added that they are reluctant about relocation because the former local leader did not do proper public consultation and that they were not aware of the relocation. However, the former Gup told BBS that all the formalities were carried out to relocate the Gewog center in Khoyar. The Gewog administration also had reports of the former Gup consulting people on relocation. Since the construction of the new Gomdar Gewog administration office incurred huge budget, some of the villagers say that the Gewog office is wasting government resources by not moving to the unoccupied office. The government has spent a huge amount to construct the office here, and the Gewog center has still not relocated. We do not know what the problem is. If they keep the office unoccupied, there will be damage. Since the infrastructure is complete, I think it is wise to move here. I do not know why they are not moving here. The office is complete, and if it is left unoccupied for a long time, it will get damaged. The matter was also discussed yesterday at the Dzongkhag Tshogdu. The Gomdar Gup requested the Dzongkhag Tshogdu to allow the villagers to vote on whether they wanted to relocate the Gewog center or not. The new Gewog office is complete and it has been around 7 months and we still could not move to the new office. That is because people have been complaining a lot. Moreover, the new office does not have furniture and office equipment. ཡིག་ཚང་ནང་གི་ཅ་ཆས་འདི་ཚུ་ག་ནི་ཡང་མེད་ནི་གི་ལགས། However, the Gup's request was turned down since the new structure was constructed as a Gewog office. The House ordered the district administration to write to the Gomdar Gewog administration to relocate the Gewog center to Khoyar. For Kinley Wangchuk in Samdrup Jongkhar, this is Sangay Chezom for BBS News. Residents of Silambi Gewog in Mongar are requesting for motorable bridges over the Romodrang and Chulidrang streams between Weringna Dungkhag and Silambi Gewog. The residents say without motorable bridge, they are unable to make use of the road, especially during summer. When the streams swell, the area remains cut off for months. This is Romodrang stream in Selambi Gewog, where a portion of the road gets blocked mostly during summers due to landslides. Commuters say due to frequent roadblocks and swelling of the stream, they have to spend a night in between Selambi and Weringla. The situation of the road is no different near the Chulidrang stream. The stream located between Selambi and Gongdu Gewog swells during the rainy season, posing inconvenience to commuters. The road gets blocked at Romodrang and Chulidrang areas. It becomes difficult to clear even if excavators are deployed at the site. The drivers commuting between Mongar and Nganglam get stuck in the roadblock without food. We urgently need motorable bridges at Romodrang and Chulidrang streams. I am also a driver and we suffer a lot because of the rain and landslides in the area during summer. We get stuck in the block and have to hold a night on the way. The condition of the road is too bad that light vehicles cannot ply on it. It is difficult even for heavy vehicles during summer. Without a bridge, vehicles remain stuck here for even a month. According to the Selambi Gewog office, a survey was conducted to construct a road below Romodrang to avoid the landslide. However, due to a lack of budget, the construction of the road and bridges could not materialize. The Gewog has coordinated to construct a road about 600 meters below Romodrang so that the road does not get eroded with the approval from the district. We received forest clearance today. However, due to a lack of budget, we are unable to start the work. According to residents and commuters, people and business entities of the eastern districts also use the road to travel to Nganglam in the absence of the Kuri Gongri bridge. As a result, about 30 kilometers of the road between Selambi and Gongdu Gewogs needs maintenance and blacktopping. Today, the road does not even have granular sub-base or GSB, posing difficulty for light vehicles. The road also lacks a proper drainage system. The road condition is not good, because of which drivers like us are facing problems while traveling. It has led to increased vehicle maintenance cost compared to the past. དྲུང་ཁག་དང་ནཱ་གི་བར་ན་ལུ་ང་བཅས་ད་བེསི་ཀོརསི་ཟེར་མ་ཐོབ། We did not receive a base course between Dungkhag and the Gewog office. The road always gets blocked due to landslides. The road not only benefits the two Gewogs but all commuters of the eastern districts. People travel from here as there is no bridge at Kuri Gongri. The Gewog does not get a separate budget to carry out the maintenance works. The Selambi Gewog administration remains hopeful of getting the bridges constructed and the road blacktopped after the Gewog office hands over the road to the Department of Surface Transport. The Gewog plans to hand over the road to the department in July this year. For Karma Wangdi, this is Sonam Yuden for BBS News. A reminder of the headlines. Prime Minister meets Indian President and other dignitaries on second day of his India visit. Bhutanese river rafting guides can now work at regional and global level. Eight individuals receive international certification. And struck in a limbo, 12 million ngultrum worth Gomdar Gewog office remains empty 7 months after completing construction. In weather updates from the National Centre for Hydrology and Meteorology, partly to mostly cloudy weather is expected across the country, with light rainfall over northern, northeastern and isolated central parts of the country towards the evening and night hours in the next 3 days. Gusty winds are likely over northern, western and isolated places of other parts of the country during the same period. That brings us to the end of tonight's bulletin. All our stories are on our website, bbs.bt. We are also on Facebook, Instagram, X, Threads, YouTube. Thank you for watching. The Phuentsholing Thromde thereby notifies all the property owners in Amochu LAP to kindly remove all the structures falling in the road corridors and other public infrastructures, including state land. They include any structures falling outside one's own boundaries as per the revised LAP. There are many cases of structures affected due to change in boundaries on account of the land pooling. Therefore, Thromde requests all the owners to remove affected structures by the end of June 2024 to enable Thromde for the holistic development of the LAPs. For details, please log on to www.phuenthrom.bt. The Dzongkhag administration in Sarpang announces vacancies for the post of 50 teachers in various subjects, one administration assistant, three IT assistants, three store assistants, three library assistants, five laboratory assistants, two matrons and two wardens on consolidated contract, and 12 cooks, 13 caretakers and three cleaners on contract. Therefore, interested candidates fulfilling the required eligibility criteria may submit your applications along with the relevant documents through Zheyog recruitment system, jobs.rcsc.gov.bt. The Bhutan Telecom Limited invites e-tender from the eligible firms for the supply of office equipment, office furniture and Microsoft license. Tender documents for the supply of office equipment and office furniture must be submitted within 8th of April 2024 before 5 p.m., and it will be opened on 9th of April 2024 at 2 p.m. Similarly, the tender documents for the supply of Microsoft license must be submitted within 1st of April 2024 before 5 p.m., and it will be opened on 2nd of April 2024 at 2 p.m. E-tender must be submitted online and a hard copy of EMD must be submitted to the nearest Bhutan Telecom office. For details, please visit www.tender.bt or email at procurement@bt.bt or call 17939055 or 17113756. TashiCell is pleased to announce the spring giveaway to celebrate the new season. Recharge a minimum of Nu99 from 11th March till 28th March 2024 and stand a chance to win an iPhone 15 Pro Max 1 TB worth 148,990 or 25,975 MB data. With every recharge, you will receive a unique ticket number which will be used to select the winners. The winners will be announced on 21st March 2024. For more information, visit TashiCell website at www.tashicell.com or call 7700. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. The Bhutan Broadcasting Service is pleased to invite sealed quotations from eligible firms for the supply of UPS inverters and DC fans. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 26th of March 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. The Government Technology Agency is undertaking a nationwide digital literacy training program with the objective to enhance the digital skills of citizens to increase ICT adoption for social inclusion and economic empowerment. The foundational level digital literacy training will be conducted at community service centers in 200 gewogs across the country in collaboration with Bhutan Development Bank Limited from the month of February till May 2024. Training will be conducted for 1 to 2 days depending on the literacy level. They invite all interested citizens to avail this training from your nearest community centers. For registration, kindly reach out to the nearest gewog administration or please contact at 77765361 and email to vishnugrg2014@gmail.com. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. Throughout history, unintended pregnancy has met with various responses, ranging from societal condemnation to compassionate support. Yet, amidst these diverse reactions, one truth remains constant: the need for open dialogue and comprehensive understanding. Unintended pregnancy is a topic that touches the lives of millions globally, yet often remains shrouded in stigma and misconception. Today we have Doctor Meenakshi Rai, the Program and Service Director of Renew. Together we will explore the root causes of unintended pregnancy, dissect its far-reaching implications, and chart a course towards effective solutions. Thank you so much for joining us, Doctor, tonight. Thank you. Now, let us first dive into what unintended pregnancy is first. Okay. So, of course, the word itself, unintended pregnancy, it only, I mean, like, tells us that. It means you are not planned. You become pregnant, but it was not planned. You never desired to have a baby. So that's unintended pregnancy. Right. Now, if a woman, for example, if a woman who is financially, you know, fit, who is physically fit, in her 20s maybe, mid-20s or late 20s or early 30s, even if they have not planned for a baby and still pregnant, so does that also consider a unintended pregnancy or? Yes, whenever, if they are not prepared and if they have never planned, so it is unintended pregnancy. Yes, that's why it's unintended, you know. So that's why we have to be very careful in using words like unwanted pregnancy and unintended pregnancy. So when you say unwanted, so what people usually say is sometimes couple, you know, like what you said, like they well off, but then by mistake, of course, unintended, of course, they didn't plan, but they have baby. So if you say unwanted, the baby might later on say that, "You know, I was unwanted." So to be very careful with the words, you know, so that we say unintended pregnancy, yes. Right. So that unintended pregnancy, is it on the rise or is it declining? How's the trend as of now? It is increasing. I think it's increasing trend. That's what the study reveals. And especially among the, of course, the teenage pregnancy, among the young women and, you know, the teenagers, the pregnancy, unintended pregnancy is increasing la. It was 372 in between 2018 to 2019 and has increased to 700 in 2021, 2022. So looks like it's increasing, ever increasing la. Okay, so what are the primary factors contributing to such pregnancies in this situation? Well, there are various, what you call, reasons for that, causes of this unintended pregnancy. Of course, we always talk about gender inequality, talk about gender-based violence, and then, of course, lack of education, you know, and lack of awareness of the services that is there available for them, social stigma, the social norms, and then I sometimes also say that it is because of the ignorance, especially now, especially in the urban, we get all those contraceptions, the advocacy, the awareness, everything is there, but yet we still see that, you know, our young people in the urban area also facing the problem of unintended pregnancy. So we say sometimes it's also an ignorance. So there are various factors la, why our young girls go into this, like, you know, face this problem of unintended pregnancies. So, but what should a woman, or let me stress this, a partner, her partner, male, and her family do in order to, you know, in order to know about or to know about unintended pregnancy? It's so very important. So that's why sexual reproductive health is that what we always talk about. And sexual reproductive health is something that every individual should know la, because it is very much integral part of every individual. We all have to get, we all grow up, we change, our bodies change, we get married, we have children, la. So then these are something that everybody needs to know la. It's not only about a woman, it's not only about a man, but everyone from, you know, from, I mean, like, young to the old, and man and woman, and then we have now diverse genders, right? I think sexual reproductive health and rights is all about, it's a very much integral part la. So therefore, I think we all need to know what is it la. But the thing is, the challenge right now is, like, you know, some people don't want, some section of the society don't want to talk about it. It is like, they shy away to talk about, you know, sexuality, talk about the sex, talk about the, what you call, the sexual reproductive health as a whole. So that's why, that's where I think we are really going wrong, never. So we really need to create awareness, advocate, and to everyone across the, I mean, the age, across gender, across the country, schools, institutions. I think we'll have to talk about it la, because it's very much integral part of us, so much part of us. Right. So that's the thing la. Right. Now, interestingly, BBS also reported recently that, you know, young adults hitting puberty early because they are taking rich nutrients these days, and so it calls for sexuality education. So if you could, because this is a very interesting topic, young generations hitting puberty soon. Okay. It's a very interesting topic, which is why, please elaborate more on this topic, because I think a lot of people out there is also unaware of, you know, such thing existing right now. So when we, again, going back to, again, oh no, because we're talking about unintended pregnancy and of course, on the whole, we are talking about sexual reproductive health and rights here. So it's not only about, you know, when you talk about, like, sexual reproductive health when the puberty hits, but as early as possible. You'll see children, young children as young as 1 month, 2 months old are being raped, sexually abused and all, no? So we need to be taking it right, you know, as early, the earlier we talk about this, the better it is, no la. And so therefore, the puberty is like when, of course, a girl starts menstruating, the boys sort of start getting, you know, start understanding the feelings that is coming in them. I'm not only boys, but also girls and boys. As you grow, it's a very much part of your biological development, no la. Your body starts changing, your hormones start changing, and then you get to see so many things around you through movies, from the books, from the people around you, talking and all, doing things. So they get to learn everything la. So that's why we feel like, you know, when you say hit the puberty, nothing to do that. When you hit the puberty means the start now, the children have started feeling things, understanding, getting to understand. So when we, that time is the time when they are so curious to know about what's happening to them, and that is the time we adults say, "Shh, don't talk about it. It's not the right age for you to understand." So that was a very wrong thing that I think we've been doing right from the beginning. But now we've understood, we've also developed. I think adults also have learned along the way. And with this digitalization, modernization, urbanization, whatever, the world became very small, the borders became very porous. I think that's where, like, now, I think it's an issue, and I think we have to come up with, we also have to meet the pace. I think we'll have to also, you know, build our momentum to meet those needs. So that's what we feel. Right. Now, Doctor, you said that it's good to give, you know, sex education to a child, let's say, as early as possible. But don't you think that it will also bring an opposite repercussion? Yeah. Because, you know, when you give out sex education, they will also know about sex, you know, or sexuality, or anything related to that specific topic. So what do you have to say about that? No, that's why we have age appropriated. We have to design the SRH, you know, what you call, the advocacy materials and all. So what to talk, what not to talk. Like, for example, for the very small children, we'll start talking to them about good touch, bad touch, who do you believe, who do you trust, who do you don't believe, you trust. And then if you're in a problem, who do you talk to? Who do you run to? You can say no. You know, all those, we start teaching that la to our children. And as they grow up, like say 8 o'clock, 8 or 10 years old, you just getting, we know the girls start menstruating, then we'll have to then talk about menstruation. So, you know, there is an age appropriate, what you call, I mean, like, lessons la. So that's what we are exactly, I think we are doing right now, and very proud to, you know, like to say that the Ministry of Education and Skill Development have launched this, what you call, comprehensive sexuality education in 2021, and that has now been incorporated in from class PP to class 12 la. So it is also in a very age appropriated na way. So there is no way la. It's about now how we deliver the lessons. So it's very important la. You know, this comprehensive sexuality education, I think since we are here in a BBS here right now, and we want everybody to know that comprehensive sexuality education is one module, I think one of the strategies that is really going to help the children, the target group down there, and also the service providers like us in the schools, in the hospitals, everywhere across, even the parents. Like, you know, that comprehensive sexuality education has nine modules la. We talk about the relationship. See, relationship is something that we have to live with, right la? Values, the rights, and the culture, the sexuality. Who am I attracted to? You know, how am I attracted to? And how do I respond to those attractions? You know, the orientations. So this is all there in that. And we also talk about understanding gender. Now, what is gender? We also understand about the violence and how do we keep ourselves safe. And there is another, like, skills of health and well-being, you know? And then there also, like, human body and development, how our human body is changing and developing and all those. We talk also about sexuality and sexual behavior, you know, and then the sexual and reproductive health. Then finally, of course, in Bhutan, that's a unique to Bhutan, is mental health that we have incorporated. When the comprehensive sexuality education is there in around the world, we also have adopted that CSE, but we have an extra added, and that's mental health. Because that's what I think in our local context, mental health is being now quite an issue. Right. So you see, so that's why we have all of this. Right. But by the way, how does the issue of unintended pregnancy differ from, you know, Bhutan to other parts of the country? I mean, is there a difference? It is different in the sense, of course, it's the same. It's a global issue la. Everywhere it has. And then, of course, the study says that usually this unintended pregnancies, teenage pregnancies, a lot happen in the poorer countries where, and then marginalized communities where there's education, they lack education, there's this poverty, and there's this no accessibility to this contraceptions, the medical services, and all those. So I think usually these are the, and you know, it is in those areas, in those places, those countries, the issue is even more, like, serious, you know. But saying that, of course, Bhutan is also not very safe la in that way. I think we really need to gear up with this expertise, the skills, and, you know, the services, because of the geographic, like, we have this difficult terrain. We have been talking, whatever the data which is now, right now, we say, like, 372 to thing, you know. These are the reported cases we have, right? And I'm sure it must be from, you know, nearby. What about those rural areas where we have not reached? Who has actually recorded? I'm sure even those young women, the young teenagers don't even know that they are actually facing this unintended pregnancy problem issues and all. So therefore, like, I don't, so that's the difference la. I mean, like, outside, if you really look at from the social point of view, in the outside countries, they have more, like, social norms, like, you know, the early, you know, the girl preference law. They get married, the girls married, the daughters married early. They don't encourage girls to go to schools, you know. So there are so many factors in other countries, which, of course, we are lucky that we don't have that la. So that's the only difference that we feel, but otherwise, the issue is the issue, and everybody is facing the same kind of impact and consequences. Right. So, Doctor, you also said that earlier, you said the unintended pregnancy issues are on rise, also specifically rise in rural areas. What is, you know, ministries or government agencies or, you know, organizations like ReNEW doing in order to, you know, reach your awareness or make contraceptives available in rural area? What are the efforts put in by Yeah. The organizations? We do a lots of advocacy, awareness, education, trainings. We go to schools, we go to, not to schools, but also trying to reach out to out of school young people, youth. And we try to also be very, you know, we try to build this, what you call, a very good networking with the Ministry of Health, Ministry of Education, Skills Development, CSOs, with the local leaders, with the, you know, with the, what you call, the district administrations and all. So we are trying to, you know, trying our best to build that network because each agencies, we all have our own strength lah. Like Ministry of Health is very good in providing services. They are the only authorized, authentic service provider. Whereas we, as a service provider, we try to facilitate the services, facilitate access to services. We try to create awareness to the people around as to the issues are there, what kind of services are available and all. And that similarly, then with the agencies where they have their, like, you know, the schools, the Ministry of Education, Skills Development have a pool of our young people. The study says that we have around 42% to 41 to 42% of our population is all young people. You know, I mean, they are like young people below 25, and 42% are all adolescents. See, it's a huge population. So where are they? They are all, majority of them are all in the schools. So we have to work with the schools. And then, of course, with the, then the community, we have to work with the community as well, because then there are lots of, again, our young people, adolescents, out of school youth. So that's how we have been trying to work lah. We have to work together lah. We cannot work in silos, not at all. Because, again, I reiterate, sexual reproductive health is not a problem or issue of one, but it is for individuals lah. Every individuals, it is very much integral part of their lives. So we have to reach out to everyone lah. Right, which is why I think we need to also talk about the long-term consequences of unintended pregnancy to an individual level, families, and society in a general, across the country lah, across. So what could be some of the consequences, Doctor? Consequences, like, for example, say, we can have it from the economic, health. So there are a lot of consequences, like from, say, from the health perspective, we don't grow lah. We are stopped from somewhere else, right lah? Then you don't get education. Right. When you don't get education, there's no employment. When you have no employment, of course, economically, like, you are dependent on somebody else. And then you get into the cycle of, vicious cycle of violence. That's what it happens lah. As far as, what you call, social is concerned, you are not accepted in the community. Most lah. And then you don't have that self-esteem is very low. And then from the health point of view, you look at HIV AIDS, rising HIV AIDS, STI, cervical cancer. I mean, like, and then there are lots and lots of fatherless children with no, all invisible. They are not registered. Where will these children go? I mean, like, it's, my God, that's where to start, where to end lah. And if you talk, we can go on and on. And these are the social issues which we have to address. And if you have this, what you call, the issues of social, around this, what you call, social reproductive health and rights, I think you enjoy everything that is there with you. You are a BBS, what you call, an anchor here today. And as long as you are very fine with your sexual reproductive health and rights, I think you enjoy being who you are right now, isn't it lah? Right. And otherwise, so that's why we're saying it's a bottom. It is the foundation of one person's well-being, remember? Right. So the problem here is our people, community, they don't, they want to, they shy away to talk about this lah. Don't talk lo. If you talk about the sexuality in the school, children, we are encouraging children to, you know, to talk about. It is about, again, the delivery, how you deliver the, lah. So that's the thing lah. Doctor, is there some kind of age range where unintended pregnancy happens mostly? Like, for example, because we have been connecting, you know, children and unintended pregnancy in our conversation right now. So I am assuming that, you know, unintended pregnancies usually happens in teen girls. Yeah. Yeah, what the study shows, it is within the, between the age of 16 to 16, 17 to 19. But we have had a lot of cases where a child as young as 12 years old, you know, giving birth to a child. So you can say Because, of course, the study has not been done la. That's why I think we really need to do a study la, a research as to the main cause of, you know, our young people getting into this kind of a, you know, a problem. So I think a research needs to be done la. That's what I think we are actually want to go for it la. Like you said, there are so many cases, especially in Thimphu. We are not really sure about cases in other districts because we haven't been talking about it much. But in Thimphu, like in Taba, where, you know, a girl just dumped her child, and then there were cases in the past where, you know, the mother just dumped her baby in the toilet pot and everything. So, I mean, this is basically due to unintended pregnancy, like you said. Yes. Now, this brings us to this issue of adoption now. What about it, Doctor? Like, how is the situation here in the country? Challenges. So then, you know, we have had la, in Renew, we have had so many cases la, where our young mothers coming in, saying they are pregnant, and then their partner is not willing to now take responsibility. They want to actually go for abortion, but then in the country we do not provide this. And when they come to us, of course, it's got an advanced stage. When they even in the medical, even we refer them to hospital, even the hospitals are also, like, cannot go for that, because as long as mother's health and mother is fine, so that is not allowed. Well, medical termination is not, cannot happen. So what she can, at the least, most do is to now go through all this pregnancy. Right. And then so many women come and they say, "As soon as I give birth, I want to give it on adoption." Right. And then there are a lot of many people la, couples who want to adopt children. And the problem is again, in order to, as far as I know, as according to my knowledge, okay la, that if we have to now give this baby for an adoption, now that adoption ki procedure, you'll have to go a long procedure. And in that procedure, one very important, I mean, like, a very, what you call, a very difficult barrier there is that you have to produce baby's father also. Oh. She that wants to give baby to somebody else in adoption is because she doesn't have a partner, and she feels, "I not be able to give that, you know, a life to my baby, so I would like to look for a very good parents for my baby." So that's why she is ready to give the baby to her for adoption. But then the adoption whole procedure says one barrier is that even if the couple, the foster parents might say, "We will do whatever we," of course, it's all in the best interest of the child, which is very important. But the procedure is then you need to produce a father, and the father is nowhere. So then there is where the problem happens in the adoption cases la. So there are so many children who are waiting to be adopted, but then the father is nowhere. Oh. So father becomes very important, la. So that's why I think there's something that we really need to do, so no, la. So we need to do a lot in these cases. Is there a huge number of baby waiting on a list? I'm sure hospitals have, la. We also have now down in the shelter. But then the apa ri minta tang apa tsu gai la tamo la, we're looking for apa. Because then apa has to sign also, meba. Yes, we are ready to do things la be. Yes. So there are so many things that we need to work in me, because the baby is voiceless. Baby cannot speak. Baby doesn't know what's happening. Tamo la. Right. So then that's where, Right. So there are a lot of issues like this la. Okay. So now, how is the ministries and organizations or CSOs involved in such issues, trying to get perspective from, you know, young people, young male, young women, female, about this whole issue, unintended pregnancy? So we have been doing, like, it's been very much important component in our training packages, awareness packages, advocacy and all. So this is the area where we have been working la. And that's why it's a very good opportunity. So that's why even BBS is our partner la, because then it's through BBS we be able to reach out to even wider mo la, actually, wider, I mean, like, mass, the people. So that's why, at the end we've been doing it la. So we've been doing it. We've been doing a lot of awareness trainings, packages. We engaging our young people. We have a lot of programs where we engage, involve young people themselves to talk about all the sexual reproductive health and rights. So now we have started doing that, but now we also need to now, you know, do it more and more. Whenever we make plans, we make policies and all this, I think we have to have involved all young people also to come and, you know, hear their voice as to what is that they really want and all those. Right. So that's what we are trying to think. And then to reach, you know, the, what you call, services to the rural areas, and especially the BHUs, the basic health units, that's what they call the outreach clinics in the villages and all. They should all be there taking this as one of the priority agenda when they go to the visits and all. And some says, like, we also have to make sure that we have a very appropriate, favorable places where, you know, places where we can meet the young people and all for this kind of services. So there are some little strategies, the delivery. I think we have to now move away from that conventional, you know, delivery, what you call, methods to many others, like, you know, taking the mobile clinics. We have to have the places where young people are, you know, more, like, feel comfortable to come and talk about. So we have actually adolescents friendly, what do you call, adolescent AFH friendly, what is that? Adolescents friendly health services, yeah. In the JDR ནང་ལུ་འབད་དོ་བ་ལགས། Yes. So they have this clinic there. They've been waiting for that. And of course, people come there, lo. There are a lot of students, college students coming there. And I think majority are students, female. There are boys also going there to get, to teach, what you call, the services. And there are also, what you call this, LGBTQI community. But so why I'm saying this here is that to have, you know, the services in the delivery, you know, in service in a very appropriate places. That's what I'm trying to say. Now see, in that we have more of them are students and colleges. More are like, more are for the, I'll just give you some data here. Like, you know, the total clients availing the services at that, what you call, CHD, Community Health Department, adolescents friendly health services ནང་ལུ། Out of 1,135, okay ལགས, 74.8% were all female and 23.23 are male and 0.88 by the transgenders ལགས. So you can imagine the, you know, imagine who is going to get that services ལགས. So since we are running out of time, Doctor, any last message you want to pass on to our viewers? Yes, ལགས. So that I think I reiterate that sexual reproductive health right is nothing to shy away from. It is something that we all need to talk about. We need to sensitize ourselves, educate ourselves, and find a best way to deliver. And then, you know, like some of our educationists, when we were doing this consultation meeting and all, they said there has to be an aggressive sensitization which goes beyond the community. Because the teachers, the educationists, they felt that we teach our children, we talk about this in the schools, but then when they go back to at home, that the parents have another different mula. So that's why we are still working with the, we need to work with the students, we need to work with the community, the parents. So therefore, of course, CSC is again a very nice, well-made ལགས, framework where this is in a curriculum or method ནང་ལས, one is, another one is from the program. So program-based is more where we also take a lot of stake there. So we work with the communities, the parents and all talk about this, and the schools, of course, talk about all in for the children. So we are trying to make sure that there's a matching understanding, you know, the common concern, common understanding about the whole issues ལགས. So this is the message that I want to pass on to everyone here, to please kindly accept and then to embrace it, and let's move forward ལགས. Right, no, happy, Doctor, like, you know, and like then you said, I think it's, you said earlier, it's not an individual's problem, but it's a problem that affects our society in the long run. Yes, which is why it should be a shared commitment to, you know, prevent unintended pregnancy. And if it happens, then there should be a supportive measure from the society also. Yes, ma'am. Yes. Thank you so much for joining us, Doctor. Yes, thank you. The Phuentsholing Thromde thereby notifies all the property owners in Amochu LAP to kindly remove all the structures falling in the road corridors and other public infrastructures, including state land. They include any structures falling outside one's own boundaries as per the revised LAP. There are many cases of structures affected due to change in boundaries on account of the land pooling. Therefore, Thromde requests all the owners to remove affected structures by the end of June 2024 to enable Thromde for the holistic development of the LAPs. For details, please log on to www.phuenthrom.bt. The Dzongkhag administration in Sarpang announces vacancies for the post of 50 teachers in various subjects, one administration assistant, three IT assistants, three store assistants, three library assistants, five laboratory assistants, two matrons and two wardens on consolidated contract, and 12 cooks, 13 caretakers and three cleaners on contract. Therefore, interested candidates fulfilling the required eligibility criteria may submit your applications along with the relevant documents through Zhihok recruitment system, jobs.rcsc.gov.bt. The Bhutan Telecom Limited invites e-tender from the eligible firms for the supply of office equipment, office furniture and Microsoft license. Tender documents for the supply of office equipment and office furniture must be submitted within 8th of April 2024 before 5 p.m. and it will be opened on 9th of April 2024 at 2 p.m. Similarly, the tender documents for the supply of Microsoft license must be submitted within 1st of April 2024 before 5 p.m. and it will be opened on 2nd of April 2024 at 2 p.m. E-tender must be submitted online and a hard copy of EMD must be submitted to the nearest Bhutan Telecom office. For details, please visit www.tender.bt or email at procurement@bt.bt or call 17939055 or 17113756. TashiCell is pleased to announce the spring giveaway to celebrate the new season. Recharge a minimum of Nu99 from 11th March till 28th March 2024 and stand a chance to win an iPhone 15 Pro Max 1 TB worth 148,990 or 25,975 MB data. With every recharge, you will receive a unique ticket number which will be used to select the winners. The winners will be announced on 21st March 2024. For more information, visit TashiCell website at www.tashicell.com or call 7700. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. The Bhutan Broadcasting Service is pleased to invite sealed quotations from eligible firms for the supply of UPS inverters and DC fans. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 26th of March 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. The Government Technology Agency is undertaking a nationwide digital literacy training program with the objective to enhance the digital skills of citizens to increase ICT adoption for social inclusion and economic empowerment. The foundational level digital literacy training will be conducted at community service centers in 200 gewogs across the country in collaboration with Bhutan Development Bank Limited from the month of February till May 2024. Training will be conducted for 1 to 2 days depending on the literacy level. They invite all interested citizens to avail this training from your nearest community centers. For registration, kindly reach out to the nearest gewog administration or please contact at 77765361 and email to vishnugrg2014@gmail.com. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though this may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, you're watching the English news with me, Pukem. In the headlines. Prime Minister meets Indian President and other dignitaries on second day of his India visit. Bhutanese river rafting guides can now work at regional and global level. Eight individuals receive international certification. And stuck in a limbo, 12 million ngultrum worth Gomdar Gewog office remains empty 7 months after completing construction. Prime Minister Tshering Tobgay, who is on a five-day visit to India, met with the Indian President Droupadi Murmu in New Delhi today. The Prime Minister also met with officials from the Indian tourism sector to promote Bhutan's tourism potential. The Prime Minister also paid homage to Mahatma Gandhi. At the Rashtrapati Bhavan, home to the President of India, Prime Minister met with the President Droupadi Murmu. The Prime Minister is accompanied by the Foreign Affairs and External Trade Minister, the Energy and Natural Resources Minister, the Industry, Commerce and Employment Minister, and senior government officials. Discussions at the Rashtrapati Bhavan centered on mutual cooperation and strategic partnerships. Following the meeting, the Prime Minister paid homage to Mahatma Gandhi at the Rajghat. Alongside his wife Tashi Dolma, the Prime Minister laid a wreath and offered floral tributes. Observing a moment of silence, the Prime Minister also signed the visitors' book. Continuing his diplomatic engagements, the Prime Minister met with the Indian Power, New and Renewable Energy Minister Rajkumar Singh, underscoring collaborative efforts in the energy sector. Following that, the Prime Minister met Gautam Adani, the founder and chairman of the Adani Group, an Indian multinational conglomerate. For Karma Samten Wangda in New Delhi, this is Sherab Dorji, BBS News. In the evening, the Prime Minister met with journalists, Indian government officials and business personnel. The Prime Minister discussed exploring ways to improve tourism in Bhutan. Tomorrow, the Prime Minister and Bhutanese delegates are scheduled to fly to Mumbai. There, the Prime Minister will meet with the Governor of Maharashtra. Bhutan has handed over the original instrument of ratification of the Convention on Rights of Persons with Disabilities to the United Nations on Wednesday. Phuntsho Norbu, the Chargé d'Affaires of the Permanent Mission of Bhutan to the UN, presented the ratified instrument. With Bhutan's ratification, 191 UN member states are now state party to the convention. Bhutan first became a signatory to the convention in 2010. The National Assembly and National Council ratified the convention in 2023. The convention is an international human rights treaty that promotes, protects and ensures human rights and fundamental freedom to persons with disabilities. Eight Bhutanese river rafting instructors are now certified to work as river rafting guides at the international level. They are among the 10 instructors who attended a 2-week-long training in International River Guides Training and Rescue 3 in Punakha. The International River Guides Training and Rescue 3 is the first of its kind conducted in the country. The training, which concluded yesterday, was delivered by the Adventure Consultancy, an international adventure consultant. One of the challenges was the time. We had a very short period of time to bring people to the standard required. The program's normally a lot longer. It was done on a shorter basis that I have worked with many of these guides, the majority of these guides, for a long period, over 15 years, so I know what level of experience they had coming into the course, and that allowed us to adapt and make it more of a bespoke program for the guides in Bhutan. According to the Department of Tourism, the certified guides will now conduct refresher course to aid other river guides in the country seeking international accreditation. The selection of the 10 local river rafting instructors was based on their experience and specific criteria. ད་ཨ་ནི་གི་ཊེ་ནིང་འདི་ང་བཅས་ཀྱིས་ད་ཧེ་མ་ལས་ར་སྒུག་སྡོད་སྡོདཔ་ཨིན་ལགས། སྦྱོང་བརྡར་ལེན་ནི་གི་དོན་ལས། We have been waiting for this training for a long time. Usually, to get this certificate, we have to go to Nepal. This is the first time that such training is conducted here in Bhutan, and I am happy. For the safety of those who want to try rafting, we need this training, and I think we can also teach other guides the skills. ཏེ་ད་ཤུལ་མ་གི་གྲུ་བཏང་མི་ཚུ་ལུ་ང་བཅས་ཊེ་ནིང་བྱིན་ཚུགས་པས། International level certificate is going to help all the instructors who have received the certificate today. I have taught a lot of river guides plus other agencies, but, you know, I'm like unauthorized instructor to teach them. Well, today I have certified for the international instructor, so which means I'm officially announced as an instructor. This is going to make the quality and the standard in the rafting service. The certified guides were provided with certificates in the capital today. The Department of Tourism and UNDP Bhutan, in collaboration with Explore Bhutan, a private company, conducted the training. This is Deki Lhazom for BBS News. A 29-year-old man lost his life in a vehicle accident at Gashari Bale in Nganglam of Pema Gatshel today. The accident occurred at around 10 a.m. when a Bolero pickup truck veered off the road by about 10 feet. The deceased from Denchi in Shumar Gewog died on the spot due to multiple head injuries. The driver escaped with minor injuries and was taken to Nganglam Hospital. According to a source, the vehicle was heading towards a private residence to collect boulders and sand. The police are investigating the cause of the accident. A fire early this morning damaged a primary school at Zendona in Paro. The incident happened at around 1 a.m. Eight semi-permanent structures housing classrooms, a library, an administrative office and a computer lab were destroyed by the fire. Police on patrol saw the fire, which was later prevented from spreading to nearby settlements by the firefighting unit. The remaining infrastructure, including school buses, a multipurpose hall and the ECCD block, were saved from the disaster. The fire is suspected to have originated from the school canteen. The school will remain closed and the school management plans to relocate to another location after the Paro Tshechu. Residents of Samtse town have long grappled with dusty, unpaved roads. However, there is good news. The ongoing road blacktopping on the outskirts of the town is set to bring relief to the residents. Apart from some minor maintenance, the town's roads did not see any significant renovations since 2018. For years, Samtse town and its peripheral areas have suffered from dusty roads that are bumpy and unpaved, especially during the dry season. Despite efforts by the municipal office to ease the problem by watering the roads, residents continue to endure the inconvenience. However, there is optimism as the blacktopping of about 9-kilometer road in the town's periphery is underway. Previously, we faced significant challenges as taxi drivers due to poor road condition in and around the town area, which had not been maintained for quite some time. With the ongoing blacktoppings of roads, we anticipate improvements and look forward to smoother roads. Driving through the town areas required us to be extremely cautious to avoid raising dust and troubling others. With the completion of the town planning, it would be beneficial for the roads within the town to be blacktopped soon. This will not only enhance the cleanliness but also address the challenges we face. གནམ་མེད་ས་མེད་ཧིང་སངས་ས་སྦེ་མཐོང་ནི་བཟུམ་ཅིག་འདུག་ཟེར་ཞུ་དོ་ལགས། However, the municipal office said that the road within the core town area will not be blacktopped at the moment. Instead, they are planning to blacktop it in a later phase. The ongoing blacktopping project will cover road stretching from the Gurung Basti to the Samtse border gate. Furthermore, it will also include the road connecting the town to the hospital area and continue all the way to the Samtse prison in the Damdum area. The project, worth around 17 million ngultrum, aligns with the government's plans to develop pothole-free roads and footpaths across all Thromde areas, including Samtse. Additionally, it aims to make the area cleaner by reducing dust. The blacktopping work is expected to complete by next week. This is Pasang Dorji for BBS News, Samtse. In Samdrup Jongkhar, although a new Gomdar Gewog Administration Office has been constructed at Khoyar, the office has yet to relocate. Despite completing the construction 7 months ago, disagreement among villagers has put a hold on the move. The new office was constructed after the old Gewog office was buried by a landslide in 2020, forcing the administration to operate from the Gewog guest house. The new 12 million ngultrum Gewog office remains empty today. The new office is located 10 kilometers away from the current Gewog center in Tsangchilu. Residents say since the bank, school and hospitals are in Tsangchilu, it will be inconvenient for them if the Gewog office is in Khoyar. Here, villagers can go to the hospital and meet their children in school while visiting the Gewog center. It will be convenient if the office is here. It won't be much of a problem for people living nearby, but for people from far-flung places, it will be difficult. It is convenient at the current location as the new location is located far away. We would be happy if we keep the Gewog center here at the current location. Otherwise, we have to walk for around 2 hours, or else we have to reserve a car, which would cost us around 2,000 ngultrum. People also added that they are reluctant about relocation because the former local leader did not do proper public consultation and that they were not aware of the relocation. However, the former Gup told BBS that all the formalities were carried out to relocate the Gewog center in Khoyar. The Gewog administration also had reports of the former Gup consulting people on relocation. Since the construction of the new Gomdar Gewog administration office incurred huge budget, some of the villagers say that the Gewog office is wasting government resources by not moving to the unoccupied office. The government has spent a huge amount to construct the office here, and the Gewog center has still not relocated. We do not know what the problem is. If they keep the office unoccupied, there will be damage. Since the infrastructure is complete, I think it is wise to move here. I do not know why they are not moving here. The office is complete, and if it is left unoccupied for a long time, it will get damaged. The matter was also discussed yesterday at the Dzongkhag Tshogdu. The Gomdar Gup requested the Dzongkhag Tshogdu to allow the villagers to vote on whether they wanted to relocate the Gewog Center or not. The new Gewog office is complete and it has been around 7 months and we still could not move to the new office. That is because people have been complaining a lot. Moreover, the new office does not have furniture and office equipment. ཡིག་ཚང་ནང་གི་ཅ་ཆས་འདི་ཚུ་ག་ནི་ཡང་མེད་ནི་གིས་ལགས། However, the Gup's request was turned down since the new structure was constructed as a Gewog office. The House ordered the district administration to write to the Gomdar Gewog administration to relocate the Gewog Center to Khoyar. For Kinley Wangchuk in Samdrup Jongkhar, this is Sangay Chezom for BBS News. Residents of Silambi Gewog in Mongar are requesting for motorable bridges over the Romodrang and Chulidrang streams between Weringna Dungkhag and Silambi Gewog. The residents say without motorable bridge, they are unable to make use of the road, especially during summer. When the streams swell, the area remains cut off for months. This is Romodrang stream in Silambi Gewog, where a portion of the road gets blocked mostly during summers due to landslides. Commuters say due to frequent roadblocks and swelling of the stream, they have to spend a night in between Silambi and Weringla. The situation of the road is no different near the Chulidrang stream. The stream located between Silambi and Gongdu Gewog swells during the rainy season, posing inconvenience to commuters. The road gets blocked at Romodrang and Chulidrang areas. It becomes difficult to clear even if excavators are deployed at the site. The drivers commuting between Mongar and Nganglam get stuck in the roadblock without food. We urgently need motorable bridges at Romodrang and Chulidrang streams. I am also a driver and we suffer a lot because of the rain and landslides in the area during summer. We get stuck in the block and have to hold a night on the way. The condition of the road is too bad that light vehicles cannot ply on it. It is difficult even for heavy vehicles during summer. Without a bridge, vehicles remain stuck here for even a month. According to the Silambi Gewog office, a survey was conducted to construct a road below Romodrang to avoid the landslide. However, due to a lack of budget, the construction of the road and bridges could not materialize. The Gewog has coordinated to construct a road about 600 meters below Romodrang so that the road does not get eroded with the approval from the district. We received forest clearance today. However, due to a lack of budget, we are unable to start the work. According to residents and commuters, people and business entities of the eastern districts also use the road to travel to Nganglam in the absence of the Kuri Gongri Bridge. As a result, about 30 kilometers of the road between Silambi and Gongdu Gewogs needs maintenance and blacktopping. Today, the road does not even have granular subbase or GSB, posing difficulty for light vehicles. The road also lacks a proper drainage system. The road condition is not good, because of which drivers like us are facing problems while traveling. It has led to increased vehicle maintenance cost compared to the past. We did not receive a base course between Dungkhag and the Gewog office. The road always gets blocked due to landslides. The road not only benefits the two Gewogs but all commuters of the eastern districts. People travel from here as there is no bridge at Kuri Gongri. The Gewog does not get a separate budget to carry out the maintenance works. The Silambi Gewog administration remains hopeful of getting the bridges constructed and the road blacktopped after the Gewog office hands over the road to the Department of Surface Transport. The Gewog plans to hand over the road to the department in July this year. For Karma Wangdi, this is Sonam Yuden for BBS News. A reminder of the headlines. Prime Minister meets Indian President and other dignitaries on second day of his India visit. Bhutanese river rafting guides can now work at regional and global level. Eight individuals receive international certification. And struck in a limbo, 12 million ngultrum worth Gomdar Gewog office remains empty 7 months after completing construction. In weather updates from the National Centre for Hydrology and Meteorology, partly to mostly cloudy weather is expected across the country, with light rainfall over northern, northeastern and isolated central parts of the country towards the evening and night hours in the next 3 days. Gusty winds are likely over northern, western and isolated places of other parts of the country during the same period. That brings us to the end of tonight's bulletin. All our stories are on our website, bbs.bt. We are also on Facebook, Instagram, X, Threads, YouTube. Thank you for watching. The Phuentsholing Thromde thereby notifies all the property owners in Amochu LAP to kindly remove all the structures falling in the road corridors and other public infrastructures, including state land. They include any structures falling outside one's own boundaries as per the revised LAP. There are many cases of structures affected due to change in boundaries on account of the land pooling. Therefore, Thromde requests all the owners to remove affected structures by the end of June 2024 to enable Thromde for the holistic development of the LAPs. For details, please log on to www.phuenthrom.bt. The Dzongkhag administration in Sarpang announces vacancies for the post of 50 teachers in various subjects, one administration assistant, three IT assistants, three store assistants, three library assistants, five laboratory assistants, two matrons and two wardens on consolidated contract, and 12 cooks, 13 caretakers and three cleaners on contract. Therefore, interested candidates fulfilling the required eligibility criteria may submit your applications along with the relevant documents through Zheyog recruitment system, jobs.rcsc.gov.bt. The Bhutan Telecom Limited invites e-tender from the eligible firms for the supply of office equipment, office furniture and Microsoft license. Tender documents for the supply of office equipment and office furniture must be submitted within 8th of April 2024 before 5 p.m., and it will be opened on 9th of April 2024 at 2 p.m. Similarly, the tender documents for the supply of Microsoft license must be submitted within 1st of April 2024 before 5 p.m., and it will be opened on 2nd of April 2024 at 2 p.m. E-tender must be submitted online and a hard copy of EMD must be submitted to the nearest Bhutan Telecom office. For details, please visit www.tender.bt or email at procurement@bt.bt or call 17939055 or 17113756. TashiCell is pleased to announce the spring giveaway to celebrate the new season. Recharge a minimum of Nu 99 from 11th March till 28th March 2024 and stand a chance to win an iPhone 15 Pro Max 1 TB worth 148,990 or 25,975 MB data. With every recharge, you will receive a unique ticket number which will be used to select the winners. The winners will be announced on 21st March 2024. For more information, visit TashiCell website at www.tashicell.com or call 7700. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. The Bhutan Broadcasting Service is pleased to invite sealed quotations from eligible firms for the supply of UPS inverters and DC fans. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 26th of March 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. The Government Technology Agency is undertaking a nationwide digital literacy training program with the objective to enhance the digital skills of citizens to increase ICT adoption for social inclusion and economic empowerment. The foundational level digital literacy training will be conducted at community service centers in 200 gewogs across the country in collaboration with Bhutan Development Bank Limited from the month of February till May 2024. Training will be conducted for 1 to 2 days depending on the literacy level. They invite all interested citizens to avail this training from your nearest community centers. For registration, kindly reach out to the nearest gewog administration or please contact at 77765361 and email to vishnugrg2014@gmail.com. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. Throughout history, unintended pregnancy has met with various responses, ranging from societal condemnation to compassionate support. Yet, amidst these diverse reactions, one truth remains constant: the need for open dialogue and comprehensive understanding. Unintended pregnancy is a topic that touches the lives of millions globally, yet often remains shrouded in stigma and misconception. Today we have Doctor Meenakshi Rai, the Program and Service Director of Renew. Together we will explore the root causes of unintended pregnancy, dissect its far-reaching implications, and chart a course towards effective solutions. Thank you so much for joining us, Doctor, tonight. Thank you. Now, let us first dive into what unintended pregnancy is first. Okay. So, of course, the word itself, unintended pregnancy, it only, I mean, like, tells us that. It means you are not planned. You become pregnant, but it was not planned. You never desired to have a baby. So that's unintended pregnancy. Right. Now, if a woman, for example, if a woman who is financially, you know, fit, who is physically fit, in her 20s maybe, mid-20s or late 20s or early 30s, even if they have not planned for a baby and still pregnant, so does that also consider a unintended pregnancy or? Yes, whenever, if they are not prepared and if they have never planned, so it is unintended pregnancy. Yes, that's why it's unintended, you know. So that's why we have to be very careful in using words like unwanted pregnancy and unintended pregnancy. So when you say unwanted, so what people usually say is sometimes couple, you know, like what you said, like they well off, but then by mistake, of course, unintended, of course, they didn't plan, but they have baby. So if you say unwanted, the baby might later on say that, "I was unwanted." So to be very careful with the words, you know, so that we say unintended pregnancy, yes. Right. So that unintended pregnancy, is it on the rise or is it declining? How's the trend as of now? It is increasing. I think it's increasing trend. That's what the study reveals. And especially among the, of course, the teenage pregnancy, among the young women and, you know, the teenagers, the pregnancy, unintended pregnancy is increasing la. It was 372 in between 2018 to 2019 and has increased to 700 in 2021, 2022. So looks like it's increasing, ever increasing la. Okay, so what are the primary factors contributing to such pregnancies in this situation? I mean, like, there are various, what you call, reasons for that, causes of this unintended pregnancy. Of course, we always talk about gender inequality, talk about gender-based violence, and then, of course, lack of education, you know, and lack of awareness of the services that is there available for them, social stigma, social norms, and then I sometimes also say that it is because of the ignorance, especially now, especially in the urban, we get all those contraceptions, the advocacy, the awareness, everything is there. But yet we still see that, you know, our young people in the urban area also facing the problem of unintended pregnancy. So we say sometimes it's also an ignorance. So there are various factors lah, why our young girls go into this, like, you know, face this problem of unintended pregnancies. So, but what should a woman, or let me stress this, a partner, her partner, male, and her family do in order to, you know, in order to know about or to know about unintended pregnancy? It's so very important. So that's why sexual reproductive health is that what we always talk about. And sexual reproductive health is something that every individual should know lah, because it is very much integral part of every individual. We all have to get, we all grow up, we change, our bodies change, we get married, we have children, no lah. So then these are something that everybody needs to know lah. It's not only about a woman, it's not only about a man, but everyone from, you know, from, I mean, like, young to the old, and man and woman, and then we have now diverse genders, right? I think sexual reproductive health and rights is all about, it's a very much integral part lah. So therefore, I think we all need to know what is it lah. But the thing is, the challenge right now is, like, you know, some people don't want, some section of the society don't want to talk about it. It is like, they shy away to talk about, you know, sexuality, talk about the sex, talk about the, what you call, the sexual reproductive health as a whole. So that's why, that's where I think we are really going wrong, never. So we really need to create awareness, advocate, and to everyone across the, I mean, the age, across gender, across the country, schools, institutions. I think we'll have to talk about it lah, because it's very much integral part of us, so much part of us. Right. So that's the thing lah. Right. Now, interestingly, BBS also reported recently that, you know, young adults hitting puberty early because they are taking rich nutrients these days, and so it calls for sexuality education. So if you could, because this is very interesting topic, young generations hitting puberty soon. Okay. It's a very interesting topic, which is why, please elaborate more on this topic, because I think a lot of people out there is also unaware of, you know, such thing existing right now. So when we, again, going back to, again, oh no, because we're talking about unintended pregnancy and of course, on the whole, we are talking about sexual reproductive health and rights here. So it's not only about, you know, when you talk about, like, sexual reproductive health when the puberty hits, but as early as possible. You'll see children, young children as young as 1 month, 2 months old are being raped, sexually abused, you know, no? So we need to be taking it right, you know, as early, the earlier we talk about this, the better it is, no lah. And so therefore, the puberty is like when, of course, a girl starts menstruating, the boys sort of start getting, you know, start understanding the feelings that is coming in them. I'm not only boys, but also girls and boys. As you grow, it's a very much part of your biological development, no lah. Your body starts changing, your hormones start changing, and then you get to see so many things around you through movies, from the books, from the people around you, talking and all, doing things. So they get to learn everything lah. So anyway, that's why we feel like, you know, when you say hit the puberty, nothing to do that. When you hit the puberty means the start now, the children have started feeling things, understanding, getting to understand. So that time is the time when they are so curious to know about what's happening to them, and that is the time we adults say, "Shh, don't talk about it. It's not the right age for you to understand." So that was a very wrong thing that I think we've been doing right from the beginning. But now we've understood, we've also developed. I think adults also have learned along the way. And with this digitalization, modernization, urbanization, whatever, the world became very small, the borders became very porous. I think that's where, like, now, I think it's an issue, and I think we have to come up with, we also have to meet the pace. I think we'll have to also, you know, build our momentum to meet those needs. So that's what we feel. Right. Now, Doctor, you said that it's good to give, you know, sex education to a child, let's say, as early as possible. But don't you think that it will also bring in opposite repercussion? Yeah. Because, you know, when you give out sex education, they will also know about sex, you know, or sexuality, or anything related to that specific topic. So what do you have to say about that? No, that's why we have age appropriated. We have to design the SRH, you know, what you call, the advocacy materials and all. So what to talk, what not to talk. Like, for example, for the very small children, We'll start talking to them about good touch, bad touch, who do you believe, who do you trust, who do you don't believe, you trust. And then if you're in a problem, who do you talk to, who do you run to, you can say no. You know, all those, we start teaching that la to our children. And as they grow up, like say 8 o'clock, 8 or 10 years old, you're just getting, we know the girls start menstruating, then we'll have to then talk about menstruation. So, you know, there is an age appropriate, what you call, like, lessons la. So that's what we are exactly, I think we are doing right now, and very proud to, you know, like to say that the Ministry of Education, Skill Development have launched this, what you call, comprehensive sexuality education in 2021, and that has now been incorporated in from class PP to class 12 la. So it is also in a very age appropriated way. So there is no way la. It's about now how we deliver the lessons. So it's very important la. You know, this comprehensive sexuality education, I think since we are here in a BBS here right now, and we want everybody to know that comprehensive sexuality education is one module, I think one of the strategies that's really going to help the children, the target group down there, and also the service providers like us in the schools, in the hospitals, everywhere across, even the parents. Like, you know, that comprehensive sexuality education has nine modules la. We talk about the relationship. See, relationship is something that we have to live with, right la? Values, the rights, and the culture, the sexuality. Who am I attracted to? You know, how am I attracted to? And how do I respond to those attractions? You know, the orientations. So this is all there in that. And we also talk about understanding gender. Now, what is gender? We also understand about the violence and how do we keep ourselves safe. And there is another, like, skills of health and well-being, you know? And then there also, like, human body and development, how our human body is changing and developing and all those. We talk also about sexuality and sexual behavior, you know, and then the sexual and reproductive health. Then finally, of course, in Bhutan, that's a unique to Bhutan, is mental health that we have incorporated. When the comprehensive sexuality education is there in around the world, we also have adopted that CSE, but we have an extra added, and that's mental health. Because that's what I think in our local context, mental health is being now quite an issue. Right. So you see, so that's why we have all of this. Right. But by the way, how does the issue of unintended pregnancy differ from, you know, Bhutan to other parts of the country? I mean, is there a difference? It is different in the sense, of course, it's the same. It's a global issue la. Yeah, right. Everywhere it has. And then, of course, the study says that usually this unintended pregnancies, teenage pregnancies, a lot happen in the poorer countries where, and then marginalized communities where there's education, they lack education, there's this poverty, and there's this no accessibility to this contraceptions, the medical services, and all those. So I think usually these are the, and you know, it is in those areas, in those places, those countries, the issue is even more, like, serious, you know. But saying that, of course, Bhutan is also not very safe la in that way. I think we really need to gear up with this expertise, the skills, and, you know, the services, because of the geographic, like, we have this difficult terrain. We have been talking, whatever the data which is now, right now, we say like 320, 72 to thing, you know. These are the reported cases we have, right? And of course, I'm sure it must be from, you know, nearby. What about those rural areas where we have not reached? Who has actually recorded? I'm sure even those young women, the young teenagers don't even know that they are actually facing this unintended pregnancy problem issues and all. So therefore, like, I don't, so that's the difference la. I mean, like, outside, but if you really look at from the social point of view, in the outside countries, they have more, like, social norms, like, you know, the early, you know, the girl preference law. They get married, the girls married, the daughters married early. They don't encourage girls to go to schools, you know. So there are so many factors in other countries, which, of course, we are lucky that we don't have that la. So that's the only difference that we feel, but otherwise, the issue is the issue, and everybody is facing the same kind of impact and consequences. Right. So, Doctor, you also said that earlier, you said the unintended pregnancy issues are on rise, also specifically rise in rural areas. What is, you know, ministries or government agencies or, you know, organizations like ReNEW doing in order to, you know, reach your awareness or make contraceptives available in rural area? What are the efforts put in by the organizations? We do a lots of advocacy, awareness, education, trainings. We go to schools, we go to, not to schools, but also trying to reach out to out of school young people, youth. And we try to also be very, you know, we try to build this, what you call, a very good networking with the Ministry of Health, Ministry of Education, Skills Development, CSOs, with the local leaders, with the, you know, with the, what you call, the district administrations, you know. So we are trying to, you know, trying our best to build that network, because each agencies, we all have our own strength la. Like Ministry of Health is very good in providing services. They are the only authorized, authentic service provider. Whereas we, as a service provider, we try to facilitate the services, facilitate access to services. We try to create awareness to the people around as to the issues are there, what kind of services are available and all. And that similarly, then with the agencies where they have their, like, you know, the schools, the Ministry of Education, Skills Development have a pool of our young people. The study says that we have around 42% to 41 to 42% of our population is all young people. You know, I mean, they are like young people below 25, and 42% are all adolescents. See, it's a huge population. So where are they? They are all, majority of them are all in the schools. So we have to work with the schools. And then, of course, with the community, we have to work with the community as well, because then there are lots of, again, our young people, adolescents, out of school youth. So that's how we have been trying to work la. And we have to work together la. We cannot work in silos, not at all. Because, again, I reiterate, sexual reproductive health is not a problem or issue of one, but it is for individuals la. Every individuals, it is very much integral part of their lives. So we have to reach out to everyone la. Right. Which is why I think we need to also talk about the long-term consequences of unintended pregnancy to an individual level, families, and society in a general, across the country la, across. So what could be some of the consequences, Doctor? Consequences, like, for example, say, we can have it from the economic, health. So there are a lot of consequences, like from, say, from the health perspective, we don't grow la. We are stopped from somewhere else, right la? Then you don't get education. Right. When you don't get education, there's no employment. When you have no employment, of course, economically, like, you are dependent on somebody else. And then you get into the cycle of, vicious cycle of violence. That's what it happens la. As far as, what you call, social is concerned, you are not accepted in the community. Most la. And then you don't have that self-esteem is very low. And then from the health point of view, you look at HIV AIDS, rising HIV AIDS, STI, cervical cancer. I mean, like, and then there are lots and lots of fatherless children with no, all invisible. They are not registered. Where will these children go? I mean, like, it's, my God, that's where to start, where to end la. And if we talk, we can go on and on. And these are the social issues which we have to address. And if you have this, what you call, the issues of social, around this, what you call, social reproductive health and rights, I think you enjoy everything that is there with you. You are a BBS, what you call, an anchor here today. And as long as you are very fine with your sexual reproductive health and rights, I think you enjoy being who you are right now, isn't it la? Right. And otherwise, so that's why we're saying it's a bottom. It is the foundation of one person's well-being, you know? Right. So the problem here is our people, community, they shy away to talk about this la. Don't talk lo. If you talk about the sexuality in the school, children, we are encouraging children to, you know, to talk about, it's about, again, the delivery, how you deliver the la. So that's the thing la. Doctor, is there some kind of age range where unintended pregnancy happens mostly? Like, for example, because we have been connecting, you know, children and unintended pregnancy in our conversation right now. So I am assuming that, you know, unintended pregnancies usually happens in teen girls. Yeah. Yeah, what the study shows, it is between the age of 16, 17 to 19. But we have had a lot of cases where a child as young as 12 years old, you know, giving birth to a child. So you can say Because, of course, the study has not been done la. That's why I think we really need to do a study la, a research as to the main cause of, you know, our young people getting into this kind of a, you know, a problem. So I think a research needs to be done la. That's what I think we are actually want to go for it la. Like you said, there are so many cases, especially in Thimphu. We are not really sure about cases in other districts because we haven't been talking about it much. But in Thimphu, like in Taba, where, you know, a girl just dumped her child, and then there were cases in the past where, you know, the mother just dumped her baby in the toilet pot and everything. So, I mean, this is basically due to unintended pregnancy, like you said. Yes. Now, this brings us to this issue of adoption now. What about it, Doctor? Like, how is the situation here in the country? Challenges. So then, you know, we have had la, in Renew, we have had so many cases la, where our young mothers coming in, saying they are pregnant, and then their partner is not willing to now take responsibility. They want to actually go for abortion, but then in the country we do not provide this. And when they come to us, of course, it's got an advanced stage. When they even in the medical, even we refer them to hospital, even the hospitals are also, like, cannot go for that, because as long as mother's health and mother is fine, so that is not allowed. No, medical termination is not, cannot happen. So what she can at the least, most do is to now go through all this pregnancy. And then so many women come and they say, "As soon as I give birth, I want to give it on adoption." Sir lab meh. And then there are a lot of many people la, couples who want to adopt children. Now the problem is again, in order to, as far as I know, as according to my knowledge, okay la, that if we have to now give this baby for an adoption, now that adoption ki procedure, you'll have to go a long procedure. And in that procedure, one very important, I mean, like, a very, what do you call, a very difficult barrier there is that you have to produce baby's father also. Oh. She that wants to give baby to somebody else in adoption is because she doesn't have a partner, and she feels, "I not be able to give that, you know, a life to my baby, so I would like to look for a very good parents for my baby." So that's why she is ready to give the baby to her for adoption. But then the adoption whole procedure says one barrier is that even if the couple, the foster parents might say, "We will do whatever we," of course, it's all in the best interest of the child, which is very important. But the procedure is then you need to produce a father, and the father is nowhere. So then there is where the problem happens in the adoption cases la. So there are so many children who are waiting to be adopted, but then the father is nowhere. So father becomes very important, meh la. So that's why I think there's something that we really need to do, sir meh la. So we need to do a lot in these cases. Is there a huge number of baby waiting on a list? I'm sure hospitals have, lo. We also have now down in the shelter. But then the apa ri minta tang apa chu gai la ta mo la, we're looking for apa. Because then apa has to sign also, meh ba. Yes, we are ready to do things la be. Yes. So there are so many things that we need to work in me, because the baby is voiceless. Baby cannot speak. Baby doesn't know what's happening. Right. Right. So then that's where, Right. So there are a lot of issues like this lah. Okay. So now, how is the ministries and organizations or CSOs involved in such issues, trying to get perspective from, you know, young people, young male, young women, female, about this whole issue, unintended pregnancy? Yeah, so we have been doing, like, it's been very much important component in our training packages, awareness packages, advocacy and all. So this is the area where we have been working lah. And that's why it's a very good opportunity. So that's why even BBS is our partner lah, because then it's through BBS we'll be able to reach out to even wider mo la, ང་བཅས་ཀྱི wider, I mean, like, mass, the people. So that's why I think we've been doing it lah. So we've been doing a lot of awareness trainings, packages. We engaging our young people. We have a lot of programs where we engage, involve young people themselves to talk about all the sexual reproductive health and rights. So now we have to do, we have started doing that, but now we also need to now, you know, do it more and more. Whenever we make plans, we make policies and all this, I think we have to have involved all young people also to come and, you know, hear their voice as to what is that they really want and all those. Right. So that's what we are trying to think. And then to reach, you know, the, what you call, services to the rural areas, and especially the BHUs, the basic health units, that's what they call the outreach clinics in the villages and all. They should all be there, taking this as one of the priority agenda when they go to the visits and all. And some says, like, we also have to make sure that we have a very appropriate, favorable places where, you know, places where we can meet the young people and all for this kind of services. So there are some little strategies, the delivery. I think we have to now move away from that conventional, you know, delivery, what they call, methods to many others, like, you know, taking the mobile clinics. We have to have the places where young people are, you know, more, like, feel comfortable to come and talk about. So we have actually adolescents friendly, what do you call, adolescent AFH friendly, what is that? Adolescents friendly health services, yeah. In the JDR ནང་ལུ་འབད་དོ་བ་ལགས། So they have this clinic there. They've been waiting for that. And of course, people come there, lo. There are a lot of students, college students coming there. And I think majority are students, female. There are boys also going there to get, to teach, what you call, the services. And there are also, what you call this, LGBTQI community. But so why I'm saying this here is that to have, you know, the services in the delivery, you know, in service in a very appropriate places. That's what I'm trying to say. Now see, in that we have more of them are our students in colleges. More are like, more are for the, I'll just give you some data here. Like, you know, the total clients availing the services at that, what you call, CHD, Community Health Department, adolescents friendly health services ནང་ལུ། Out of 1,135, okay ལགས, 74.8% were all female and 23.23 are male and 0.88 by the transgenders ལགས. So you can imagine the, you know, imagine who is going to get that services ལགས. So since we are running out of time, Doctor, any last message you want to pass on to our viewers? So that I think I reiterate that sexual reproductive health right is nothing to shy away from. It is something that we all need to talk about. We need to sensitize ourselves, educate ourselves, and find a best way to deliver. And then, you know, like some of our educationists, when we were doing this consultation meeting and all, they said there has to be an aggressive sensitization which goes beyond the community. Because the teachers, the educationists, they felt that we teach our children, we talk about this in the schools, but then when they go back at home, that the parents have another different mula. So that's why we are still working with the, we need to work with the students, we need to work with the community, the parents. So therefore, of course, CSC is again a very nice, well-made ལགས, framework where this is in a curriculum or method ནང་ལས་we, one is, another one is from the program. So program-based is more where we also take a lot of stake there. So we work with the communities, the parents and all talk about this. And the schools, of course, talk about all in for the children. So we are trying to make sure that there's a matching understanding, you know, the common concern, common understanding about the whole issues ལགས. So this is the message that I want to pass on to everyone here to please kindly accept and then to embrace it, and let's move forward ལགས. Right, no, happy, like, you know, and like then you said, I think it's, you said earlier, it's not an individual's problem, but it's a problem that affects our society in the long run. Yes, which is why it should be a shared commitment to, you know, prevent unintended pregnancy. And if it happens, then there should be a supportive measure from the society also. Yes, ma'am. Yes. Thank you so much for joining us, Doctor. Yes, thank you. The Phuentsholing Thromde thereby notifies all the property owners in Amochu LAP to kindly remove all the structures falling in the road corridors and other public infrastructures, including state land. They include any structures falling outside one's own boundaries as per the revised LAP. There are many cases of structures affected due to change in boundaries on account of the land pooling. Therefore, Thromde requests all the owners to remove affected structures by the end of June 2024 to enable Thromde for the holistic development of the LAPs. For details, please log on to www.phuenthrom.bt. The Dzongkhag Administration in Sarvang announces vacancies for the post of 50 teachers in various subjects.